རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་དང་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རེས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ལྟོ་ཆུ་ཚོད་6་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་དེ་ལས་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་ཞུ་གེ། མོང་སྒར་སི་ལམ་བི་རྒེད་འོག་གི་ས་གནས་གཞུང་གི་འགོ་ཁྲིདཔ་དང་མི་སེར་ཚུ་ཁོང་གི་རྒེད་འོག་ལྟེ་བའི་གི་ལམ་ཉམས་བཅོས་འབད་མི་གི་ལཱ་ཤུལ་ལུ་བལྟ་སྟེ་སེམས་མ་དགའ་བར་འདུག། དེ་མ་གཞི་ལོ་2་ཀྱི་ཧེ་མ་འགོ་བཙུགས་ཏེ་ཡོད་མི་ལཱ་དེ་ཟླཝ་3་གྱི་ཧེ་མ་སྤྱི་ཟླ་6་པའི་ནང་ལུ་མཇུག་བསྡུ་དགོཔ་སྦེ་འདུག་ནུག། སི་ལམ་བི་རྒེད་འོག་ལྟེ་བའི་གི་ལམ་རྩི་ནག་བཏང་ནི་དེ་ཁག་འབགཔ་གཉིས་ལུ་སྤྲོད་དེ་ཡོདཔ་ད་ལམ་ཀི་ལོ་མི་ཊར་64་འབད་ས་ལས་ད་ལྟོ་ཚུན་ཚོད་ཀི་ལོ་མི་ཊར་28་ལས་བརྒལ་ཏེ་རྩི་ནག་བཏང་མ་ཚུགསཔ་ཨིན་མས། མི་ཚུ་གིས་འབད་བ་ཅིན་དེ་སྦེ་ལཱ་ཆོད་བཏོན་མ་ཚུགས་མི་དེ་ཡང་ཁག་འབགཔ་གཅིག་གིས་ལཱ་ཚུ་གནང་བཞག་ནི་དེ་གིས་ཨིན་ཟེར་བཤད་ཅི། ཏེ་ཁག་འབགཔ་དེ་གིས་མི་ངོ་མ་སྟོན་པར་སྦེ་སླབ་མི་ནང་ནད་ཡམས་ཀྱི་གནས་སྟངས་ནང་ལུ་ས་མཚམས་ཚུ་སྒོ་བསྡམ་མི་དེ་གིས་ཅ་ཆས་ཚུ་དུས་ཚོད་ཁར་ཐོབ་མ་ཚུགསཔ་ལས་ལཱ་དེ་ཡུན་འགྱངས་ལུས་སོ་ཡི་ཟེར་ཨིན་མས། ཁོ་གིས་ས་གླིང་རྒེད་འོག་སྨན་ཆུ་སྒང་ལས་སི་ལམ་བི་རྒེད་འོག་ཐམ་རང་ཚུན་ཚོད་ལུ་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ཁག་འབགཔ་དེ་ལུ་ལཱ་ཚུ་མཇུག་བསྡུ་ནི་གི་དོན་ལུ་སང་ཕོད་སྤྱི་ཟླ་དང་པ་ཚུན་ཚོད་ཞག་དུས་བྱིན་ཏེ་འདུག། ད་ལྟོ་ཚུན་ཚོད་ཁོ་གིས་ཡུར་བ་བསལ་ནི་དང་རྩི་ནག་བཏང་ནི་ཚུ་བརྩིས་ཏེ་ལཱ་བརྒྱ་ཆ་70་དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། ཏེ་ཀི་ལོ་མི་ཊར་64་འབད་མི་ལམ་འདི་ཡང་དངུལ་ཀྲམ་ས་ཡ་239་བཏང་སྟེ་སྦེ་ཉམས་བཅོས་འབད་དོ་ཡོདཔ་ད་དེ་དང་གཅིག་ཁར་མོང་སྒར་ལུ་རྒེད་འོག་ལྟེ་བའི་གི་ལམ་ཚུ་ག་ར་རྩི་ནག་བཏང་ཚརཝ་ཨིན་མས། མདང་ཞག་སྤྱི་ཟླ་7་པའི་གི་ནང་ཤྲི་ལང་ཀ་ལུ་ངོ་རྒོལ་ཁྲིམས་མཐུན་འབད་བའི་སྐབས་རྒྱལ་ཁབ་དེ་ནང་ལས་ཕྱི་རྒྱལ་ལུ་བྱོག་སོང་སྟེ་ཡོད་མི་སྲིད་འཛིན་བགྲེསཔ་གོ་ཊ་བ་ཡ་རཱ་ཇ་པག་ས་དེ་ལོག་སྟེ་ར་རྒྱལ་ཁབ་དེ་ནང་ལྷོད་དེ་ཡོདཔ་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལ་བ་ཅིན་སྲིད་འཛིན་བགྲེསཔ་དེ་གནས་སྐབས་ཀྱི་བཅོས་ཐམ་གུ་ལུ་ཐའི་ལེནཌ་ལུ་སྡོད་པའི་ཤུལ་ཁ་ཙ་སིང་ག་པོར་བརྒྱུད་དེ་སྦེ་ཤྲི་ལང་ཀ་ལུ་ལྷོད་ནུག་ཟེར་ཨིན་མས། ཏེ་ཤྲི་ལང་ཀ་གི་བློན་པོ་དག་པ་ཅིག་གིས་གནམ་གྲུ་ཐང་ནང་ལུ་སྦེ་སྲིད་འཛིན་བགྲེསཔ་དང་གཅིག་ཁར་ལུ་ཕྱད་དེ་ཡོད་པའི་ལོ་རྒྱུས་འདུག། སྤྱི་ཟླ་7་པའི་ཟླ་ཕྱེད་ལུ་ངོ་རྒོལ་འགྲེམས་སྟོན་འབད་མི་ཚུ་གིས་སྲིད་འཛིན་གྱི་ཡིག་ཚང་དང་གཟིམ་ཅུང་གུ་གནོདཔ་བཀལ་བའི་ཤུལ་སྲིད་འཛིན་བགྲེསཔ་དེ་སྲུང་སྐྱོབ་བཙུགས་ཏེ་སྦེ་རྒྱལ་ཁབ་དེ་ནང་ལས་བྱོག་འགྱོ་དགོཔ་ཐོན་ནུག། དེ་ཡང་རྒྱལ་ཁབ་དེ་ནང་དཔལ་འབྱོར་གྱི་སྟབས་མ་བདེཝ་སྦོམ་སྦེ་ར་ཐོན་མི་དེ་སྲིད་འཛིན་ཁོ་གིས་འབདཝ་ད་ཨིན་ཟེར་མི་ཚུ་གིས་ཟླཝ་ལས་བཅད་དེ་ངོ་རྒོལ་འབད་བའི་ཤུལ་ཨིན་མས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་སྲིད་འཛིན་བགྲེསཔ་དེ་གིས་ཐའི་ལེནཌ་ལུ་མ་འགྱོ་ཧེ་མ་སིང་ག་པོར་ལས་སྦེ་དགོངསམ་ཞུ་ཡི་གུ་བཏང་ནུག་ཟེར་ཨིནམ་ད་ཐའི་ལེནཌ་ལུ་ལྷོད་ཞིནམ་ལས་སྲིད་འཛིན་གསརཔ་ར་ནིལ་ཝི་ཀྲ་མ་སིང་གེ་ལུ་ཁོ་རྒྱལ་ཁབ་དེ་ནང་ལོག་ནི་ལུ་ཆ་རོགས་མཛད་གནང་ཟེར་ཞུ་བ་ཕུལ་ནུག། ཁོ་ར་སྲིད་འཛིན་གྱི་གོ་གནས་ལས་དགོངསམ་ཞུ་སྟེ་ཡོད་རུང་དབང་ཆ་ལུ་བརྩོན་ཤུགས་བསྐྱེད་མི་ཚུ་གིས་བཤད་མི་ནང་སྲིད་འཛིན་བགྲེསཔ་དེ་ལུ་ཉེས་འཛུགས་ཁག་ལེ་ཤ་ཅིག་བཀལ་ཏེ་བཟུང་འབད་དགོཔ་སྦེ་ཨེབ་ནི་ཨིན་ཟེར་བཤད་ནུག། ཏེ་སྲི་ལང་ཀ་གི་བརྡ་བརྒྱུད་ཚུ་དང་འཁྲིལ་བ་ཅིན་སྲིད་འཛིན་བགྲེསཔ་དེ་གི་དོན་ལུ་གཞུང་གིས་ཀོ་ལོམ་བོ་ལུ་ཁྱིམ་ཅིག་བཏགས་ཏེ་བཞག་ནུག་ཟེར་ཨིན་རུང་སྲིད་འཛིན་བགྲེསཔ་དེ་ ཕྲངམ་ཕྲང་ས་དེ་ཁར་འགྱོ་ནི་ཨིན་ན་དང་ཡང་ཅིན་ཉེན་སྲུང་ཡོད་པའི་དམག་སྡེའི་མཐུན་རྐྱེན་ནང་འགྱོ་ནི་ཨིན་ན་སླབ་མི་ཤེས་པས་ཟེར་ཨིན་མས། སི་རི་ལང་ཀ་ལུ་བཟའ་འཐུང་དང་མར་ཁུ་དེ་ལས་སྨན་ཚུ་བརྩིས་ཏེ་དགོས་མཁོའི་ཅ་ཆས་ཚུ་མ་ལངམ་པར་ཟླཝ་ལས་བཅད་དེ་སོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱ་གར་གྱིས་ཁ་ཙ་ཁོང་རའི་རྒྱལ་ཁབ་ནང་ར་བཟོ་སྟེ་ཡོད་མི་གནམ་གྲུ་ཚུ་འབག་ནི་གི་གྲུ་ཆེན་དང་པ་དེ་སྒོ་འབྱེད་འབད་ཡོདཔ་ཨིན། ཏེ་INS་བིཀྲཱནྟ་ཟེར་མི་དམག་སྡེའི་གྲུ་ཆེན་དེ་ཡང་རུ་པི་ཐེར་འབུམ་200་འགྲོ་སོང་བཏང་སྟེ་སྦེ་རྐྱབ་ཡོདཔ་ཨིན་མས། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གིས་གྲུ་ཆེན་འདི་སྒོ་འབྱེད་གནང་མི་དང་བསྟུན་དྲན་བྱང་གི་གསར་བཏོན་གནང་ནུག། ཏེ་བློན་ཆེན་མོ་དི་གིས་གསུངས་མི་ནང་INS་བིཀྲཱནྟ་ཟེར་མི་གྲུ་ཆེན་འདི་གིས་རྒྱ་གར་གྱི་མི་ཚུ་ལུ་རིག་པ་དང་ལྕོགས་གྲུབ་ཡོད་མི་ཚུ་བཏོན་ཡོདཔ་ལས་རྒྱལ་ཡོངས་ལུ་བློ་གཏད་དང་ཡིད་ཆེས་ཧྲིལ་བུ་སྦེ་ཐོབ་སྟེ་ཡོད་ཟེར་ཨིན་མས། CNN་གི་སྙན་ཞུ་དང་འཁྲིལ་བ་ཅིན་འདས་པའི་ལོ་གསུམ་ནང་UK་དང་རྒྱ་ནག་གི་འོག་ལས་ཁོང་རའི་རྒྱལ་ཁབ་ནང་ར་གནམ་གྲུ་ཚུ་འབག་ནིའི་གྲུ་ཆེན་བཟོ་ཡོད་མི་རྒྱལ་ཁབ་གསུམ་པ་འདི་རྒྱ་གར་ཨིནམ་སྦེ་བཀོད་ནུག། རྒྱ་གར་གྱི་བརྡ་བརྒྱུད་ཚུ་དང་འཁྲིལ་བ་ཅིན་རིང་ཚད་མི་ཊར་262་དང་རྒྱ་ཚད་མི་ཊར་62་འབད་མི་གྲུ་ཆེན་དེ་ནང་ལུ་མཐུན་རྐྱེན་ཚུ་ཕྱོགས་སྒྲིག་བཀལ་ཏེ་ཡོདཔ་མ་ཚད་དེ་ནང་ལཱ་འབད་མི་1600་དེ་ཅིག་ཤོང་པའི་ཁར་གནམ་གྲུ་30་དེ་ཅིག་ལཱ་ཚུ་འབད་ཚུགས་ཟེར་ཨིན་མས། ཏེ་གྲུ་ཆེན་འདི་རྐྱབ་ཚར་ཚར་ལོ་17་དེ་ཅིག་འགོར་ནུག། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་རྒྱ་གར་རྒྱལ་ཁབ་འདི་འཛམ་གླིང་ནང་དམག་གི་ཅ་ཆས་ནང་འདྲེན་འཐབ་མི་སྦོམ་ཤོས་ཅིག་ཨིནམ་ད་དེ་ཡང་སྤྱི་ལོ་2018་ལས་2021་གི་བར་ན་US་ཌོ་ལར་ཐེར་འབུམ་12་དང་ས་ཡ་400་ལྷགཔ་ཅིག་ཟད་འགྲོ་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་དང་ཡང་ཅིན་རིན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ད་ལས་ཕར་དུས་ཡུན་ཆུ་ཚོད་72་ཀྱི་རིང་ལུ་ལྷོ་ཕྱོགས་ཁ་ཐུག་ལུ་གློག་བཀྱེབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ལུ་འབད་བ་ཅིན་ལྷོ་ཕྱོགས་ཀྱི་ས་གནས་ཚུ་ནང་ས་སྨུག་སྤུབས་ཞིནམ་ལས་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་བདུན་པའི་གི་ཚེས་8་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་བང་མཛོད་བཙུགས་ནི་ཁྱིམ་ཐོག་བཀབ་ནི་མཁར་ལས་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་གི་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པོའི་གི་མོ་རྩིས་བལྟ་ནི་དང་གཤིན་པོའི་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་9་ཆད་པའི་གི་ཚེས་10་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་འདི་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་རྒྱལ་རབས་གསུམ་པ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྤྱི་ལོ་1968་ལུ་སྤ་རོ་རྟ་རྫོང་འདི་འབྲུག་གི་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་སྟེ་མི་ལོ་54་དེ་ཅིག་ལང་ཡོདཔ་ཨིན། ཨིན་རུང་འགྲེམས་སྟོན་ཁང་ནང་ནང་རྟེན་རྩ་ཅན་མ་འདྲཝ་ལེ་ཤ་ཅིག་ཡོད་པའི་གྲས་ལས་བྱིན་ཅན་གྱི་ཕུར་པའི་རིགས་ཚུ་ཚར་གཅིག་ཡང་མི་མང་ལུ་འགྲེམས་སྟོན་གྱི་ཐོག་ལས་མཇལ་ཁ་མ་གནང་མི་ཚུ་ད་རེས་རྒྱལ་ཡོངས་འགྲེམས་སྟོན་ཁང་ནང་འགྲེམས་སྟོན་འབད་དེ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ནང་རྟེན་ཕུར་པའི་རིགས་མ་འདྲཝ་11་དེ་ཅིག་སྤྱི་ཟླ་9་པའི་སྤྱི་ཚེས་6་ལས་འགོ་བཟུང་ཟླ་ངོ་གཅིག་གི་རིང་མཇལ་ཚུགས་ནི་དང་དེ་ལས་གཞན་རྒྱལ་ཡོངས་འགྲེམས་སྟོན་ཁང་གི་ནང་རྟེན་དང་ཅ་དངོས་མ་འདྲཝ་ལེ་ཤ་ཡོད་མི་ཚུ་ནམ་ར་བྱོན་རུང་མཇལ་ཚུགས་ནི་ཨིནམ་ལས་ག་ར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཁག་འབག་སྡེ་རིམ་ཆུང་བ་ཚུ་གི་བསམ་རྩེ་ལུ་G+3་སྡོད་ཁྱིམ་གྱི་སྒོ་དང་ཆུ་ཚགས་ཡོད་མི་ཚུ་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་9་པའི་སྤྱི་ཚེས་9་གི་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་མས། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་རྣམ་པ་སྣ་ཚོགས་བཟོ་སྐྲུན་འབད་དེ་ལོ་ངོ་10ལྷག་ཙམ་སོང་ཡོད་པའི་ཁར་ལྕགས་སྐས་འདྲ་མིན་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་ལྕགས་ཀྱི་སྤུས་ཚད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ནང་འཁོད་བཟོ་སྐྲུན་འབད་བའི་ཐོན་སྐྱེད་ཚུ་ལག་ལེན་འཐབ་ནི་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཆུང་བ་ཚུ་གོང་འཕེལ་འགྱོ་ནི་ལུ་ཕན་ཐོགས་ཡོད་པའི་ཁར་ང་བཅས་རའི་རྒྱལ་ཡོངས་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་17966617844444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། ལམ་སེལ་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGP་རིམ་ལུགས་ཀྱི་ཐོག་ལས་ལོ་ལྟར་ས་གནས་ལས་ཐོན་པའི་བཟོ་སྐྲུན་ཅ་ཆས་བཀྲམ་སྤེལ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དེ་ལས་ཀུ་རི་ཟམ་པ་གོང་རི་འཛོམས་ས་ལུ་ཟམ་གྱི་རྩིག་གདན་དང་ལྷུན་རྩེ་དུང་དཀར་གྱི་འཁོར་ལམ་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། མེ་ཨོཊ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེ་ཨོཊ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཨོཊ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཨོཊ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། རྟ་མཆོག་འགན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་8ལས་15་སྤྱི་ཟླ་དགུ་པའི་གི་སྤྱི་ཚེས་4ལས་10ཚུན་ཧཱ་རྟ་མཆོག་འགན་འཛིན་གྲྭ་ཚང་ནང་ལུ་སྦེ་བླམ་གནས་བརྟན་ཁྲི་པ་འཇམ་དཔལ་རྡོ་རྗེ་གི་དབུ་བཞུགས་ཐོག་རྒྱལ་ཡོངས་དམངས་ཀྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཐབས་དང་དེ་ལས་དཔལ་ལྡན་འབྲུག་པའི་རྒྱལ་ཁབ་ནང་ཞི་བདེ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་བོད་གངས་ཅན་ལྗོངས་ལས་གདན་འདྲེན་ཞུ་ཡོད་པའི་གསུང་རྟེན་བཀའ་འགྱུར་དང་བསྟན་འགྱུར་འདི་ཉིན་གྲངས་བདུན་གྱི་རིང་ལུ་ཧཱ་གནང་ནི་ཨིནམ་ལས་དད་ལྡན་རྒྱུ་སྦྱོར་སྦྱིན་པའི་བདག་པོ་ཚུ་གིས་གསོལཝ་ཚུ་དང་གསོལ་ཇ་ཚུ་དྲང་ནི་ཐུགས་འདོད་ཡོད་པ་ཅིན་17522598དང་17379412ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་དགུ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་ཕྱིར་ཚོང་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་2021རྩ་ཚན་24དང་འཁྲིལཝ་ད་རྒྱ་གར་རྒྱལ་ཁབ་དང་གཅིག་ཁར་ཕྱིར་ཚོང་འཐབ་མི་ཚུ་གི་དངུལ་ཚུ་དངུལ་ཁང་བརྒྱུད་དེ་རུ་པི་གི་ཐོག་ལས་ལེན་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཕྱིར་ཚོང་འཐབ་མི་ཚུ་གིས་སྤྱི་ཟླ་དགུ་པའི་གི་སྤྱི་ཚེས་5ལས་བཅའ་དམ་གྱི་འཛུལ་སྒོ་ཚུ་ནང་ལུ་ཕྱིར་ཚོང་གི་སྐོར་ལས་གསལ་སྟོན་མ་འབད་བའི་སྔ་གོང་ལས་རྒྱ་གར་རྒྱལ་ཁབ་ནང་ལུ་ཕྱིར་ཚོང་འབད་ཐབས་ལུ་Bank Export Registration Form ལེན་དགོ་ཟེར་ཨིན་མས། Bank Export Registration Form ཚུ་ཡོངས་འབྲེལ་འཆར་སྒོ་www.rma.org.btགི་ནང་ལས་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕྱི་དངུལ་བརྗེ་སོར་འགོ་དཔོན་ཆོས་རྗེ་དབང་འདུས་དང་ཡེ་ཤེས་རྡོ་རྗེ་དང་གཅིག་ཁར་ཀླད་ཀོར་5253889དང་ཡང་ན་ཀླད་ཀོར་2323111དེ་ལས་ཐད་ཀར་ཨང་225གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ད་ད་རིས་ང་བཅས་ཀྱི་ལས་རིམ་འདི་ནང་ལུ་ད་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཁྲིམས་དང་རྒྱབ་འགལ་བྱུང་བའི་གི་ཨ་ལུ་ཚུ་གི་ཁ་ཐུག་ལས་ལགས། ད་ང་བཅས་རའི་རྒྱལ་ཁབ་ནང་ཟེར་ནི་མེད། འཛམ་གླིང་རྒྱལ་ཁབ་ནང་ར་ཏེ་ད་འདི་གི་དཀའ་ངལ་འདི་ཡོདཔ་ག་ར་གིས་མཁྱེན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ད་རིས་ང་བཅས་རའི་རྒྱལ་ཁབ་ནང་ལུ་ད་ཁྲིམས་དང་རྒྱབ་འགལ་བྱུང་བའི་གི་ཨ་ལུ་གི་ཏེ་ད་ཁ་བསྒྱུར་ལས་རིམ་གྱི་ལག་དེབ་ཟེར་མི་ཅིག་ཏེ་ཁོང་གིས་དེ་སྦེ་ད་པར་སྐྲུན་འབད་དེ་གིས་སྦེ་འདུག། གནད་དོན་འདི་ལུ་གཞི་བཞག་སྟེ་གིས་སྦེ་འབད་ཞིནམ་ད་ཏེ་ད་རིས་ང་བཅས་ཀྱིས་ནཱ་ལས་མར་ལས་རིམ་འདི་དེ་སྦེ་ཕུལ་ནི། ད་ལས་རིམ་འདི་ཕུལ་ནི་གི་དོན་ལས་ཏེ་ང་བཅས་ར་གི་ན་གཞོན་ལམ་སྟོན་ཡིག་ཚང་གི་ཁ་ཐུག་ལས་ཨིན་པས། ཏེ་འདི་ནང་ལས་ཀྱི་ཏེ་བཀོད་ཁྱབ་མདོ་ཆེན་འཕྲིན་ལས་སྟོབས་རྒྱས་ཁོ་ར་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི། དེ་ལས་འདི་དང་གཅིག་ཁར་ལུ་ཏེ་ད་ཅི་འདི་ང་བཅས་ར་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་འདི་ཏེ་མེད་ཐབས་མེདཔ་ཅིག་ཨིན། ག་ར་གིས་མཁྱེན་ལགས། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་འདི་ནང་གི་ཏེ་བསླབ་སྟོན་པ་བཀྲ་ཤིས་རྡོ་རྗེ་ཁོ་ར་ནཱ་ད་རིས་དུས་ཚོད་བཏོན་ཏེ་གིས་སྦེ་བྱོན་གནང་ཡི། ཏེ་ད་ད་རིས་ནཱ་ཁོང་འགོ་དཔོན་གཉིས་ཀྱིས་སྦེ་འབད་ཞིནམ་ད་ཏེ་ལག་དེབ་འདི་གི་ཁ་ཐུག་ལས་ནཱ་ལས་མར་ཏེ་དོན་གྲོས་འདི་ཚུ་ལེགས་ཤོམ་སྦེ་ཏེ་ང་ར་ཁ་ཐུག་ལས་ཏེ་དོགས་སེལ་འདི་ཚུ་ཕུལ་ཏེ་གིས་སྦེ་ལས་རིམ་འདི་དེ་སྦེ་ཕུལ་ནི། ད་ཨ་ནི་འབདཝ་ད་ལུ་ད་དང་པ་ར་ཏེ་ད་ང་ར་ཁ་ཐུག་ལས་ཞུ་དགོཔ་ཅིག་འདི་མི་སེར་གྱིས་མཁྱེན་དགོ་པའི་ཁག་ཆེ་ལགས། ད་ཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ཁྲིམས་དང་རྒྱབ་འགལ་བྱུང་བའི་གི་ཨ་ལུ་ཟེར་མི་འདི་ཏེ་ག་དེམ་ཅིག་ལུ་ཧ་གོ་དགོཔ་ཨིན་ན་འདི་ང་བཅས་ཧ་གོ་དགོཔ་འདི་ཁག་ཆེ་བས་ལགས། ནཱ་ལས་མར་ང་བཅས་ཀྱིས་དོན་གྲོས་འདི་མ་རྐྱབ་པའི་གི་ཧེ་མ་ཏེ་ལས་རིམ་གྱི་དོན་ཚན་འདི་ཁྲིམས་དང་རྒྱབ་འགལ་བྱུང་བའི་གི་ཨ་ལུ་ཟེར་མི་འདི་ག་དེམ་ཅིག་ལུ་ངོས་བཟུང་དགོཔ་ཨིན་ན་དང་པ་ཨ་ནི་ཧ་གོ་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ད་ནཱ་བཀོད་ཁྱབ་མདོ་ཆེན་གྱི་ཁ་ཐུག་ལས་དང་པ་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་། ད་ཨ་ལུ་ཁྲིམས་དང་གཅིག་ཁར་རྒྱབ་འགལ་བྱུང་མི་ཨ་ལུ་ཟེར་བ་ལས་ད་ཨ་ལུ་སྐྱེས་ལོ་19ལས་ཡར་ད་ཏེ་18ལས་མར་ད་ལུ་ཏེ་ཨ་ནི་གཉེན་རིམ་ནང་ཚུད་མི་ཨ་ལུ་འདི་ཚུ་ཏེ་ཁྲིམས་དང་གཅིག་ཁར་ཏེ་རྒྱབ་འགལ་འགྱོ་བ་ཅིན་ཏེ་ཁོང་ཨ་ལུ་ཁྲིམས་དང་གཅིག་ཁར་གདོང་ལེན་བྱུང་མི་ཨ་ལུ་སྦེ་བརྩི་ཟེར་ཞུ་ནི་ལགས། ད་འདི་ནང་ཏེ་གཉིས་ལས་ཏེ་རུང་ཨ་ལུ་འདི་ཚུ་ཁྲིམས་དང་གཅིག་ཁར་རྒྱབ་འགལ་འགྱོཝ་ད་ལུ་ཏེ་ཨ་ལུ་འདི་ཚུ་གི་ཐོ་འདི་ཚུ་བལྟ་འབདཝ་ད་ལུ་ཨ་ལུ་99%འདི་ག་ར་ཏེ་གནས་སྟངས་གནམ་མེད་ས་མེད་འཚུབ་དྲགས་ལས་འོང་མི་ཨ་ལུ་ཙང་ཙ་ར་ཏེ་ཁྲིམས་དང་གཅིག་ཁར་ལུ་རྒྱབ་འགལ་འགྱོཝ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ལུ་ཁྲིམས་དང་གཅིག་ཁར་རྒྱབ་འགལ་འགྱོ་མི་ཚུ་གི་དོན་ལས་ཏེ་ཨ་ལུ་གཅེས་སྐྱོང་དང་ཏེ་ཨ་ནི་གི་རུང་རྩ་ཁྲིམས་ཅིག་ར་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནཱ་ལུ་ཏེ་ཨ་ལུ་ཚུ་ཁྲིམས་དང་གཅིག་ཁར་གདོང་ལེན་བྱུང་མི་ཨ་ལུ་ཚུ་ལུ་ཐོབ་ཐང་དང་དེ་ལས་ཁོང་ལུ་འབྲེལ་བ་གི་དོན་ལས་འབྲེལ་བ་འཐབ་ནིའི་དོན་ལས་ཏེ་སྒྲིག་གཞི་དང་དེ་ཚུ་གཞི་རྩ་ལམ་སྟོན་དེ་ཚུ་ཏེ་གཞི་བཙུགས་འབད་དེ་འདུག་ཟེར་ཞུ་ནི་ལགས། ལགས་སོ། ད་མ་པ་གཙོ་བོ་ར་ཁྲིམས་དང་རྒྱབ་འགལ་བྱུང་བའི་གི་ཨ་ལུ་ཟེར་མི་འདི་ལོ་ཚད་ལས་ཨིནམ་འདྲཝ་ཅིག་འབད་བ་ཅིན་སྐྱེས་ལོ་12ལས་ཡར་བཅད་ད་ཏེ་18ཀྱི་འོག་འཇུག་འབད་མི་ཏེ་ཨ་ནེམ་ཅིག་གི་ནང་ལུ་ཚུད་མི་གི་ཏེ་ད་ཨ་ལུ་ཆ་ཁྱབ་ཨིན་པས། ད་ཨིནམ་ད་ལུ་ད་དང་པ་ར་དོ་རུང་ཨ་ནི་ཅིག་གསལ་དགོཔ་ཁག་ཆེ་ལགས། ད་ད་ལྟོ་ནཱ་ལས་གསུངས་གནང་སྟེ་ཞིབ་འཚོལ་ཅིག་འབད་མི་དང་འཁྲིལ་ཏེ་འབད་བ་ཅིན་ཁྲིམས་འགལ་གྱི་བྱ་སྤྱོད་འདི་མང་ཤོས་ཅིག་གིས་ར་ང་བཅས་ར་ན་གཞོན་འདི་ཚུ་དང་ཕྱདཔ་ད་ལུ་ད་གཞོན་སྐྱེས་ཨ་ནེམ་ཅིག་སྐྱེས་ལོ་12ལས་18ཀྱི་འོག་འཇུག་ཨ་ནི་གི་བར་ན་འབད་མི་འདི་ཚུ་ཏེ་དེ་སྦེ་ཐོནམ་ཨིན་པས་ཟེར། ཏེ་འདི་ག་ཅི་ལས་བརྟེན་ཏེ་ཨིན་ན། དེ་སྦེ་ཐོན་མི་འདི་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་ང་བཅས་ཧ་གོ་དགོ་པས་ལགས། ཨ་ནི་ཅིག་གསུང་ལགས། ད་ནཱ་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ནང་རྐྱངམ་ཅིག་མེན་མ་གཞི་ནཱ་སྦེ་ཏེ་འཛམ་གླིང་གི་གནས་ཚད་ནང་ལུ་ཡང་ཏེ་ཨ་ལུ་ལོ་12དང་18ཀྱི་བར་ན་གི་ཨ་ལུ་ཚུ་གིས་ཏེ་དེ་སྦེ་བྱུང་དགོ་མི་གི་རྒྱུ་མཚན་ངོ་མ་འདི་ར་གཅིག་འདི་རང་གི་ཕམ་གུ་ར་ལས་སྦེ་ཟེར་ཞུ་ནི་ལགས། ཏེ་ཨ་ལུ་འདི་ཚུ་ད་ཅི་གོང་ལུ་ཞུ་དོ་བཟུམ་སྦེ་ཕམ་ཉམ་ཆུང་གི་ཨ་ལུ་ཕམ་ཁ་བྲལ་ཡ་བྲལ་འགྱོ་འགྱོ་གི་ཨ་ལུ་ཏེ་ཕམ་ཁོང་ར་ཡང་མགུ་འཐོམ་མ་ཚུགས་པའི་གི་ཨ་ལུ་འདི་ཚུ་མང་ཤོས་ཅིག་ར་ཕམ་གྱི་གོ་བ་མེད་ཕམ་གྱི་བསླབ་བྱ་མེད་ཕམ་གྱི་བདག་འཛིན་མེད་མི་ཨ་ལུ་འདི་ཚུ་ཏེ་སེམས་པ་ཉམས་དེ་ལས་ཆ་རོགས་འཐབ་འཐབ་ཚུ་དང་ཁ་སྡོམ་ཏེ་སྨྱོ་རྫས་རེ་ལག་ལེན་འཐབ་ཏེ་འཐབ་འཛིང་རེ་འབད་དེའི་ཞོར་ཁ་ལུ་སྦེ་ཏེ་མང་ཤོས་ཅིག་ར་ཁྲིམས་དང་གཅིག་ཁར་གདོང་ལེན་དེ་སྦེ་བྱུངམ་ཨིན་མི་ཁར་ལུ་ཏེ་དེ་ནང་དེ་ཉིད་ལས་ཁོང་ར་ཆུང་ཀུ་སྒང་ལས་ཏེ་ཕམ་གྱིས་ཏེ་སྐྱོང་བཞག་འབདཝ་ད་ལས་ར་ཏེ་ཨོ་ཏོག་ཏོ་ཅིག་སྦེ་ཁོང་གི་གདོང་ཁ་ལུ་དཔེ་བཟང་པོ་ཅིག་ཁོང་གིས་མ་མཐོངམ་ལས་བརྟེན་ཏེ་ཨ་ལུ་འདི་ཚུ་མང་ཤོས་ཅིག་ར་སེམས་ཁམས་ཀྱི་ནད་གཞི་དང་འབྲེལ་བ་ཡོད་པ་ལས་བརྟེན་ཏེ་ཁོང་གི་མནོ་བསམ་དང་འདི་ཚུ་ལེགས་ཤོམ་སྦེ་བཏང་མ་ཚུགས་པར་སྦེ་ཏེ་ཁྲིམས་དང་འགལ་བའི་གི་ལཱ་འདི་ཚུ་འབདཝ་ཨིན་མས་ཟེར་ཞིབ་འཚོལ་ནང་ལུ་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱི་ནང་ལས་བསླབ་སྟོན་པ་བཀྲ་ཤིས་རྡོ་རྗེ་གིས་ད་ཅི་འདི་ད་རེས་ཀྱི་ང་བཅས་ར་དོན་ཚན་འདི་ར་ཁྲིམས་དང་རྒྱབ་འགལ་བྱུང་བའི་གི་ཨ་ལུ་འདི་གུ་ལུ་ཁ་བསྒྱུར་ཟེར་མི་འདི་ད་ཨ་ནི་ཁ་བསྒྱུར་ཟེར་མི་འདི་ག་དེམ་ཅིག་ལུ་ཧ་གོ་དགོཔ་ཨིན་ན། ད་དཔེར་ན་ལུ་ང་བཅས་ར་གི་ད་གསར་ཤོག་དང་དེ་ལས་བརྡ་བརྒྱུད་འདི་ཚུ་ནང་ལས་ཕར་ད་ཆུ་འདི་ཁ་བསྒྱུར་ཏེ་གི་སྦེ་བཏང་དགོ་པས་ཟེར་བའི་སྒང་ལས་ཆུའི་རྐ་སོ་སོ་ཅིག་ཁ་ལས་ཕར་བསྒྱུར་བའི་གི་ལོ་རྒྱུས་སྦེ་ཏེ་དོན་དག་འདི་དེ་སྦེ་ཧ་གོ་དགོ་པས། ད་ཨ་ནི་ཁྲིམས་དང་རྒྱབ་འགལ་བྱུང་བའི་གི་ཏེ་ཨ་ལུ་ཆ་ཁྱབ་ཁ་བསྒྱུར་གྱི་ལམ་སྟོན་ཟེར། ད་ཨ་ནི་འབདཝ་ད་ལུ་ཁ་བསྒྱུར་ཟེར་མི་འདི་ད་ང་བཅས་ཀྱི་ད་རེས་ཀྱི་འདི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ག་དེམ་ཅིག་ལུ་ཧ་གོ་དགོཔ་ཨིན་ན་ཨ་ནི་ཅིག་འགྲེལ་བཤད་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་མ་གཞི་ཁ་བསྒྱུར་ཟེར་བའི་གི་སྐབས་སུ་ལུ་ཏེ་ད་ཅི་སློབ་དཔོན་ཀརྨ་གིས་གཤེགས་ཏེ་གསུངས་དོ་བཟུམ་སྦེ་ང་བཅས་ར་ཆུ་འདི་ཁ་བསྒྱུར་ཏེ་བཏང་དོ་བཟུམ་སྦེ་ཨིན་པས་ལགས། ད་ང་བཅས་ར་སྤྱིར་བཏང་མི་སྦོམ་ཏེ་ལོ་ན་སྐྱེས་ལོ་18ལས་ཡན་ཆད་ ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་གིས་བྱ་ངན་རེ་འཐབ་ཏེ་ཨ་ནི་བཟུམ་གྱི་ལཱ་མ་བཏུབ་རེ་འབདཝ་འདྲཝ་ཅིག་འབད་བ་ཅིན་ཏེ་རོགས་ཁྲིམས་ཀྱི་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་ཁོང་ལུ་ཁྲིམས་ག་དེམ་ཅིག་ཕོགཔ་ཨིན་ན་འདི་ཚུ་བཀལ་ནི་ཨིན་པས་ལགས། ཨིན་རུང་ད་ང་བཅས་ར་གི་ཨ་ལུ་ལོ་ན་མ་སྨིན་པ་སྐྱེས་ལོ་18་མན་ཆད་12་ཡན་ཆད་འབད་མི་འདི་ཚུ་ལུ་ཏེ་ཕྲང་ཕྲང་ས་ར་ཨ་ནི་བཟུམ་གྱི་ཉེས་འགེལ་ཅིག་འཐབ་ད་ནུག་ཟེར་སླབ་སྟེ་གིས་སྦེ་ཡང་ཅིན་དོ་དམ་འོག་ལུ་ཏེ་བཙོན་ཁང་ནང་ལས་ཕར་ཚུར་བསྡམས་བཞགཔ་འདྲཝ་ཅིག་འབད་བ་ཅིན་ཏེ་ཁོང་གི་མི་ཚེ་འདི་འགོ་བཙུགས་པའི་སྒང་ལས་ར་འཕྲོ་བརླག་འགྱོ་བའི་གི་གཞི་ཅིག་ར་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ར་གི་རྒྱལ་ཁབ་ནང་མ་གཞི་སྤྱིར་བཏང་འཛམ་གླིང་ག་ཏེ་ཡང་ཏེ་ཨ་ལུ་གི་བཅའ་ཁྲིམས་དང་ཁྲིམས་ལུགས་འདི་ཚུ་གི་གཞི་རྩ་ནང་ལུ་ཏེ་ཅིག་ཁག་ཆེ་ཏོག་ཏོ་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཨ་ལུ་འདི་ཚུ་ལུ་ལམ་བཟང་པོ་ཅིག་སྟོན་གོ་སྐབས་ཅིག་བྱིན་ལེགས་ཤོམ་ཅིག་སྦེ་བཅོ་ཁ་རྐྱབ་སྟེ་གིས་སྦེ་ཏེ་རྒྱལ་ཁབ་ལུ་ཕན་ཐོགས་པའི་གི་མི་སེར་ཅིག་ལུ་འགྱུར་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ཏེ་ཨ་ནི་བཟུམ་གྱི་ལས་རིམ་ཐབས་མ་འདྲཝ་ལེ་ཤ་བརྩམས་ཏེ་འདུག་ལགས། དེ་བཟུམ་སྦེ་ར་ཏེ་ང་བཅས་ར་གི་ཁ་བསྒྱུར་འདི་ཨ་ནི་དང་ཅོག་ར་འཁྲིལ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ལུ་འདི་ཕྲང་ཕྲང་ས་ར་ཁྲིམས་བཀལ་བཙོན་ཁང་ནང་བསྡམས་ཡང་ཅིན་དོ་དམ་འོག་ལུ་བཙུགས་བསྡམས་བཞག་ནི་མེན་པར་ཞིནམ་ལས་ཨ་ལུ་འདི་གིས་བྱ་ངན་འདི་འཐབ་ད་ནུག། བྱ་ངན་འདི་འཐབ་ཚར་བའི་ཤུལ་ལུ་ཏེ་ཁོང་ར་ལུ་བྱ་སྤྱོད་ཁོང་ར་གི་འབད་བཞག་བཅའ་བཞག་འདི་བསྒྱུར་བཅོས་འབད་དེ་གིས་སྦེ་ལེགས་ཤོམ་ཅིག་སྟོན་ཏེ་གིས་སྦེ་ཏེ་འབད་བཞག་ལེགས་ཤོམ་ཅིག་བཟོ་ཚུགསཔ་ལུ་དམིགས་ཏེ་གིས་སྦེ་གོ་སྐབས་ཅིག་ཏེ་ཐད་ཀར་དུ་བྱིན་མི་འདི་ལུ་ཏེ་ཁ་བསྒྱུར་ཟེར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་ཁོང་ལུ་ཁྲིམས་ཡང་ཡང་བསྐྱར་དུ་སྦེ་མི་ཕོག། འདི་ནང་ལུ་ཁྲིམས་ཀྱིས་ཚང་མ་འབད་ཏེ་ཁོང་ར་གི་འབད་བཞག་བཅའ་བཞག་འདི་ཚུ་བསྒྱུར་བཅོས་འབད་དེ་གིས་སྦེ་ལེགས་ཤོམ་ཅིག་འགྱོ་ཚུགས་མི་ལུ་དམིགས་ཏེ་གིས་སྦེ་ཏེ་ཁ་བསྒྱུར་ཟེར་མི་འདི་གཙོ་བོ་ར་ཨ་ནི་ཅིག་ལུ་གོ་ཨིན་ཟེར་ཞུ་ནི་སྦེ་ཨིན་ལགས། དང་པ་ཅིག་འདི་ཐད་ཀར་ང་བཅས་ར་གི་འབྲེལ་བ་ཡོད་མི་གི་གཙུག་སྡེ་འདི་ད་ཁྲིམས་སྲུང་ཨིན་པས། ད་ཁྲིམས་སྲུང་གི་ཁ་ཐུག་ལུ་ཉོགས་བཤད་ཀྱི་ཁྲིམས་སྲུང་གིས་ཏེ་ཁོང་ཁྲིམས་དང་རྒྱབ་འགལ་བྱུངམ་ཨིནམ་ཤེས་ཏེ་གིས་སྦེ་འབད་ཞིནམ་ད་འཛིན་བཟུང་འབད་དེ་གིས་འགོ་དང་པ་འདི་ང་བཅས་ར་གི་དོ་དམ་གྱི་ས་གོ་ནང་ལྷོད་དགོ་པས་ལགས། ད་ཨ་ནི་ལྷོད་པའི་གི་སྐབས་འདི་ལུ་ད་ཨ་ནི་ནང་ལུ་ད་འགན་འཁྲི་ངོ་མ་འདི་ག་ལུ་ཕོགཔ་ཨིན་ན་ཅིག་ང་བཅས་ར་གིས་ཧ་གོ་དགོཔ་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ཨ་ལུ་འདི་དོ་དམ་གྱི་ས་གོ་ནང་ལྷོད་ཅི། ད་ལྷོད་ཚར་ཞིནམ་ལས་ན་གཞོན་ཆ་ཁྱབ་ཁ་བསྒྱུར་གྱི་ལས་རིམ་འདི་ནང་ལུ་བཙུགས་ནི་གི་ཆེད་དུ་ལུ་ག་ཟེར་མི་འདི་གིས་འགོ་འདྲེན་འཐབ་སྟེ་གིས་སྦེ་ཁྲིམས་སྲུང་དོ་དམ་གྱི་ས་གོ་ནང་ལས་ཏེ་ག་འབད་སར་བསྐྱལ་ནི་ཨིན་ན་ག་ཏེ་ལུ་གྲོས་བསྟུན་འབད་ནི་ཨིན་ན་ཏེ་འདི་འགན་འཁྲི་འབག་མི་ཅིག་དགོ་པས། ཏེ་ད་ཁོ་གིས་ལཱ་ངན་པ་འདི་འབད་ད་ནུག། ཏེ་ཨ་ནི་འབད་ཚར་ཞིནམ་ལས་དོ་དམ་གྱི་ས་གོ་ནང་ཞག་གཅིག་ར་མ་བཞག་པར་འབད་དེ་གིས་སྦེ་དེ་འཕྲོ་ལས་ར་ཏེ་འདི་གི་འགན་འཁྲི་འདི་ཁྲིམས་སྲུང་གིས་འབག་ནི་ཨིན་ན་ཡང་ན་གཞོན་ལམ་སྟོན་གྱིས་འབད་ནི་ཨིན་ན་ཡང་ན་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱིས་འབད་ནི་ཨིན་ན་ཨ་ནི་ཅིག་ཏེ་འགན་འཁྲི་ག་གིས་འབག་དགོཔ་ཨིན་ན་ཟེར། ད་རུང་ཨ་ལུ་འདི་བྱ་སྤྱོད་ངན་པ་འདི་འབད་བའི་སྐབས་ལུ་ཏེ་རུང་དང་པ་ར་རུང་ཁྲིམས་སྲུང་འགག་པ་གིས་རུང་ང་བཅས་ར་འགག་སྡེ་གིས་སྦེ་ཏེ་འདི་ནང་ལུ་འགོ་འདྲེན་འཐབ་མས་ཟེར་ཞུ་ནི་ལགས། ད་རུང་འགག་སྡེ་གིས་འདི་ནང་ལུ་བཅའ་མར་གཏོགས་ཞིནམ་ལས་ཏེ་རུང་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་ཀྱིས་ཏེ་ཚོད་ལྟ་འགོ་དཔོན་ལུ་སྙན་ཞུ་འབད་དགོ་ལགས་ཁོང་གིས། ཏེ་རུང་ཚོད་ལྟ་འགོ་དཔོན་དང་དེ་ལས་ཏེ་རུང་འགག་སྡེ་གིས་སྦེ་ཏེ་འདི་ནང་ལུ་ཏེ་དབྱེ་ཞིབ་ཅིག་རྐྱབ། ད་ཨ་ལུ་འདི་ཁོ་གི་བྱ་བ་ངན་པ་འདི་གནམ་མེད་ས་མེད་ཏེ་ད་ངན་པ་ཡང་དྲགས་ཅིག་ཨིན་མས། ད་ཁོ་ལུ་ཏེ་ཨརཝ་ཆམ་ཆམ་རེ་བརྐུ་བརྐུཝ་མས། ཏེ་ཁོ་ར་གནས་སྟངས་གནམ་མེད་ས་མེད་འཚུབ་དྲགས་ནང་ལས་འབད་མི་ཨ་ལུ་ཅིག་མས། ཏེ་འགོ་དང་པ་ཨིན་མས། ཏེ་ཁོ་ལུ་འདི་ཁ་བསྒྱུར་གྱི་ལས་རིམ་ཅིག་ཏེ་ཐོབ་དོན་དེ་ར་འདུག་ཟེར་མནོ་བ་ཅིན་ཏེ་ཨ་ནི་ཚོད་ལྟ་འགོ་དཔོན་འདི་དང་ཏེ་རུང་མར་འགག་སྡེ་གིས་ད་ཁོ་ཁ་བསྒྱུར་གྱི་ལས་རིམ་ཅིག་ཐོབ་ཚུགས་པ་ཅིན་ཟེར་ཏེ་མར་ལས་སྦེ་ཁོང་གིས་སྦེ་ཏེ་འབྲི་ཤོག་ཕོརམ་འདི་བཀང་ཞིནམ་ལས་ཏེ་ཨ་རུ་དེ་འཕྲོ་ལས་ར་ཏེ་གཙོ་དཔོན་ཡོངས་ཁྱབ་ལུ་ཏེ་རྒྱལ་ཡོངས་ཡར་ལུ་OAG་ནང་ལུ་ཨ་ནི་སྦེ་བཏང་དགོ་ཟེར་ཞུ་ནི་ལགས། ཏེ་ཨ་ནི་སྦེ་བཏངམ་ད་ལུ་ཏེ་རུང་ཨ་ལུ་འདི་དེ་འཕྲོ་ལས་ར་མར་ཡར་བཏངམ་ད་ལུ་ཏེ་དེ་ཚེ་ཕྱི་རུ་མར་མ་བཞག་ནི་གི་ཐབས་ལུ་ཏེ་རུང་ཨ་ལུ་འདི་རུང་ཕམ་འབད་རུང་ཁོ་རའི་སྤུན་ཆ་འབད་རུང་ཅིག་ལུ་རྩིས་སྤྲོད་དེ་གིས་སྦེ་ཨ་ནི་སྦེ་བཏང་མི་ཨིན་ཟེར་ཞུ་ནི་ལགས། ཏེ་ཕམ་མེད་མི་ཏེ་སྤུན་ཆ་མེད་ཏེ་རྩིས་ལེན་མི་མེད་འབད་བ་ཅིན་ཏེ་རུང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་ཏེ་ཁོང་གིས་སྦེ་རྩིས་ལེན་ཞིནམ་ལས་ཏེ་ང་བཅས་ན་གཞོན་ལམ་སྟོན་ནང་ལུ་ཏེ་ད་ལྟོ་ཁ་བསྒྱུར་གྱི་ལས་རིམ་འདི་མཇུག་མ་བསྡུ་གི་བར་དུ་ཁ་བསྒྱུར་གྱི་ལས་རིམ་གྱི་གསུང་གྲོས་འདི་གནང་མི་སྐབས་ལུ་ཏེ་ཨ་ལུ་འདི་ཞག་དག་པ་ཅིག་ཏེ་ཆ་མཉམ་བཞག་དགོ་པས་ཟེར་ཏེ་ཨ་ནི་སྦེ་བཏང་ནི་གི་སྲོལ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་ཨ་ལུ་འདི་གིས་བྱ་སྤྱོད་ངན་པ་ཅིག་འབད་དེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ཞག་གཅིག་ར་མར་དོ་དམ་གྱི་ས་གོ་ནང་མ་བཞག་པར་ད་ལྟོ་ང་བཅས་ར་གི་ཨ་ལུ་ཚུ་ལུ་དེ་བཟུམ་མའི་གི་ཁ་བསྒྱུར་གྱི་ལས་རིམ་ནང་བཙུགས་ནི་དང་ཨ་ལུ་ཚུ་གིས་ཏེ་ད་ཁོང་ལུ་བསླབ་སྟོན་འདི་ཚུ་བྱིན་ནི་གི་དོན་ལས་ཞག་གཅིག་ར་མ་བཞག་པར་སྦེ་ཏེ་དེ་བཟུམ་མའི་གི་ཕྱག་ལཱ་མཛད་ཚུགས་ཏེ་གིས་སྦེ་ཡོད་ག། ཡང་ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་བལྟཝ་ད་འདི་ད་དོ་དམ་གྱི་ས་གོ་ནང་ལུ་ཏེ་ཟླཝ་ལས་བཅད་དེ་ཟེར་ང་ཞུ་ནི་མེད། ཏེ་ད་ཡུདཔ་ཅིག་བདུན་ཕྲག་ཁ་སྐོང་ཅིག་འདི་ཏེ་ཨ་ལུ་ཚུ་ཏེ་ད་དོ་དམ་ས་གོ་ནང་ར་ལུས་པའི་གི་ལོ་རྒྱུས་དེ་སྦེ་གོཝ་ཨིན་པས། ཏེ་འདི་ག་དེ་སྦེ་འབད་དོ་ག་ཨ་ནི་ཅིག་ནཱ་ལས་གསུང་གནང་། བཀའ་དྲིན་ཆེ་ལགས། ད་ཨ་ནི་འདི་ཏེ་ད་ལྟོ་ནཱ་ལས་གསུང་གནང་མི་གི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ། ཏེ་སྤྱིར་བཏང་ང་བཅས་ར་ཨ་ལུ་འབད་དེ་འབད་ས་ཅིག་རུང་ད་ཕམ་འབད་དེ་འབད་ས་ཅིག་རུང་ག་ར་གིས་ཏེ་ཐུགས་ལུ་བསྣམས་ཏེ་གིས་སྦེ་མཁྱེན་དགོ་པའི་གི་ཏེ་དོན་ཚན་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་ད་ལྟོ་ང་བཅས་ནཱ་བཀོད་ཁྱབ་མདོ་ཆེན་གྱི་ཁ་ཐུག་ལས་གསུང་གནང་དོ་བཟུམ་སྦེ་ད་ཨ་ལུ་འདི་གིས་ཉེས་འགེལ་གྱི་ལཱ་ངན་ཅིག་འཐབ། དེ་བཞིན་དུ་ ཏེ་ཡང་ཅིན་རོགས་སྙན་ཞུ་འབད་མི་ཅིག་གིས་སྙན་ཞུ་འབད། ཡང་ཅིན་འགག་སྡེ་ཁོང་ར་གི་ཧོངས་ལས་འབད་སྦེ་ཏེ་ཨ་ནི་བཟུམ་གྱི་བྱ་ངན་འཐབ་ས་མཐོང་སྟེ་གི་སྦེ་འཛིན་བཟུང་འབདཝ་འདྲཝ་ཅིག་འབད་བ་ཅིན་མ་གཞི་ང་བཅས་ར་གི་རྒྱལ་ཁབ་ནང་གི་བཅའ་ཁྲིམས་ཏེ་ཨ་ལུ་གཅེས་སྐྱོང་དང་ཉེན་སྐྱོབ་བཅའ་ཁྲིམས་འདུག། དེ་བཟུམ་སྦེ་དེའི་བཅའ་ཡིག་དང་སྒྲིག་གཞི་འདུག། དེ་བཟུམ་སྦེ་ང་བཅས་ར་བྱ་སྒོ་གི་རིམ་པ་ཏེ་མ་འདྲཝ་ལེ་ཤ་ར་བཟོ་སྟེ་ཡོད་ལགས། ཏེ་ཨ་ནི་འདི་ཚུ་དང་གཅིག་ཁར་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ཁག་ཆེ་ཏོག་ཏོ་ཅིག་དང་པ་ར་ག་ཅི་འབད་དགོཔ་སྨོ་ཟེར་བ་ཅིན་ཨ་ལུ་འདི་འགག་སྡེ་གིས་བྱ་ངན་འཐབ་ས་མཐོང་སྟེ་འཛིན་བཟུང་འབདཝ་ཅིན་དོ་དམ་འོག་ལུ་བཙུགས་བསྡམས་བཞག་ནི་མེན་པར་ཞིནམ་ལས་ཏེ་ཁག་ཆེ་ཏོག་ཏོ་ཅིག་འདི་ང་བཅས་ར་ཚོད་ལྟ་འགོ་དཔོན་ད་པྲོ་བེ་ཤཱན་ཨོ་ཕི་སར་ཟེར་སླབ་མི་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱི་ཁ་ཐུག་ལས་ཡོད་པའི་གི་མི་ངོམ་འདི་ལུ་སྙན་ཞུ་འབད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ད་སྙན་ཞུ་འདི་འབད་ཚར་བའི་གི་ཤུལ་ལུ་ཏེ་འདི་ག་ཅི་གི་དོན་ལུ་འབདཝ་སྨོ་ཟེར་བ་ཅིན་དང་པ་ར་ཨ་ལུ་འདི་ཡང་ཅིན་ཕར་བསྡམས་བཞག་དགོཔ་འདུག་ག། ཡང་ཅིན་ད་བསྡམས་བཞག་ནི་མེན་པར་ནཱ་ལས་འབད་སྦེ་ཏེ་རང་གི་ཕམ་ཡང་ཅིན་བདག་འཛིན་པ་འདི་ཚུ་ལུ་རྩིས་སྤྲོད་འདི་བཏང་ནི་ཨིན་ན། ཡང་ཅིན་ཨ་ལུ་འདི་ལུ་ཁ་བསྒྱུར་ཐོབ་ལམ་འདུག་ག་མིན་འདུག་ག། ཨ་ལུ་འདི་གིས་བྱ་ངན་འདི་འཐབ་པའི་གི་སྐབས་སུ་ལུ་མ་པ་ལས་ར་ཏེ་འཐབ་དགོ་མནོ་སྟེ་གི་སྦེ་འཐབ་འཐབ་ཨིན་ན་ད་ཡང་ཅིན་ཨ་ལུ་འདི་ཏེ་ད་ཅི་ནཱ་ལས་བཀོད་ཁྱབ་མདོ་ཆེན་གྱིས་གསུངས་གནང་དོ་བཟུམ་སྦེ་སྟབས་མ་བདེ་བའི་གི་གནས་སྟངས་ཅིག་ལུ་ཐུག་སྟེ་གི་སྦེ་ད་དཔྱེ་འབད་བ་ཅིན་ཕམ་གྱིས་བདག་འཛིན་མེད་པར་སྣང་མེད་སྦེ་བཅུག་བཞག། བཟའ་ནི་འཐུང་ནི་མེད། ཡང་ཅིན་སེམས་ཁམས་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་ཡོད་དེ་གི་སྦེ་སྦེ་ཏེ་བྱ་ངན་འདི་འཐབ་འཐབ་ཨིན་ན་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ཚུ་བལྟ་ཚར་བའི་གི་ཤུལ་ལུ་ག་དེམ་ཅིག་སྦེ་ཁ་བསྒྱུར་འདི་ཐོབ་ལམ་འདུག་ཟེརཝ་འདྲཝ་ཅིག་འབད་བ་ཅིན་ད་ཁ་བསྒྱུར་ཟེར་བའི་སྐབས་སུ་ལུ་ཁ་བསྒྱུར་འདི་ནད་འཕྲོ་ལས་མི་བཏང་། ཨིན་རུང་འདི་ནང་ལུ་ད་ཁ་བསྒྱུར་འདི་མ་བཏང་མི་སྔོན་མ་ཨ་ལུ་འདི་དོ་དམ་འོག་ལུ་མ་བཞག་པར་ཞིནམ་ལས་སྦེ་ཕམ་འབད་རུང་བདག་འཛིན་པ་འབད་རུང་རྩིས་སྤྲོད་བཏང་དགོ་ཟེར་ཞུ་ནི། ད་ད་ལྟོ་གི་གནས་སྟངས་ནང་ལྷོདཔ་འདྲཝ་ཅིག་འབད་བ་ཅིན་ཏེ་སྤྱིར་བཏང་ག་ར་ད་དོ་དམ་འོག་ལུ་མ་བཞག་པར་སྦེ་སྦེ་ཕྲང་ཕྲང་ས་ར་ཕམ་ལུ་བཏང་ཡང་ཅིན་བདག་འཛིན་པ་འདི་ཚུ་དང་གཅིག་ཁར་བཏང་སྟེ་ཡོད་ག་ཟེར་བ་ཅིན་ཏེ་ཡོདཔ་ཅིག་བརྒྱ་ཆ་ལས་འབད་བ་ཅིན་30་དེ་ཅིག་ཏེ་མ་བཏང་མ་ལུས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལོ་12དང་18ཀྱི་བར་ན་འབད་མི་གི་ཨ་ལུ་ཚུ་ཁ་བསྒྱུར་གྱི་ལས་རིམ་ནང་ལུ་ཏེ་ད་ཚོད་ལྟ་འགོ་དཔོན་ཅིག་གིས་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱི་ཚོད་ལྟ་འགོ་དཔོན་ཅིག་གིས་སྦེ་དབྱེ་ཞིབ་འབད་དགོ་ཟེར། ཁོ་གིས་ཁ་བསྒྱུར་གྱི་ལས་རིམ་འདི་ཐོབ་ཐབས་འདུག་ག་མིན་འདུག་ག་ཏེ་བལྟ་དགོ་ཟེར། ད་ཨ་ནི་ཐོབ་ཐབས་འདུག་ག་མིན་འདུག་ག་འདི་གཞི་ག་ཅི་ལུ་བཞག་སྟེ་གི་སྦེ་ད་ཨ་ལུ་འདི་ལོ་12དང་18ཀྱི་འོག་འཇུག་ར་ཨིན་པས། དེ་འབདཝ་ད་ཁོ་ཁ་བསྒྱུར་གྱི་ལས་རིམ་ནང་ཐོབ་ཐབས་འདི་གཞི་ག་ཅི་ལུ་བཞག་ནི་ཨིན་ན་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཅིག་ཁག་ཆེ་སེལ་དགོཔ་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ཨིན་ལགས། ད་མ་གཞི་ཏེ་ཐོབ་ལམ་ཡོད་ག་མེད་ག་ཏེ་འདི་གཙོ་བོ་ར་ང་བཅས་ར་གི་ཚོད་ལྟ་འགོ་དཔོན་གྱིས་འབད་བའི་གི་སྙན་ཞུ་འདི་ལུ་རག་ལས་ནི་ཨིན་མས་ཟེར་ཞུ་ནི་ཨིན་ལགས། ད་སྙན་ཞུ་འདི་ནང་ལུ་དབྱེ་ཞིབ་འབད་བའི་གི་སྐབས་སུ་ལུ་ད་ཚོད་ལྟ་འགོ་དཔོན་གྱི་ཁ་ཐུག་ལས་ག་ཅི་དང་ག་ཅི་ར་བལྟ་དགོཔ་སྨོ་ཟེར་བ་ཅིན་དང་པ་ཁག་ཆེ་ཏོག་ཏོ་ཅིག་འདི་ང་བཅས་ར་ཨ་ལུ་གི་ལོ་ཚད་འདི་ཨིན་ཟེར་ཞུ་ནི་ཨིན་ལགས། ད་ལོ་ཚད་འདི་ང་བཅས་ར་སྐྱེས་ལོ་12ཡན་ཆད་18མན་ཆད་ཨིན་པས་ག་མེན་པས་ག་ཏེ་ཨ་ནི་བལྟ་དགོཔ་འདི་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ཨིན་ལགས། གཉིས་པ་གི་ཐད་ཁར་ལུ་ལྷོདཔ་ད་ལུ་ད་ཅི་མ་གཞི་ཡང་གོང་ལས་མར་གསལ་ཏེ་ཞུ་དོ་བཟུམ་སྦེ་ཨ་ལུ་འདི་གིས་བྱ་ངན་འཐབ་པའི་གི་སྐབས་སུ་ལུ་འདི་ག་ཅི་ལས་བརྟེན་ཏེ་འཐབ་འཐབ་ཨིན་ན། འཐབ་དགོ་པའི་གི་འབྱུང་ཁུངས་འདི་ག་ཅི་ལས་བརྟེན་ཏེ་ཨིན་ན། ཏེ་ཨ་ནི་གསལ་རི་རི་སྦེ་འཁྱོལ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ད་འབྱུང་ཁུངས་ཟེར་བའི་གི་སྐབས་སུ་ལུ་ད་འདི་བཟུམ་གྱི་བྱ་ངན་འཐབ་མི་འདི་ཡང་ཅིན་ཕམ་གྱིས་བདག་འཛིན་མ་འབད་བར་སྣང་མེད་སྦེ་བཀོ་བཞགཔ་ལས་བརྟེན་ཏེ་གི་སྦེ་སྦེ་ཨ་ལུ་འདི་སེམས་ཤི་དབུགས་འགམ་པའི་ཤུགས་ཀྱིས་སྦེ་ཡར་སོཔ་ཨིན་ན། ཡང་ཅིན་ཆ་རོགས་ཀྱིས་སྦེ་སྦེ་བང་བཙོང་སྟེ་གི་སྦེ་འབད་བཅུགཔ་ཨིན་ན། ཡང་ཅིན་ཨ་ལུ་འདི་ལུ་སེམས་ཁམས་ཀྱི་སྟབས་མ་བདེཝ་རེ་ཡོད། སེམས་གནས་པ་རེ་མེདཔ་ལས་བརྟེན་ཏེ་གི་སྦེ་སྦེ་བྱ་ངན་འདི་འཐབ་ཡར་སོ་དོ་ཨིན་ན། ཡང་ཅིན་ཨ་ལུ་འདི་བཟའ་ནི་འཐུང་ནི་མེད་པར་སྦེ་ལྟོཝ་བཀྱེས་ཁ་སྐོམ་པའི་ཤུགས་ཀྱིས་སྦེ་སྦེ་ད་ཨརཝ་རེ་རྐུ་ཡར་སོ་དོ་ཨིན་ན། ཏེ་ཨ་ནི་འདི་ཚུ་ཏེ་ཧིང་སངས་ས་སྦེ་འཁྱོལ་དགོཔ་འདི་ཁག་ཆེ་ཟེར་ཞུ་ནི། ལྷག་པར་དུ་ཡང་ད་ཨ་ལུ་འདི་གིས་བྱ་ངན་འཐབ་ཚར་བའི་གི་ཤུལ་ལུ་བྱ་ངན་འཐབ་ད་དེ་འབད་དེ་འབད་ས་ཅི་རུང་ང་གིས་མ་པ་ལས་ར་མ་འཐབ། འདི་མ་པ་ལས་མི་བཏུབ་ཟེར་སླབ་སྡོདཔ་ཙམ་ཅིག་གིས་མི་བཏུབ་ཟེར་ཞུ་ནི་ཨིན་ལགས། ད་འདི་ཐད་རི་བ་རི་ང་ར་བདེན་མ་འབད་འབད་ད་རུང་ཡང་མ་འབད་ཟེར་ཁ་མ་བབ་འདྲཝ་ཅིག་འབད་བ་ཅིན་ཏེ་ཨ་ལུ་འདི་གིས་ཁ་བསྒྱུར་ཐོབ་ནི་ནང་ལུ་ལཱ་ཁག་རྐྱབ་འོང་ཟེར་ཞུ་ནི་ཨིན་ལགས། ད་ལམ་སྟོན་གྱི་གཞི་རྩ་ཟེར་ད་ཁ་བསྒྱུར་གྱི་འོག་ལས་ར་ལམ་སྟོན་གྱི་གཞི་རྩ་ཨིན་པས། ད་ཨ་ནི་ལམ་སྟོན་གྱི་གཞི་རྩ་འདི་ཏེ་ག་དེ་སྦེ་བཞག་སྟེ་གི་སྦེ་ཡོདཔ་ཨིན་ན་ད་ཨ་ནི་ཅིག་ཏེ་གསལ་དགོཔ་ཁག་ཆེ་ལགས། ད་ལག་དེབ་འདི་གི་ཏེ་ལམ་སྟོན་གཞི་རྩ་འདི་ཏེ་ངོ་མ་ར་ད་རུང་ཨ་ལུ་ཁོ་ར་གི་མཐའ་དོན་ལུ་དམིགས་ཏེ་གི་དེ་ལས་གཉིས་པ་ཟེརཝ་ད་ལུ་ཏེ་ཨ་ལུ་འདི་ཁ་བསྒྱུར་གྱི་ལས་རིམ་ཐོབ་ཐང་འདུག་ག་མིན་འདུག་ག་ཅིག། དེ་ལས་གསུམ་པ་ཟེརཝ་ད་ལུ་ཨ་ལུ་འདི་ད་རུང་ཕར་ཁྲིམས་ཀྱི་ང་བཅས་ར་སྤྱོད་གཞི་གི་ལམ་ལུགས་ནང་ལས་འགྱོ་མ་དགོཔ་སྦེ་ཏེ་དེ་ལུ་གཞི་བཞག་སྟེ་གི་སྦེ་ཏེ་ལམ་སྟོན་གཞི་རྩ་འདི་དེ་གུ་གཞི་བཞག་པས་ཟེར་ཞུ་ནི་ལགས། ཏེ་ད་ཅི་རུང་ནཱ་བསླབ་སྟོན་པ་གིས་གསུངས་དོ་བཟུམ་སྦེ་ཨིན་མས་ལགས། ད་ཉེས་པ་འདི་ཡང་དྲགས་ཡང་དྲགས་ཨིན་པ་ཅིན་ཙམ་ཅིག་མ་གཏོགས་ཅིག་པོ་ཏེ་ཡང་དྲགས་ལས་བརྒལ་སོང་པ་ཅིན་ད་ཁོ་གིས་ཨ་ལུ་འདི་ད་ཉམ་ཆུང་མི་ཨིན་མས། སྟབས་མ་བདེཝ་ཨིན་མས། སེམས་ཁམས་ཀྱི་ནད་གཞི་འདུག། དེ་འབདཝ་ད་ལུ་ཨ་ལུ་འདི་གིས་ཕར་བྱ་སྤྱོད་ངན་པ་འདི་སྐྱེ་ས་སྦོམ་སྐྱེ་སྐྱེཝ་གི་ལཱ་ཨིན་པ་ཅིན་ ཏེ་འདི་ཚུ་ཡང་ཏེ་ཁ་བསྒྱུར་གྱི་ལས་རིམ་མ་ཐོབ་ནི་གི་ཏེ་ཨ་ནི་ཉེན་ཁ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ཉེས་ལེབ་འཐབ་པའི་གི་སྐབས་འདི་ལུ་འདི་ནང་ལུ་འདུག་པ་ལགས། དབྱེ་རིམ་ཡ་ག་ཅི་ལོ་ད་སྦོམ་ཆུང་གི་ཁྱད་པར་ཅིག། ད་དཔེ་སྦེ་ཞུ་འདྲཝ་ཅིག་འབད་བ་ཅིན་ཨ་ལུ་འདི་ལོ་12དང་18ཀྱི་འོག་ཅིག་ར་ཨིན། ཨ་ནི་གི་བར་ན་འབད་མི་གི་ཨ་ལུ་ཅིག་ར་ཨིན་པས། ཁོ་གིས་ཉེས་ལེབ་འདི་འཐབ་པའི་གི་སྐབས་ལུ་ད་ཉེས་ལེབ་ད་ཚབས་ཆེ་ཤོས་འདི་ར་ང་བཅས་ར་གི་ད་དཔེར་ན་ལུ་ད་མི་ག་ཅི་ལོ་སྲོག་འཕྲོག་གི་བཟུམ་ཅིག་འབད་བ་ཅིན་མི་བསད་དཔ་འདྲཝ་ཅིག་འབད་བ་ཅིན་ཏེ་འདི་ཉེས་ལེབ་གནམ་མེད་ས་མེད་སྦོམ་ཨིན་མས་ལགས། ཏེ་མི་བསདཔ་ད་ལུ་ཁོ་བསད་དགོ་པའི་གི་དོན་དག་འདི་ཁ་ཏེ་ད་གནམ་མེད་ས་མེད་ཁུངས་དང་ལྡན་ཏོག་ཏོ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁོ་ཁ་བསྒྱུར་ཐོབ་ནི་སྨོ་མི་ཐོབ་ནི་སྨོ་ལགས། ཨ་ནི་ཅིག་གསན་གནང་ཤིག་ལགས། ལགས་བཀའ་དྲིན་ཆེ་ལགས། ད་མ་གཞི་ད་ཅི་ནཱ་ལས་ཕར་ང་ར་གི་མཉམ་རོགས་ཏེ་བཀོད་ཁྱབ་མདོ་ཆེན་གྱི་ཁ་ཐུག་ལས་ཏེ་གསལ་ཏེ་ཞུ་དོ་བཟུམ་སྦེ་ཏེ་འདི་ནང་ལུ་ཁ་བསྒྱུར་ཟེར་བའི་གི་སྐབས་སུ་ལུ་སྤྱིར་བཏང་ཨ་ལུ་ག་ར་གིས་ལན་བྱ་ངན་འཐབ་ཅི་ཏེ་ཁ་བསྒྱུར་ཐོབ་ག་ཟེར་བ་ཅིན་ག་ར་ལུ་མི་ཐོབ་ཟེར་ཞུ་ནི་སྦེ་ཨིན་ལགས། ད་ཁ་བསྒྱུར་འདི་གཙོ་བོ་ར་ཨ་ལུ་འདི་གིས་འཐབ་མི་གི་བྱ་ངན་འདི་ཡང་ཅིན་ཉེས་པ་ཡང་ཕྲ་ཨིན་ན། ཡང་ཅིན་ཏེ་འདི་ནང་ལུ་བྱ་ངན་གྱི་དབྱེ་རིམ་འདི་ཚུ་ནང་ཚུད་པས་ན་ཏེ་ཨ་ནི་གུ་རག་ལས་འོང་ཟེར་ཞུ་ནི་སྦེ་ཨིན་ལགས། ད་ད་ལྟོ་ནཱ་ལས་སློབ་དཔོན་ཀརྨ་གིས་གསུངས་གནང་མི་གི་དཔྱད་འདི་གུ་གཞི་བཞག་སྦེ་ཞུ་འདྲཝ་ཅིག་འབད་བ་ཅིན་ཏེ་སྲོག་ཁྲིམས་དང་འབྲེལ་བའི་གི་སྟབས་མ་བདེཝ་འདི་ཏེ་ང་བཅས་ར་དབྱེ་རིམ་འབད་བ་ཅིན་ཏེ་དང་པ་དེ་ཅིག་ནང་ཚུད་ནི་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ད་གནད་དོན་འདི་གི་གུ་ལུ་གཞི་བཞག་སྦེ་ཞུ་འདྲཝ་ཅིག་འབད་བ་ཅིན་དང་པ་ཨ་ལུ་འདི་གིས་བྱ་ངན་འཐབ་མི་འདི་གི་གུ་སྦེ་འབདཝ་ད་ལུ་ཏེ་མ་གཞི་བྱ་ངན་འདི་ཡང་ཅིན་འདི་ནང་ལུ་ཆ་རོགས་ཀྱིས་དཀྲོགས་ཏེ་འཐབ་དོ་འོང་ག་མི་ཤེས། ཡང་ཅིན་བར་ན་ཀོ་ལས་འཐབ་འཛིང་འདྲཝ་མ་འདྲཝ་ཨ་ཙི་རེ་ཐོན་སྦེ་ཏེ་ཨ་ནི་བཟུམ་གྱི་བྱ་ངན་འདི་ཐོན་དོ་འོང་ག་མི་ཤེས་ལགས། ཨིན་རུང་ད་ཨ་ལུ་འདི་གིས་བྱ་ངན་འདི་འཐབ་མི་འདི་དབྱེ་རིམ་དང་པ་ནང་ཨིནམ་མ་ཚད་ག་དེམ་ཅིག་སྦེ་ཨ་ལུ་འདི་ལུ་ད་ཁ་བསྒྱུར་གྱི་ལས་རིམ་རེ་བྱིན་དཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཨ་ལུ་འདི་གིས་ང་བཅས་ར་མི་སྡེ་གི་ནང་ལུ་མི་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡང་འདུག། ཡང་ཅིན་རང་རང་སོ་སོ་གི་ཚེ་སྲོག་ལུ་གནོད་པ་འབྱུང་ནི་གི་ཉེན་ཁ་ཡང་འདུག་ལགས། ཏེ་ཨ་ནི་འབདཝ་ད་ལུ་ཉེས་ཅན་འདི་གནམ་མེད་ས་མེད་ཚབས་ཆེན་ཏེ་ཤུགས་ཆེ་དྲགས་ང་བཅས་ར་ཁྲིམས་ཀྱི་ནང་ལུ་འབད་བ་ཅིན་དབྱེ་རིམ་མཐོ་ཤོས་ཅིག་ནང་ཨིན་པས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ལུ་ཁ་བསྒྱུར་གྱི་ལས་རིམ་འདི་མི་ཐོབ་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་བསྒྱུར་གྱི་ལས་རིམ་འདི་འབདཝ་འདྲཝ་ཅིག་འབད་བ་ཅིན་ད་ཁ་བསྒྱུར་ཟེར་བའི་སྐབས་སུ་ལས་མ་གཞི་འབད་ནི་གི་ཐབས་ལམ་ལེ་ཤ་ཡོད་ལགས། དང་པ་ར་ང་བཅས་ར་འགག་སྡེ་གི་ཧོངས་ལས་འབད་ནི་གི་ཅིག་ཡོད། གཉིས་པ་གི་ཐད་ཁར་ལྷོདཔ་ད་ལུ་རྩོད་པའི་ཡོངས་ཁྱབ་ཡིག་ཚང་གི་ཁ་ཐུག་ལས་འབད་ནི་ཅིག་ཡོད། གསུམ་པ་གི་ཐད་ཁར་ལུ་འབདཝ་ད་ལུ་ང་བཅས་ར་ཁྲིམས་ཀྱི་འདུན་ས་ལས་འབད་ནི་གི་ཅིག་ཡོད་ལགས། ཏེ་ཨ་ནི་འབདཝ་ད་ལུ་གོ་སྐབས་ཚར་གསུམ་འདི་ནང་ལུ་ཆ་ཚང་སྦེ་འདུག། ཏེ་ཨ་ནི་ལས་བརྒལ་ད་ཅིག་འབད་བ་ཅིན་དབྱེ་རིམ་གསུམ་པ་ལས་ཡར་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ཨ་ལུ་འདི་གི་ཁ་བསྒྱུར་འདི་ཏེ་མ་པ་ལས་མི་ཐོབ་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཁོང་གི་ཁྲིམས་འདི་གནམ་མེད་ས་མེད་ཚབས་ཆེན་ད་དབྱེ་རིམ་འབད་བ་ཅིན་ཏེ་དབྱེ་རིམ་གསུམ་པ་ལས་འབད་སྒང་ལས་ཚབས་ཆེན་ཤུགས་ཡོད་མི་ཏེ་གནམ་མེད་ས་མེད་གནོད་པ་སྦོམ་ཤོས་ཅིག་སྦེ་ཨིན་པས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་ཁ་བསྒྱུར་གྱི་ལས་རིམ་འདི་མི་ཐོབ་ཟེར་ཞུ་ནི་སྦེ་ཨིན། ཨ་ལུ་འདི་ད་རུང་འགག་སྡེ་གིས་འཛིན་བཟུང་འབད་བའི་ཉིནམ་ལས་འགོ་བཙུགས་ཏེ་གིས་སྦེ་ཏེ་ད་ཨ་ལུ་འདི་གི་ཏེ་བྱ་བ་ངན་པ་འདི་ངན་པ་ཡང་དྲགས་ཨིན་པ་ཅིན་ད་རུང་ཡར་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ནང་ལུ་བཏང་འོང་ལགས་ཁོང་གིས། ཏེ་ཡར་བཏངམ་ད་ལུ་ཏེ་ཡར་རྩོད་དཔོན་གྱིས་སྦེ་ད་རུང་ཁོ་ར་གི་ཨ་ལུ་འདི་དེ་ལས་ད་རུང་མ་སྨན་པ་འདི་དེ་ལས་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་ཀྱི་ཏེ་ཚོད་ལྟ་འགོ་དཔོན་དེ་ལས་ཏེ་ཨ་ལུ་གི་ཕམ་ཁོང་ག་ར་འཛོམས་ཏེ་གིས་སྦེ་ཏེ་ཁ་བསྒྱུར་གྱི་གསན་འཛོམས་ཅིག་ཚོགས་ནི་ཡོད་ཟེར་ཞུ་ནི་ལགས། ད་ཁ་བསྒྱུར་གྱི་གསན་འཛོམས་འདི་ཚོགསཔ་ད་ལུ་ཏེ་ཨ་ལུ་ཁོ་ར་གི་སྣང་བ་དང་འཁྲིལ་ཏེ་གིས་སྦེ་ད་ཁ་བསྒྱུར་གྱི་ལས་རིམ་ཟེར་མི་ཅིག་ཡོད། ད་ཁྱོད་ཁ་བསྒྱུར་གྱི་ལས་རིམ་ནང་བཏང་དོ། ཁྱོད་སྤྲོ་བ་ཡོད། ཁྱོད་དང་འདོད་ཡོད་པ་ཅིན་ང་བཅས་ཁྱོད་ཁ་བསྒྱུར་ནང་བཏང་དོ་ཟེར་ད་རུང་ཁོང་གིས་ཡར་གན་རྒྱ་གི་ཡིག་ཐོག་ལུ་ཏེ་ཕྱག་རྟགས་གནང་སྦེ་ར་ཏེ་ཨ་ལུ་འདི་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་ལུ་ཏེ་ཨ་ནི་སྦེ་ཁོང་གིས་རྩིས་སྤྲོད་འོང་ལགས། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱིས་སྦེ་ད་རུང་འབྲེལ་བ་འབྲེལ་འཛིན་འགོ་དཔོན་གྱིས་སྦེ་ཏེ་ཨ་ལུ་འདི་འཁྱིད་ཞིནམ་སྦེ་ཏེ་ཁ་བསྒྱུར་གྱི་ལས་རིམ་འདི་ད་ང་བཅས་ཀྱིས་སྦེ་སྤྲོད་དགོ་པས་ལགས། ད་ང་བཅས་ན་གཞོན་ལམ་སྟོན་གྱི་ཁ་ཐུག་ལས་འགོ་འདྲེན་འཐབ་སྟེ་སྤྲོད་དགོ་ནི་འདི་གིས་ཏེ་ཡར་ལས་སྦེ་ཏེ་ཁོང་གིས་ང་བཅས་ཡིག་ཚང་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཏེ་ཨ་ལུ་འདི་འཁྱིད་དེ་གིས་སྦེ་ཏེ་ང་བཅས་ཀྱིས་མར་ཡིག་ཚང་ནང་བསྐྱལ་ཏེ་གིས་སྦེ་ཁ་བསྒྱུར་གྱི་ལས་རིམ་ཚུ་ཨ་ནཱ་ལས་སྦེ་འཆར་གཞི་བརྩམས་གནང་མི་ཟེར་ཞུ་ནི་ཨིན་ལགས། ཏེ་ལམ་ལུགས་འདི་ད་སྒྲིག་གཞི་འདི་ཨ་ནི་སྦེ་ཡོད་ཟེར་ཞུ་ནི་ལགས་ང་བཅས་ཀྱིས། ཁོ་གིས་ཁྲིམས་སྲུང་གི་ས་ཁོངས་ནང་ལས་ད་ཁོ་ལུ་ཁ་བསྒྱུར་གྱི་ལས་རིམ་གྱི་གོ་སྐབས་འདི་ཐོབ་མི་ཚུགས་པས་ལགས། ཁོ་གི་ཉེས་ལས་འདི་ཉེས་ཕྲ་དང་ཉེས་པ་ཡང་ཕྲ་གི་དེ་ལས་ཡར་བརྒལ་བའི་གི་ཉེས་ལས་འཐབ་སྟེ་ཡར་སོང་ནུག། ཏེ་ད་མར་ལས་ཐོབ་མ་ཚུགས་ཏེ་འབད་དེ་འབད་ཟེར་ཅི་རུང་དེ་ལས་ལྷག་མི་གི་འདི་རྩོད་དཔོན་ཡོངས་ཁྱབ་ཡིག་ཚང་ནང་བཏང་དགོ་ཟེར་འབདཝ་ད་མར་ལས་ཐོབ་མ་ཚུགས་རུང་ཡར་ལས་ཐོབ་ཨིན་ན་ཟེར། ལགས་ཨ་ནི་བཀའ་དྲིན་ཆེ་ལགས། དོགས་སེལ་དྲི་བ་དོགས་སེལ་མཛད་གནང་མི་འདི་ལུ་ལགས། གསུངས་དོན་ཟེར་ཞུ་ནི་སྦེ་ཨིན་ལགས། ད་ཉེས་པ་ཡང་ཕྲ་ཨིནམ་འདྲཝ་ཅིག་འབད་བ་ཅིན་འགག་སྡེ་ལས་ཨིན་པས། ཨ་ནཱ་ལས་ཡར་འབད་སྒང་ལས་མར་ལས་འབད་ནི་གི་ཐབས་ལམ་མིན་འདུག་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཉེས་ཕྲ་འདི་རྩོད་དཔོན་ཡོངས་ཁྱབ་ཡིག་ཚང་གི་ཁ་ཐུག་ལས་ཐོབ་ནི་གི་གོ་སྐབས་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ད་རུང་འདི་ནང་ལུ་ཡང་ད་ཅི་གོང་ལུ་གསལ་ཞུ་དོ་བཟུམ་སྦེ་དང་པ་ཅིག་ཚོད་ལྟ་འགོ་དཔོན་གྱི་དབྱེ་ཞིབ་ཀྱི་སྙན་ཞུ་འདི་ལུ་རག་ལས་འོང་ཟེར་ཞུ་ནི་སྦེ་ཨིན་ལགས། གཉིས་པ་གི་ཐད་ཁར་ལུ་འབདཝ་ད་ལུ་ད་ཡར་ལུ་ལྷོདཔ་ད་ལུ་ཨ་ལུ་གིས་བྱ་ངན་འདི་འཐབ་མི་འདི་ཚབས་ཆེན་ཨིན་ན་མེན་ན། ཏེ་ག་དེམ་ཅིག་ཚབས་ཆེན་མེན་པ་ཅིན་འདི་ཏེ་ཉེས་ཁྲ་གི་ནང་ལུ་ཚུདཔ་འདྲཝ་ཅིག་འབད་བ་ཅིན་རྩོད་པའི་ཡོངས་ཁྱབ་ཡིག་ཚང་གི་ཁ་ཐུག་ལས་ཏེ་ཁ་བསྒྱུར་གྱི་ལས་རིམ་ནང་བཏང་ནི་གི་གོ་སྐབས་སྦོམ་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནཱ་ལས་བརྒལ་སྒང་ལས་འདི་ཏེ་ཁོང་གི་ཁ་ཐུག་ལས་བཏང་ཐབས་མེད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཅི་བཀོད་ཁྱབ་མདོ་ཆེན་ཁ་ཐུག་ལས་ད་འདི་ནང་ལུ་ང་བཅས་ར་གི་ན་གཞོན་ལམ་སྟོན་གྱི་ཏེ་ད་ལམ་སྟོན་གྱི་ལག་དེབ་འདི་ནང་ལུ་ཅིག་ག་དེ་སྦེ་ཚུད་དེ་འདུག་ཟེར་བ་ཅིན་ད་ཁག་ཆེ་ཤོས་ར་ང་བཅས་ར་འགན་འཛིན་འདི་མེད་པ་ལགས། ད་ནཱ་ལུ་འབད་བ་ཅིན་གན་རྒྱ་ཅིག་ཟིན་བྲིས་འཐབ་དགོ་ཟེར། ད་ཨ་ནི་ད་འགན་འཛིན་འདི་གནམ་མེད་ས་མེད་འདི་ད་ང་བཅས་ར་ཁྲིམས་ཀྱི་འདུན་ས་ལས་འབད་བ་ཅིན་འཁྲུན་ཆོད་བཟུམ་ཅིག་ལུ་ཆ་བཞག་དགོ་པས། ད་ཨ་ནི་འབདཝ་ད་ད་ཁ་བསྒྱུར་གྱི་ལས་རིམ་འདི་ནང་ལུ་གན་རྒྱ་ཅིག་བཟོ་མི་འདི་ཨ་ལུ་འདི་ན་ཚོད་མ་སྨིན་པའི་གི་སྐྱེས་ལོ་18ཀྱི་འོག་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁོ་གན་རྒྱ་བཟོ་ནི་ཕར་བཞག་ཁོ་འདི་ནང་ལུ་ལག་འབྲེལ་བཀོད་མ་ཆོག་པའི་གི་ང་བཅས་ར་གི་བྱ་བའི་སྙན་ཞུ་ཁྲིམས་ཀྱི་དགོངས་དོན་ནང་དེ་སྦེ་ཚུད་དེ་འདུག། ད་ཨ་ནི་གན་རྒྱ་འདི་ཨ་ལུ་འདི་དང་གཅིག་ཁར་ཨིན་ན་ཡང་ཨ་ལུ་འདི་གཙོ་འཛིན་འབད་མི་གི་མི་ངོམ་འདི་དང་ཨིན་ན་ཡང་འབྲེལ་བ་ཡོད་པའི་གི་དབང་འཛིན་འདི་ཚུ་གིས་འགན་འཁྲི་འབག་མི་གི་ད་ཅི་ནཱ་ལས་གསུངས་གནང་དོ་བཟུམ་སྦེ་ཚོད་ལྟ་འགོ་དཔོན་གྱིས་སྦེ་འདི་ནང་ལུ་འགན་འཁྲི་འབག་སྟེ་འགན་འཛིན་འདི་དེ་སྦེ་བཀོད་དགོཔ་ཨིན་ན་ཨ་ནི་ཨ་ཙི་ཧ་མ་གོ་ལགས། ལགས། ད་ཁ་བསྒྱུར་གྱི་ཞལ་འཛོམས་ཚོགསཔ་ད་ར་ཏེ་རུང་ཡང་རྩོད་དཔོན་ཡོངས་ཁྱབ་ཀྱི་ཡར་ལས་ཏེ་རུང་ཨ་ལུ་འདི་དེ་ལས་མྱ་ངན་པ་འདི་དེ་ལས་དེ་བཟུམ་སྦེ་ར་རུང་ཁོ་ར་གི་ཕམ་འབད་རུང་སྤུན་ཆ་ཅིག་འབད་རུང་ར་ཏེ་ཡང་ཁ་བསྒྱུར་གྱི་ཞལ་འཛོམས་ནང་འཛོམས་དགོ་མི་འདི་ར་ཨ་ནི་ཨིན་མས་ཟེར་ཞུ་ནི་ལགས། ད་རུང་རྩ་ཁྲིམས་དང་འཁྲིལ་འབད་རུང་ཨ་ལུ་གིས་དེ་ནང་ལུ་གན་རྒྱ་ནང་ལུ་རྟགས་བཀོད་ཆོགཔ་ད་ཨ་ལུ་གིས་ཏེ་དེ་ནང་ལུ་ཁོ་གིས་བྱིན་ཆོག་ཆོག་མིན་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ལུ་གི་ངོ་ཚབ་བཟུམ་ཅིག་སྦེ་ཏེ་ཁོ་ར་གི་ཕམ་ཁོ་ར་གི་ཏེ་ཁྲིམས་འཛིན་གཙོ་འཛིན་གྱི་ཁ་ཐུག་ལས་སྦེ་ཏེ་ཨ་ལུ་གི་ཚབ་མ་སྦེ་ཁོ་གིས་སྦེ་རྟགས་བཀོདཔ་ཨིན་མས་ཟེར་ཞུ་ནི་ལགས། ཏེ་ཨ་ལུ་འདི་ཁ་བསྒྱུར་གྱི་ལས་རིམ་ནང་བཏང་དོ་ཟེརཝ་ད་ལུ་ཏེ་ཨ་ལུ་གིས་ཏེ་ཁོ་ར་གི་ཁ་ཐུག་ལས་ཏེ་ཁས་བླངས་ཅིག་དགོ་པས་ལགས། ཁོ་ར་གིས་འདི་ནང་ལུ་ཨིན་མས། ད་ང་ཡང་ཨ་ནི་ཁ་བསྒྱུར་གྱི་ལས་རིམ་ནང་ལུ་ཏེ་ང་འགྱོ་ནི་སྦེ་ཁ་བཟེད་ཡི། ད་ང་ངེའི་ཁ་ཐུག་ལས་སྟབས་མ་བདེཝ་མེད་ཟེར་ཁོ་ར་ཁ་ཐུག་ལས་ཏེ་དེ་སྦེ་དེ་ལས་ཁོ་ར་ཕམ་གྱི་ཁ་ཐུག་ལས་ཏེ་རྟགས་འདི་ཨ་ལུ་གི་ཁ་ཐུག་ལས་སྦེ་ཕམ་འདི་གིས་རྐྱབ་གནང་མི་ཨིན་ཟེར་ཞུ་ནི་ཨིན་ལགས། ད་ད་ཅི་ནཱ་ལས་གསུངས་གནངམ་ད་ལུ་ད་ཉེས་ཁྲ་ཉེས་པ་ཡང་ཁྲ་དང་ཉེས་ཁྲ་གི་འདི་ཡར་ཅིག་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཁ་བསྒྱུར་གྱི་ལས་རིམ་ནང་གི་འདི་རྩོད་དཔོན་ཡོངས་ཁྱབ་ཀྱི་ཁ་ཐུག་ལས་འདི་ནང་ལུ་གཟིགས་ཏེ་གིས་སྦེ་བཏང་ནི་གི་གོ་སྐབས་འོས་འབབ་ཅིག་ཡོད་ཟེར་འབདཝ་ད་ལུ་ཏེ་ད་ང་བཅས་ར་ངན་ལྷད་ག་ཅི་འཐབ་སྟེ་ར་འབད་དེ་འབད་ས་ཅིག་རུང་དགོངས་ཡངས་བཏང་ནི་དང་འདི་ཚུ་གི་དབང་ཚད་འདི་ཧྲིལ་བུ་ང་བཅས་ར་དྲང་ཁྲིམས་ལྷན་སྡེ་ལུ་ཨིན་པས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་དེ་བཟུམ་ཏེ་ད་ངན་ལྷད་འདི་ལས་ལྷག་པའི་གི་ཉེས་ཁྲ་དང་ཉེས་པ་ཡང་ཁྲ་ལས་ལྷག་པའི་གི་ངན་ལྷད་འཐབ་ཡར་སོང་མི་འདི་ཁོང་གིས་འདི་ནང་ལུ་དབང་ཚད་ཅིག་ག་དེ་སྦེ་སྤྱོད་དོ་ཡོདཔ་ཨིན་ན་ཟེར་ཨ་ནི་དོགས་པ་ཅིག་ཆགས་ཅི་ལགས། ལགས་སོ། བཀའ་དྲིན་ཆེ་ལགས། ད་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཅིག་ཨིན་པས་ལགས། སྤྱིར་བཏང་ང་བཅས་ར་མི་ངོམ་ག་ར་གི་ཁ་ཐུག་ལས་ཏེ་ད་ལྟོ་གོ་བ་འདི་ག་དེ་སྦེ་ལེན་ནི་འདུག་ཟེར་བ་ཅིན་ཁ་བསྒྱུར་གྱི་ལས་རིམ་ཟེར་སྒང་ལས་ཨ་ལུ་འདི་ལུ་ཉེས་ཁྲིམས་མ་ཕོག་པར་དགོངས་ཡངས་བཏང་དོ་བཟུམ་ཅིག་སྦེ་ཏེ་ཨ་ནི་བཟུམ་སྦེ་ག་ར་གིས་གོ་བ་འདི་དེ་སྦེ་ལེན་ནི་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ད་ལྟོ་གི་ད་ཨ་ལུ་གི་ཁ་བསྒྱུར་གྱི་ལས་རིམ་འདི་གི་ཐད་ཁར་ལུ་ཨིནམ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ཡངས་ཆག་བཏང་ཐབས་དང་འདི་ཚུ་འདི་མེན་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་ད་འདི་ནང་ལུ་ཉེས་ཁྲ་ཨིན་པས། ཏེ་ཉེས་ཁྲ་གི་ཐད་ཁར་ལུ་ཁ་བསྒྱུར་བཏང་ནི་གི་གོ་སྐབས་འདི་རྩོད་དཔོན་ཡོངས་ཁྱབ་ཡིག་ཚང་ལུ་ཡོད་ལགས། འདི་ཁ་བསྒྱུར་འདི་བཏང་ཚར་བའི་གི་ཤུལ་ལུ་ཨ་ལུ་འདི་ཁྲིམས་མ་ཕོག་པར་དགོངས་ཡངས་བཏངམ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། མ་གཞི་ང་བཅས་ར་གི་ཁྲིམས་ཀྱི་བཅའ་ཁྲིམས་འདི་ཚུ་གི་དོན་ཚན་དང་འཁྲིལཝ་འདྲཝ་ཅིག་འབད་བ་ཅིན་ཨ་ལུ་འདི་ལུ་ཁྲིམས་ཕོག་དགོཔ་སྦེ་ཨིན་མས་ལགས། ཨིན་རུང་ང་བཅས་ར་ཨ་ལུ་གཅེས་སྐྱོང་དང་ཉེན་སྐྱོབ་བཅའ་ཁྲིམས་འདི་གི་ཏེ་གཞི་རྩ་དང་འདི་ཚུ་གཞི་རྩ་གུ་གཞི་བཞག་སྦེ་ཨ་ལུ་འདི་ལུ་ད་ལྟོ་ལོ་ན་མ་སྨིན་པ་ཨིནམ་མ་ཚད་ཏེ་ཁོང་གི་གོང་འཕེལ་ང་བཅས་ར་སེམས་ཁམས་དང་འབྲེལ་བའི་གི་གོང་འཕེལ་གཟུགས་ཁམས་དང་འབྲེལ་བའི་གི་གོང་འཕེལ་འདི་ཚུ་འགྱོ་བའི་སྒང་ར་ཨིནམ་འབདཝ་ལས་བརྟེན་ཏེ་གིས་འབད་སྦེ་ཏེ་འདི་ནང་ལུ་ཕྲང་ཕྲང་ས་ར་ཁྲིམས་བཀལ་བཞག་ནི་མེན་པར་ཞིནམ་ལས་ཁྲིམས་ཀྱི་ཚབ་མ་འབད་སྦེ་ད་ཁོང་ལུ་ལཱ་སོ་སོ་ཅིག་འབད་བཅུགཔ་འདྲཝ་ཅིག་འབད་བ་ཅིན་ཁོང་གི་བྱ་སྤྱོད་འདི་ལེགས་ཤོམ་ཅིག་འགྱོ་ཚུགས་ནི་མས་ཟེར་ཏེ་འདི་ལུ་དམིགས་ཏེ་གིས་སྦེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ཅི་འབད་བ་ཅིན་ཨ་ལུ་འདི་ཟླཝ་དྲུག་བཙོན་ཁང་ནང་བཙུགས་བསྡམས་བཞག་པ་ལས་འདི་བསླབ་སྟོན་གྱི་ལས་རིམ་རེ་ནང་ལུ་བཅའ་མར་གཏོགས་བཅུག། ཡང་ཅིན་ང་བཅས་ར་མི་སྡེ་དང་འབྲེལ་བའི་གི་ད་ཨ་ནི་བཟུམ་ཁྲིམས་དང་རྒྱབ་འགལ་ལས་བྱུང་བའི་གི་ལས་ངན་རེ་འཐབ་འདྲཝ་ཅིག་འབད་བ་ཅིན་འདི་གིས་གནོད་པ་ག་དེ་སྦེ་འདུག་ག་ཕན་པ་ག་དེ་སྦེ་འདུག་ག་འདི་ཚུ་གི་སྐོར་ལས་ལེགས་ཤོམ་སྦེ་བཤད་དེ་བྱིན་བཅུགཔ་འདྲཝ་ཅིག་འབད་བ་ཅིན་འདི་གིས་ཨ་ལུ་འདི་གིས་ཧ་གོ་ལེགས་ཤོམ་འགྱོ་ནི་མ་གཏོགས་ཅིག་པོ་གནོད་པ་མི་འོང་ནི་མས། ཏེ་འདི་མེན་པར་བསྡམས་བཞག་པ་ཅིན་དེ་ལས་ལོག་ཐོན་མི་སྒང་ལས་ཧིང་ཁར་ད་ང་བསྡམ་དགོཔ་འདི་བསྡམས་ཚར་ཅི། ད་འདི་ལས་ལྷགཔ་འདི་འབད་ནི་ཨིན་ཟེར་བའི་གི་སེམས་ཁ་ལུ་འདི་བཟུམ་གྱི་མནོ་བྱ་འབྱུང་ནི་ཨིན་མས་ཟེར་ཞུ་ནི་སྦེ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་དགོངས་ཡངས་རྩ་དང་སྤུ་ལས་ར་མེན། ཨིན་རུང་ཁྲིམས་ཀྱི་ཚབ་མ་འབད་སྦེ་ཏེ་ཁོང་ལུ་ལཱ་གཞན་མི་ཅིག་གོང་འཕེལ་ལུ་ཕན་ཐབས་ཅིག་སྦེ་དམིགས་ཏེ་འབད་བཅུག་དོ་ཨིན་ཟེར་ཞུ་ནི་སྦེ་ལགས། ལགས་སོ། རྒྱལ་རབས་གསུམ་པ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྤྱི་ལོ་1968ལུ་སྤ་རོ་རྟ་རྫོང་འདི་འབྲུག་གི་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་སྟེ་མི་ལོ་54དེ་ཅིག་ལང་ཡོདཔ་ཨིན། ཨིན་རུང་འགྲེམས་སྟོན་ཁང་ནང་ནང་རྟེན་རྩ་ཅན་མ་འདྲཝ་ལེ་ཤ་ཅིག་ཡོད་པའི་གྲས་ལས་བྱིན་ཅན་གྱི་ཕུར་པའི་རིགས་ཚུ་ཚར་གཅིག་ཡང་མི་མང་ལུ་འགྲེམས་སྟོན་གྱི་ཐོག་ལས་མཇལ་ཁ་མ་གནང་མི་ཚུ་ད་རེས་རྒྱལ་ཡོངས་འགྲེམས་སྟོན་ཁང་ནང་འགྲེམས་སྟོན་འབད་དེ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ནང་རྟེན་ཕུར་པའི་རིགས་མ་འདྲཝ་11དེ་ཅིག་སྤྱི་ཟླ་9པའི་སྤྱི་ཚེས་6ལས་འགོ་བཟུང་ཟླ་ངོ་གཅིག་གི་རིང་མཇལ་ཚུགས་ནི་དང་དེ་ལས་གཞན་རྒྱལ་ཡོངས་འགྲེམས་སྟོན་ཁང་གི་ནང་རྟེན་དང་ཅ་དངོས་མ་འདྲཝ་ལེ་ཤ་ཡོད་མི་ཚུ་ནམ་ར་བྱོན་རུང་མཇལ་ཚུགས་ནི་ཨིནམ་ལས་ག་ར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཁག་འབག་སྡེ་རིམ་ཆུང་བ་ཚུ་གིས་བསམ་རྩེ་ལུ་G+3སྡོད་ཁྱིམ་གྱི་སྒོ་དང་ཆུ་ཚགས་ཡོད་མི་ཚུ་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་9པའི་སྤྱི་ཚེས་9གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་མས། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་རྣམ་པ་སྣ་ཚོགས་བཟོ་སྐྲུན་འབད་དེ་ལོ་ངོ་10ལྷག་ཙམ་སོང་ཡོད་པའི་ཁར་ལྕགས་ཀྱི་འདྲ་མིན་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་ལྕགས་ཀྱི་སྤུས་ཚད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ནང་འཁོད་བཟོ་སྐྲུན་འབད་བའི་ཐོན་སྐྱེད་ཚུ་ལག་ལེན་འཐབ་ནི་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཆུང་བ་ཚུ་གོང་འཕེལ་འགྱོ་ནི་ལུ་ཕན་ཐོགས་ཡོད་པའི་ཁར་ང་བཅས་རའི་རྒྱལ་ཡོངས་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་17966617844444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། ལམ་སེལ་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPརིམ་ལུགས་ཀྱི་ཐོག་ལས་ལོ་ལྟར་ས་གནས་ལས་ཐོན་པའི་བཟོ་སྐྲུན་ཅ་ཆས་བཀྲམ་སྤེལ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དེ་ལས་ཀུ་རི་ཟམ་པ་གོང་རི་འཛོམས་ས་ལུ་ཟམ་གྱི་རྩིག་གདན་དང་ལྷུན་རྩེ་དུང་དཀར་གྱི་འཁོར་ལམ་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། མི་འོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མི་འོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མི་འོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མི་འོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། རྟ་མཆོག་འགན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་7པའི་ཚེས་8ལས་15སྤྱི་ཟླ་9པའི་གི་སྤྱི་ཚེས་4ལས་10ཚུན་ཧཱ་རྟ་མཆོག་འགན་འཛིན་གྲྭ་ཚང་ནང་ལུ་སྦེ་བླམ་གནས་བརྟན་ཁྲི་པ་འཇམ་དཔལ་རྡོ་རྗེ་གི་དབུ་བཞུགས་ཐོག་རྒྱལ་ཡོངས་དམངས་ཀྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཐབས་དང་དེ་ལས་དཔལ་ལྡན་འབྲུག་པའི་རྒྱལ་ཁབ་ནང་ཞི་བདེ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་བོད་གངས་ཅན་ལྗོངས་ལས་གདན་འདྲེན་ཞུ་ཡོད་པའི་གསུང་རྟེན་བཀའ་འགྱུར་དང་བསྟན་འགྱུར་འདི་ཉིན་གྲངས་བདུན་གྱི་རིང་ལུ་ཧཱ་གནང་ནི་ཨིནམ་ལས་དད་ལྡན་རྒྱུ་སྦྱོར་སྦྱིན་པའི་བདག་པོ་ཚུ་གིས་གསོལཝ་ཚུ་དང་གསོལ་ཇ་ཚུ་དྲང་ནི་ཐུགས་འདོད་ཡོད་པ་ཅིན་17522598དང་17379412ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་ཕྱིར་ཚོང་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་2021རྩ་ཚན་24དང་འཁྲིལཝ་ད་རྒྱ་གར་རྒྱལ་ཁབ་དང་གཅིག་ཁར་ཕྱིར་ཚོང་འཐབ་མི་ཚུ་གི་དངུལ་ཚུ་དངུལ་ཁང་བརྒྱུད་དེ་རུ་པི་གི་ཐོག་ལས་ལེན་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཕྱིར་ཚོང་འཐབ་མི་ཚུ་གིས་སྤྱི་ཟླ་དགུ་པའི་གི་སྤྱི་ཚེས་5ལས་ཅ་དམ་གྱི་འཛུལ་སྒོ་ཚུ་ནང་ལུ་ཕྱིར་ཚོང་གི་སྐོར་ལས་གསལ་སྟོན་མ་འབད་བའི་སྔ་གོང་ལས་རྒྱ་གར་རྒྱལ་ཁབ་ནང་ལུ་ཕྱིར་ཚོང་འབད་ཐབས་ལུ་Bank Export Registration Form ལེན་དགོ་ཟེར་ཨིན་མས། Bank Export Registration Form ཚུ་ཡོངས་འབྲེལ་འཆར་སྒོ་www.rma.org.bt གི་ནང་ལས་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕྱི་དངུལ་བརྗེ་སོར་འགོ་དཔོན་ཆོས་རྗེ་དབང་འདུས་དང་ཡེ་ཤེས་རྡོ་རྗེ་དང་གཅིག་ཁར་ཀླད་ཀོར་5253889དང་ཡང་ན་ཀླད་ཀོར་2323111དེ་ལས་ཐད་ཀར་ཨང་225གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གོ་བ་བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། ཡི་གུ་གཏོང་ལེན་འབད་ནི། རྒྱང་མཐོང་བལྟ་ནི་དང་གསར་ཤོག་ལྷག་ནི། གནས་ཚུལ་བསྡུ་ལེན་འབད་ནི་དང་རྒྱང་བསྒྲགས་ཞུ་ནི། ཉམས་མྱོང་དང་ཚོར་བ་བརྗེ་སོར་འབད་ནི། དུས་ཚོད་ཁར་ངེས་གཏན་ཨིན་པའི་གོ་བརྡ་སྤྲོད་ནི། མི་སེར་ཚུ་གི་བློ་གཏད་ས་འབྲུག་རྒྱང་བསྒྲགས་ལས་འཛིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་ 7 གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བིམ་སི་ཊེཀ་ཟེར་བེང་གཱལ་མཚོ་ཁུག་གི་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིགས་ཀྱི་མཉམ་འབྲེལ་གྱི་ལས་རིམ་ 14 ཡོད་ས་ལས་ད་རིས་ 7 གུ་ལུ་མར་ཕབ་འབད་དེ་འབད་འདུག། འབྲུག་རྐང་རྩེད་ཚོགས་པ་གིས་དུས་ཅི་སྒྲིག་ཁྲིམས་ཚོགས་ཆུང་ལུ་སྙན་ཞུ་འགོ་དང་པ་འབད་ཡོད་མི་གི་གནད་དོན་འདི་ཞིབ་དཔྱད་འབད་ནི་འབད་འདུག། རྒྱ་གར་གྱིས་ཁ་ཙ་ཁོང་རའི་རྒྱལ་ཁབ་ནང་ལུ་བཟོ་ཡོད་མི་གནམ་གྲུ་ཚུ་འབག་ནི་གི་གྲུ་ཆེན་དང་པ་དེ་སྒོ་འབྱེད་འབད་ཡོདཔ་ཨིན། ད་གནས་ཚུལ་ཁ་གསལ། བིམ་སི་ཊེཀ་ཟེར་བེང་གཱལ་མཚོ་ཁུག་གི་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིགས་ཀྱི་མཉམ་འབྲེལ་གྱི་ལས་རིམ་14ཡོད་ས་ལས་ད་རེས་བདུན་གུ་ལུ་མར་ཕབ་འབད་དེ་འབད་འདུག། ཏེ་དེ་ལུ་ཚོགས་སྡེ་དེ་གི་ཡོངས་ཁྱབ་དྲུང་ཆེན་བསྟན་འཛིན་ལེགས་འཕེལ་གྱིས་དེ་སྦེ་མཉམ་འབྲེལ་གྱི་ལས་རིམ་མར་ཕབ་འབད་དགོ་མི་དེ་ཡང་ཁག་ཆེ་བའི་ལས་རིམ་ཚུ་གུ་ལུ་གཙོ་རིམ་བཟུང་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་མཉམ་འབྲེལ་གྱི་ལས་རིམ་ཚུ་ཡང་ཚོང་འབྲེལ་དང་མ་རྩ་གཞི་བཙུགས། མཐའ་འཁོར་དང་གནམ་གཤིས་འགྱུར་འགྲོས། རྐྱེན་ངན་འཛིན་སྐྱོང་དང་ནུས་ཤུགས། དེ་ལས་སོ་ནམ་དང་ཉ་གསོ་སྐྱོང་། མི་སེར་ཚུ་གི་བར་ན་གི་འབྲེལ་བ་བཟོ་ནི་དང་ལམ་སྲོལ་དང་ལྟ་བཤལ། དེ་ལས་ཚན་རིག་དང་འཕྲུལ་རིག། དེ་བཟུམ་སྦེ་མི་མང་གསོ་བ་ཚུ་ཨིན་མས། ཏེ་དེ་དང་གཅིག་ཁར་འབྲུག་རྒྱལ་ཁབ་འདི་ནགས་རླུང་མེད་པའི་རྒྱལ་ཁབ་ཅིག་འབདཝ་ལས་འབྲུག་གི་ཁ་ཐུག་ལས་མཐའ་འཁོར་ཉམས་སྲུང་དང་གནམ་གཤིས་འགྱུར་འགྲོས་ལུ་སྟབས་མ་བདེཝ་ཡོད་མི་ཚུ་སེལ་ནི་ནང་ལུ་གཙོ་རིམ་བཟུང་དགོཔ་སྦེ་ངོས་འཛིན་འབད་ནུག། ད་ལྟོ་ཚུན་ཚོད་འདི་ Areas of Cooperation ཟེར་སླབ་མས་པ་ལགས། རྒྱལ་ཁབ་བདུན་གྱི་ཏེ་ལཱ་འདི་ག་ཅི་ག་ཅི་གི་ནང་ན་འབད་ནི་ཨིན་ན་ཟེར་བ་ཅིན་ནི་14སྦེ་བཞག་ནུག་ལགས། ད་14སྦེ་བཞགཔ་ད་ལུ་ཏེ་ད་གནམ་མེད་ས་མེད་གྲུབ་འབྲས་ཤུགས་ཐོན་མ་ཚུགས་པས་ལགས། Environment Climate Change འདི་ང་བཅས་ར་ད་ལྟོ་ Plan of Action འདི་ང་བཅས་རྒྱལ་ཁབ་བདུན་གྱི་ Plan of Action བཟོ་ནི་ཨིན་ལགས། ང་བཅས་འབྲུག་རྒྱལ་ཁབ་རྐྱངམ་ཅིག་མེན་པར། དེ་འབདཝ་ད་ཨ་ཙི་ཙི་ཤུགས་བཏོན་ཚུགས་ནི་གི་དོན་ལས་ཏེ་འབྲུག་རྒྱལ་ཁབ་ཀྱིས་སྦེ་འགོ་འདྲེན་འཐབ་ཞིན་ན་སྦེ་ཏེ་འབད་དགོཔ་ཨིན་ལགས། ད་ང་བཅས་ནཱ་འབྲུག་རྒྱལ་ཁབ་གཅིག་ལུ་སྦེ་ཕན་ནི་མེན་པར་འབད་ཞིན་ན་རྒྱལ་ཁབ་བདུན་ག་ར་གི་པི་ལཱན་བཟོ་དགོཔ་ཨིན་ལགས། དེ་འབདཝ་ད་ཏེ་འགན་ཁུར་འདི་ལིཌ་འདི་ང་བཅས་འབྲུག་རྒྱལ་ཁབ་ཀྱིས་འབད་དགོཔ་སྦེ། མོང་སྒར་སི་ལམ་པའི་རྒེད་འོག་གི་ས་གནས་གཞུང་གི་འགོ་ཁྲིདཔ་དང་མི་སེར་ཚུ་ཁོང་གི་རྒེད་འོག་ལྟེ་བའི་གི་ལམ་ཉམས་བཅོས་འབད་མི་གི་ལཱ་ཤུལ་ལུ་བལྟ་སྟེ་སྦེ་སེམས་དང་མ་དགའ་བར་འདུག། ཏེ་མ་གཞི་ལོ་གཉིས་ཀྱི་ཧེ་མ་འགོ་བཙུགས་ཏེ་ཡོད་མི་ལཱ་དེ་ཟླཝ་གསུམ་གྱི་ཧེ་མ་དུས་ཅི་སྤྱི་ཟླ་དྲུག་པའི་ནང་ལུ་མཇུག་བསྡུ་དགོཔ་སྦེ་སྡོད་ནུག། སི་ལམ་པའི་རྒེད་འོག་ལྟེ་བའི་ལམ་རྩི་ནང་བཏང་ནི་འདི་ཁག་འབག་གཉིས་ལུ་སྤྲོད་དེ་ཡོདཔ་ཨིནམ་ད་ལམ་ཀི་ལོ་མི་ཊར་64འབད་ས་ལས་ད་ལྟོ་ཚུན་ཚོད་ལམ་ཀི་ལོ་མི་ཊར་28ལས་བརྒལ་རྩི་ནང་བཏང་མ་ཚུགསཔ་ཨིན་མས། ཏེ་མི་ཚུ་གིས་འབད་བ་ཅིན་དེ་སྦེ་ལཱ་ཅིག་སྟོན་མ་ཚུགས་མི་འདི་ཡང་ཁག་འབག་ཅིག་གིས་ལཱ་ནང་བཞག་ནི་འདི་གིས་ཨིན་མས་ཟེར་བཤད་ཅི། མ་པ་ཆརཔ་རྐྱབ་ནི་འདི་གིས་ཨིན་སྨོ། ཏེ་ཁག་འབག་འདི་གིས་ས་རུད་རྡོ་རུད་ཞིབ་ནི་ཚུ་འབད་ཚར་ཞིནམ་ལས་རྩི་ནང་བཏང་ནི་ལཱ་ཚུ་འཕྲོ་མཐུད་མ་ཚུགས། ལམ་རྩི་ནང་བཏང་ཚར་བ་ཅིན་འབྲོག་ས་གི་མི་ཚུ་གིས་མ་དོ་བར་སི་ལམ་པའི་རྒེད་འོག་གི་མི་ཚུ་ལུ་ཡང་ཕན་ཐོགས་འོང་། སོམ་སོང་ཀོན་སི་ཊ꯭ꯔག་ཤཱན་གྱི་ཡང་ཐང་བྲང་ལས་ནཱ་པེ་ཀེཇ་གཉིས་ཨིན་མས། ཨ་ནི་ག་མཇུག་བསྡུ་སྦེ་ང་བཅས་སི་ཊི་སི་ལུ་ག་འབད་ས་ཨིན། ཏེ་མི་སེར་འདི་ཚུ་གིས་ད་ཅི་ཧེ་མ་ཤུལ་རྟིང་མ་གི་གྲུབ་འབྲས་ག་ར་ཐོན་ཚར་བའི་སྒང་ལས་ཏེ་ཧེ་མ་བྱིན་མི་འདི་གི་གྲུབ་འབྲས་ད་ལྟོ་མིན་འདུག་ཟེར་མི་འདི་མི་སེར་འདི་ཚུ་གིས་ལ་ལུ་ང་བཅས་ལུ་ད་སྐད་དེ་སྦེ་རྐྱབ་མས། ང་ར་གིས་འབད་རུང་དེ་སྦེ་ར་ཡར་ཞུ་སྦེ་འབདཝ་ད་ལུ་ཏེ་གཅིག་ལས་འབདན་ཁོང་གིས་ད་ཨ་ནི་ང་བཅས་ནད་ཡམས་ཀྱིས་སྦེ་སྟབས་མ་བདེཝ་ལུས་སོ་ཡི་གི་ལོ་རྒྱུས་འདུག་ལགས། ད་གཅིག་ལས་འབདན་ད་ཨ་ཙི་ད་ཁག་འབག་གི་ཁ་ཐུག་ལས་མ་པ་རྩ་འགེངས་ཏེ་ར་འབད་རུང་ཨ་ཙི་འཐུས་ཤོར་ཤོརཝ་མེན་ན་ཟེར་བའི་གི་ཏེ་ལ་ལུ་བསམ་འཆར་ར་བཀོདཔ་མས། ང་བཅས་ཀྱིས་འབད་རུང་དེ་སྦེ་ར་མནོ་བསམ་བཏང་སྟེ་ཡོད་ལགས། ཁག་འབག་དེ་གིས་མིང་མ་བཏོན་པར་སླབ་མི་ནང་ནད་ཡམས་ཀྱི་གནས་སྟངས་ནང་ས་མཚམས་འཛུལ་སྒོ་བསྡམ་མི་དེ་གིས་ཅ་ཆས་ཚུ་དུས་ཚོད་ཁར་ཐོབ་མ་ཚུགསཔ་ལས་ལཱ་དེ་ཡུན་འགྱངས་སྦེ་ལུས་སོ་ཡི་ཟེར་ཨིན་མས། ཁོ་གིས་ས་གླིང་རྒེད་འོག་སྨན་ཆུ་སྒང་ལས་སི་ལམ་པའི་རྒེད་འོག་ཐམ་བྲང་ཚུན་ཚོད་ལཱ་འབད་དོ་ཡོདཔ་ཨིན་མས། ཁག་འབག་དེ་ལུ་ལཱ་ཚུ་མཇུག་བསྡུ་ནི་གི་དོན་ལུ་སང་ཕོད་སྤྱི་ཟླ་དང་པ་ཚུན་ཚོད་ཞག་དུས་བྱིན་ཏེ་འབད་འདུག། ཏེ་ད་ལྟོ་ཚུན་ཚོད་ཁོ་གིས་གཡོ་བ་སེལ་ནི་དང་རྩི་ནང་བཏང་ནི་གི་ལཱ་ཚུ་རྩིས་ཏེ་ལཱ་བརྒྱ་ཆ་70དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། ཀི་ལོ་མི་ཊར་64འབད་མི་ལམ་འདི་ཡང་དངུལ་ཀྲམ་ས་ཡ་239བཏང་སྟེ་སྦེ་ཉམས་བཅོས་འབད་དོ་ཡོདཔ་ད་དེ་དང་གཅིག་ཁར་མོང་སྒར་ལུ་རྒེད་འོག་ལྟེ་བའི་ལམ་ཚུ་ཡང་ག་ར་རྩི་ནང་བཏང་ཚརཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། ད་རེས་རྩེད་འགྲན་འབད་བའི་སྒང་ཡོད་མི་BOB Bhutan Premier League གི་རྩེད་འགྲན་ནང་ལུ་ཐིམ་ཕུག་སི་ཊི་FCགིས་སྐུགས་མཐོ་ཤོས་ཐོབ་སྟེ་སྦེ་རྩེད་འགྲན་དེ་གི་གནས་རིམ་དང་པའི་ནང་ལུ་ལྷོད་ནུག། ཏེ་དེ་ཡང་ཁ་ཙ་ཐིམ་ཕུག་སི་ཊི་FCགིས་སྤ་རོ་རིན་སྤུངས་FCལུ་གོལ་5བཙུགས་ཏེ་སྦེ་རྒྱལ་ཁ་ཐོབ་པའི་ཤུལ་ལུ་ཨིན་མས། ཨིན་རུང་སྤ་རོ་རིན་སྤུངས་FCགིས་གོལ་གཅིག་ར་བཙུགས་མ་ཚུགས་པའི་ཁར་སྡེ་ཚན་དེ་ནང་ལས་རྐང་རྩེདཔ་གཉིས་ཡང་ཚུལ་མིན་གྱི་བྱ་སྤྱོད་སྟོན་མི་ལུ་བརྟེན་ཏེ་རྩེད་འགྲན་ནང་ལས་ཕྱི་ཁར་བཏོན་བཏང་ནུག། དེ་འབདཝ་ལས་འབྲུག་རྐང་རྩེད་ཚོགས་པ་གིས་དུས་ཅི་སྒྲིག་ཁྲིམས་ཚོགས་ཆུང་ལུ་སྙན་ཞུ་འགོ་དང་པ་འབད་ཡོད་མི་གི་གནད་དོན་དེ་ཞིབ་དཔྱད་འབད་ནི་སྦེ་འདུག། རྩེད་འགྲན་འདི་འགོ་བཙུགས་ཏེ་སྐར་མ་30མ་ལངམ་ལས་ར་ཚུལ་མིན་གྱི་བྱ་སྤྱོད་འབད་མི་དེ་གིས་ཐིམ་ཕུག་སི་ཊི་FCལུ་པེ་ནལ་ཊི་རྐྱབ་ནི་གོ་སྐབས་བྱིན་ནུག། དེའི་སྒང་སྤ་རོ་རིན་སྤུངས་FCསྡེ་ཚན་ནང་ལས་རྐང་རྩེདཔ་ཚུ་གིས་རྩེད་དཔོན་གྱིས་དེ་སྦེ་འབད་མི་དེ་དྲང་བདེན་མིན་འདུག་ཟེར་སླབ་སྟེ་འོང་ཡོདཔ་ཨིན་མས། དེའི་སྒང་རྐང་རྩེདཔ་ཅིག་གིས་ལོག་ཅི་ར་རྩེད་དཔོན་ལུ་ མ་བཏུབ་སྦེ་སླབ་པར་འོང་ནི་དེ་གིས་རྩེད་དཔོན་གྱིས་ཁོ་ལུ་རེཌ་ཀཱཌ་ཡང་བྱིན་དགོཔ་ཐོན་ནུག། དེ་བཟུམ་སྦེ་ད་རུང་དུས་ཡུན་སྐར་མ་དག་པ་ཅིག་གི་རྒྱབ་ལས་ཐིམ་ཕུག་སི་ཊི་གིས་གོལ་གཉིས་པམ་འདི་བཙུགསཔ་ད་ཡང་སྤ་རོ་རིན་སྤུངས་སྡེ་ཚན་ནང་ལས་རྐང་རྩེདཔ་ཅིག་གིས་རྩེད་དཔོན་ལུ་ཨོཕ་སའིཌ་ཨིན་ཟེར་ཚིག་རྒྱན་སླབ་ནི་དེ་གིས་ད་རུང་ར་རྐང་རྩེདཔ་འདི་ལུ་ཡང་རེཌ་ཀཱཌ་ཅིག་བྱིན་ཡོདཔ་ཨིན་མས། དེ་འབདཝ་ལས་སྤ་རོ་རིན་སྤུངས་སྡེ་ཚན་ནང་ལས་རྩེད་འགྲན་འཕྲོ་མཐུད་དེ་རྐང་རྩེདཔ་དགུ་སྦེ་འབད་དགོཔ་ཐོན་ནུག། དེ་དང་གཅིག་ཁར་འབྲུག་རྐང་རྩེད་ཚོགས་པའི་སྒྲིག་ཁྲིམས་ཚོགས་ཆུང་གིས་དེ་སྦེ་རྐང་རྩེདཔ་ཚུ་དང་རྩེད་དཔོན་གྱི་བར་ན་མ་འགྲིགཔ་ཅིག་ཐོན་མི་གི་གནད་དོན་འདི་ནངས་པ་བློ་སླབ་ནི་སྦེ་འདུག། ཏེ་འགོ་དཔོན་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་ལམ་ལུགས་ལས་འགལ་བ་ཡོདཔ་སྦེ་ཐོན་པ་ཅིན་ཉེས་བྱ་བཀལ་ནི་དང་ཡང་ན་གནས་སྐབས་ཅིག་གི་རིང་ལུ་རྐང་རྩེད་ནང་ལུ་བཅའ་མར་གཏོགས་མ་ཆོག་པའི་ཉེས་བྱ་ཚུ་བཀལ་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། རྒྱ་གར་གྱིས་ཁ་ཙ་ཁོང་རའི་རྒྱལ་ཁབ་ནང་ར་བཟོ་ཡོད་མི་གནམ་གྲུ་ཚུ་འབག་ནི་གི་གྲུ་ཆེན་དང་པ་དེ་སྒོ་འབྱེད་འབད་ཡོདཔ་ཨིན། ཏེ་ཨའི་ཨེན་ཨེསི་བིཀ་རཱནྟ་ཟེར་མི་དམག་སྡེའི་གྲུ་ཆེན་དེ་ཡང་རུ་པི་ཐེར་འབུམ་200་འགྲོ་སོང་བཏང་སྟེ་སྦེ་རྐྱབ་ཡོདཔ་ཨིན་མས། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གིས་གྲུ་ཆེན་འདི་སྒོ་འབྱེད་གནང་མི་དང་བསྟུན་དྲན་བྱང་གི་གསར་བཏོན་གནང་ནུག། ཏེ་བློན་ཆེན་མོ་དི་གིས་གསུངས་མི་ནང་ཨའི་ཨེན་ཨེསི་བིཀ་རཱནྟ་ཟེར་མི་གྲུ་ཆེན་འདི་གིས་རྒྱ་གར་གྱི་མི་ཚུ་ལུ་རིག་པ་དང་ལྕོགས་གྲུབ་ཡོད་མི་ཚུ་བཏོན་ཡོདཔ་ལས་རྒྱལ་ཡོངས་ལུ་བློ་གཏད་དང་ཡིད་ཆེས་ཧྲིལ་བུ་སྦེ་ཐོབ་སྟེ་ཡོད་ཟེར་ཨིན་མས། སི་ཨེན་ཨེན་གྱི་སྙན་ཞུ་དང་འཁྲིལ་བ་ཅིན་འདས་པའི་ལོ་གསུམ་ནང་ཡུ་ཀེ་དང་རྒྱ་ནག་གི་འོག་ལས་ཁོང་རའི་རྒྱལ་ཁབ་ནང་ར་གནམ་གྲུ་ཚུ་འབག་ནིའི་གྲུ་ཆེན་བཟོ་ཡོད་མི་རྒྱལ་ཁབ་གསུམ་པ་འདི་རྒྱ་གར་ཨིནམ་སྦེ་བཀོད་ནུག། རྒྱ་གར་གྱི་བརྡ་བརྒྱུད་ཚུ་དང་འཁྲིལ་བ་ཅིན་རིང་ཚད་མི་ཊར་262དང་རྒྱ་ཚད་མི་ཊར་62འབད་མི་གྲུ་ཆེན་དེ་ནང་ལུ་མཐུན་རྐྱེན་ཚུ་ཕྱོགས་སྒྲིག་བཀལ་ཏེ་ཡོདཔ་མ་ཚད་དེ་ནང་ལཱ་འབད་མི་1600དེ་ཅིག་ཤོང་པའི་ཁར་གནམ་གྲུ་30དེ་ཅིག་ལཱ་ཚུ་འབད་ཚུགས་ཟེར་ཨིན་མས། ཏེ་གྲུ་ཆེན་འདི་རྐྱབ་ཚར་ཚར་ལོ་17དེ་ཅིག་འགོར་ནུག། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་རྒྱ་གར་རྒྱལ་ཁབ་འདི་འཛམ་གླིང་ནང་དམག་གི་ཅ་ཆས་ནང་འདྲེན་འཐབ་མི་སྦོམ་ཤོས་ཅིག་ཨིནམ་ད་དེ་ཡང་སྤྱི་ལོ་2018ལས་2021གི་བར་ན་ཡུ་ཨེསི་ཌོ་ལར་ཐེར་འབུམ་12དང་ས་ཡ་400ལྷགཔ་ཅིག་ཟད་འགྲོ་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། དང་ཞག་སྤྱི་ཟླ་7པའི་གི་ནང་ཤྲི་ལང་ཀ་ལུ་ངོ་རྒོལ་འགྲེམས་སྟོན་འབད་བའི་སྐབས་རྒྱལ་ཁབ་དེ་ནང་ལས་ཕྱི་རྒྱལ་ལུ་བྱོག་སོང་སྟེ་ཡོད་མི་སྲིད་འཛིན་བགྲེསཔ་གོ་ཊ་བ་ཡ་རཱ་ཇ་པག་ས་དེ་ལོག་སྟེ་ར་རྒྱལ་ཁབ་དེ་ནང་ལྷོད་དེ་ཡོདཔ་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལ་བ་ཅིན་སྲིད་འཛིན་བགྲེསཔ་དེ་གནས་སྐབས་ཀྱི་བཅོས་ཐམ་གུ་ཐའི་ལེནཌ་ལུ་སྡོད་པའི་ཤུལ་ཁ་ཙ་སིང་ག་པོར་བརྒྱུད་དེ་སྦེ་ཤྲི་ལང་ཀ་ལུ་ལྷོད་ནུག་ཟེར་ཨིན་མས། ཏེ་ཤྲི་ལང་ཀ་གི་བློན་པོ་དག་པ་ཅིག་གིས་གནམ་གྲུ་ཐང་ནང་ལུ་སྦེ་སྲིད་འཛིན་བགྲེསཔ་དང་གཅིག་ཁར་ཕྱད་དེ་ཡོད་པའི་ལོ་རྒྱུས་འདུག། སྤྱི་ཟླ་7པའི་ཟླ་ཕྱེད་ལུ་ངོ་རྒོལ་འགྲེམས་སྟོན་འབད་མི་ཚུ་གིས་སྲིད་འཛིན་གྱི་ཡིག་ཚང་དང་གཟིམ་ཅུང་གུ་གནོདཔ་བཀལ་བའི་ཤུལ་སྲིད་འཛིན་བགྲེསཔ་དེ་སྲུང་སྐྱོབ་བཙུགས་ཏེ་སྦེ་རྒྱལ་ཁབ་དེ་ནང་ལས་བྱོག་འགྱོ་དགོཔ་ཐོན་ནུག། དེ་ཡང་རྒྱལ་ཁབ་དེ་ནང་དཔལ་འབྱོར་གྱི་སྟབས་མ་བདེཝ་སྦོམ་སྦེ་ར་ཐོན་མི་དེ་སྲིད་འཛིན་ཁོ་གིས་འབདཝ་ད་ཨིན་ཟེར་མི་ཚུ་གིས་ཟླཝ་ལས་བཅད་དེ་ངོ་རྒོལ་འབད་བའི་ཤུལ་ཨིན་མས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་སྲིད་འཛིན་བགྲེསཔ་དེ་གིས་ཐའི་ལེནཌ་ལུ་མ་འགྱོ་ཧེ་མ་སིང་ག་པོར་ལས་སྦེ་དགོངསམ་ཞུ་ཡི་གུ་བཏང་ནུག་ཟེར་ཨིནམ་ད་ཐའི་ལེནཌ་ལུ་ལྷོད་ཞིནམ་ལས་སྲིད་འཛིན་གསརཔ་ར་ནིལ་ཝི་ཀྲ་མ་སིང་གེ་ལུ་ཁོ་རྒྱལ་ཁབ་དེ་ནང་ལོག་ནི་ལུ་ཆ་རོགས་མཛད་གནང་ཟེར་ཞུ་བ་ཕུལ་ནུག། ཁོ་ར་སྲིད་འཛིན་གྱི་གོ་གནས་ལས་དགོངསམ་ཞུ་སྟེ་ཡོད་རུང་དབང་ཆ་ལུ་བརྩོན་ཤུགས་བསྐྱེད་མི་ཚུ་གིས་བཤད་མི་ནང་སྲིད་འཛིན་བགྲེསཔ་དེ་ལུ་ཉེས་འཛུགས་ཁག་ལེ་ཤ་ཅིག་བཀལ་ཏེ་བཟུང་འབད་དགོཔ་སྦེ་ཡོདཔ་ནི་ཨིན་ཟེར་བཤད་ནུག། ཏེ་སྲི་ལང་ཀ་གི་བརྡ་བརྒྱུད་ཚུ་དང་འཁྲིལ་བ་ཅིན་སྲིད་འཛིན་བགྲེསཔ་དེ་གི་དོན་ལུ་གཞུང་གིས་ཀོ་ལོམ་བོ་ལུ་ཁྱིམ་ཅིག་བཏགས་ཏེ་བཞག་ནུག་ཟེར་ཨིན་རུང་སྲིད་འཛིན་བགྲེསཔ་དེ་ཕྲང་ཕྲང་ས་དེ་ཁར་འགྱོ་ནི་ཨིན་ན་དང་ཡང་ཅིན་ཉེན་སྲུང་ཡོད་པའི་དམག་སྡེའི་མཐུན་རྐྱེན་ནང་འགྱོ་ནི་ཨིན་ན་སླབ་མི་ཤེས་པས་ཟེར་ཨིན་མས། སྲི་ལང་ཀ་ལུ་བཟའ་འཐུང་དང་མར་ཁུ་དེ་ལས་སྨན་ཚུ་བརྩིས་ཏེ་དགོས་མཁོའི་ཅ་ཆས་ཚུ་མ་ལངམ་པར་ཟླཝ་ལས་བཅད་དེ་སོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་སྟེ་ར་ཚར་ཞུ་གེ། བིམ་སི་ཊེཀ་ཟེར་བེང་གཱལ་མཚོ་ཁུག་གི་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིགས་ཀྱི་མཉམ་འབྲེལ་གྱི་ལས་རིམ་14ཡོད་ས་ལས་ད་རེས་བདུན་གུ་ལུ་མར་ཕབ་འབད་དེ་འབད་འདུག། འབྲུག་རྐང་རྩེད་ཚོགས་པ་གིས་དུས་ཅི་སྒྲིག་ཁྲིམས་ཚོགས་ཆུང་ལུ་སྙན་ཞུ་འགོ་དང་པ་འབད་ཡོད་མི་གི་གནད་དོན་དེ་ཞིབ་དཔྱད་འབད་ནི་འབད་འདུག། རྒྱ་གར་གྱིས་ཁ་ཙ་ཁོང་རའི་རྒྱལ་ཁབ་ནང་ལུ་བཟོ་སྟེ་ཡོད་མི་གནམ་གྲུ་ཚུ་འབག་ནི་གི་གྲུ་ཆེན་འགོ་དང་པ་དེ་སྒོ་འབྱེད་འབད་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་ལྷོ་ཕྱོགས་ཁ་ཐུག་ལུ་གློག་བཀྱེ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིནམ་ད། དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་ཡང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན། ནངས་པ་རང་ཟླ་7པའི་ཚེས་8གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི། གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་བང་མཛོད་བཙུགས་ནི་ཁྱིམ་ཐོག་བཀབ་ནི་མཁར་ལས་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གོངམ་ཞབས་སར་བཅར་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པོའི་གི་མོ་རྩིས་བལྟ་ནི་དང་གཤིན་པོའི་གི་ལཱ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་9ཆད་པའི་གི་ཚེས་10གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོངམ་ཞབས་སར་བཅར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་རྒྱལ་རབས་གསུམ་པ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྤྱི་ལོ་1968ལུ་སྤ་རོ་རྟ་རྫོང་འདི་འབྲུག་གི་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་སྟེ་མི་ལོ་54དེ་ཅིག་ལང་ཡོདཔ་ཨིན། ཨིན་རུང་འགྲེམས་སྟོན་ཁང་ནང་ནང་རྟེན་རྩ་ཅན་མ་འདྲཝ་ལེ་ཤ་ཅིག་ཡོད་པའི་གྲས་ལས་བྱིན་ཅན་གྱི་ཕུར་པའི་རིགས་ཚུ་ཚར་གཅིག་ཡང་མི་མང་ལུ་འགྲེམས་སྟོན་གྱི་ཐོག་ལས་མཇལ་ཁ་མ་གནང་མི་ཚུ་ད་རེས་རྒྱལ་ཡོངས་འགྲེམས་སྟོན་ཁང་ནང་འགྲེམས་སྟོན་འབད་དེ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ནང་རྟེན་ཕུར་པའི་རིགས་མ་འདྲཝ་11དེ་ཅིག་སྤྱི་ཟླ་9པའི་སྤྱི་ཚེས་6ལས་འགོ་བཟུང་ཟླ་ངོ་གཅིག་གི་རིང་མཇལ་ཚུགས་ནི་དང་དེ་ལས་གཞན་རྒྱལ་ཡོངས་འགྲེམས་སྟོན་ཁང་གི་ནང་རྟེན་དང་ཅ་དངོས་མ་འདྲཝ་ལེ་ཤ་ཡོད་མི་ཚུ་ནམ་ར་བྱོན་རུང་མཇལ་ཚུགས་ནི་ཨིནམ་ལས་ག་ར་མཇལ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཁག་འབག་སྡེ་རིམ་ཆུང་བ་ཚུ་གི་བསམ་རྩེ་ལུ་G+3སྡོད་ཁྱིམ་གྱི་སྒོ་དང་ཆུ་ཚགས་ཡོད་མི་ཚུ་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་9པའི་སྤྱི་ཚེས་9གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་མས། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་རྣམ་པ་སྣ་ཚོགས་བཟོ་སྐྲུན་འབད་དེ་ལོ་ངོ་10ལྷག་ཙམ་སོང་ཡོད་པའི་ཁར་ལྕགས་ཀྱི་དྲ་མིག་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་ལྕགས་ཀྱི་སྤུས་ཚད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ནང་འཁོད་བཟོ་སྐྲུན་འབད་བའི་ཐོན་སྐྱེད་ཚུ་ལག་ལེན་འཐབ་ནི་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཆུང་བ་ཚུ་གོང་འཕེལ་འགྱོ་ནི་ལུ་ཕན་ཐོགས་ཡོད་པའི་ཁར་ང་བཅས་རའི་རྒྱལ་ཡོངས་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་17966621784444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། ལམ་སེལ་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་ཨི་ཇི་པི་རིམ་ལུགས་ཀྱི་ཐོག་ལས་ལོ་ལྟར་ས་གནས་ལས་ཐོན་པའི་བཟོ་སྐྲུན་ཅ་ཆས་བཀྲམ་སྤེལ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དེ་ལས་ཀུ་རི་ཟམ་པ་གོང་རི་འཛོམས་ས་ལུ་ཟམ་གྱི་རྩིག་གདན་དང་ལྷུན་རྩེ་དུང་དཀར་གྱི་འཁོར་ལམ་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། མེ་ཨོཊ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེ་ཨོཊ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཨོཊ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཨོཊ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། རྟ་མཆོག་འགན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་7་པའི་ཚེས་8་ལས་15་སྤྱི་ཟླ་9་པའི་གི་སྤྱི་ཚེས་4་ལས་10་ཚུན་ཧཱ་རྟ་མཆོག་འགན་འཛིན་གྲྭ་ཚང་ནང་ལུ་སྦེ་བླམ་གནས་བརྟན་ཁྲི་པ་འཇམ་དཔལ་རྡོ་རྗེ་གི་དབུ་བཞུགས་ཐོག་རྒྱལ་ཡོངས་དམངས་ཀྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཐབས་དང་དེ་ལས་དཔལ་ལྡན་འབྲུག་པའི་རྒྱལ་ཁབ་ནང་ཞི་བདེ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་བོད་གངས་ཅན་ལྗོངས་ལས་གདན་འདྲེན་ཞུ་ཡོད་པའི་གསུང་རྟེན་བཀའ་འགྱུར་དང་བསྟན་འགྱུར་འདི་ཉིན་གྲངས་བདུན་གྱི་རིང་ལུ་ཧཱ་གནང་ནི་ཨིནམ་ལས་དད་ལྡན་རྒྱུ་སྦྱོར་སྦྱིན་པའི་བདག་པོ་ཚུ་གིས་གསོལཝ་ཚུ་དང་གསོལ་ཇ་ཚུ་དྲང་ནི་ཐུགས་འདོད་ཡོད་པ་ཅིན་17522598་དང་17379412་ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10་ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600་ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་ཕྱིར་ཚོང་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་2021་རྩ་ཚན་24་དང་འཁྲིལཝ་ད་རྒྱ་གར་རྒྱལ་ཁབ་དང་གཅིག་ཁར་ཕྱིར་ཚོང་འཐབ་མི་ཚུ་གི་དངུལ་ཚུ་དངུལ་ཁང་བརྒྱུད་དེ་རུ་པི་གི་ཐོག་ལས་ལེན་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཕྱིར་ཚོང་འཐབ་མི་ཚུ་གིས་སྤྱི་ཟླ་9་པའི་གི་སྤྱི་ཚེས་5་ལས་བཅའ་དམ་གྱི་འཛུལ་སྒོ་ཚུ་ནང་ལུ་ཕྱིར་ཚོང་གི་སྐོར་ལས་གསལ་སྟོན་མ་འབད་བའི་སྔ་གོང་ལས་རྒྱ་གར་རྒྱལ་ཁབ་ནང་ལུ་ཕྱིར་ཚོང་འབད་ཐབས་ལུ་Bank Export Registration Form ལེན་དགོ་ཟེར་ཨིན་མས། Bank Export Registration Form ཚུ་ཡོངས་འབྲེལ་འཆར་སྒོ་www.rma.org.bt གི་ནང་ལས་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕྱི་དངུལ་བརྗེ་སོར་འགོ་དཔོན་ཆོས་རྗེ་དབང་འདུས་དང་ཡེ་ཤེས་རྡོ་རྗེ་དང་གཅིག་ཁར་ཀླད་ཀོར་5253889་དང་ཡང་ན་ཀླད་ཀོར་2323111་དེ་ལས་ཐད་ཀར་ཨང་225་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བཀོད་ཁྱབ་དང་ཆིངས་ཀྱི་ཁ་ཐུག་ལས་ད་ལྟོ་ང་བཅས་ར་ནང་ལུ་ཏེ་ད་གྲོས་བསྡུར་འབད་འབད་འགྱོཝ་ད་ལུ་མཐར་ཐུག་ས་འདི་ཁ་མཆུ་ཁ་མཆུ་ཟེར་ག་ལས་ད་ཨ་ནི་ཁ་མཆུ་འགྱོ་ས་གི་ས་གོ་འདི་ཏེ་ད་ང་ར་གིས་ག་དེ་སྦེ་ཧ་གོ་ཡི་ཟེར་བ་ཅིན་འདི་ན་གཞོན་ལམ་སྟོན་ཡིག་ཚང་གི་ས་གོ་ནང་ལུ་ཨིནམ་སྦེ་ང་ར་གིས་དེ་སྦེ་ཧ་གོ་ཡི་ཟེར། ད་ཨ་ནི་ན་གཞོན་ལམ་སྟོན་གྱི་ཁ་ཐུག་ལས་ཨ་ནི་བཟུམ་མའི་གི་ཨ་ལུ་ན་ཚོད་མ་སྨིན་པ་སྐྱེས་ལོ་12་ལས་18་ཀྱི་བར་ན་འབད་མི་ཚུ་ཁྲིམས་སྲུང་གི་ས་གོ་ནང་ལས་ཨིན་རུང་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ནང་ལས་ཨིན་རུང་ཏེ་འདི་ནང་ལས་འབད་ཞིན་ན་ཏེ་ད་མཐར་ཐུག་ས་འདི་ང་བཅས་ར་ན་གཞོན་ལམ་སྟོན་གྱི་ས་གོ་ནང་ཨིན་པས། ཏེ་ནཱ་བུ་གི་ཡིག་ཚང་གི་ཁ་ཐུག་ལས་འདི་ནང་ལུ་ག་ཅི་དང་ག་ཅི་འབད་ནི་ཡོདཔ་ཨིན་ན། ཏེ་ས་གོ་བཟུམ་ཅིག་འབད་བ་ཅིན་ད་ད་ཅི་ནཱ་ལས་འགོ་བཙུགསཔ་ད་ལུ་གསུངས་གནང་དེས་ལགས། ད་ཨ་ལུ་འདི་སྡོད་ས་མེད་དེ་འབད་དེ་འབད་ས་ཅིག་རུང་ར་ཏེ་ད་ཅི་ན་གཞོན་ལམ་སྟོན་གྱི་ཁ་ཐུག་ལས་བདག་འཛིན་འཐབ་སྟེ་གིས་སྦེ་ཏེ་དེ་སྦེ་བཞག་དོ་ཟེར། ད་ཨ་ནི་འབད་ག་ལས་སྡོད་ས་གི་ས་གོ་ཁོང་ལུ་ལམ་སྟོན་དང་བསླབ་བྱ་བྱིན་ནི་གི་ཏེ་ད་ཨ་ནི་བཟུམ་ལེ་ཤ་དགོ་པས་པ་ལགས། དབྱེ་ཁག་ལེ་ཤ་ལས་རིམ་ལེ་ཤ་དགོ་པས། ད་ཨ་ནི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་ལགས། ལགས་སོ། ད་ང་བཅས་མི་སྡེ་ལས་ཚོགས་ན་གཞོན་ལམ་སྟོན་འདི་ཏེ་ང་བཅས་ར་གི་དམིགས་པ་ངོ་མ་འདི་ར་ ཏེ་ཨ་ལུ་ཁྲིམས་དང་གཅིག་ཁར་རྒྱབ་འགལ་འགྱོ་མི་ཨ་ལུ་དེ་ལས་ཨ་ལུ་གནས་སྟངས་འཚུབ་དྲགས་ནང་ཡོད་མི་ཨ་ལུ་ཏེ་ཁོང་ཨ་ལུ་ཧམ་པ་གཉིས་ཡོད་པས་ལགས། ལགས། ཏེ་ཨ་ནི་རྩ་ཁྲིམས་ནང་བཀོད་དེ་ར་ཡོད། ཏེ་ཨ་ནི་ཨ་ལུ་གཉིས་ལུ་ཏེ་རྒྱབ་སྐྱོར་དང་ཏེ་ག་དེ་སྦེ་ང་བཅས་ཀྱིས་ཁོང་ལུ་ལམ་སྟོན་ཚུ་ག་དེ་སྦེ་བྱིན་ཏེ་གི་སྦེ་ཏེ་མི་སྡེ་ནང་ལུ་ལོག་བསྐྱར་གསོ་འབད་དེ་གི་སྦེ་མི་གི་གྲལ་ཁར་བཙུགས་ནི་གི་ཏེ་དམིགས་ཡུལ་ངོ་མ་འདི་ང་བཅས་ན་གཞོན་ལམ་སྟོན་གྱི་ལས་འདི་ཡོད་ཟེར་ཞུ་ནི་ལགས། ད་ཨ་ནི་ལག་དེབ་འདི་བརྩམ་ད་ལུ་ཡང་རུང་འཇིགས་མེད་སེང་གེ་དབང་ཕྱུག་ཏེ་རུང་ཁྲིམས་ཀྱི་སློབ་གྲྭ་གི་ཁ་ཐུག་ལས་མཉམ་རུབ་ཀྱི་ཐོག་ལས་འབདཝ་ད་ང་བཅས་ཀྱིས་ཨ་ནི་ཀི་དེབ་འདི་བརྩམ་ད་ལུ་ཏེ་དེ་སྒང་ཁ་སྒྱུར་གྱི་ལས་རིམ་ནང་ལུ་ཏེ་རུང་ཡང་གཙོ་དཔོན་ཡོངས་ཁྱབ་ཀྱིས་ད་ཁ་སྒྱུར་གྱི་ལས་རིམ་འདི་ཐོབ་ཐང་འདུག། ཏེ་བཏང་སའི་ས་གོ་མེད། ག་ལུ་བཏང་ན་མ་ཤེས། ཏེ་ཨ་ནི་བཏང་སའི་ས་གོ་མེད་བཏང་ཐངས་མེདཔ་ད་ལས་ར་ཏེ་ཨ་ལུ་འདི་ཁ་སྒྱུར་ལས་རིམ་ཐོབ་ནི་ལས་གནམ་མེད་ས་མེད་ཐོབ་ཧོབ་མས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་རུང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཡང་ཏེ་སྟབས་མ་བདེཝ་ཨ་ནི་སྦེ་ཐོན། ཏེ་རུང་ང་བཅས་ར་གི་ཕྱི་རྒྱལ་ཁབ་ནང་ལས་ཕར་འབད་བ་ཅིན་ཏེ་ཁ་སྒྱུར་གྱི་ལས་རིམ་བཏང་སའི་རྣམ་པ་སྣ་ཚོགས་འདུག་ལགས། ཏེ་ཨ་ལུ་བསྒྱུར་བཅོས་འཐབ་ནི་གི་དོན་ལས་མི་སྡེ་གི་ནང་ལུ་ཞབས་ཏོག་ཞུ་ནི་གི་ལེ་ཤ་ར་ཅིག་ར་འདུག་ལགས། ཏེ་ང་བཅས་ནང་ལུ་ཏེ་ད་ལྟོ་མི་སྡེ་ལས་ཚོགས་ང་བཅས་རྐྱངམ་ཅིག་ར་འབད་འབད་འབད་ཏེ་ང་བཅས་ཀྱིས་ད་ཨ་ལུ་ད་ཅི་ནཱ་གོང་ལུ་ཞུ་དོ་བཟུམ་སྦེ་རུང་ཨ་ལུ་འདི་མར་བསྡམས་བཞག་སྟེ་ཁྲིམས་བཀལ་བ་འདི་ཏེ་རུང་ཁོ་ཁ་སྒྱུར་གྱི་ལས་རིམ་ཐོབ་ཐང་ཡོད་པ་ཅིན་ཏེ་ཁ་སྒྱུར་གྱི་ལས་རིམ་འདི་བཏང་ཚུགས་པ་ཅིན་ཏེ་ཨ་ལུ་གི་བསྒྱུར་བཅོས་གནམ་མེད་ས་མེད་སྦོམ་སྦེ་འབྱུངམ་མས་ཟེར་ལགས། ཏེ་དཔྱེ་སྦེ་ཞུ་བ་ཅིན་ཏེ་ལོ་གསུམ་གྱི་ཧེ་མ་ཏེ་གཙོ་དཔོན་ཡོངས་ཁྱབ་ཀྱིས་ཡར་བཀྲ་ཤིས་སྒང་ལས་ཚུར་སྦེ་སྦེ་ཨ་ལུ་ཅིག་ཁ་སྒྱུར་ནང་བཏང་ཡི་ལགས། ཏེ་ཨ་ལུ་འདི་མ་པ་ཁོ་ར་གི་བྱ་སྤྱོད་ངན་པ་འདི་གཡུས་ཁ་ལུ་འཇམ་འཇམ་སྦེ་ར་བཟུང་ས་སོ་ཅིག་ལས་མིན་འདུག། ཏེ་ཨ་ལུ་འདི་དོ་བུ་སུ་ཅིག་སྦེ་ཏེ་བདག་འཛིན་འཐབ་མི་ཅིག་ག་ཡང་མེད། ཏེ་ཨ་ལུ་འདི་ཨིན་ཅི་མིན་ཅི་ད་རུང་ཁ་སྒྱུར་ནང་བཏང་དགོ་པས། ཏེ་རུང་ཨ་ནི་སྦེ་ཐོན་སོངམ་ལས་བརྟེན་ཏེ་ཨ་ལུ་འདི་ང་བཅས་འབད་སར་བཏང་ང་བཅས་ཀྱིས་ཁོ་ཚེམ་དྲུབ་ཀྱི་སྦྱོང་བརྡར་ཅིག་བྱིན། ཚེམ་དྲུབ་ཀྱི་སྦྱོང་བརྡར་འདི་ཚར་ཞིནམ་ལས་ང་བཅས་ཁོ་ར་གཡུས་ཁ་ལུ་ཏེ་རུང་ཚེམ་རྐྱབ་ནི་གི་ཚོང་ཁང་ཅིག་འགོ་བཙུགས་འབདཝ་ལས་ཏེ་ཨ་ལུ་འདི་ཨ་ནི་གུ་བརྟེན་ཏེ་གིས་སྦེ་མི་སྡེ་ནང་ལུ་གནམ་མེད་ས་མེད་ཁོ་ར་གིས་ཁོ་ར་རང་མགོ་རང་འདྲོངས་ཐོན་ཚུགས་པས་ཟེར་ལགས། ཏེ་ཨ་ནི་བཟུམ་སྦེ་སྦེ་ཏེ་ང་བཅས་ཀྱིས་ཀི་དེབ་འདི་བརྩམ་དོ་ལས་ད་ཁ་སྒྱུར་གྱི་ལས་རིམ་ཡོད་པ་ཅིན་ཏེ་ང་བཅས་འབད་སར་ག་དེ་དྲག་དྲག་བཏང་གནང་ཟེར། ཏེ་ང་བཅས་ཀྱི་ཁ་ཐུག་ལས་ད་ལས་རིམ་འདི་རྣམ་པ་སྣ་ཚོགས་སྦེ་བརྩམ་དོ་ཡོད་ཟེར་ཞུ་ནི་ལགས། ད་མི་སྡེ་ནང་ལུ་ང་བཅས་ར་མི་སྡེ་ལས་ཚོགས་ད་རུང་གཞན་མི་ལེ་ཤ་ར་ཡོད་ལགས། རུང་ཆབ་གསང་གི་དེ་བཟུམ་སྦེ་རུང་ཁེ་ཏོ་གཞི་ཚོགས་ལོ་དེ་བཟུམ་སྦེ་ང་བཅས་ར་ཀེན་སར་གྱི་དེ་ལས་སེམས་ཅན་གྱི་དེ་བཟུམ་སྦེ་ཡར་གྲྭ་ཚང་ལྷན་ཚོགས་དང་གཅིག་ཁར་ལུ་དེ་ལས་ཡར་མཚམས་བཅད་མི་ཚུ་ལུ་རྒྱ་སྐྱེད་བཀལ་ནི་ལས་འགོ་བཙུགས་ཏེ་ལས་རིམ་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་ཁོང་འབྲེལ་བ་ཡོད་པའི་མི་ཚུ་དང་གཅིག་ཁར་ཕྱད། ཏེ་ཁོང་དང་ང་བཅས་བར་ན་ལུ་ཏེ་ཡི་གུ་ཅིག་བཟོ། ཏེ་དེ་ནང་ལུ་ང་བཅས་མཚན་རྟགས་ཅིག་བཀལ་ཡི་ལགས། ད་མ་འོངས་པ་ལུ་ང་བཅས་ཨ་ལུ་ཁྲིམས་དང་གཅིག་ཁར་རྒྱབ་འགལ་འགྱོ་མི་ཨ་ལུ་ཁ་སྒྱུར་ནང་ཐོབ་མི་ཨ་ལུ་ཚུ་ད་ཁྱིམ་འབད་སར་འོང་ནི་གི་སྤྲོ་བ་ཡོད་ཟེར་བ་ཅིན་ང་བཅས་ཀྱིས་ནཱ་བུ་ལུ་བཏང་འོང་ཟེར་ཨ་ལུ་འདི། ཏེ་ནཱ་བུ་ལུ་བཏངམ་ད་ལུ་ནཱ་གིས་ཉིནམ་གཅིག་ནང་ལུ་ཆུ་ཚོད་ག་དེམ་ཅིག་གི་རིང་ལུ་ཁྱེད་ཀྱིས་ཨ་ལུ་འདི་གཡོག་བཀོལ་ཏེ་གིས་སྦེ་ཨ་ལུ་འདི་ལུ་ལམ་སྟོན་བྱིན་ནི་ཨིན་ན། ཏེ་ཁོང་གིས་མར་ལས་ང་བཅས་ལུ་ཏེ་དེ་གི་སྙན་ཞུ་ཅིག་ང་བཅས་ལུ་ཕུལ། ཏེ་དེ་བཟུམ་སྦེ་ང་བཅས་ཀྱིས་ཏེ་ཨ་ལུ་གི་སྤྲོ་བ་དང་བསྟུན་ཏེ་གིས་སྦེ་ཁོང་ར་ག་ཏེ་འགྱོ་དགོ་མནོ་མི་འདི་ཏེ་ཁ་སྒྱུར་གྱི་ལས་རིམ་མི་སྡེ་ནང་ལུ་ཞབས་ཏོག་ཞུ་ནི་གི་ལས་རིམ་ནང་འགྱོ་ན་ཁ་སྒྱུར་གྱི་ལས་རིམ་ནང་འགྱོ་ན། ད་ཁ་སྒྱུར་གྱི་ལས་རིམ་ཟེརཝ་ད་ལུ་ཁ་སྒྱུར་གྱི་ལས་རིམ་ནང་ལུ་ད་ཁོ་སློབ་གྲྭ་ནང་འགྱོ་ནི་ཡང་ཅིན་ཁོ་ཚེམ་ཁང་རྐྱབ་ནི་ཡང་ཅིན་ཁོ་སྦྱོང་བརྡར་འབད་ནི་ཨིན་པ་ཅིན་ཏེ་ཁ་སྒྱུར་གྱི་ལས་རིམ་ནང་འགྱོཝ་མས་པ་ལགས། ད་མི་སྡེ་གི་ཞབས་ཏོག་འབད་ནི་ཨིན་ཟེར་བ་ལས་འབདན་ཏེ་མི་སྡེ་གི་ཞབས་ཏོག་ཟེར་བ་ལས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ག་ར་ང་བཅས་ར་གི་འབྲུག་ཁེ་ཏོ་ལོ་དེ་ལས་ཀེན་སར་ལོ་རོ་ཁྱི་ལོ་དེ་ལས་ཏེ་གྲྭ་ཚང་ལྷན་ཚོགས་ནང་ཕར་བཞེས་སྒོ་འབད་ནི་རྒྱ་སྐྱེད་བཀལ་ནི་ཨ་ནི་འདི་ཚུ་འབདན་ཏེ་ཁོ་ར་མི་སྡེ་གི་ཞབས་ཏོག་ལུ་འགྱོ་ནི་མས་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་མི་སྡེ་གི་ཞབས་ཏོག་ཞུ་ས་གི་ས་གོ་ཅིག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཨ་ལུ་འདི་ཁ་སྒྱུར་དེ་ནང་བཏང་བཞག། ཏེ་ཨ་ལུ་འདི་གིས་དེ་ནང་ལུ་ལཱ་ག་དེ་སྦེ་འབད་དོ་ག། གན་རྒྱ་ཅིག་ཧེ་མ་ལས་བཟོ་སྟེ་གིས་འབད་དོ། འདི་དང་འཁྲིལ་ཏེ་གིས་སྦེ་ལཱ་ག་དེ་སྦེ་འབད་དོ་ག། ཧེ་མ་བ་ལྷག་པའི་གི་བཀྲ་མ་ཤིསཔ་ཅིག་འབད་དོ་ག། དེ་ནང་ལུ་ཞབས་ཏོག་ཨ་ནི་ཕར་ལམ་སྟོན་འབད་དེ་གིས་སྦེ་བཏང་མི་གི་ཏེ་ད་སྒེར་སྡེ་ནང་ཨིན་རུང་ག་ཏེ་ཨིན་རུང་དེ་ནི་དེ་གི་ཁ་ཐུག་ལས་ཨ་ལུ་འདི་ལུ་ག་དེ་སྦེ་ཏེ་ད་སྐྱོང་བཞག་འདི་ཚུ་ལེགས་ཤོམ་སྦེ་འཐབ་དོ་ག་མི་འཐབ་ག། ད་ནི་དེ་ཁག་ཆེཝ་བཟུམ་སྦེ་མཐོངམ་མས་ལགས། དེ་སྦེ་ལམ་སྟོན་ཁ་སྒྱུར་ཨིན་ཟེར་ཅིག་དེ་ནང་བཏང་བཞག། ག་ཏེ་འགྱོ་རུང་འགྱོ་ག་དེ་སྦེ་འགྱོ་རུང་འགྱོ་དེ་ནང་བརྟག་ཞིབ་ཅིག་འབད་ནི་མེད་པ་ཅིན་ག་ཏེ་དོ་རུང་ཧེང་སྐལ་སྟབས་མ་བདེཝ་མི་ཐོན་ག་ཟེར་ཨ་ནི་ཅིག་ག་དེ་སྦེ་ཡོད་ལགས། ལགས་བཀའ་དྲིན་ཆེ་ལགས། ད་དེ་ནང་ལུ་ཏེ་ཁ་སྒྱུར་ཟེར་བའི་སྒང་ལས་ཏེ་ད་ལྟོ་ནཱ་ལས་གསུངས་གནང་དོ་བཟུམ་སྦེ་ཏེ་ཁ་སྒྱུར་འབད་ཡི་ཟེར་བ་ཅིན་ཏེ་ཁ་སྒྱུར་ཏེ་དེ་སྦེ་ར་བཏང་བཞགཔ་ཙམ་ཅིག་གིས་མི་བཏུབ་པས་ཟེར་ཞུ་ནི་ཨིན་ལགས། ཏེ་དེ་ནང་ལུ་ཁ་སྒྱུར་འབད་བའི་གི་ཉིནམ་དེ་ལས་འགོ་བཙུགས་ཏེ་གིས་འབད་སྦེ་དེ་ནང་ལུ་ཁ་སྒྱུར་ནང་ལུ་ཏེ་ཨ་ལུ་འདི་གི་ཁ་ཐུག་ལས་འབད་དགོ་པའི་གི་ཆ་རྐྱེན་དེ་བཟུམ་སྦེ་ད་ཚོད་ལྟ་འགོ་དཔོན་གྱི་ཁ་ཐུག་ལས་འབད་དགོ་པའི་གི་ཕམ་གྱི་ཁ་ཐུག་ལས་འབད་དགོ་པའི་གི་ཏེ་ཆ་རྐྱེན་འདྲཝ་མ་འདྲཝ་ལེ་ཤ་ར་ཚུད་ནི་ཡོད་ཟེར་ཞུ་ནི་ཨིན་ལགས། འགན་འཛིན་འདི་ནང་ལུ་ད་དཔྱེ་འབད་བ་ཅིན་ད་ཨ་ལུ་འདི་གིས་མི་སྡེ་ཞབས་ཏོག་ཏེ་དུས་ཡུན་ཆུ་ཚོད་ཏེ་24་དེ་ཅིག་གི་རིང་ལུ་འབད་དགོ་ཟེར། ད་24་ཟེརཝ་ད་དྲོ་པ་ལས་འགོ་བཙུགས་ཏེ་གིས་སྦེ་དེ་ནངས་པ་དྲོ་པ་ཚུན་ཚོད་འབད་དགོ་ཟེར་དེ་མེན། ད་དུས་ཡུན་དཔྱེ་འབད་བ་ཅིན་ཟླ་ངོ་དྲུག་དེ་ཅིག་བྱིནམ་འདྲཝ་ཅིག་འབད་བ་ཅིན་ཨ་ནི་གི་ནང་འཁོད་ལུ་དུས་ཡུན་ཆུ་ཚོད་24་གི་རིང་ལུ་མི་སྡེ་གི་ཞབས་ཏོག་གི་ལཱ་ཅིག་འབད་དགོ་ཟེར། ཏེ་ཨ་ནི་བཟུམ་སྦེ་ཏེ་ཆ་རྐྱེན་འདྲཝ་མ་འདྲཝ་ལེ་ཤ་ཐོན་ལགས། དེ་བཟུམ་སྦེ་ཕམ་གྱི་ཁ་ཐུག་ལས་ལྟ་རྟོག་འབད་དགོ་ཟེར། ད་ཚོད་ལྟ་འགོ་དཔོན་གྱི་ཁ་ཐུག་ལས་འདི་ནང་ལུ་འགན་ཁུར་ཧྲིལ་བུམ་ཅིག་ག་ཅི་ཡོད་ཟེར་བ་ཅིན་ཨ་ལུ་འདི་ཁ་བསྒྱུར་འབད་ཚར། ཁ་བསྒྱུར་འབད་ཚར་བའི་གི་ཤུལ་ལུ་མི་སྡེ་ཞབས་ཏོག་གི་ལས་རིམ་དེ་བཟུམ་སྦེ་གཞན་མི་ཆ་རྐྱེན་དང་འབྲེལ་བའི་གི་ལས་རིམ་འདི་ཚུ་ནང་བཅའ་མར་གཏོགས་པའི་གི་སྐབས་སུ་ལུ་ལྟ་རྟོག་འབད་ནི་འདི་ཨིན་ཟེར་ཞུ་ནི་ཨིན་ལགས། ད་ལྟ་རྟོག་འབད་བའི་གི་སྐབས་སུ་ལུ་ང་བཅས་ཀྱིས་ཨ་ལུ་འདི་ཕར་བཏང་བཞགཔ་ཙམ་ཅིག་གིས་མི་བཏུབ་ཟེར་ཞུ་ནི་ཨིན་ལགས། དེ་ནང་ལུ་ཕར་ལྟ་རྟོག་འབད་མི་གི་འབད་བའི་སྐབས་སུ་ལུ་ཕར་ལུ་ཨ་ལུ་འདི་གིས་བཅའ་མར་གཏོགས་མི་གི་ལས་རིམ་འདི་གིས་ཨ་ལུ་འདི་ལུ་ཕན་ཐོགས་འདུག་ག་མིན་འདུག་ག། ཨ་ལུ་འདི་གི་བྱ་སྤྱོད་འདི་ལེགས་ཤོམ་འགྱོ་ནུག་ག་མ་འགྱོ་ནུག་ག། དེ་བཟུམ་སྦེ་ད་ཕར་ལས་ད་ལས་རིམ་བྱིན་མི་ད་དཔྱེ་འབད་བ་ཅིན་ད་ལྟོ་ང་བཅས་ར་གི་མཉམ་འབྲེལ་པ་ན་གཞོན་ལམ་སྟོན་ཨིན་པས། ན་གཞོན་ལམ་སྟོན་གྱི་ཁ་ཐུག་ལས་ཨ་ལུ་འདི་ལུ་ཏེ་རང་གི་རིག་རྩལ་ཤེས་ཡོན་འདི་ཚུ་ག་ཅི་བཟུམ་ར་སྤྲོད་དེ་ག། ཨ་ལུ་འདི་ལུ་ཕན་ཐོགས་ནུག་ག་མ་ཐོགས་ནུག་ག། ཡང་ཅིན་དེ་ལས་ལྷག་པའི་གི་གནོད་པ་ཅིག་འབྱུང་ནུག་ག། ཏེ་ཨ་ནི་འདི་ཚུ་ག་ར་ལྟ་རྟོག་འབད་ཞིནམ་ལས་ཏེ་དུས་ཡུན་ཟླ་ངོ་དྲུག་ཨིནམ་འདྲཝ་ཅིག་འབད་བ་ཅིན་ཏེ་ཨ་ནེམ་ཅིག་གི་ནང་འཁོད་ལུ་ཏེ་ང་བཅས་ཀྱིས་སྙན་ཞུ་ཅིག་ག་ར་ཆ་ཚང་སྦེ་སྦེ་ཏེ་ཁ་བསྒྱུར་འདི་ཡིག་ཚང་ག་ཏེ་ལས་བཏང་བཏངམ་སྨོ། ཏེ་ཨ་ནི་ནང་ལུ་ཕུལ་དགོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་ནང་ལུ་ཕུལ་ཚར་བའི་གི་ཤུལ་ལུ་ཏེ་ང་བཅས་ཀྱི་སྙན་ཞུ་འདི་ནང་ལུ་ཨ་ལུ་གི་བྱ་སྤྱོད་འདི་སྔོན་མ་ལས་ཕྱདཔ་ད་ལུ་ཏེ་ལོག་ལྟབ་ཀྱིས་ལེགས་ཤོམ་ཡར་སོ་ཡི་ཟེར། ནཱ་ལས་ཕར་ཁོ་གིས་འདི་བཟུམ་གྱི་བྱ་ངན་འཐབ་འོང་ཟེར་བའི་གི་དོགས་པ་མེད་ཟེར་བའི་གི་ཏེ་ཨ་ནི་བཟུམ་གྱི་རྟགས་ལེགས་ཤོམ་སྟོན་ཏེ་གི་སྦེ་ཐོནམ་འདྲཝ་ཅིག་འབད་བ་ཅིན་དེ་ལས་ཨ་ལུ་གི་ཁ་བསྒྱུར་གྱི་དུས་ཚོད་འདི་ཚངམ་ཨིན་ལགས། ཨིན་རུང་འདི་ནང་ལུ་མ་བཏུབ་འདྲཝ་ཅིག་འབད་བ་ཅིན་ད་རུང་ལོག་སྟེ་གི་སྦེ་འབད་དགོཔ་ག་ཅི་འདུག་ག། འདི་ཚུ་ག་ར་བསྟུན་གྲོས་འབད་ཡང་ཅིན་ཁྲིམས་ཀྱི་འདུན་སར་བཏང་དགོཔ་ཨིན་ན་ཡང་ཅིན་ནང་ན་ར་འབད་ཐབས་འདུག་ག། ཨ་ནི་འདི་ཚུ་ཡང་བལྟ་འོང་ཟེར་ཞུ་ནི་ཨིན། ད་ཨ་ནི་བརྟག་ཞིབ་ཀྱི་དབྱེ་ཁག་དང་བརྟག་ཞིབ་ཀྱི་དགོས་དོན་གྱི་ཁ་ཐུག་ལས་ཅིག་གསུང་གནང་ཟེར་ལགས། ད་ང་བཅས་ཀྱིས་བརྟག་ཞིབ་འབདཝ་ད་ལུ་ཏེ་དང་པ་ར་རུང་ཨ་ལུ་འདི་གི་བཟའ་ཚང་གི་གནས་སྟངས་འདི་ག་དེ་སྦེ་ཡོད་ག་ཅིག། ད་ཨ་ལུ་འདི་གནས་སྟངས་ག་བཟུམ་ཅིག་ལས་འོངམ་ཨིན་ན། ཁོ་རའི་ཕམ་སྤུན་ཆ་འདི་ཚུ་ག་དེ་སྦེ་འདུག་ག། ཏེ་ཤེས་ཚད་འབད་བ་ཅིན་ཤེས་ཚད་ག་དེམ་ཅིག་ལྷབ་ནུག་ག། དེ་བཟུམ་སྦེ་ཁོ་ར་སྡོད་སའི་གི་གནས་སྟངས་འདི་འབད་བ་ཅིན་ག་བཟུམ་སྦེ་ཡོདཔ་ཨིན་ན། སྡོད་སའི་གི་ཁྱིམ་འདི་ཚུ་ཨོ་ཏོག་ཏོ་སྦེ་ཡོད་ག་མེད་ག་ཅིག། ཏེ་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་དེ་ལས་དེ་དང་འབྲེལ་ཏེ་གི་སྦེ་ང་བཅས་ཀྱིས་ད་ཁོ་ར་གི་སེམས་ཁམས་དང་འབྲེལ་བ་ཡོད་པའི་གི་འདི་ཚུ་ག་དེ་སྦེ་འདུག་ག། སྟབས་བདེ་ཏོག་ཏོ་འདུག་ག་མིན་འདུག་ག། དེ་ལས་ཁག་ཆེ་ཏོག་ཏོ་འདི་ར་ཨ་ལུ་ཁོ་ར་གི་ཁོག་ནང་ལུ་དམིགས་ཏེ་གི་སྦེ་ར་ཁོ་ར་གི་མཐའ་དོན་ལུ་ཕན་ནི་མས་ག་མི་ཕན་ནི་མས་ག། ཏེ་ཨ་ནི་འདི་ཚུ་ང་བཅས་ཀྱིས་བལྟ་ཞིནམ་སྦེ་སྦེ་དེ་ལས་ཁ་བསྒྱུར་གྱི་ལས་རིམ་འདི་ཨ་ལུ་གི་ཁོ་ར་གི་ཨ་ནི་ཚུ་ད་ཅི་གོང་ལུ་ཞུ་དོ་བཟུམ་ཨ་ནི་ཚུ་ག་ར་ལེགས་ཤོམ་སྦེ་བལྟ་སྟེ་གི་སྦེ་ཨ་ནི་དང་གཅིག་ཁར་བལྟ་དྲངས་ཏེ་གི་སྦེ་ཏེ་ང་བཅས་ཀྱིས་ཏེ་ཁ་བསྒྱུར་གྱི་ལས་རིམ་ག་ཏེ་བཏང་ནི་ཨིན་ན། ཏེ་ཁོ་ར་གི་སྤྲོ་བ་ཡོད་མི་འདི་དང་གཅིག་ཁར་ལུ་ཏེ་འབྲེལ་ཏེ་གི་སྦེ་ག་ཏེ་བཏངམ་དྲག་ག། ཨ་ནི་འདི་ང་བཅས་ཀྱིས་ཨ་ནི་དང་གཅིག་ཁར་སྦེ་འབྲེལ་བ་འཐབ་ཞིནམ་སྦེ་ར་འབད་འོང་ཟེར་ཞུ་ནི་ཨིན་ལགས། ད་ཅི་ནཱ་གཉིས་ཀྱིས་གསུང་གནང་དོ་བཟུམ་སྦེ་ཏེ་ད་ང་བཅས་ར་ཨ་ལུ་ཅིག་ད་ཚེམ་དྲུབ་ཀྱི་ཏེ་ད་འདི་ནང་ལུ་ལམ་སྟོན་ནཱ་བུ་གིས་གནང་། ཁོ་ར་གིས་སྤྲོ་བ་དང་དུ་ལེན་ཏེ་གི་སྦེ་མི་ཚེ་རང་མགོ་རང་འདྲོངས་སྦེ་ཏེ་སྡོད་པའི་གི་ཏེ་ལོ་རྒྱུས་འདི་ཚུ་དཔེ་དང་སྦྲགས་ཏེ་གི་སྦེ་གསུང་གནང་སྟེ། ད་ཨ་ནི་འབདཝ་ད་ལུ་ང་ར་ཁ་ཐུག་ལས་དོགས་སེལ་ཅིག་འདི་ད་རེས་ནངས་པ་ང་བཅས་ར་གི་ཉེས་འགེལ་ཁྲིམས་དང་འཁྲིལ་ཏེ་གི་སྦེ་བཅའ་ཁྲིམས་སོ་སོ་གི་དགོངས་དོན་དང་འཁྲིལཝ་ད་ལུ་སྐྱེས་ལོ་18ཡར་བྱོན་པའི་སྒང་ལས་དེ་ལས་ང་བཅས་ར་ག་ཅི་ར་འབད་རུང་ཁྲིམས་ཀྱི་བྱ་སྒོ་རིམ་པ་དང་འཁྲིལ་ཏེ་ཐོབ་ཐང་བཅའ་ཐང་ག་ཅི་ར་འབད་རུང་འདི་དང་འཁྲིལ་དགོ་པས། ད་ན་གཞོན་འདི་སྐྱེས་ལོ་18མ་ལངམ་ཅིག་ཁར་ལུ་ཁོ་ཏེ་ན་གཞོན་ཁ་བསྒྱུར་གྱི་ལས་རིམ་ནང་ཚུད་སོ་ཡི་ལགས། ཁོ་གིས་ད་འདི་ནང་ལུ་ནཱ་བུ་གིས་ལམ་སྟོན་གནང་མི་དང་འཁྲིལ་ཏེ་ཏེ་ག་ཅི་ནང་ཨིན་ཏེ་འབད་ཟེར་ཅི་རུང་ཞབས་ཏོག་ལེགས་ཤོམ་སྦེ་ཞུ། ད་འདི་ནང་འདི་གི་ཡོན་ཏན་དང་རིག་རྩལ་ལས་བརྟེན་ཏེ་གི་སྦེ་ཁོ་སྐྱེས་ལོ་18བྱོན་ཞིནམ་ལས་འདི་ཚོང་ལཱ་ཅིག་ཁོ་གིས་འགོ་བཙུགས་ནི་ཨིནམ་འདྲཝ་ཅིག་འབད་བ་ཅིན་ད་ཁྲིམས་ཀྱི་ལམ་ལུགས་ལྟར་དུ་འབད་བ་ཅིན་དོ་རུང་ནཱ་ལས་ཕར་ང་བཅས་ར་གི་ཉོག་མེད་ཀྱི་ལག་ཁྱེར་ལོ་ཁྲིམས་སྲུང་གི་ཉོག་མེད་ལག་ཁྱེར་ལོ་ཟེར་NOCཟེར་མས་སྨོ་ལགས། ད་ཨ་ནི་བཟུམ་འདི་ཚུ་ཏེ་ཐོབ་ནི་ནང་ལུ་ལཱ་ཁག་བཏངམ་མས་པ་ལགས། ད་ཨ་ནི་བཟུམ་འདི་ཚུ་ཏེ་འདི་ཐོབ་དང་མ་ཐོབ་ག་དེ་སྦེ་ཡོདཔ་ཨིན་ན། ནཱ་བུ་གིས་རྒྱབ་སྐྱོར་ག་དེ་སྦེ་གནང་ནི་ཨིན་ན། ཨ་ནི་ཅིག་མཁྱེན་དགོཔ་ཁག་ཆེ་བས་ལགས། ལགས། ཁག་ཆེ་ཏོག་ཏོ་དོན་ཚན་གནམ་མེད་ས་མེད་ཁག་ཆེ་ཏོག་ཏོ། འདི་དང་གཅིག་ཁར་ལུ་ཏེ་ད་ལྟོ་གི་གནས་སྟངས་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་གདོང་ལེན་ཅིག་འབྱུང་འགྱུར་བའི་གི་དོན་ཚན་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་ད་ལྟོ་ནཱ་ལས་གསུང་གནང་དོ་བཟུམ་སྦེ་ང་བཅས་ར་ད་ཁྲིམས་ལུགས་གཞན་མི་འདི་ཕར་བཞག་ད་ཏེ་སྤྱིར་བཏང་གི་ང་བཅས་ར་ཨ་ལུ་གི་ཐད་ཁར་ལུ་འབད་བའི་གི་ཁྲིམས་ལུགས་ཏེ་ཨ་ལུ་གཅེས་སྐྱོང་དང་ཉེན་སྐྱོབ་བཅའ་ཁྲིམས་ཀྱི་གཞི་རྩ་འདི་ཚུ་གུ་གཞི་བཞག་སྦེ་ཞུ་དོ་ཅིག་འབད་བ་ཅིན་ང་བཅས་ར་ཨ་ལུ་འདི་གིས་བྱ་ངན་ཅིག་འཐབ་སྟེ་འདི་ཁ་བསྒྱུར་བཏང་སྟེ་འབད་དེ་འབད་ས་ཅི་རུང་ག་ཅི་འབད་དེ་འབད་ས་ཅི་རུང་དུས་ཡུན་འདི་ཚང་པའི་སྒང་ལས་ཏེ་ཨ་ནི་བཟུམ་གྱི་འདི་ནང་ལུ་ཉོག་མེད་ཀྱི་ལག་ཁྱེར་ལོ་འདི་ཚུ་གུ་ལུ་ཐོབ་མ་ཕོགཔ་སྦེ་འབད་དགོ་པའི་གི་གནད་དོན་འདི་ཚུ་ཡང་ཏེ་བཅའ་ཁྲིམས་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་འདི་ནང་ལུ་ཁ་བསྒྱུར་ཟེར་བའི་གི་སྐབས་སུ་ལུ་ཁ་བསྒྱུར་གྱི་ཐད་ཁར་ལུ་འདི་ཏེ་གནམ་མེད་ས་མེད་སྟབས་མ་བདེཝ་ཅིག་ར་འདི་མེད་ཟེར་ཞུ་ནི་སྦེ་ཨིན་ལགས། ཁ་བསྒྱུར་གྱི་ནང་ལུ་ཨིན་ཏེ་ར་འབད་དེ་འབད་ས་ཅི་རུང་སྟབས་མ་བདེཝ་སྦོམ་ཤོས་འདི་ག་ཏེ་ལས་ཐོན་ཏེ་ཡོད་གོ་ཟེར་བ་ཅིན་ང་བཅས་ར་ཁ་བསྒྱུར་འབད་མ་ཚུགས་པའི་གི་ཨ་ལུ་ད་དཔྱེ་འབད་བ་ཅིན་ཁྲིམས་འདི་ལོག་ཅི་ལོག་ཅི་ར་བྱ་ངན་འཐབ་མི་ཡང་ན་ཏེ་ང་བཅས་ར་ཁྲིམས་ཀྱི་དབྱེ་རིམ་ ཏེ་བཞི་པ་ལས་ཡར་ལྟ་འབད་མི་འདི་ཚུ་གིས་འབད་བའི་སྐབས་སུ་ལུ་ཁ་བསྒྱུར་བཏང་ནི་གི་ཐབས་ལམ་མིན་འདུག་ལགས། ཏེ་ཨ་ནི་འབདཝ་ད་ལུ་ཏེ་མཇུག་ར་འགྱོ་སའི་མཐར་ཐུག་ས་ཡོད་རུང་མེད་རུང་ང་བཅས་ར་ཨ་ལུ་ཀུན་སྤྱོད་དང་བཅའ་སྲུང་ལྟེ་བ་གི་ཏེ་མར་རྩི་མ་གཤམ་ལུ་ཡོད་པའི་གི་YDRC་སླབ་མི་ནང་ཨིན་པས། ཏེ་ཨ་ནཱ་ལུ་སྡོད་པའི་གི་སྐབས་སུ་ལུ་ཨ་སྡོད་དེ་འདི་ནང་ལས་ཚང་སྦེ་འོང་པའི་སྐབས་སུ་ལུ་སྟབས་མ་བདེཝ་འདི་ངོ་མ་ར་ཏེ་ཨ་ནཱ་ལས་ཐོནམ་མས་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ང་བཅས་ར་སྔོན་མ་གི་ནང་ལུ་ད་ང་གིས་ནཱ་ལས་ཕར་དཔྱེ་སྦེ་ཞུ་གེ། ཏེ་ང་བཅས་ར་ཨ་ལུ་ལ་ལུ་ཅིག་ཡོད་ལགས། ཁོང་གིས་བྱ་ངན་འདི་འཐབ་པའི་གི་སྐབས་སུ་ལུ་ཏེ་ད་ཅི་ནཱ་ལས་གསུངས་གནང་དོ་བཟུམ་སྦེ་སྐྱེས་ལོ་18་མན་ཆད་སྦེ། དེ་ལས་མར་ལས་བྱ་ངན་འདི་འཐབ་འདི་དང་འཁྲིལ་ཏེ་སྦེ་གི་ཁྲིམས་འདི་ཚང་པའི་སྒང་ལས་སྐྱེས་ལོ་18་ཡན་ཆད་སྦེ་སྦེ། དེ་ལས་མར་ལས་དཔེ་ཆ་ལྟ། ཏེ་དཔེ་ཆ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་མཐར་ཕྱིནམ་སྦེ་ལྟ། ཏེ་ཁོང་ར་གི་སློབ་རིམ་12པ་དང་10པ་འདི་ཚུ་ནང་ལས་གྲུབ་འབྲས་གནམ་མེད་ས་མེད་ལེགས་ཤོམ་ཐོན། ཏེ་ལ་ལུ་ཅིག་ང་བཅས་ར་ཕྱི་རྒྱལ་ཁབ་ལས་ཕར་དཔེ་ཆ་ལྷབ་ནི་གི་གོ་སྐབས་ཐོབ་སྦེ་དེ་བཟུམ་སྦེ་ལ་ལུ་ཅིག་ང་བཅས་ར་རྒྱལ་ཁབ་ནང་འཁོད་ཀྱི་གཙུག་ལག་སློབ་སྡེ་འདི་ཚུ་ནང་ལས་ཕར་དཔེ་ཆ་ལྟ་ནི་གི་གོ་སྐབས་ཐོབ་མི་ལེ་ཤ་ར་ཡོད་ལགས། ཨིན་རུང་ང་བཅས་ར་ད་ཅི་ནཱ་ལས་གསུངས་དོ་བཟུམ་སྦེ་ཉོག་མེད་ཀྱི་ལག་ཁྱེར་འདི་ལས་བརྟེན་ཏེ་གིས་སྦེ་ལ་ལུ་ཅིག་གི་གོ་སྐབས་བཀག་ཐོགས་ཏེ་ལུས་མི་ཏེ་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ཚུ་མ་གཞི་གནམ་མེད་ས་མེད་ཁག་ཆེ་ཏོག་ཏོ་གི་དོན་ཚན་ཅིག་ཨིན་པས། ཏེ་ད་ལྟོ་ཚུན་ཚོད་ཀྱི་ནང་ན་ལུ་ཡང་ང་བཅས་ར་འབྲེལ་བ་ཡོད་པའི་ལྷན་ཁག་དང་ལས་སྡེ་འདི་ཚུ་གི་ཁ་ཐུག་ལས་ག་དེ་དྲག་དྲག་ཅིག་ཕུལ་ཚུགསཔ་ཅིག་ཕུལ། ཨིན་རུང་འདི་ནང་ལུ་གདོང་ལེན་ཅིག་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་འདི་ནང་ལུ་ང་བཅས་ར་རེ་ཀོཌ་ཟེར་སླབ་མས་སྨོ་ལགས། ད་ཏེ་ཉོག་མེད་ཀྱི་གནས་ཁ་ལུ་འབདཝ་ད་ལུ་ཨ་ནི་རེ་ཀོཌ་འདི་མ་པ་ལས་ར་མེདཔ་སྦེ་བཟོ་བཏང་དགོ་པས། ཏེ་ཨིན་རུང་འདི་ཚུ་བཟོ་མ་ཚུགས་པར་ལུས་ཏེ་ཡོད་ལགས། ཏེ་ཨ་ནི་གདོང་ལེན་འདི་ད་ལྟོ་ཡང་གདོང་ལེན་སྦེ་ར་ལུས་ཏེ་ཡོད། ནཱ་ལས་ཕར་འབད་དེ་འབད་ས་ཅིག་རུང་ཏེ་ང་བཅས་ཀྱིས་སེལ་ནི་གི་ཐབས་ལམ་འདི་ག་དེ་དྲག་དྲག་ཅིག་བཏོན་དོ་ལགས། འདི་ནང་ལུ་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་འདི་ཚུ་དང་གཅིག་ཁར་འཛོམས་ཏེ་གིས་སྦེ་སྦེ་ཁ་སླབ་དགོ་པའི་གི་གནད་དོན་ཁག་ཆེ་ཏོག་ཏོ་ཅིག་ཨིན་པས། ཏེ་མ་གཞི་སྔོན་མ་ཡང་ལོ་རྒྱུས་དང་འདི་ཚུ་ཏེ་ལེ་ཤ་ར་སླབ་ཅི། ཨིན་རུང་སེལ་མ་ཚུགས་ལགས། ཏེ་ནཱ་ལས་ཕར་ཡང་ད་རུང་སེལ་ཏེ་གིས་སྦེ་ལོ་རྒྱུས་སླབ་སྟེ་གིས་སྦེ་སེལ་ནི་གི་ཐབས་ལམ་ཅིག་ག་དེ་སྦེ་འདུག་ག་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་འདི་ནང་ལུ་བཀོད་ཁྱབ་མདོ་ཆེན་ཁ་ཐུག་ལས་ག་ཅི་གསུང་ནི་ཡོད་ལགས། ད་ན་གཞོན་ལམ་སྟོན་གྱི་ཁ་ཐུག་ལས་ད་ཨ་ནི་བཟུམ་ཅིག་ལས་རིམ་འགོ་འདྲེན་འཐབ་འབྲེལ་བ་ཡོད་པའི་ཚོགས་སྡེ་འདི་ཚུ་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་སྦེ་ཏེ་ཕྱག་ལཱ་འགན་འཁྲི་སྦོམ་བསྣམས་ཏེ་གིས་སྦེ་ཏེ་ཕྱག་ལཱ་ཨ་ནེམ་ཅིག་མཛད་པའི་གི་མཐར་ཐུག་ལུ་གྲུབ་འབྲས་འདི་ད་ང་བཅས་ར་ད་སློབ་གྲྭ་འགོ་བཙུགས་ཏེ་གིས་སྦེ་མར་སློབ་གསོ་སློབ་རིམ་ནང་ལས་འགོ་བཙུགས་པའི་སྒང་ལས་ཡར་མཐོ་རིམ་ཤེས་ཚད་ཚུན་ཚོད་དེ་ལས་ལྷག་སྟེ་གིས་སྦེ་ཏེ་ད་དེ་གིས་སྦེ་མཐར་ཐུག་ལུ་ཏེ་ཁོ་ར་གི་དགོས་འདོད་ཅིག་འདུག་པ་ལགས། ཨ་ནི་སྒྲུབ་ནི་གི་དམིགས་གཏད་བསྐྱེདཔ་ཨིན། ཏེ་ད་རེས་ནངས་པ་གི་ཏེ་ད་འགྱོ་ས་ཅིག་འགོ་བཙུགས་བཞག་ཐོན་ས་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་ད་སྟབས་མ་བདེཝ་སྦོམ་སྦེ་ར་མཇལཝ་ཨིན་པས། ད་ཨ་ནི་བཟུམ་ཏེ་ཁོང་ལུ་ད་ཉོག་མེད་ཀྱི་ལག་ཁྱེར་འདི་ཚུ་ཐོབ་མ་ཚུགས་པའི་དཀའ་ངལ་ལས་བརྟེན་ཏེ་ཏེ་ཨ་ནེམ་ཅིག་དཀའཝ་སྤྱད་འབད་ཞིན་ན་རྐྱེན་འདི་ལས་བརྟེན་ཏེ་གིས་སྦེ་དོ་རུང་དེ་བ་ལྷག་པའི་གི་ཏེ་ད་བྱ་ངན་ནང་འབྲེལ་གཏོགས་འབད་ནི་གི་ཉེན་ཁ་སྦོམ་སྦེ་ར་མཇལཝ་ཨིན་པས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ངོ་མ་ཨིནམ་འདྲཝ་ཅིག་འབད་བ་ཅིན་ན་ཚོད་མ་སྨིན་མི་གི་ཏེ་བྱ་ངན་ཨིན་པས་ཧེ་མ། ཏེ་ད་འདི་ལས་བརྟེན་ཏེ་གིས་སྦེ་ཚོགས་སྡེ་ཆ་ཁྱབ་མཉམ་འབྲེལ་གྱི་ཐོག་ལས་འབད་རུང་ཏེ་ལམ་སྟོན་གནང་ཁོ་ར་གིས་འདི་ནང་ངོས་ལེན་འབད་མི་ཚེ་ལེགས་བཅོས་ཡར་སོང་ནུག་ལགས། ཏེ་ད་འགྱོ་ཚར་བའི་གི་ཤུལ་མ་ལུ་ཏེ་འདི་བཟུམ་ཅིག་དེ་སྦེ་དཀའ་ངལ་སེལ་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་ཐུགས་བཞེད་ག་དེ་སྦེ་གནངམ་མས་ག་ཟེར། ང་བཅས་ལུ་གདོང་ལེན་ངོ་མ་འདི་ར་ནི་ཨིན་ཟེར་ཞུ་ནི་ལགས། ད་རུང་ཨ་ལུ་འདི་ད་ཁོ་གི་ཉེས་པ་ཡང་དྲགས་ལས་བརྒལ་ཏེ་གིས་སྦེ་ཏེ་ཁོ་གིས་ཕར་ཁྲིམས་འདི་ཕོག་སྦེ་སྦེ་མར་རྩི་མ་གཤམ་ལུ་ཏེ་ལོ་གཅིག་ལོ་གཉིས་ཀྱི་ཏེ་ཁྲིམས་འདི་ཕོག་མར་ཡར་སོང་འདྲཝ་ཅིག་སྦེ། ཏེ་མར་ལུ་སྡོདཔ་ད་ལུ་ཡང་ཏེ་རུང་ཁོ་སློབ་གྲྭ་ནང་ཡང་འགྱོ་ཆོག། དེ་བཟུམ་སྦེ་སྦྱོང་བརྡར་རྣམ་པ་སྣ་ཚོགས་ལེ་ཤ་ར་ཡོད་ལགས། ཏེ་ཨ་ནི་སྦྱོང་བརྡར་ཚུ་ཡང་འབད། ཏེ་ད་ཁོ་མར་ལས་ཚང་འོངམ་ད་ལུ་ཏེ་ང་བཅས་ར་ཨ་ལུ་གཅེས་སྐྱོང་དང་ཉེན་སྲུང་གི་རྩ་ཁྲིམས་གནམ་ལོ་2011་ནང་འབད་བ་ཅིན་ཏེ་རུང་ཨ་ལུ་འདི་མར་ལས་ཚང་སྦེ་འོང་མི་སྒང་ལས་ཏེ་ཨ་ལུ་ལུ་ཏེ་ངོ་མའི་ལག་ཁྱེར་འདི་སྤྲོད་དགོཔ་སྦེ་ཨིན་མས་པ་ལགས། ཐོབ་ཐང་ཡོདཔ་སྦེ་ཨིན་མས། ཏེ་དེ་འབདཝ་ད་ལུ་ཨ་ལུ་ཚུ་མར་ལས་ཚང་སྦེ་ང་བཅས་འབད་ས་རུང་འགག་སྟེ་གིས་ང་བཅས་ལུ་རྩིས་སྤྲོད་པའི་སྒང་ལས་ཏེ་ང་བཅས་ཀྱིས་ཡང་གོ་སྐབས་འདི་ཚུ་ཡང་གཞུང་གི་ཁ་ཐུག་ལས་སྒེར་སྡེའི་ཁ་ཐུག་ལས་གོ་སྐབས་འདི་ཚུ་གནང་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ཨ་ལུ་འདི་ཡང་འགྲུལ་བཞུད་འབད་དགོ་པས་ཟེར་ཏེ་ཨ་ནི་སྦེ་འགྱོ་འབདཝ་ད་ལུ་ཏེ་ཡང་ངོ་མའི་གི་ལག་ཁྱེར་འདི་མེད་པ་ལས་བརྟེན་ཏེ་གིས་སྦེ་ཏེ་ཨ་ལུ་འདི་ཚུ་མང་ཤོས་ཅིག་ར་ཨ་ནཱ་ལས་སེམས་པ་ཞུམ་སྟེ་གིས་སྦེ་ཏེ་མར་ད་རུང་ལོག་སྟེ་ར་བྱ་བ་ངན་པ་ལུ་ད་རུང་ཧེ་མ་ཁོང་ར་གི་ལང་ཤོར་འདི་གུ་ཤུགས་ཐལ་ཏེ་གིས་སྦེ་ད་རུང་མར་རྩི་མ་གཤམ་མར་ལོག་འགྱོ་མི་ལེ་ཤ་ཅིག་ར་ཡོད་ལགས། ཕྱི་ཁར་ཐོན་ཟླཝ་གཉིས་མ་ལངམ་ལས་ད་རུང་ཨརཝ་ཅིག་རྐྱབ། ད་རུང་ཤོབ་ཅིག་རྐྱབ། ད་རུང་བྱ་བ་ངན་པ་ཅིག་འབད་སྦེ་ཏེ་ཁྲིམས་ལས་འགལ་བའི་གི་ལཱ་འབད་སྦེ་ཏེ་ལོག་ཅི་ལོག་ཅི་ར་ད་རུང་མར་འགྱོ་མི་ལེ་ཤ་ཅིག་ར་ཡོད་ལགས། ཏེ་ཨ་ནི་འབདཝ་ད་ལུ་གནད་དོན་སྟབས་མ་བདེཝ་ངོ་མ་འདི་ཅིག་ནི་ཨིན་མས་ཟེར་ལགས། ཏེ་དེ་འབདཝ་ལས་བརྟེན་ད་ང་བཅས་ཀྱིས་ད་ང་བཅས་ར་གི་ཚོང་ལཱ་ཅིག་བཟོ། ང་བཅས་ར་གི་མ་དངུལ་ཅིག་འཚོལ་སྦེ་སྦེ་ཏེ་ཨ་ལུ་ཁོང་ར་ལུ་ཚོང་ཁང་ཆུང་ཀུ་རེ་བཙུགས་བྱིན། དེ་ལས་ཨ་ནི་སྦེ་ཁོང་ར་གིས་འབད་ཚུགསཔ་ད་དེ་གིས་སྦེ་ཏེ་ཨ་ནི་བཟུམ་སྦེ་སྦེ་འབད་བཅུག་མ་གཏོགས་ཅིག་པོ་ཏེ་ཁོང་ལུ་འཕྲལ་མཁར་དུ་ད་གོ་སྐབས་འདི་ཚུ་ལེན་པར་འགྱོ་དགོ་པས་ཟེར་མནོ་བ་ཅིན་ཏེ་ཨ་ནི་ངོ་མའི་ལག་ཁྱེར་འདི་གིས་སྦེ་གནམ་མེད་ས་མེད་སྟབས་མ་བདེཝ་འདུག་ལགས། ཏེ་ང་བཅས་ཀྱི་འབྲེལ་བ་ཡོད་པའི་ལས་སྡེ་རུང་འགག་སྡེ་དེ་བཟུམ་སྦེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ད་ཚུ་ག་ལུ་ང་བཅས་ཀྱིས་འབྲེལ་བ་འཐབ་འཐབ་ས་ར་ཡོད། ཏེ་ད་ཨ་ནི་འདི་བསྐྱར་གསོ་འབད་དགོཔ་ནཱ་ཏེ་ར་རན་ཆི་ནུག། ད་ཨ་ལུ་ལུ་ངོ་མའི་ལག་ཁྱེར་འདི་ཏེ་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ། དེ་མེན་པ་ཅིན་ང་བཅས་ཀྱིས་རྩ་འགེངས་འགེངས་སྦེ་ད་ལྟོ་ཚུན་ཚོད་འབད་མི་འདི་ཏེ་མཇུག་མཐའ་མཇུག་ལུ་ལྷོདཔ་ད་ལུ་ཏེ་ཨ་ལུ་འདི་ག་ཏེ་འགྱོ་ས་མེད་པར་སྦེ་ཏེ་ག་ར་འཕྲོ་བརླག་འགྱོཝ་མས་ཟེར་ལགས། ཏེ་ད་སྐབས་ཅིག་ལས་ཏེ་ད་ཨ་ནི་ཨ་ལུ་གཅེས་སྐྱོང་དང་ཉེན་སྲུང་གི་རྩ་ཁྲིམས་འདི་ད་དབྱེ་ཞིབ་འབད་དེ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། གསལ་ཏོག་ཏོ་སྦེ་ར་གསུངས་གནང་ཡི། ད་ང་རའི་ཁ་ཐུག་ལས་འདི་ནང་ལུ་དོགས་པ་སྦོམ་སྦེ་ར་ཆགས་མི་འདི་ད་འདི་ས་གོ་འདི་ནང་ལུ་འགྱོ་ནི་གི་དོན་ལས་ཏེ་ལམ་ར་སོ་སོ་ཨིན་མས་པ་ལགས། ན་གཞོན་སྐྱེས་ལོ་18་མ་སྨིན་པ་འདི་གིས་འོག་འཇུག་འབདཝ་ལས་བརྟེན་ཏེ་གིས་སྦེ་གཙུག་སྡེ་ཆ་ཁྱབ་ཀྱིས་རྒྱབ་སྐྱོར་གནང་ལམ་སྟོན་གནང་འདི་ནང་ལས་ཕར་མི་སེར་རང་མགོ་རང་འདྲོངས་བཟོ་ནི་གི་ཏེ་ཐབས་བྱུས་འདྲ་མི་འདྲ་ལེ་ཤ་བཏོན། ཏེ་མཐར་ཐུག་ལུ་དེ་གི་གྲུབ་འབྲས་འདི་ཐོན་ཚརཝ་ད་ཏེ་ད་ཁོ་ར་ཡང་ཏེ་ད་གོ་སྐབས་འདི་ལེན་ནི་གི་དོན་ལས་ཏེ་ད་སྟབས་མ་བདེཝ་དེ་སྦེ་ཐོན་སོང་པ་ཅིན་དོ་རུང་དེ་བ་ལྷག་པའི་གི་ཏེ་སྐྱེས་ལོ་18་བྱོན་ཞིནམ་ལས་བྱ་ངན་འབད་ནི་གི་ནང་ཏེ་དེ་ལས་ཏེ་ཉེན་ཁ་དེ་བ་ཆེཝ་མིན་འདུག་ཟེར། ཨ་ནི་འབད་ནི་གི་དོགས་སེལ་ཕུལ་མི་འདི་འདི་ཨིན། ད་ཡོདཔ་ཅིག་ཧ་ལམ་གནད་དོན་མང་ཤོས་ཅིག་འདི་ནང་ལུ་ད་ལྟོ་ང་བཅས་ཀྱིས་གྲོས་བསྡུར་འབད་མི་ནང་ལུ་གབ་ཚརཝ་བཟུམ་ཅིག་སྦེ་ང་ར་གིས་མཐོང་ཡི། ཨིན་རུང་དོ་རུང་ཨ་ནི་ནང་ལུ་ད་གསང་རྒྱ་ཟེར་མི་ཅིག་ད་ཨ་ནི་གསང་རྒྱ་ཟེར་བའི་སྒང་ལས་ཏེ་ག་ལུ་ཡང་མ་སླབ་པར་ཁུ་སིམ་སི་སྦེ་ཏེ་ག་གིས་མ་ཤེསཔ་ཅིག་དང་ག་གིས་མ་མཐོངམ་ཅིག་སྦེ་འབད་དགོ་པའི་གི་ཏེ་ད་སྒྲིག་གཞི་ཅིག་འདི་ནང་ལུ་ཚུད་དེ་གིས་སྦེ་ཏེ་བཞག་ནུག། དེ་གི་ཐད་ཁར་ལྷོདཔ་ད་ཨིན་ཏེ་ག་དེ་སྦེ་ཨིན་ན་ཟེར། ལགས་སོ། བཀའ་དྲིན་ཆེ་ལགས། ད་གསང་རྒྱ་བཟོ་བའི་གི་སྐབས་སུ་ལུ་ང་བཅས་ར་ཏེ་སྤྱིར་བཏང་ཏེ་ཨ་ལུ་དང་འབྲེལ་བའི་གི་གནད་དོན་འཛིན་སྐྱོང་ཏེ་ཨ་ལུ་དཀའ་ངལ་གྱི་གནས་སྟངས་ཐོག་ལུ་ཡོད་མི་ཨིན་ཏེ་འབད་ས་ཅི་རུང་འདྲ། ཁྲིམས་དང་རྒྱབ་འགལ་བྱུང་བའི་གི་འབད་དེ་འབད་ས་ཅི་རུང་འདྲ། ཏེ་ཨ་ནི་ཚུ་དང་གཅིག་ཁར་འབྲེལ་བ་འཐབ་པའི་གི་སྐབས་སུ་ལུ་ཏེ་ང་བཅས་ར་གསང་རྒྱ་གི་ཐོག་ལས་བཞག་དགོ་པའི་གི་འདི་གཙོ་བོ་ར་གཞི་རྩ་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་འདི་ཡང་གཙོ་བོ་དང་པ་ཅིག་ང་བཅས་ར་ཨ་ལུ་འདི་གི་དབང་ཆ་ལུ་དམིགས་ཏེ་གིས་འབད་འབདཝ་ཨིན་ཟེར་ཞུ་ནི་ཨིན་ལགས། ཏེ་ག་དེམ་ཅིག་སྦེ་གསང་རྒྱ་མ་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཨ་ལུ་ཅིག་འདི་ཚུ་ཏེ་གཞན་མི་མི་སྡེ་ནང་གི་མི་ངོམ་ཏེ་རང་གཅིག་རང་གི་ཆ་རོགས་ཏེ་མི་ངོམ་ག་འབད་དེ་འབད་ས་ཅི་རུང་འདི་ཚུ་གི་ཁ་ཐུག་ལས་ཞེན་འདི་བཏང་ད་ཁ་བཏང་ཨ་ནི་བཟུམ་འབད་ནི་གི་ཉེན་ཁ་ཡང་གནམ་མེད་ས་མེད་འདུག་ལགས། ཏེ་ཨ་ནི་བཟུམ་བྱུངམ་འདྲཝ་ཅིག་འབད་བ་ཅིན་ཨ་ལུ་འདི་གི་གནས་སྟངས་འདི་ཧིང་གི་སྐྱོ་ར་ཅིག་འགྱོ་ནི་མ་གཏོགས་ཅིག་པོ་སྟབས་བདེ་ཏོག་ཏོ་ཅིག་མི་འགྱོ་ནི་ཨིན་མས་ཟེར་ཞུ་ནི་ཨིན་ལགས། ད་གསང་རྒྱ་ཟེར་བའི་གི་སྐབས་སུ་ལུ་ཁག་ཆེ་ཏོག་ཏོ་ཅིག་ང་བཅས་ར་ཏེ་སྤྱིར་བཏང་ཏེ་མི་ངོམ་ག་ར་གིས་ཐུགས་བཞེད་གནང་དོ་འོང་ག་ཨིན་མས་ཤིག་ལགས། གསང་ཟེར་བའི་སྐབས་སུ་ལུ་ཏེ་རང་གི་ཕམ་ལུ་ཡང་མ་སླབ། ག་ལུ་ཡང་མ་སླབ་པར་ཏེ་དེ་མ་ཚད་གཞན་མི་འབྲེལ་བ་ཡོད་པའི་ཡིག་ཚང་འདི་ཚུ་ལུ་ཡང་མ་སླབ་པར་བཞག་དགོཔ་འདྲས་ཟེར་མནོ་སྟེ་གིས་འབད་འབདཝ་ལགས། ད་གསང་རྒྱ་ཟེར་བའི་གི་སྐབས་སུ་ལུ་དེ་ནང་ལུ་ཁག་ཆེ་ཏོག་ཏོ་ཐུགས་ལུ་བསྣམ་དགོཔ་ཅིག་འདི་ད་དཔྱེ་འབད་བ་ཅིན་ཏེ་ང་ཚོད་ལྟ་དགོཔ་ཨིན་པས། ཏེ་ནཱ་ན་གཞོན་ལམ་སྟོན་ཡིག་ཚང་ནང་ལས་འབད་འབད་ཏེ་ང་བཅས་ར་ཞབས་ཏོག་ཕུལ་མི་ཅིག་ཐོན་ནུག་ལགས། ཏེ་ཨ་ནཱ་འབྲེལ་བ་འཐབ་པའི་གི་སྐབས་སུ་ལུ་ཏེ་ཨིན་ཅི་མིན་ཅི་ང་གིས་ཏེ་ཨ་ལུ་འདི་གི་ཐད་ཁར་གྱི་གནད་དོན་ཏེ་ཨ་ལུ་འདི་གི་སྙན་ཞུ་འདི་ཚུ་ཏེ་ཨ་ལུ་གི་སྐོར་ལས་ག་ཅི་ར་འབད་དེ་འབད་སོང་འགོ་ལས་མཇུག་ཚུན་ཚོད་ཨིན་ཅི་མིན་ཅི་སླབ་དགོ་ཟེརཝ་མེན་ཟེར་ཞུ་ནི་ཨིན་ལགས། ད་དཔྱེ་འབད་བ་ཅིན་ང་གིས་ན་གཞོན་ལམ་སྟོན་ཡིག་ཚང་ལུ་བཏངམ་འདྲཝ་ཅིག་འབད་བ་ཅིན་ཞབས་ཏོག་གི་དོན་ལུ་བཏངམ་འདྲཝ་ཅིག་འབད་བ་ཅིན་ཕར་གྱི་ཡིག་ཚང་འདི་གི་ཁ་ཐུག་ལས་མཁྱེན་དགོཔ་གནད་དོན་ངོ་མ་ཁག་ཆེ་ཏོག་ཏོ་ག་ཅི་ཡོདཔ་སྨོ། ཏེ་ཨ་ནི་བཟུམ་ཅིག་རྐྱངམ་ཅིག་ཏེ་འདི་ནང་ལུ་བརྗེ་སོར་འབད། ཏེ་ཨ་ནི་མེན་པ་ཅིན་ཡོད་རིགས་ཡོད་ཚད་ཚད་འགོ་ལས་མཇུག་ཚུན་ཚོད་ག་ར་པགས་ཀོ་ཤུབས་ནང་འཛུལ་བཏོན་ཏེ་གིས་སྦེ་དེ་བཟུམ་འབད་དགོཔ་མེད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་གསང་རྒྱ་འདི་ང་བཅས་ར་ད་ཨིང་སྐད་ནང་ལས་འབད་བ་ཅིན་need to know basis ཟེར། ཕར་གྱི་མི་ངོམ་ཕར་གྱི་ཡིག་ཚང་འདི་གི་ཁ་ཐུག་ལས་ཤེས་དགོ་པའི་གི་གནད་དོན་འདི་ག་ཅི་སྨོ། ཨ་ནི་རྐྱངམ་ཅིག་བརྗེ་སོར་འབད་ནི་མ་གཏོགས་ཅིག་པོ་ག་ར་འབད་དགོ་ཟེརཝ་འདི་མེད་ཟེར། ཨ་ནི་ཨིན་ཟེར་ཞུ་ནི་ཨིན། ལགས་སོ། ད་མ་པ་གཙོ་བོ་ར་འདི་ཚུ་ག་ར་ཏེ་པགས་ཀོ་ཤུབས་ནང་འཛུལ་བཏོན་དོ་འདྲཝ་ཅིག་འབད་བ་ཅིན་ཏེ་ད་ཨ་ལུ་འདི་ལུ་ཧེང་སྐལ་ར་ཏེ་ཁོ་ལུ་གནོད་ནི་འབྱུང་ནི་ཨིན་པས་ཟེར་བའི་གི་བཅུད་ངོ་མ་འདི་འདི་ཨིན་པས་ཟེར། ད་བཀོད་ཞབས་མདོ་ཆེན་གྱི་ཁ་ཐུག་ལས་ང་བཅས་ར་ན་གཞོན་ལམ་སྟོན་གྱི་ཡིག་ཚང་ནང་ལུ་ད་ཅི་ཞུ་དོ་བཟུམ་སྦེ་ཨིན། ད་གཞི་རྟེན་གྱི་མཐུན་རྐྱེན་འདི་ཚུ་ཡང་ཏེ་ང་ར་གིས་བལྟ་བ་ཅིན་ཆ་ཚང་དགོཔ་ཅིག་སྦེ་ར་མཐོངམ་ཨིན་པས་ལགས། ད་ན་གཞོན་ཆ་ཁྱབ་ཁ་བསྒྱུར་ཏེ་འོང་མི་ག་ལས་ཏེ་འོང་ས་གི་ས་གོ་ཏེ་ན་གཞོན་ལམ་སྟོན་གྱི་ཡིག་ཚང་ནང་ཨིན་པས། སྡོད་སའི་ས་གོ་ཡང་ཕྱེ་སྦེ་ས་ཨིན་པས། ག་ཏེ་ལས་ད་ང་བཅས་ར་བཟུམ་ཅིག་འབད་བ་ཅིན་ག་ཏེ་འགྱོ་ནི་ཨིན་ན་སྒུག་སྡོད་ས་གི་ས་གོ་ཅིག་ཏེ་ད་ན་གཞོན་ལམ་སྟོན་ནང་ཨིན་པས་ལགས། ད་ཨ་ནི་གི་མཐུན་རྐྱེན་གཞི་རྟེན་མཐུན་རྐྱེན་འདི་ཚུ་ཡང་ད་ལྟོ་ག་དེ་སྦེ་ཡོདཔ་ཨིན་ན། ཏེ་ཐད་ཀར་ཁ་བསྒྱུར་ཏེ་འོངམ་ཅིག་ད་རིས་ནཱ་ལྷོད་པའི་གི་འདི་གི་ནངས་པ་ད་ཕམ་ཁོང་ར་གི་འཚོ་འཛིན་འབད་མི་འདི་ཚུ་དང་གཅིག་ཁར་རྐྱངམ་ཅིག་བཞག་ཞིནམ་ལས་འདི་གི་ནངས་པ་ཏེ་ད་ས་གོ་འདི་ནང་ལུ་སོང་ཟེར་ཏེ་ཁྱེད་ཁ་ཐུག་ལས་ཏེ་ད་བརྡ་དོན་ཅིག་གནང་སྦེ་སྟོན་བཏང་དོ་བཟུམ་ཅིག་སྦེ་འགྱོ་ནི་ཨིན་པས། ཨ་ནི་ཚུ་ག་དེ་སྦེ་ཡོད་ལགས། ལགས། ད་རུང་མི་སྡེ་ལས་ཚོགས་དང་ང་བཅས་ར་གཞུང་འདི་ཏེ་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཇལཝ་མས་ལགས་ང་གིས། ད་རུང་ད་ལྟོ་དཔེ་སྦེ་ཞུ་བ་ཅིན་ད་རུང་ང་བཅས་ར་གི་ཕྱི་རྒྱལ་ཁབ་ནང་ལས་ཕར་གྱི་རྒྱལ་ཁབ་ཚུ་གི་གནས་གཞི་ཏེ་ང་བཅས་ཀྱིས་མཇལ་བལྟཝ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ཀྱི་གོང་འཕེལ་འདི་བཏང་དགོཔ་འདྲཝ་ཅིག་འབད་བ་ཅིན་ད་རུང་མི་སྡེ་ལས་ཚོགས་དང་གཞུང་འདི་མཉམ་འབྲེལ་གྱི་ཐོག་ལས་ར་ཏེ་གཞུང་གིས་དེ་ནང་ལུ་རྒབ་མ་ཚུགས་མི་འདི་མི་སྡེ་ལས་ཚོགས་འདི་ཚུ་གིས་དེ་ནང་ལུ་གཞུང་དང་གཅིག་ཁར་མཉམ་འབྲེལ་གྱི་ཐོག་ལས་དེ་ནང་ལུ་གཞུང་གིས་རྒབ་མ་ཚུགས་མི་འདི་ཏེ་མི་སྡེ་ལས་ཚོགས་ཀྱི་ཁ་ཐུག་ལས་ཨ་ནེ་སྦེ་རྒབ་ཨིན་མས་ལགས། ཆ་རོགས་འབད་དེ་གིས་སྦེ། ཏེ་ཨ་ནེ་འབདཝ་ད་ལུ་གཞུང་གི་ཁ་ཐུག་ལས་དེ་ལུ་གྲོགས་རམ་ཅིག་ བྱིན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ད་ང་བཅས་མི་སྡེ་ལས་ཚོགས་ན་གཞོན་ལམ་སྟོན་འདི་ཆུང་ཀུ་ཅིག་འབདཝ་ལས་བརྟེན་ཏེ་ད་ང་བཅས་དང་གཅིག་ཁར་ད་རུང་ཨ་ལུ་གནས་སྟངས་འཚུབ་དྲགས་ནང་ཡོད་མི་ཨ་ལུ་སྐྱེས་ལོ་18ལས་མར་ད་ཡོད་མི་ཨ་ལུ་བཞག་སའི་གི་ཁྱིམ་ཤེལ་ཊར་ཧོམ་ཟེར་སླབ་མས་ལགས། ཨ་ནི་འདི་ཚུ་འདི་ཁྲིམས་དང་གཅིག་ཁར་རྒྱབ་འགལ་འགྱོ་མི་ཨ་ལུ་མེན། འདི་ཚུ་འདི་ཨ་ལུ་གནས་སྟངས་གནམ་མེད་ས་མེད་འཚུབ་དྲགས་ནང་ཡོད་མི་ཨ་ལུ། ད་གནས་སྟངས་འཚུབ་དྲགས་ནང་ཟེརཝ་ད་ལུ་ཏེ་ཨ་ལུ་བཟའ་ནི་མེད་འཐུང་ནི་མེད་གྱོན་ནི་མེད་སྡོད་ས་མེད་འབད་མི་འདི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་1-2དེ་ཅིག་འོང་ལགས། དེ་འབདཝ་ད་ལུ་བརྒྱ་ཆ་99འདི་ག་ར་ང་བཅས་ར་ཕམ་འདི་ཚུ་གི་བྱ་སྤྱོད་ངན་པ་ལས་བརྟེན་ཕམ་འདི་ཚུ་ཁོང་ར་ཆང་དང་སྨྱོ་རྫས་ལུ་ལང་ཤོར་ཐལ། ཁོང་ར་ཁ་འབྱལ་འགྱོ། ཨ་ལུ་བདག་མེད་སྦེ་བཀོ་བཞག་འབདཝ་ལས་ཏེ་རུང་མི་སེར་ཚུ་ཚུ་གིས་མཐོང་། ཏེ་འབདཝ་ལས་རུང་ནཱ་རྒྱལ་ཡོངས་ཨམ་སྲུ་དང་ཨ་ལུ་གི་འཕྲལ་མཁར་ཨང་ལུ་ཏེ་བརྒྱུད་འཕྲིན་གནང་མི་སྒང་ལས་ཏེ་རུང་རྒྱལ་ཡོངས་ཨམ་སྲུ་དང་ཨ་ལུ་གིས་ཕར་འགྱོ་བལྟཝ་སྒང་ལས་ཏེ་ཨ་ལུ་འདི་ཁོ་ར་གི་མཐའ་དོན་ལུ་བལྟ་སྟེ་གིས་སྦེ་ཨ་ལུ་འདི་དེ་ནང་བཞག་པ་ཅིན་ད་མ་ཨ་ལུ་ལུ་སྐྱེ་ཚ་སྦོམ་སྐྱེ་ནི་མས། ཏེ་དེ་འབདཝ་ད་ཨ་ལུ་འདི་ཕར་ཉེན་སྲུང་ཡོད་པའི་གི་ས་གོ་ནང་བསྐྱལ་དགོ་པས་ཟེར། ཏེ་ང་བཅས་ཀྱི་ཤེལ་ཊར་ཧོམ་ནང་ལུ་ཨ་ནི་བཟུམ་ཨ་ལུ་ཙང་ཙ་ལྷོད་པས་ལགས། ད་གཅིག་འདི་ཨ་ནི་སྦེ་ཡར་སོ་ཡི་ལགས། ད་གཉིས་པ་ཟེརཝ་ད་ལུ་ཨ་ལུ་ཁྲིམས་དང་གཅིག་ཁར་རྒྱབ་འགལ་འགྱོ་མི་ཨ་ལུ་ད་མ་རྩིས་མ་ཤམ་ཁྲིམས་ཚང་སྟེ་འོང་མི་ཨ་ལུ་གི་སྡེ་ཚན་ཅིག་ནི་ནི་ར་ཡོད་ལགས། ལགས། ཏེ་ད་ཁ་བསྒྱུར་ནང་ལས་འོང་མི་ཨ་ལུ་ཚུ་ཡང་སྡེ་ཚན་སྡེ་ཚན་དེ་སྦེ་ར་ཡོད་ལགས། ཏེ་ནཱ་འབདཝ་ད་ལུ་ད་རུང་ད་ལྟོ་ནཱ་སློབ་དཔོན་ཀརྨ་གསུང་དོ་བཟུམ་སྦེ་དེ་ནང་ལུ་མཐུན་རྐྱེན་མ་དངུལ་གྱི་སྟབས་མ་བདེཝ་གནམ་མེད་ས་མེད་ད་ལྟོ་ལས་ར་ང་བཅས་ལུ་དཀའ་སྡུག་ཕོག་དོ་ཟེར་ཞུ་ནི་ལགས། ད་ཨ་ལུ་རེ་རེ་ལུ་ད་ཨ་ལུ་ཅིག་ཨེ་ཙི་བོ་བཙུགས་དོ་བཟུམ་སྦེ་ར་བཙུགས་ཏེ་བདག་འཛིན་འཐབ་སྟེ་གིས་སྦེ་ར་ཐེངས་ཐེངས་མི་རློབས་ཀྱིས་མི་ལང་མས། ཐེངས་ཐེངས་མ་དངུལ་གྱིས་མི་ལང་མས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཏེ་ད་འཛམ་གླིང་སྤྱི་ཚོགས་ཀྱི་ཏེ་ཨ་ལུ་གི་མ་དངུལ་ལུ་ཡང་ང་བཅས་ཀྱིས་ཁོང་ལུ་ཨ་ཙི་ཅིག་ད་དེ་ནང་ལུ་ཆ་རོགས་ཅིག་འབད་ཐབས་ཡོད་པ་ཅིན་ཟེར། ཏེ་དེ་བཟུམ་སྦེ་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་དེ་ལས་ད་སེབ་ད་ཅིལ་ཌེན་ཟེར་མི་ཚུ་ཚུ་ལུ་ཡང་ང་བཅས་ཀྱིས་ད་རྒྱབ་སྐྱོར་ཚུ་འཚོལ་འཚོལ་ས་ཡོད་ལགས། ལགས། ད་དེ་ནང་ལུ་ག་ར་ང་བཅས་རྒྱལ་སྤྱི་གི་ང་བཅས་ར་ག་ར་གི་མཉམ་འབྲེལ་གྱི་ཐོག་ལས་སྦེ་ཏེ་དེ་ནང་ལུ་རབ་རུབ་བཏང་ཚུགས་པ་ཅིན་ཏེ་ཨ་ལུ་ཨ་ནི་ཚུ་ལུ་ཏེ་ལམ་ལེགས་ཤོམ་ཅིག་དང་ང་བཅས་མཐུན་རྐྱེན་ལེགས་ཤོམ་ཅིག་ཞབས་ཏོག་ལེགས་ཤོམ་སྦེ་ཕུལ་ཚུགས་ནི་མས་ཟེར་ལགས། ལགས་སོ། བཀའ་དྲིན་ཆེ། ད་སྐར་མ་རེ་རེ་གོ་སྐབས་ཕུལ་གེ་ལགས། ནཱ་ཁ་ཐུག་ལས་ད་ལྟོ་གི་དོན་ཚན་དང་འབྲེལ་བའི་ཁ་ཐུག་ལས་ད་ང་བཅས་ལས་རིམ་འདི་ཨ་ནེམ་ཅིག་སྦེ་ད་མཇུག་བསྡུ་ནི། ད་མཇུག་མ་བསྡུ་བའི་ཧེ་མ་ག་ཅི་གསུང་ནི་ཡོད་རུང་ལགས། ལགས་སོ། བཀའ་དྲིན་ཆེ་ལགས། ད་མཇུག་ར་ཏེ་ང་རའི་ཁ་ཐུག་ལས་ཞུ་ནི་ཟེར་ཏེ་འབད་ས་ཅིག་རུང་ང་བཅས་ར་མི་དབང་རིམ་བྱོན་ཚུ་གི་ཁ་ཐུག་ལས་ཏེ་དུས་རྒྱུན་དུ་ཏེ་ང་བཅས་ར་མི་སེར་ཡོངས་ལུ་ཏེ་བཀའ་སློབ་གནང་དོ་བཟུམ་སྦེ་ཏེ་ང་བཅས་ར་རྒྱལ་ཁབ་ནང་གི་རྒྱུ་ནོར་ཟེར་ཏེ་འབད་ས་ཅིག་རུང་འདྲ། མ་འོངས་པའི་གི་མི་སེར་འབད་དེ་འབད་ས་ཅིག་རུང་འདྲ། ང་བཅས་ར་རྒྱལ་ཁབ་ནང་གི་ཏེ་ཨ་ལུ་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་གིས་ནམ་ར་འབད་དེ་འབད་ས་ཅིག་རུང་གཅེས་འདི་ང་བཅས་ར་ཤིང་བཙུགས་དོ་བཟུམ་ཅིག་ལུ་གཞི་བཞག་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཤིང་འདི་གཡོ་གཡོཝ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་སྦོམ་མ་འགྱོ་བར་ཆུང་ཀུ་སྒང་ལས་ར་ཏེ་འདི་ནང་ལུ་རབ་རུབ་བཏང་སྟེ་ཐབས་ལམ་འདི་ཚུ་སྟོན་ཏེ་གིས་སྦེ་དྲང་ནི་གི་ཐབས་ལམ་སྟོན་པ་ཅིན་ཏེ་དྲང་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ཏེ་སྦོམ་འགྱོ་ཤིང་སྦོམ་ཐལ་སྒང་ལས་འདི་དྲང་མ་ལུ་ལཱ་ཁག་ཡོད་ལགས། ཏེ་ཨ་ནི་བཟུམ་སྦེ་ང་བཅས་ར་ཨ་ལུ་འདི་ཚུ་འབད་དེ་འབད་ས་ཅིག་རུང་ཏེ་སྐྱེས་སྒང་ལས་ར་ང་བཅས་ར་ཨ་ལུ་འདི་བྱ་ངན་འཐབ་མི་ཅིག་སྦེ་ཡང་ཅིན་ཨརཝ་རྐུ་མི་ཅིག་སྦེ་ཆང་འཐུང་མི་ཅིག་སྦེ་ཡང་ཅིན་འཐབ་འཛིང་འབད་མི་ཅིག་སྦེ་མ་པ་ལས་མི་སྐྱེ་ཟེར་ཞུ་ནི་སྦེ་ཨིན་ལགས། འདི་ཚུ་ག་ར་ང་བཅས་ར་མི་སྡེ་ནང་གཅིག་གཅིག་ལུ་མིག་ཏོ་བལྟ་ཕམ་གྱི་བྱ་སྤྱོད་འདི་ཚུ་ལུ་བལྟ་སྟེ་གིས་སྦེ་སྦེ་ཏེ་ཨ་ནི་བཟུམ་ལྷབ་སྦྱང་འབད་ལ་ལུ་ཅིག་གནས་སྟངས་ཀྱིས་སྦེ་སྦེ་ར་འབད་བཅུག་དོ་ཨིན་མས་ཟེར་ཞུ་ནི་སྦེ་ལགས། ཏེ་ཨ་ནི་འབདཝ་ད་ལུ་ཁག་ཆེ་ཏོག་ཏོ་ཅིག་འདི་ང་བཅས་ར་མི་སྡེ་ནང་ལུ་ཏེ་ག་ར་གི་ཁ་ཐུག་ལས་འགན་ཁུར་ཐེབས་ཅིག་འབག་སྟེ་གིས་སྦེ་རབ་རུབ་བཏང་ཨ་ལུ་འདི་ལུ་མ་ཤེས་པའི་བྱ་ངན་འདི་གཏན་ནས་མེན་པར་ཞིནམ་ལས་བྱ་ངན་འཐབ་ས་མཐོངམ་འདྲཝ་ཅིག་འབད་བ་ཅིན་ལེགས་ཤོམ་སྦེ་བསྟན་ཏེ་གིས་སྦེ་ལེགས་བཅོས་འབད་ནི་འདི་ཨིན་པས་ཟེར་ཞུ་ནི་སྦེ་ལགས། དེའི་ནང་དོན་ཉིད་ལས་འགན་ཁུར་ཁག་ཆེ་ཏོག་ཏོ་ཅིག་ག་ལུ་ཕོགཔ་སྨོ་ཟེར་བ་ཅིན་དང་པ་ར་ང་བཅས་ཨ་ལུ་གི་ཕམ་འདི་ཚུ་ལུ་ཕོགཔ་མས་ཟེར་ཞུ་ནི་སྦེ་ལགས། ད་རེས་ནངས་པ་བྱ་ངན་འཐབ་མི་གི་ཨ་ལུ་འདི་ཚུ་གི་རྒྱབ་ཁུངས་བལྟཝ་འདྲཝ་ཅིག་འབད་བ་ཅིན་ལ་ལུ་ཅིག་ཕམ་སྨྱོ་ཆང་ལག་ལེན་འཐབ་མི་ལ་ལུ་ཅིག་དེ་ནང་ལུ་ཕམ་ཡ་བྲལ་འགྱོ་འགྱོ་གི་ལ་ལུ་ཅིག་ཕམ་གྱིས་གནང་མེད་སྦེ་བཀོ་བཞག་བཞག་མི་ལེ་ཤ་ར་ཡོད་ཟེར་ཞུ་ནི་སྦེ་ལགས། ལགས་སོ། བརྒྱ་ཆ་ལས་90དེ་ཅིག། ལགས་སོ། ཏེ་ཨ་ནི་འབདཝ་ད་ལུ་ཕམ་གྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ག་དེ་དྲག་དྲག་ཅིག་རྩ་འགེངས་ཏེ་གིས་འབད་ན་ཏེ་ང་བཅས་གཙུག་སྡེ་དང་ཡིག་ཚང་འདི་ཚུ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་རྩ་འགེངས་གེ་ཏེ་ག་ར་རབ་རུབ་བཏང་སྟེ་སྦེ་ང་བཅས་ར་མ་འོངས་པའི་གི་མི་སེར་འདི་སྒྲིང་སྒྲིང་ཅིག་བཟོ་རྒྱལ་ཁབ་ལུ་ཕན་ཐོགས་ཚུགསཔ་ཅིག་ཏེ་ག་དེ་དྲག་དྲག་བཟོཝ་འདྲཝ་ཅིག་འབད་བ་ཅིན་ཤུལ་ལས་ཕན་པ་འདི་ང་བཅས་ར་གི་རྒྱལ་ཁབ་ལུ་ར་འོང་། གཞན་མི་ལུ་འདི་མ་པ་ལས་མི་འོང་ཟེར་ཏེ་ང་རའི་ཁ་ཐུག་ལས་གསོལ་འདེབས་བཟུམ་ཅིག་སྦེ་ཞུ་ནི། ལགས་སོ། བཀའ་དྲིན་ཆེ། དེ་བཟུམ་སྦེ་མདོ་ཆེན་ཁ་ཐུག་ལས་ལགས། ལགས་སོ། ད་ཨ་ལུ་སྲུང་སྐྱོབ་ཀྱི་འགན་ཁུར་འདི་རུང་ང་བཅས་ར་མི་རེ་རེ་བཞིན་དུ་གི་འགན་ཁུར་ཨིན་མས་ཟེར་ཞུ་ནི། ད་ལས་སྡེ་ཅིག་དང་གཙུག་སྡེ་ཅིག་གི་འགན་ཁུར་མེན་མས། དེ་ལས་དེ་བ་ལྷག་པའི་ང་བཅས་ར་གི་ཨ་ལུ་གི་དོན་ལས་རྩ་ཁྲིམས་སྒྲིག་གཞི་དེ་ལས་ལམ་སྟོན་གཞི་རྩ་ག་ནི་བ་ལེགསཔ་སྦེ་ག་ནི་བ་ཏེ་དཔྱད་བལྟ་བཏུབ་སྦེ་བརྩམས་གནང་ནུག་ཟེར་ཞུ་ནི་ལགས། ད་ཨ་ནི་ད་ཀི་དེབ་ནང་རྐྱངམ་ཅིག་སྦེ་མེན་པར་ཞིན་ན་སྦེ་ཏེ་འབྲེལ་བ་ཡོད་པའི་ལས་སྡེ་ལས་ཁུངས་ག་ར་གིས་འབད་རུང་ཏེ་ཀི་དེབ་ནང་བྲིས་དོ་བཟུམ་སྦེ་ར་མར་ལག་ལེན་འཐབ་ད་ཨ་ནི་སྦེ་འཐབ་ད་པ་ཅིན་ཏེ་མཇུག་ལས་མཇུག་སུ་སྟབས་མ་བདེཝ་འདི་ཚུ་མ་ཐོན་མི་སྒང་ལུ་ཏེ་ཨ་ལུ་འདི་ཚུ་ལས་ཞབས་ཏོག་འདི་ཚུ་ཡང་དུས་ཚོད་སྒང་ལུ་ཐོབ་ནི་མས་ཟེར་ངེའི་ཁ་ཐུག་ལས་ཅིག་ཨ་ནི་ཞུ་ནི་ཡོད་པས་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རིས་ང་བཅས་ར་ ཁྲིམས་དང་རྒྱབ་འགལ་བྱུང་བའི་གི་ཨ་ལུ་ཁ་སྦྱོར་གྱི་ཏེ་ད་ལས་རིམ་འདི་དང་རིམ་ཅིག་སྦེ་མཇུག་བསྡུ་ཡི། ཏེ་འདི་ནང་ལུ་ང་བཅས་ར་གི་ན་གཞོན་ལམ་སྟོན་གྱི་ཁ་ཐུག་ལས་བཀོད་ཁྱབ་མདོ་ཆེན་དང་ཏེ་དེ་ལས་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱི་ཁ་ཐུག་ལས་བསླབ་སྟོན་པ་བཀྲ་ཤིས་རྡོ་རྗེ་གཉིས་ཀྱི་ཁ་ཐུག་ལས་ཆུ་དྭངས་མ་ཉ་གསལ་སྦེ་ཧིང་སངས་ས་སྦེ་ཏེ་ད་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ལས་རིམ་འགོ་འདྲེན་འཐབ་མི་ང་ར་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ར་ད་ན་གཞོན་ཨིན་རུང་འདྲ་ཏེ་ན་ཚོད་མ་སྨིན་པའི་གི་ཨ་ལུ་ཨིན་ཏེ་འབད་དེ་འབད་ཟེར་ཅི་རུང་འདྲ་ད་འདི་ཚུ་ལུ་ང་བཅས་ར་གིས་ཁ་བཏང་སྟེ་གིས་སྦེ་རྩུབ་སྤྱོད་འབད་ནི་དང་ཁ་བཏང་ནི་དང་ཞེ་འདོད་བཏང་ནི་མེན་པར་འབད་ཞིན་ན་འདི་གི་གནད་དོན་དང་ཁུངས་རྒྱབ་ཁུངས་འདི་ཚུ་ལེགས་ཤོམ་སྦེ་དབྱེ་བ་དཔྱད་དེ་གིས་སྦེ་མཁྱེན་དགོཔ་དང་པ་ཨ་ནི་ཁག་ཆེ་ཟེར་ལགས། འདི་ལས་བརྟེན་ཏེ་གིས་སྦེ་ཁོང་ལུ་ཞབས་ཏོག་ག་དེ་སྦེ་སྤྲོད་ནི་ཨིན་ན་རྒྱབ་སྐྱོར་ག་དེ་སྦེ་ཕུལ་ནི་ཨིན་ན་ཨ་ནི་ཚུ་ཡང་ང་བཅས་ར་གི་འགན་འཁྲི་ཨིན་པས་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་འདི་ཐུགས་ལུ་བསྣམས་ཏེ་གིས་སྦེ་མཛད་ནི་དང་ཏེ་ད་ཅི་འདི་ང་བཅས་ར་གིས་ད་གཟིགས་ཏེ་གིས་སྦེ་སྙན་གསན་ཏེ་གིས་སྦེ་ཡོདཔ་འདྲཝ་ཅིག་འབད་བ་ཅིན་ན་གཞོན་སྐྱེས་ལོ་12ལས་18ཀྱི་འོག་ཅིག་བར་ན་རྐྱངམ་ཅིག་མེན་པར་འབད་ཞིན་ན་ན་གཞོན་ག་ར་འབད་དེ་འབད་ཟེར་ཅི་རུང་ར་ད་འབདན་ང་བཅས་ལུ་ཁ་སྦྱོར་གྱི་ལས་རིམ་ཟེར་མི་ཅིག་ལས་བརྟེན་ཏེ་གིས་སྦེ་ཁྲིམས་ཡང་མི་ཕོག་ནི་ཨིན་པས། ང་བཅས་ཏེ་ད་ག་ཅི་ར་ཉེས་ལས་ག་ཅི་ར་འཐབ་སྟེ་འབད་དེ་འབད་ཟེར་ཅི་རུང་སྟབས་བདེ་ཏོག་ཏོ་འོང་ནི་ཨིན་པས་ཟེར་ལ་ལུ་གིས་གོ་བ་ཕྱི་འགྱུར་སྦེ་ལེན་ནི་གི་ཉེན་ཁ་ཡང་འདུག། ཏེ་འདི་དེ་སྦེ་རྩ་དང་སྤུ་ལས་ར་མེན་ཟེར། ཁྲིམས་མེདཔ་རྩ་དང་སྤུ་ལས་ར་མེན་ལགས། ག་ཅི་ར་འབད་དེ་འབད་ཟེར་ཅི་རུང་ཁྲིམས་འདི་ཡོད་ར་ཡོད། དེ་འབདཝ་ད་ལུ་ཁྲིམས་ཀྱི་ཐད་ཁར་ལྷོདཔ་ད་གི་འདི་རང་དང་རང་གི་ལྕོགས་གྲུབ་དང་བསྟུན་པའི་གི་རང་གི་ཁེ་གོ་དང་བསྟུན་པའི་གི་ཁུར་ཆ་འདི་འདུག་ར་འདུག་ཟེར་ཞུ་ནི། འདི་འབག་ར་འབག་དགོ། འགན་འཁྲི་འབག་ར་འབག་དགོ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་ཐུགས་དྲན་པ་བཏོན་ཏེ་གིས་སྦེ་འབད་ཞིན་ན་ནཱ་ལས་ཕར་ང་བཅས་ར་གི་མི་སེར་ལེགས་སྒྱུར་འདི་ཏེ་ད་ག་དེ་དྲག་དྲག་ཏེ་ག་ར་གིས་རྒྱབ་སྐྱོར་ཕུལ་ཏེ་གིས་སྦེ་མཛད་དགོཔ་འདི་འགན་ཁུར་ཕོགཔ་ཨིན་པས་ཟེར་ཞུ་ནི་དང་གཅིག་ཁར་ཏེ་ད་རེས་འདི་བཟུམ་སྦེ་ལས་རིམ་ནང་ལུ་གྲལ་གཏོགས་མཛད་གནང་མི་འདི་ལུ་ང་ར་གི་ཁ་ཐུག་ལས་ཧིང་དང་མིག་གི་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། འབྲུག་གི་རྒྱལ་རབས་གསུམ་པ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྤྱི་ལོ་1968ལུ་སྤ་རོ་རྟ་རྫོང་འདི་འབྲུག་གི་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་སྟེ་མི་ལོ་54དེ་ཅིག་ལང་ཡོདཔ་ཨིན། ཨིན་རུང་འགྲེམས་སྟོན་ཁང་ནང་ནང་རྟེན་རྩ་ཅན་མ་འདྲཝ་ལེ་ཤ་ཅིག་ཡོད་པའི་གྲས་ལས་བྱིན་ཅན་གྱི་ཕུར་པའི་རིགས་ཚུ་ཚར་གཅིག་ཡང་མི་མང་ལུ་འགྲེམས་སྟོན་གྱི་ཐོག་ལས་མཇལ་ཁ་མ་གནང་མི་ཚུ་ད་རེས་རྒྱལ་ཡོངས་འགྲེམས་སྟོན་ཁང་ནང་འགྲེམས་སྟོན་འབད་དེ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ནང་རྟེན་ཕུར་པའི་རིགས་མ་འདྲཝ་11དེ་ཅིག་སྤྱི་ཟླ་9པའི་སྤྱི་ཚེས་6ལས་འགོ་བཟུང་ཟླ་ངོ་གཅིག་གི་རིང་མཇལ་ཚུགས་ནི་དང་དེ་ལས་གཞན་རྒྱལ་ཡོངས་འགྲེམས་སྟོན་ཁང་གི་ནང་རྟེན་དང་ཅ་དངོས་མ་འདྲཝ་ལེ་ཤ་ཡོད་མི་ཚུ་ནམ་ར་བྱོན་རུང་མཇལ་ཚུགས་ནི་ཨིནམ་ལས་ག་ར་མཇལ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཁག་འབག་སྡེ་རིམ་ཆུང་བ་ཚུ་གི་བསམ་རྩེ་ལུ་G+3སྡེ་ཁྱིམ་གྱི་སྒོ་དང་ཆུ་ཚགས་ཡོད་མི་ཚུ་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་9པའི་སྤྱི་ཚེས་9གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་མས། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་རྣམ་པ་སྣ་ཚོགས་བཟོ་སྐྲུན་འབད་དེ་ལོ་ངོ་10ལྷག་ཙམ་སོང་ཡོད་པའི་ཁར་ལྕགས་ཀྱི་འདྲ་མིན་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་ལྕགས་ཀྱི་སྤུས་ཚད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ནང་འཁོད་བཟོ་སྐྲུན་འབད་བའི་ཐོན་སྐྱེད་ཚུ་ལག་ལེན་འཐབ་ནི་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཆུང་བ་ཚུ་གོང་འཕེལ་འགྱོ་ནི་ལུ་ཕན་ཐོགས་ཡོད་པའི་ཁར་ང་བཅས་རའི་རྒྱལ་ཡོངས་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་17966617844444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། ལམ་སེལ་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGP་རིམ་ལུགས་ཀྱི་ཐོག་ལས་ལོ་ལྟར་ས་གནས་ལས་ཐོན་པའི་བཟོ་སྐྲུན་ཅ་ཆས་བཀྲམ་སྤེལ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དེ་ལས་ཀུ་རི་ཟམ་པ་གོང་རི་འཛོམས་ས་ལུ་ཟམ་གྱི་རྩིག་གདན་དང་ལྷུན་རྩེ་དུང་དཀར་གྱི་འཁོར་ལམ་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། མི་འོད་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63་ཡོདཔ་ཨིན། མི་འོད་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མི་འོད་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མི་འོད་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། རྟ་མཆོག་འགན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་8་ལས་15་སྤྱི་ཟླ་9་པའི་གི་སྤྱི་ཚེས་4་ལས་10་ཚུན་ཧཱ་རྟ་མཆོག་འགན་འཛིན་གྲྭ་ཚང་ནང་ལུ་སྦེ་བླམ་གནས་བརྟན་ཁྲི་པ་འཇམ་དཔལ་རྡོ་རྗེ་གི་དབུ་བཞུགས་ཐོག་རྒྱལ་ཡོངས་དམངས་ཀྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཐབས་དང་དེ་ལས་དཔལ་ལྡན་འབྲུག་པའི་རྒྱལ་ཁབ་ནང་ཞི་བདེ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་བོད་གངས་ཅན་ལྗོངས་ལས་གདན་འདྲེན་ཞུ་ཡོད་པའི་གསུང་རྟེན་བཀའ་འགྱུར་དང་བསྟན་འགྱུར་འདི་ཉིན་གྲངས་བདུན་གྱི་རིང་ལུ་ཧཱ་གནང་ནི་ཨིནམ་ལས་དད་ལྡན་རྒྱུ་སྦྱོར་སྦྱིན་པའི་བདག་པོ་ཚུ་གིས་གསོལཝ་ཚུ་དང་གསོལ་ཇ་ཚུ་དྲང་ནི་ཐུགས་འདོད་ཡོད་པ་ཅིན་17522598་དང་17379412་ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10་ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2326000་ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་ཕྱིར་ཚོང་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་2001་རྩ་ཚན་24་དང་འཁྲིལཝ་ད་རྒྱ་གར་རྒྱལ་ཁབ་དང་གཅིག་ཁར་ཕྱིར་ཚོང་འཐབ་མི་ཚུ་གི་དངུལ་ཚུ་དངུལ་ཁང་བརྒྱུད་དེ་རུ་པི་གི་ཐོག་ལས་ལེན་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཕྱིར་ཚོང་འཐབ་མི་ཚུ་གིས་སྤྱི་ཟླ་9་པའི་གི་སྤྱི་ཚེས་5་ལས་ཅ་དམ་གྱི་འཛུལ་སྒོ་ཚུ་ནང་ལུ་ཕྱིར་ཚོང་གི་སྐོར་ལས་གསལ་སྟོན་མ་འབད་བའི་སྔ་གོང་ལས་རྒྱ་གར་རྒྱལ་ཁབ་ནང་ལུ་ཕྱིར་ཚོང་འབད་ཐབས་ལུ་ Bank Export Registration Form ལེན་དགོ་ཟེར་ཨིན་མས། Bank Export Registration Form ཚུ་ཡོངས་འབྲེལ་འཆར་སྒོ་www.rma.org.bt གི་ནང་ལས་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕྱི་དངུལ་བརྗེ་སོར་འགོ་དཔོན་ཆོས་རྗེ་དབང་འདུས་དང་ཡེ་ཤེས་རྡོ་རྗེ་དང་གཅིག་ཁར་ཀླད་ཀོར་5253889་དང་ཡང་ན་ཀླད་ཀོར་2323111་དེ་ལས་ཐད་ཀར་ཨང་225་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543་ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654་གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962་དང་72། དེ་ལས་སྤྱི་ལོ་1974་ལོ་ཚུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིགས་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་སྟེང་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་གྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་དེ་ཚུ་གིས་ཧུམ་རལ་ཟེར་བའི་གི་བྲག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་ཐུང་རྒྱལ་ཟེར་མི་འདི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་ཧུམ་རལ་རྫོང་ཟེར་མི་འདི་བཞེངས་གནང་སྟེ་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་བླམ་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་གནམ་ལོ་1644ལུ་ཞབས་དྲུང་རིན་པོ་ཆེ་མཆོག་གིས་རྫོང་གཞིས་འདི་དེ་ཞིནམ་ལས་ལོག་སྟེ་སྦེ་བཞེངས་ནི་གི་འཇམ་བཙུགས་ཏེ་གནང་ཡོདཔ་མ་ཚད་གནམ་ལོ་1646ལུ་རྫོང་གཞིས་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་མི་འདི་ད་རེས་ནངས་པ་རྫོང་གཞིས་འདི་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་དེ་ལས་སྤ་རོ་རྫོང་ཁག་གི་རྒེད་འོག་10གྱི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་མ་ཚད་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་ཡོདཔ་ཨིན། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་8ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གསར་སྤང་ལུ་ན་གཞོན་ཅིག་གིས་ངང་ལག་ཤིང་ལས་སྦེ་ལུས་བཏུབ་པའི་གི་གཙང་རས་བཟོ་ནི་གི་གནས་སྐབས་ཅིག་སྟོན་ཏེ་འདུག། འབྲུག་རྐང་རྩེད་ཚོགས་པ་གིས་དུས་ཅི་སྒྲིག་ཁྲིམས་ཚོགས་ཆུང་ལུ་སྙན་ཞུ་འགོ་དང་པ་འབད་དེ་ཡོད་མི་གནད་དོན་དེ་ཞིབ་དཔྱད་འབད་ནི་སྦེ་འདུག། རྒྱ་གར་གྱིས་ཁ་ཙ་ཁོང་རའི་རྒྱལ་ཁབ་ནང་ར་བཟོ་ཡོད་མི་གནམ་གྲུ་ཚུ་འབག་ནི་གི་གྲུ་ཆེན་དང་པ་དེ་སྒོ་འབྱེད་འབད་ཡོདཔ་ཨིན། ད་གནས་ཚུལ་ཚུ་ཁ་གསལ་དེ་སྦེ་རྒྱང་བསྒྲགས་ཞུ་གེ། གཙང་རལ་དེ་ཚུ་ཉེན་སྲུང་དང་ལྡནམ་སྦེ་བཀོ་མ་བཏུབ་པའི་དཀའ་ངལ་དེ་འབྲུག་ལུ་རྐྱངམ་ཅིག་མེན་པར་འཛམ་གླིང་ནང་ལུ་ར་བྱུང་དོ་ཡོདཔ་ཨིན། ཏེ་གཙང་རལ་ཚུ་ནང་ལུ་ལག་ལེན་འཐབ་སྟེ་ཡོད་མི་ཆུ་ཤོག་དེ་རུལ་མ་བཏུབ་མི་འབདཝ་ལས་དེ་གིས་མཐའ་འཁོར་ལུ་གནོད་པ་ཡོདཔ་ཨིན་མས། ཨིན་རུང་གསར་སྤང་ལུ་ན་གཞོན་ཅིག་གིས་ཐབས་ཤེས་ཅིག་བཏོན་ཏེ་ཡོདཔ་ད་དེ་ཡང་ངང་ལག་ཤིང་ལས་བཟོ་མི་གཙང་རལ་དེ་ཚུ་རུལ་བཏུབ་སྦེ་ཡོད་ཟེར་ཨིན་མས། Sanitary pads are imported from India. གནས་སྐབས་འདི་ཡང་སངས་རྒྱས་བཟང་མོ་གིས་བཏོན་ཡོདཔ་ད་དེ་ཡང་འཕྲལ་ཁམས་ཅིག་ཁར་ཚོང་ལཱ་འབད་མི་ཚུ་གིས་ལས་རིམ་ཅིག་འགོ་འདྲེན་འཐབ་པའི་སྐབས་ཚོང་གི་གནས་སྐབས་དྲག་ཤོས་ཅིག་སྦེ་ཐོན་ཏེ་ཡོདཔ་ཨིན་མས། མོ་གིས་སླབ་མི་ནང་ད་རེས་ཡོད་མི་གཙང་རལ་མང་ཤོས་ཅིག་ར་མཐའ་འཁོར་དང་མཐུནམ་སྦེ་མེད་ཟེར་ཨིན་མས། དེ་འབདཝ་ལས་མོ་གིས་ངང་ལག་ཤིང་ལས་སྦེ་གཙང་རལ་བཟོ་ནིའི་གནས་སྐབས་ཐོབ་ཅི་ཟེར་ཨིན་མས། རོ་མེ་ཊི་རི་ཡལ་ར་མི་འདྲ་ལགས། ང་གི་འདི་ག་ར་ཨི་ཀོ་ཕི་རེན་ལི་ཨིན་པ་ལགས། ཨི་ཀོ་ཕི་རེན་ལི་བ་ཡོ་ཌི་གྲེ་ཌེ་བཱལ་ཨིན་པ་ལགས། ཏེ་མར་ལས་འོང་མི་འདི་ད་ལྟོ་ཀོ་ཊོན་པེཌསི་དང་དེ་ལས་ཇེལ་པེཌསི་ཟེར་མས་པ་ལགས། ཏེ་ནང་ཁོག་ནང་གི་ཀོ་ཊོན་འདི་ཌི་གྲེ་ཌེ་འགྱོ་རུང་ར་ཁོང་གིས་ཕྱི་ཁ་ལས་ཡུསི་རྐྱབ་མི་པ་ལཱསི་ཊིཀ་དང་གུ་ལུ་འདི་ཚུ་འདི་ཌི་གྲེ་ཌེ་འགྱོ་ནི་གི་དེ་ལས་500 to 800 years take འབདཝ་མས་ལགས། དེ་འབདཝ་ད་ང་གི་འདི་ག་ར་བ་ཡོ་ཌི་གྲེ་ཌེ་བཱལ་ཨིན། ཏེ་ཨ་ནི་ཕར་ཨེན་ཝའི་རོན་མེནཊ་ལས་ག་ར་ཨེ་པུ་རུབ་འགྱོ་ཅི། སངས་རྒྱས་ཀྱིས་མོ་རའི་རིག་རྩལ་གྱི་དོན་ལུ་ཐིམ་ཕུག་ལུ་སྦྱོང་བརྡར་འབད་བར་འགྱོ་ནི་སྦེ་འདུག། དེ་དང་གཅིག་ཁར་མོ་གིས་གནས་སྐབས་འདི་ལག་ལེན་འཐབ་ཚུགས་པ་ཅིན་དེ་གིས་ས་གནས་ཀྱི་མི་སེར་ཚུ་ལུ་ཡང་འོང་འབབ་དུམ་གྲ་རེ་བཟོ་ཚུགས་པའི་ཁེ་ཕན་བྱུང་ནི་ཨིན་མས། ད་ལྟོ་ཚུན་ཚོད་ང་བཅས་ཀྱིས་ངང་ལག་ཤིང་འདི་ནོར་ལུ་ར་བྱིན་སྡོད་ཅི། ཨིན་རུང་ད་ལས་ཕར་ན་གཞོན་ཚུ་གིས་ངང་ལག་ཤིང་ཚུ་འབག་འགྱོ་བ་ཅིན་ང་བཅས་ལུ་འོང་འབབ་བཟོ་ནི་ནང་ཁེ་ཕན་བྱུང་ནི་ཨིན་མས། फाइदा हुँदो रहेछ। बिमारीहरूलाई पनि हुन्छ हेल्थमा। ངང་ལག་འདི་ང་བཅས་ཀྱི་མི་སྡེ་ནང་སོ་ནམ་གྱི་ལཱ་འབད་མི་ཚུ་དང་མི་ན་སྡོད་མི་ཚུ་ལུ་ཁག་ཆེ་ཏོག་ཏོ་ཅིག་ཨིནམ་མ་ཚད་ཤིང་འབྲས་སྦེ་ཡང་ཟ་དོ། ཨིན་རུང་གཙང་རལ་བཟོ་ནི་གི་འཕྲུལ་ཁང་འདི་འགོ་བཙུགས་ད་པ་ཅིན་དེ་གིས་ག་ར་ལུ་ཕན་ཐོགས། फाइदै छ सबैलाई। ཏེ་འབྲུག་བརྡ་ཁྲ་འཕྲོད་བསྟེན་དང་འཁྲིལཝ་ད་རྒྱལ་ཁབ་ནང་ལོ་གཅིག་ནང་གཙང་རལ་ས་ཡ་200ལྷགཔ་ཅིག་ལག་ལེན་འཐབ་སྟེ་བཀོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་པདྨ་ཐང་རྒེད་འོག་ནང་ལུ་རྡོག་མ་ཤིང་གི་འདབ་མ་གིས་སྦེ་ཐ་ལི་བཟོ་མི་གི་འཕྲུལ་ཁང་འདི་སྤྱི་ལོ་2017ལུ་ཨམ་སྲུ་སྡེ་ཚན་ཅིག་གིས་འགོ་བཙུགས་ཏེ་ཡོད་རུང་ད་རེས་ཨམ་སྲུ་ཆ་ཁྱབ་ཁྱིམ་ནང་གི་ལཱ་ཡང་འབད་དགོཔ་ཐོན་ནི་དེ་གིས་ཨམ་སྲུའི་སྡེ་ཚན་འདི་ཡང་ཆ་མེད་བཏང་ནུག། ཏེ་དེ་ཁར་ད་རེས་ཐ་ལི་བཟོ་མི་འཕྲུལ་ཆས་འདི་ཡང་མེདཔ་ཐལ་ཏེ་ཡོདཔ་ལས་འཕྲུལ་ཁང་འདི་གཡོག་བཀོལ་མ་ཚུགས་པར་བཞག་དགོཔ་ཐོན་ཏེ་འབད་འདུག། ཨིན་རུང་རྒེད་འོག་བདག་སྐྱོང་གིས་འཕྲུལ་ཆས་འདི་གཡོག་བཀོལ་བཅུག་ནི་གི་དོན་ལུ་རྒེད་འོག་ནང་ལུ་ར་དང་འདོད་ཡོད་མི་སྡེ་ཚན་དང་ཡང་ཅིན་མི་ཚུ་ལུ་བཅོ་ཁ་རྐྱབ་སྟེ་བྱིན་ནི་གི་འཆར་གཞི་ཡོདཔ་ཨིན་མས། པདྨ་ཐང་རྒེད་འོག་ནང་མཐའ་འཁོར་དང་མཐུན་པའི་ཐ་ལི་བཟོ་ནི་གི་འཕྲུལ་ཁང་འདི་གཡོག་བཀོལ་མ་ཚུགས་པར་དེ་སྦེ་ར་ལུས་ཏེ་ཡོདཔ་སྦེ་མཐོང་ཚུགས་པས། ཐ་ལི་བཟོ་ནིའི་འཕྲུལ་ཆས་དེ་ཡང་རྒེད་འོག་གིས་དངུལ་ཀྲམ་འབུམ་དྲུག་ཟད་འགྲོ་བཏང་སྟེ་ཉོ་ཡོདཔ་ད་ཐ་ལི་རེ་ལུ་དངུལ་ཀྲམ་གསུམ་ལས་ལྔ་གི་བར་ན་བཙོང་དོ་ཡོདཔ་ཨིན་མས། ཏེ་ཨམ་སྲུ་སྡེ་ཚན་གྱི་འཐུས་མི་ཚུ་གིས་སླབ་མི་ནང་ཁོང་ལུ་ཐ་ལི་དགོ་པས་སླབ་མི་མ་ཆད་པར་ཐོན་དོ་ཡོད་རུང་གཡུས་ཁ་ལུ་ཁྱིམ་ནང་གི་ལཱ་འབད་དགོཔ་ཐོན་མི་དེ་གིས་ལཱ་འབད་ནི་ལུ་སྟབས་མི་བདེ་བས་ཟེར་བཤད་ཅི། ང་བཅས་སྡེ་ཚན་གྱི་འཐུས་མི་ག་ར་གཡུས་ཁར་ས་གཞི་ནང་ལཱ་འབད་མི་ཚུ་འབདཝ་ལས་འཕྲུལ་ཁང་ནང་ཐ་ལི་བཟོ་སྡོད་ནི་གི་དུས་ཚོད་མི་ཐོབ་པས། ཏེ་གཡུས་ཁ་ལུ་ལཱ་མ་འབད་བ་ཅིན་འཚོ་བ་སྐྱོང་སྡོད་ཚུགས་པར་ལཱ་ཁག་འདུག། ང་བཅས་ཀྱིས་དུས་ཚོད་བཏོན་ཏེ་ལཱ་འབད་ཚུགས་པ་ཅིན་ཁེབ་ས་འདི་འོང་ནི་མས། ཨིན་རུང་ང་བཅས་ཀྱིས་ལཱ་འབད་ནི་གི་དུས་ཚོད་ཡང་བཏོན་མ་ཚུགསཔ་ལས་ཁེབ་ས་ཡང་བཟོ་མ་ཚུགས། ཏེ་ང་བཅས་གཡུས་ཁར་སོ་ནམ་གྱི་ལཱ་འབད་སྡོད་དགོ་མི་ཅིག་འབདཝ་ལས་འཕྲུལ་ཁང་ནང་ལུ་ལཱ་འབད་སྡོད་ནི་གི་དུས་ཚོད་ཐོབ་མི་ཚུགས་པས། དེ་གིས་སྦེ་སྡེ་ཚན་ནང་ལས་ཡང་ཐོན་དོ་ཡི། ད་རུང་འཐུས་མི་གཞོན་མི་ཚུ་གིས་ནད་ཡམས་ཀྱི་སྒྲིག་གཞི་ཚུ་གིས་སྦེ་ཐ་ལི་མངམ་སྦེ་བཟོ་མ་ཚུགས་ཟེར་བཤད་ཅི། मेसिन बिग्रेपछि त्यतिखेर बनाउनु पनि पाएन, यताउता बनाउन। འཕྲུལ་ཆས་ཅིག་མེདཔ་ཐལ་བའི་སྐབས་ལུ་དེ་སྒང་ནད་ཡམས་ཀྱིས་ཕྱི་ཁ་ལུ་བཅོ་ཁ་རྐྱབ་པར་བསྐྱལ་མ་ཚུགས། ཏེ་འཕྲུལ་ཆས་འདི་བཟོ་མ་ཚུགས་པར་ཡུན་རིངམོ་སོང་བའི་ཤུལ་ང་བཅས་ཀྱིས་མ་དངུལ་ལྷག་ལུས་ཡོད་མི་ཚུ་ཡང་བགོ་བཤའ་རྐྱབ་སྦེ་སྡེ་ཚན་འདི་ཆ་མེད་བཏང་ནི་སྦེ་ཐག་བཅད། त्यो निकालेर त्यो राखेर पनि के फाइदा छ, निकालेर बरु बाँडौँ। ཨམ་སྲུའི་སྡེ་ཚན་འདི་གིས་ལོ་གཉིས་ཀྱི་རིང་ཐ་ལི་བཟོ་མི་འདི་གིས་འོང་འབབ་དངུལ་ཀྲམ་46000བཟོ་ནུག། ཏེ་པདྨ་ཐང་རྒཔོ་གིས་སླབ་མི་ནང་འཕྲུལ་ཆས་མེདཔ་ཐལ་བའི་སྐབས་ལུ་ནད་ཡམས་ཀྱི་གནས་སྟངས་ཀྱིས་ག་ནི་ཡང་འབད་མ་ཚུགས་རུང་ད་རེས་རྒེད་འོག་གིས་འཕྲུལ་ཆས་འདི་བཅོ་ཁ་རྐྱབ་སྟེ་ལཱ་འབད་ནི་ནང་དང་འདོད་ཡོད་མི་ཚུ་ལུ་རྩིས་སྤྲོད་ནི་སྦེ་ཡོད་ཟེར་བཤད་ཅི། ཨམ་སྲུ་འབད་ནི་དེ་གིས་ལཱ་ཁྱིམ་ནང་ལུ་ལཱ་འབད་དགོཔ་ཞིང་ཁ་ལུ་ལཱ་འབད་དགོཔ་ཨ་ལོ་དེ་ཚུ་བལྟ་དགོཔ་འབདཝ་ད་ལུ་ད་ཁོང་དེ་ཚུ་གིས་ཏེ་ལཱ་བརྩོན་ཤུགས་བསྐྱེད་དེ་གིས་འདི་ནང་ལུ་འབད་མ་འབདཝ་ལས་བརྟེན་ཏེ་གིས་སྦེ་ཁོ་ར་གི་ཚོང་འབྲེལ་དེ་ལེགས་ཤོམ་མ་འགྱོ་བས་ལགས། ང་གིས་ན་གཞོན་བཞི་དེ་ཅིག་ཁར་ལུ་ལོ་སླབ་སྦེ་བལྟཝ་ད་ལུ་ཁོང་དེ་ཚུ་འབད་ནི་གི་སེམས་ཤུགས་ཅིག་འདུག་ལགས། ཏེ་ད་རེས་རྒེད་འོག་འདི་ནང་ལུ་སོ་ནམ་དང་འབྲེལ་བའི་ཤེས་ཡོན་ལྷབ་མི་ཀརྨ་དབང་འདུས་ཀྱིས་རྒེད་འོག་གི་ཁག་ཆེ་བའི་རྒྱབ་སྐྱོར་ཚུ་གནང་པ་ཅིན་ཁོ་གི་འཕྲུལ་ཁང་འདི་ལཱ་གཡོག་ཅིག་སྦེ་གཡོག་བཀོལ་ནི་ཟེར་ཨིན་མས། འབད་མ་ཚུགསཔ་འདི་ཏེ་མི་འོང་ཟེར་མནོཝ་མེན་ལགས། ང་འབད་བ་ཅིན་གཙོ་བོ་ར་རང་གི་མི་ཚེ་ནང་ལུ་གོ་སྐབས་ལེན་དགོཔ་ཨིན་མས་པ་ལགས། ཏེ་རྒྱབ་སྐྱོར་འདི་ཚུ་རྒེད་འོག་གི་ཁ་ཐུག་ལས་ག་དེ་དྲག་དྲག་གནང་པ་ཅིན་འབད་ཚུགས་ནི་བཟུམ་ར་ཅིག་མས་ལགས་ང་གིས། ཏེ་ཛི་རོ་ཝེསཊ་སླབ་མས་པ་ལགས། ཨ་ནི་ཌི་གྲེ་ཌེ་བཱལ་དང་ནོན་ཌི་གྲེ་ཌེ་བཱལ་ཟེར། ཏེ་པ་ལཱསི་ཊིཀ་འདི་ག་དེ་མང་མང་མར་ཕབ་ཚུགས་ནི་མས་པ་ལགས། ང་བཅས་ར་གིས་རྡོག་མ་པགས་ཀོ་གིས་སྦེ་བཟོ། ག་ཏེ་བརྩི་སྲུང་འབད་ས་ནང་ལས་ཕར་ཐ་ལི་འདི་ཚུ་བཀྲམ་སྤེལ་འབད། ཨིན་རུང་རྒཔོ་གིས་སླབ་མི་ནང་ད་ལས་ཕར་ཐ་ལི་གི་གོང་འདི་ཡང་དུམ་གྲ་ཅིག་ཡར་སེང་འབད་དེ་བསམ་གྲུབ་ལྗོངས་མཁར་ཚ་གྱང་ཚོགས་པ་བརྒྱུད་དེ་ཚོང་འབྲེལ་འཐབ་ནི་ནང་རྒྱབ་སྐྱོར་འབད་འོང་ཟེར་ཨིན་མས། ད་ཚོང་འབྲེལ་འཐབ་ནི་འདི་ང་བཅས་རྒེད་འོག་གཏོགས་ཅན་གྱི་ད་ན་གཞོན་འདི་ཚུ་འབྲིང་འབྲིང་མ་འགྱོ་ཚུན་ཚོད་ང་བཅས་རའི་ཧོངས་ལས་སྦེ་རྒྱབ་སྐྱོར་བྱིན་འབདཝ་ད་ལུ་འདི་གིས་སྦེ་ལེགས་ཤོམ་འགྱོ་ནི་བཟུམ་ཅིག་ཡོད་ལགས། ང་བཅས་ཀྱི་འཆར་གཞི་ནང་ལུ་འབད་བ་ཅིན། ད་ཉིན་གྱི་བསྟུན་གྲོས་འབད་བའི་སྐབས་ལུ་ཡང་ད་འདི་ཚུ་འགྱོ་བཏུབ་པས་ལགས། འདི་ཚུ་ང་ཡང་ཨ་ནི་སྦེ་བལྟཝ་ད་ལུ་ཁོང་འདི་ཚུ་ཧ་ལམ་སྟོང་ཕྲག་སྟོང་ཕྲག་ལས་ར་དགོཔ་སྦེ་འདུག་པ་ལགས། ཨ་ནི་འབདཝ་ད་ལུ་ད་ན་གཞོན་ཚུ་གིས་ལཱ་འདི་ར་སྒྲིང་སྒྲིང་སྦེ་འབད་ད་པ་ཅིན་བཙོང་ནི་ལུ་འདི་གནམ་མེད་ས་མེད་ཅིག་དཀའ་ངལ་མི་ཐོན་ནི་བཟུམ་ཅིག་འདུག་ལགས། བསམ་གྲུབ་ལྗོངས་མཁར་ཚ་གྱང་ཚོགས་པ་གིས་ར་འབད་རུང་ཧེ་མ་ཡང་རྒྱབ་སྐྱོར་འབད་དེ་ཡོདཔ་མ་ཚད་ད་ལས་ཕར་ར་འབད་རུང་རྒྱབ་སྐྱོར་འབད་འོང་ཟེར་སླབ་ནུག། ཏེ་འཕྲུལ་ཁང་དེ་གིས་ལོག་སྟེ་ར་ལཱ་འབད་ནི་འགོ་བཙུགས་ད་པ་ཅིན་དེ་གིས་རྒྱལ་ཁབ་ནང་ལུ་ཕྱི་ཁ་ལས་འགྱིབ་ཀྱི་ཐ་ལི་ནང་འདྲེན་འཐབ་མི་དེ་ཡང་དུམ་གྲ་རེ་མར་ཕབ་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་ལུ་གཙང་ཆུ་དམ་ཁྲོམ་འདི་ས་གནས་གཞན་ཁར་སྤོ་ནི་གི་ལཱ་ཚུ་སྤྱི་ལོ་2019ལས་འགོ་བཙུགས་ཏེ་ཡོད་རུང་ད་ལྟོ་ཡང་མཇུག་མ་བསྡུ་ཨིན་མས། ཏེ་དེ་ཡང་ནད་ཡམས་ཐོན་མི་དང་མ་དངུལ་གྱི་དཀའ་ངལ་ཚུ་ལས་བརྟེན་ཏེ་སྦེ་ཁྲོམ་དེ་ཁར་སྡོད་མི་ལ་ལུ་ཅིག་ས་གོ་གསརཔ་དེ་ཁར་ལུ་སྤོ་ནི་ལུ་ཐོ་ཕོག་སྟེ་ཡོདཔ་ད་ད་རེས་ཁོང་ཆ་ཁྱབ་ཀྱིས་འགོ་དཔོན་ཚུ་ལུ་དུས་ཚོད་ཐེབས་གནང་དགོ་པའི་གི་ཞུ་བ་ཕུལ་དོ་ཡོདཔ་ཨིན་མས། ཁྱིམ་ཚང་12ཀྱི་ཇོ་བདག་ཚུ་གིས་ད་རེས་དུས་ཚོད་ཐེབས་དགོ་པའི་ཞུ་བ་ཕུལ་མི་དེ་ཐེངས་གཉིས་པ་ཨིན་མས། མ་གཞི་ཁོང་ཆ་ཁྱབ་ཁྲོམ་གསརཔ་དེ་ཁར་ཧེ་མའི་ཟླ་མཇུག་ལུ་སྤོ་ཚར་དགོཔ་ཨིན་པས། དེ་གི་ཧེ་མ་དྲུང་ཁག་གིས་ན་ཧིང་སྤྱི་ཟླ་8པ་ཚུན་ཚོད་ཞག་སྡོད་བྱིན་ནུག། ཁོང་ཆ་ཁྱབ་ཡང་སའི་ཇོ་བདག་31ཡོད་མི་གི་གྲས་ལས་ཨིནམ་ད་དེ་ཚུ་གིས་ལོ་20དེ་ཅིག་གཙང་ཆུ་དམ་ཁྲོམ་ཁར་ཚོང་རྐྱབ་སྟེ་སྡོད་ཡོདཔ་ཨིན་པས། སྤྱི་ལོ་2018ལུ་ཁོང་ག་ར་ལུ་ས་གོ་གསརཔ་དེ་ནང་ཁྱིམ་ཚང་ཚུ་སྐྱིད་སྡུག་སྦེ་ཐོབ་ནུག། ད་རེས་ཁོང་གིས་ཞུ་བ་ཕུལ་མི་དེ་ལུ་དྲུང་ཁག་གིས་ངོས་ལེན་གནང་མ་བཏུབ་ལས་རྫོང་ཁག་བདག་སྐྱོང་འབད་སར་བཅར་ནུག། མཉམ་རོགས་ལ་ལུ་ཅིག་འདི་ཁྱིམ་ཡང་དེ་སྦེ་འགྱོ་མི་འདི་ཚུ་ཡང་དེ་ཕར་ཁྱིམ་འདི་མ་རྐྱབ་པས། ཨིན་རུང་ཁོ་ར་འདི་ཚུ་ཡང་ད་ལྟོ་སྡོད་ས་གི་ཁྱིམ་བདེ་སྡུག་སྟབས་བདེ་ཏོག་ཏོ་ཅིག་ཨིན་ནི་འདི་གིས་ཨ་ནི་སྦེ་ད་ལྟོ་གནས་སྐབས་ཅིག་ད་ནི་ང་བཅས་སྡོད་དགོ་པས། ཏེ་ཨིན་ནི་འདི་གིས་ཁོ་འདི་ཚུ་ཡང་ཏེ་འགྲོ་བྱེད་ཐབས་སྦེ་དེ་སྦེ་ཡར་སོ་ཡི་ཟེར་ཞུ་ནི་ལགས། ཏེ་ང་བཅས་དག་པ་ཅིག་འདི་ད་ཏེ་ཨ་ཙི་སྐྱིད་སྡུག་ཕོག་སྟེ་གིས་སྦེ་ད་ད་ལྟོ་ར་འགྱོ་གེ་ཟེར་ཕར་སྡོད་ས་གི་ས་གོ་མེད་པར་ཨ་ཙི་ཙི་ཨ་ནི་སྦེ་ཡུན་འགྱངས་སྦེ་ལུས་སོ་ཡི་ཟེར་ཞུ་ནི་ལགས། ད་ང་བཅས་ཀྱི་ནཱ་དྲུང་ཁག་གི་བདག་སྐྱོང་ཁ་ཐུག་ལས་འབད་རུང་མར་རྫོང་ཁག་གི་འབད་རུང་ཏེ་ང་བཅས་ལུ་ད་ལྟོ་དུས་ཡུན་འབད་བ་ཅིན་ཨ་ཙི་ཙི་ཡར་སེང་ནི་ཅིག་འབད་བ་ཅིན་ང་བཅས་སྐྱིད་སྡུག་འབད་རུང་དེ་ཅིག་ཞུ་ནི་ཟེར་ཞུ་ནི་ལགས། ཆབ་བསྟན་དང་གཏོང་མི་གི་ས་མིན་ཅ་ན། འོ་མ་ཤོ་མ་ལ། ཁྲོམ་གསརཔ་འདི་ཁར་སྡོད་གེ་སྦེ་སྤོ་ནི་སྦེ་ཨིན། ད་རིས་ང་ར་ལུ་ཨ་ལུ་ཆུང་ཀུ་ཡོདཔ་མ་ཚད་ཁྱིམ་རྐྱབ་ནིའི་དོན་ལུ་དངུལ་ཁང་ལས་སྐྱིན་འགྲུལ་མ་ཞུ་བར་ཡོད། लोन बु ཉོག་བྲི་མ་ལ། སྤོ་ནི་ཏེ་དེ་ལས་རང་གི་ལ་མེ་སར་ཨེག་པ་ཁམ་ནི། ཁྲོམ་གསརཔ་འདི་ནང་སྤོ་ནི་ཨིན་རུང་ཁྱིམ་རྐྱབ་ནི་གི་དོན་ལུ་ཟླཝ་དག་པ་ཅིག་དགོ་པས། ད་ལྟོ་ཚུན་ཚོད་ནད་ཡམས་འདི་གིས་ག་ནི་ཡང་འབད་མ་ཚུགས། कोभिड-19ང་ཧིན་ན་ཏ་ཨ་ནི་ཨིན་ཐན་ལུས་ནི། བསམ་གྲུབ་ཆོས་གླིང་དྲུང་པ་གིས་བཤད་མི་ནང་མི་ཚུ་ལུ་ཁྲོམ་གསརཔ་ནང་སྤོ་ནི་གི་དོན་ལུ་དུས་ཚོད་མ་ལང་ལངམ་སྦེ་ར་བྱིན་ཡི་ཟེར་ཨིནམ་ད་ད་རུང་དུས་ཚོད་གནང་བཞག་པ་ཅིན་ཁྲོམ་གསརཔ་འདི་ཁར་གོང་འཕེལ་གྱི་ལཱ་ཚུ་གུ་ཐོ་ཕོག་ནི་མས་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ཁྲོམ་རྙིངམ་འདི་ཁར་ཁྱིམ་ཚུ་ག་ར་བརྗེ་སྟེ་འབདཝ་ལས་མེ་རྐྱེན་འབྱུང་ནི་གི་ཉེན་ཁ་ཡོད་པའི་ཁར་ཆུའི་མཐའ་མ་འབདཝ་ལས་ཆུ་རུད་ཀྱི་ཉེན་ཁ་ཡོད་ཟེར་བཤད་ཅི། གནད་དོན་འདི་གི་སྐོར་ལས་རྫོང་ཁག་བདག་སྐྱོང་གིས་གྲོས་བསྟུན་འབད་ནི་སྦེ་ཡོདཔ་ཨིན་པས། ཁྲོམ་གསརཔ་འདི་གཙང་ཆུ་དམ་ཁྲོམ་ཁ་ལས་ཀི་ལོ་མི་ཊར་1དེ་ཅིག་གི་ས་ཁར་ཡོདཔ་ད་ད་ལྟོ་ཚུན་ཚོད་ཁྲོམ་འདི་ཁར་སྒྲིང་ཁྱིམ་བཞི་གྲུབ་སྟེ་ཡོད་པའི་ཁར་གཞན་མི་གསུམ་རྐྱབ་པའི་བསྒང་ཡོདཔ་ཨིན་པས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། མོང་སྒར་སི་ལམ་པའི་རྒེད་འོག་གི་ས་གནས་གཞུང་གི་འགོ་ཁྲིདཔ་དང་མི་སེར་ཚུ་ཁོང་གི་རྒེད་འོག་ལྟེ་བའི་གི་ལམ་ཉམས་བཅོས་འབད་མི་གི་ལཱ་ཤུལ་ལུ་བལྟ་སྟེ་སེམས་མ་དགའ་བར་འདུག། ཏེ་མ་གཞི་ལོ་གཉིས་ཀྱི་ཧེ་མ་འགོ་བཙུགས་ཏེ་ཡོད་མི་ལཱ་འདི་ཟླཝ་གསུམ་གྱི་ཧེ་མ་སྤྱི་ཟླ་དྲུག་པའི་ནང་ལུ་མཇུག་བསྡུ་དགོཔ་སྦེ་འདུག་ནུག། སི་ལམ་པའི་རྒེད་འོག་ལྟེ་བའི་ལམ་རྩི་ནང་བཏང་ནི་འདི་ཁག་འབག་གཉིས་ལུ་སྤྲོད་དེ་ཡོདཔ་ཨིནམ་ད་ལམ་ཀི་ལོ་མི་ཊར་64འབད་ས་ལས་ད་ལྟོ་ཚུན་ཚོད་ལམ་ཀི་ལོ་མི་ཊར་28ལས་བརྒལ་རྩི་ནང་བཏང་མ་ཚརཝ་ཨིན་མས། ཏེ་མི་ཚུ་གིས་འབད་བ་ཅིན་དེ་སྦེ་ལཱ་ཅིག་སྟོན་མ་ཚུགས་མི་འདི་ཡང་ཁག་འབགཔ་ཅིག་གིས་ལཱ་གནང་བཞག་ནི་འདི་གིས་ཨིན་མས་ཟེར་བཤད་ཅི། མ་པ་ཆརཔ་རྐྱབ་ནི་འདི་གིས་ཨིན་སྨོ། ཏེ་ཁག་འབགཔ་འདི་གིས་ས་རུད་རྡོ་རུད་ཞིབ་ནི་ཚུ་འབད་ཚར་ཞིནམ་ལས་རྩི་ནག་བཏང་ནི་ལཱ་ཚུ་འཕྲོ་མཐུད་མ་ཚུགས། ལམ་རྩི་ནག་བཏང་ཚར་བ་ཅིན་འབྲོག་ས་གི་མི་ཚུ་གིས་མ་དོ་བར་སྲིད་ལམ་པའི་རྒེད་འོག་གི་མི་ཚུ་ལུ་ཡང་ཕན་ཐོགས་འོང་། སོམ་སོང་ཀོན་སི་ཊ꯭ꯔག་ཤཱན་གྱི་ཡང་ཐང་བྲང་ལས་ནཱ་པེ་ཀེཇ་གཉིས་ཨིན་མས། ཨ་ནི་ག་མཇུག་བསྡུ་སྦེ་ང་བཅས་སི་ཊི་སི་ལས་ག་འབད་ས་ཨིན། ཏེ་མི་སེར་འདི་ཚུ་གིས་ད་ཅི་ཧེ་མ་ཤུལ་རྟིང་མ་གི་གྲུབ་འབྲས་ག་ར་ཐོན་ཚར་བའི་སྒང་ལས་ཏེ་ཧེ་མ་བྱིན་མི་འདི་གི་གྲུབ་འབྲས་ད་ལྟོ་མིན་འདུག་ཟེར་མི་འདི་མི་སེར་འདི་ཚུ་གིས་ལ་ལུ་ང་བཅས་ལུ་ད་སྐད་དེ་སྦེ་རྐྱབ་མས། ང་ར་གིས་འབད་རུང་དེ་སྦེ་ར་ཡར་ཞུ་སྦེ་འབདཝ་ད་ལུ་ཏེ་གཅིག་ལས་འབདན་ཁོང་གིས་ད་ཨ་ནི་ང་བཅས་ནད་ཡམས་ཀྱིས་སྦེ་སྟབས་མ་བདེ་བར་ལུས་སོ་ཡི་གི་ལོ་རྒྱུས་འདུག་ལགས། ད་གཅིག་ལས་འབདན་ད་ཨ་ཙི་ད་ཁག་འབགཔ་གི་ཁ་ཐུག་ལས་མ་པ་རྩ་འགེངས་ཏེ་ར་འབད་རུང་ཨ་ཙི་འཐུས་ཤོར་ཤོརཝ་མེན་ན་ཟེར་བའི་གི་ཏེ་ལ་ལུ་བསམ་འཆར་ར་བཀོདཔ་མས། ང་བཅས་ཀྱིས་འབད་རུང་དེ་སྦེ་ར་མནོ་བསམ་བཏང་སྟེ་ཡོད་ལགས། ཁག་འབགཔ་དེ་གིས་མིང་མ་བཏོན་པར་སླབ་མི་ནང་ནད་ཡམས་ཀྱི་གནས་སྟངས་ནང་ས་མཚམས་འཛུལ་སྒོ་བསྡམ་མི་དེ་གིས་ཅ་ཆས་ཚུ་དུས་ཚོད་ཁར་ཐོབ་མ་ཚུགསཔ་ལས་ལཱ་འདི་ཡུན་འགྱངས་སྦེ་ལུས་སོ་ཡི་ཟེར་ཨིན་མས། ཁོ་གིས་ས་གླིང་རྒེད་འོག་སྨན་ཆུ་སྒང་ལས་སྲིད་ལམ་པའི་རྒེད་འོག་ཐམ་བྲང་ཚུན་ཚོད་ལཱ་འབད་དོ་ཡོདཔ་ཨིན་མས། ཁག་འབགཔ་དེ་ལུ་ལཱ་ཚུ་མཇུག་བསྡུ་ནི་གི་དོན་ལུ་སང་ཕོད་སྤྱི་ཟླ་དང་པ་ཚུན་ཚོད་ཞག་དུས་བྱིན་ཏེ་འབད་འདུག། ཏེ་ད་ལྟོ་ཚུན་ཚོད་ཁོ་གིས་གཡོ་བ་སེལ་ནི་དང་རྩི་ནག་བཏང་ནི་གི་ལཱ་ཚུ་བརྩིས་ཏེ་ལཱ་བརྒྱ་ཆ་70་དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། ཀི་ལོ་མི་ཊར་64འབད་མི་ལམ་འདི་ཡང་དངུལ་ཀྲམ་ས་ཡ་239བཏང་སྟེ་སྦེ་ཉམས་བཅོས་འབད་དོ་ཡོདཔ་ད་དེ་དང་གཅིག་ཁར་མོང་སྒར་ལུ་རྒེད་འོག་ལྟེ་བའི་ལམ་ཚུ་ཡང་ག་ར་རྩི་ནག་བཏང་ཚརཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། བིམ་སི་ཊེཀ་ཟེར་བེང་གཱལ་མཚོ་ཁུག་གི་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིགས་ཀྱི་མཉམ་འབྲེལ་གྱི་ལས་རིམ་14ཡོད་ས་ལས་ད་རེས་བདུན་འགོ་ལུ་མར་ཕབ་འབད་དེ་འབད་འདུག། ཏེ་དེ་ལུ་ཚོགས་སྡེ་དེ་གི་ཡོངས་ཁྱབ་དྲུང་ཆེན་བསྟན་འཛིན་ལེགས་འཕེལ་གྱིས་དེ་སྦེ་མཉམ་འབྲེལ་གྱི་ལས་རིམ་མར་ཕབ་འབད་དགོ་མི་དེ་ཡང་ཁག་ཆེ་བའི་ལས་རིམ་ཚུ་གུ་ལུ་གཙོ་རིམ་བཟུང་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་མཉམ་འབྲེལ་གྱི་ལས་རིམ་ཚུ་ཡང་ཚོང་འབྲེལ་དང་མ་རྩ་གཞི་བཙུགས་མཐའ་འཁོར་དང་གནམ་གཤིས་འགྱུར་འགྲོས་རྐྱེན་ངན་འཛིན་སྐྱོང་དང་ནུས་ཤུགས་དེ་ལས་སོ་ནམ་དང་ཉ་གསོ་སྐྱོང་མི་ཚུ་གི་བར་ན་འབྲེལ་བ་བཟོ་ནི་དང་ལམ་སྲོལ་དང་ལྟ་བཤལ་ཚན་རིག་དང་འཕྲུལ་རིག་དེ་བཟུམ་སྦེ་མི་མང་གསོ་བ་ཚུ་ཨིན་མས། ཏེ་དེ་དང་གཅིག་ཁར་འབྲུག་རྒྱལ་ཁབ་དེ་ནགས་རླུང་མེད་པའི་རྒྱལ་ཁབ་ཅིག་འབདཝ་ལས་འབྲུག་གི་ཁ་ཐུག་ལས་མཐའ་འཁོར་ཉམས་སྲུང་དང་གནམ་གཤིས་འགྱུར་འགྲོས་ལུ་སྟབས་མ་བདེཝ་ཡོད་མི་ཚུ་སེལ་ནི་ནང་ལུ་གཙོ་རིམ་བཟུང་དགོཔ་སྦེ་ངོས་འཛིན་འབད་ནུག། ད་ལྟོ་ཚུན་ཚོད་འདི་ Areas of Cooperation ཟེར་སླབ་མས་པ་ལགས། རྒྱལ་ཁབ་བདུན་གྱི་ཏེ་ལཱ་འདི་ག་ཅི་ག་ཅི་གི་ནང་ན་འབད་ནི་ཨིན་ན་ཟེར་བ་ཅིན་ནི་14སྦེ་བཞག་ནུག་ལགས། ད་14སྦེ་བཞགཔ་ད་ལུ་ཏེ་ད་གནམ་མེད་ས་མེད་གྲུབ་འབྲས་ཤུགས་ཐོན་མ་ཚུགས་པས་ལགས། Environment Climate Change འདི་ང་བཅས་ར་ད་ལྟོ་ Plan of Action འདི་ང་བཅས་རྒྱལ་ཁབ་བདུན་གྱི་ Plan of Action བཟོ་ནི་ཨིན་ལགས། ང་བཅས་འབྲུག་རྒྱལ་ཁབ་རྐྱངམ་ཅིག་མེན་པར། དེ་འབདཝ་ད་ཨ་ཙི་ཙི་ཤུགས་བཏོན་ཚུགས་ནི་གི་དོན་ལས་ཏེ་འབྲུག་རྒྱལ་ཁབ་ཀྱིས་སྦེ་འགོ་འདྲེན་འཐབ་ཞིན་ན་སྦེ་ཏེ་འབད་དགོཔ་ཨིན་ལགས། ད་ང་བཅས་ནཱ་འབྲུག་རྒྱལ་ཁབ་གཅིག་ལུ་སྦེ་ཕན་ནི་མེན་པར་འབད་ཞིན་ན་རྒྱལ་ཁབ་བདུན་ག་ར་གི་པི་ལཱན་བཟོ་དགོཔ་ཨིན་ལགས། དེ་འབདཝ་ད་ཏེ་འགན་ཁུར་འདི་ལིཌ་འདི་ང་བཅས་འབྲུག་རྒྱལ་ཁབ་ཀྱིས་འབད་དགོཔ་སྦེ། ད་རེས་རྩེད་འགྲན་འབད་བའི་སྒང་ཡོད་མི་BOB Bhutan Premier League གི་རྩེད་འགྲན་ནང་ལུ་ཐིམ་ཕུག་སི་ཊི་ཨེཕ་སི་གིས་སྐུགས་མཐོ་ཤོས་ཐོབ་སྟེ་སྦེ་རྩེད་འགྲན་དེ་གི་གནས་རིམ་དང་པའི་ནང་ལུ་ལྷོད་ནུག། ཏེ་དེ་ཡང་ཁ་ཉིནམ་ཐིམ་ཕུག་སི་ཊི་ཨེཕ་སི་གིས་སྤ་རོ་རིན་སྤུངས་ཨེཕ་སི་ལུ་གོལ་5བཙུགས་ཏེ་སྦེ་རྒྱལ་ཁ་ཐོབ་པའི་ཤུལ་ལུ་ཨིན་མས། ཨིན་རུང་སྤ་རོ་རིན་སྤུངས་ཨེཕ་སི་གིས་གོལ་གཅིག་ར་བཙུགས་མ་ཚུགས་པའི་ཁར་སྡེ་ཚན་དེ་ནང་ལས་རྐང་རྩེདཔ་གཉིས་ཡང་ཚུལ་མིན་གྱི་བྱ་སྤྱོད་སྟོན་མི་ལུ་བརྟེན་རྩེད་འགྲན་ནང་ལས་ཕྱི་ཁར་བཏོན་བཏང་ནུག། ཏེ་དེ་འབདཝ་ལས་འབྲུག་རྐང་རྩེད་ཚོགས་པ་གིས་དུས་ཅི་སྒྲིག་ཁྲིམས་ཚོགས་ཆུང་ལུ་སྙན་ཞུ་འགོ་དང་པ་འབད་དེ་ཡོད་མི་གི་གནད་དོན་དེ་ཞིབ་དཔྱད་འབད་ནི་སྦེ་འདུག། རྩེད་འགྲན་འདི་འགོ་བཙུགས་ཏེ་སྐར་མ་30མ་ལངམ་ལས་ར་ཚུལ་མིན་གྱི་བྱ་སྤྱོད་འབད་མི་དེ་གིས་ཐིམ་ཕུག་སི་ཊི་ཨེཕ་སི་ལུ་པེ་ནལ་ཊི་རྐྱབ་ནི་གོ་སྐབས་བྱིན་ནུག། དེའི་སྒང་སྤ་རོ་རིན་སྤུངས་ཨེཕ་སི་སྡེ་ཚན་ནང་ལས་རྐང་རྩེདཔ་ཚུ་གིས་རྩེད་དཔོན་གྱིས་དེ་སྦེ་འབད་མི་དེ་དྲང་བདེན་མིན་འདུག་ཟེར་སླབ་སྟེ་འོང་ཡོདཔ་ཨིན་མས། དེའི་སྒང་རྐང་རྩེདཔ་གཅིག་གིས་ལོག་ཅི་ར་རྩེད་དཔོན་ལུ་མ་བཏུབ་སྦེ་སླབ་པར་འོང་ནི་དེ་གིས་རྩེད་དཔོན་གྱིས་ཁོ་ལུ་རེཌ་ཀཱཌ་ཡང་བྱིན་དགོཔ་ཐོན་ནུག། དེ་བཟུམ་སྦེ་ད་རུང་དུས་ཡུན་སྐར་མ་དག་པ་ཅིག་གི་རྒྱབ་ལས་ཐིམ་ཕུག་སི་ཊི་གིས་གོལ་གཉིས་པམ་དེ་བཙུགསཔ་ད་ཡང་སྤ་རོ་རིན་སྤུངས་སྡེ་ཚན་ནང་ལས་རྐང་རྩེདཔ་གཅིག་གིས་རྩེད་དཔོན་ལུ་ཨོཕ་སའིཌ་ཨིན་ཟེར་ཚིག་རྒྱན་སླབ་ནི་དེ་གིས་ད་རུང་ར་རྐང་རྩེདཔ་དེ་ལུ་ཡང་རེཌ་ཀཱཌ་ཅིག་བྱིན་ཡོདཔ་ཨིན་མས། དེ་འབདཝ་ལས་སྤ་རོ་རིན་སྤུངས་སྡེ་ཚན་ནང་ལས་རྩེད་འགྲན་འཕྲོ་མཐུད་དེ་རྐང་རྩེདཔ་དགུ་སྦེ་འབད་དགོཔ་ཐོན་ནུག། དེ་དང་གཅིག་ཁར་འབྲུག་རྐང་རྩེད་ཚོགས་པའི་སྒྲིག་ཁྲིམས་ཚོགས་ཆུང་གིས་དེ་སྦེ་རྐང་རྩེདཔ་ཚུ་དང་རྩེད་དཔོན་གྱི་བར་ན་མ་འགྲིགཔ་ཅིག་ཐོན་མི་གི་གནད་དོན་དེ་ནངས་པ་བློ་སླབ་ནི་སྦེ་འདུག། ཏེ་འགོ་དཔོན་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་ལམ་ལུགས་ལས་འགལ་བ་ཡོདཔ་སྦེ་ཐོན་པ་ཅིན་ཉེས་བྱ་བཀལ་ནི་དང་ཡང་ན་གནས་སྐབས་ཅིག་གི་རིང་ལུ་རྐང་རྩེད་ནང་ལུ་བཅའ་མར་གཏོགས་མ་ཆོག་པའི་ཉེས་བྱ་ཚུ་བཀལ་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། རྒྱ་གར་གྱིས་ཁ་ཙ་ཁོང་རའི་རྒྱལ་ཁབ་ནང་ལུ་བཟོ་སྟེ་ཡོད་མི་གནམ་གྲུ་ཚུ་འབག་ནི་གི་གྲུ་ཆེན་དང་པ་དེ་སྒོ་འབྱེད་འབད་ཡོདཔ་ཨིན། ཏེ་ཨའི་ཨེན་ཨེསི་བིཀ་རཱནྟ་ཟེར་མི་དམག་སྡེའི་གྲུ་ཆེན་དེ་ཡང་རུ་པི་ཐེར་འབུམ་200་འགྲོ་སོང་བཏང་སྟེ་སྦེ་རྐྱབ་ཡོདཔ་ཨིན་མས། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གིས་གྲུ་ཆེན་འདི་སྒོ་འབྱེད་གནང་མི་དང་བསྟུན་དྲན་བྱང་གི་གསར་བཏོན་གནང་ནུག། ཏེ་བློན་ཆེན་མོ་དི་གིས་གསུངས་མི་ནང་ཨའི་ཨེན་ཨེསི་བིཀ་རཱནྟ་ཟེར་མི་གྲུ་ཆེན་འདི་གིས་རྒྱ་གར་གྱི་མི་ཚུ་ལུ་རིག་པ་དང་ལྕོགས་གྲུབ་ཡོད་མི་ཚུ་བཏོན་ཡོདཔ་ལས་རྒྱལ་ཡོངས་ལུ་བློ་གཏད་དང་ཡིད་ཆེས་ཧྲིལ་བུ་སྦེ་ཐོབ་སྟེ་ཡོད་ཟེར་ཨིན་མས། སི་ཨེན་ཨེན་གྱི་སྙན་ཞུ་དང་འཁྲིལ་བ་ཅིན་འདས་པའི་ལོ་གསུམ་ནང་ཡུ་ཀེ་དང་རྒྱ་ནག་གི་འོག་ལས་ཁོང་རའི་རྒྱལ་ཁབ་ནང་ར་གནམ་གྲུ་ཚུ་འབག་ནིའི་གྲུ་ཆེན་བཟོ་ཡོད་མི་རྒྱལ་ཁབ་གསུམ་པ་འདི་རྒྱ་གར་ཨིནམ་སྦེ་བཀོད་ནུག། རྒྱ་གར་གྱི་བརྡ་བརྒྱུད་ཚུ་དང་འཁྲིལ་བ་ཅིན་རིང་ཚད་མི་ཊར་262དང་རྒྱ་ཚད་མི་ཊར་62འབད་མི་གྲུ་ཆེན་དེ་ནང་ལུ་མཐུན་རྐྱེན་ཚུ་ཕྱོགས་སྒྲིག་བཀལ་ཏེ་ཡོདཔ་མ་ཚད་དེ་ནང་ལཱ་འབད་མི་1000དེ་ཅིག་ཤོང་པའི་ཁར་གནམ་གྲུ་30དེ་ཅིག་ལཱ་ཚུ་འབད་ཚུགས་ཟེར་ཨིན་མས། ཏེ་གྲུ་ཆེན་འདི་རྐྱབ་ཚར་ཚར་ལོ་17དེ་ཅིག་འགོར་ནུག། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་རྒྱ་གར་རྒྱལ་ཁབ་འདི་འཛམ་གླིང་ནང་དམག་གི་ཅ་ཆས་ནང་འདྲེན་འཐབ་མི་སྦོམ་ཤོས་ཅིག་ཨིནམ་ད་དེ་ཡང་སྤྱི་ལོ་2018ལས་2021གི་བར་ན་ཡུ་ཨེསི་ཌོ་ལར་ཐེར་འབུམ་12དང་ས་ཡ་400ལྷགཔ་ཅིག་ཟད་འགྲོ་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། མདང་ཞག་སྤྱི་ཟླ་7པའི་ནང་ཤྲི་ལང་ཀ་ལུ་ངོ་རྒོལ་ཁྲིམས་མཐུན་འབད་བའི་སྐབས་རྒྱལ་ཁབ་དེ་ནང་ལས་ཕྱི་རྒྱལ་ལུ་བྱོག་སོང་སྟེ་ཡོད་མི་སྲིད་འཛིན་བགྲེསཔ་གོ་ཊ་བ་ཡ་རཱ་ཇ་པག་ས་དེ་ལོག་སྟེ་ར་རྒྱལ་ཁབ་དེ་ནང་ལྷོད་དེ་ཡོདཔ་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལ་བ་ཅིན་སྲིད་འཛིན་བགྲེསཔ་དེ་གནས་སྐབས་ཀྱི་བཅོས་ཐམ་གུ་ཐའི་ལེནཌ་ལུ་སྡོད་པའི་ཤུལ་ཁ་ཙ་སིང་ག་པོར་བརྒྱུད་དེ་སྦེ་ཤྲི་ལང་ཀ་ལུ་ལྷོད་ནུག་ཟེར་ཨིན་མས། ཏེ་ཤྲི་ལང་ཀ་གི་བློན་པོ་དག་པ་ཅིག་གིས་གནམ་གྲུ་ཐང་ནང་ལུ་སྦེ་སྲིད་འཛིན་བགྲེསཔ་དང་གཅིག་ཁར་ཕྱད་དེ་ཡོད་པའི་ལོ་རྒྱུས་འདུག། སྤྱི་ཟླ་7པའི་ཟླ་ཕྱེད་ལུ་ངོ་རྒོལ་འགྲེམས་སྟོན་འབད་མི་ཚུ་གིས་སྲིད་འཛིན་གྱི་ཡིག་ཚང་དང་གཟིམ་ཅུང་གུ་གནོདཔ་བཀལ་བའི་ཤུལ་སྲིད་འཛིན་བགྲེསཔ་དེ་སྲུང་སྐྱོབ་བཙུགས་ཏེ་སྦེ་རྒྱལ་ཁབ་དེ་ནང་ལས་བྱོག་འགྱོ་དགོཔ་ཐོན་ནུག། དེ་ཡང་རྒྱལ་ཁབ་དེ་ནང་དཔལ་འབྱོར་གྱི་སྟབས་མ་བདེཝ་སྦོམ་སྦེ་ར་ཐོན་མི་དེ་སྲིད་འཛིན་ཁོ་གིས་འབདཝ་ད་ཨིན་ཟེར་མི་ཚུ་གིས་ཟླཝ་ལས་བཅད་དེ་ངོ་རྒོལ་འབད་བའི་ཤུལ་ཨིན་མས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་སྲིད་འཛིན་བགྲེསཔ་དེ་གིས་ཐའི་ལེནཌ་ལུ་མ་འགྱོ་བའི་ཧེ་མ་སིང་ག་པོར་ལས་སྦེ་དགོངསམ་ཞུ་ཡི་གུ་བཏང་ནུག་ཟེར་ཨིནམ་ད་ཐའི་ལེནཌ་ལུ་ལྷོད་ཞིནམ་ལས་སྲིད་འཛིན་གསརཔ་ར་ནིལ་ཝི་ཀྲ་མ་སིང་གེ་ལུ་ཁོ་རྒྱལ་ཁབ་དེ་ནང་ལོག་ནི་ལུ་ཆ་རོགས་མཛད་གནང་ཟེར་ཞུ་བ་ཕུལ་ནུག། ཁོ་ར་སྲིད་འཛིན་གྱི་གོ་གནས་ལས་དགོངསམ་ཞུ་སྟེ་ཡོད་རུང་དབང་ཆ་ལུ་བརྩོན་ཤུགས་བསྐྱེད་མི་ཚུ་གིས་བཤད་མི་ནང་སྲིད་འཛིན་བགྲེསཔ་དེ་ལུ་ཉེས་འཛུགས་ཁག་ལེ་ཤ་ཅིག་བཀལ་ཏེ་བཟུང་འབད་དགོཔ་སྦེ་ཡོདཔ་ནི་ཨིན་ཟེར་བཤད་ནུག། ཏེ་སི་རི་ལང་ཀ་གི་བརྡ་བརྒྱུད་ཚུ་དང་འཁྲིལ་བ་ཅིན་སྲིད་འཛིན་བགྲེསཔ་དེ་གི་དོན་ལུ་གཞུང་གིས་ཀོ་ལོམ་བོ་ལུ་ཁྱིམ་ཅིག་བཏགས་ཏེ་བཞག་ནུག་ཟེར་ཨིན་རུང་སྲིད་འཛིན་བགྲེསཔ་དེ་ཕྲང་ཕྲང་ས་དེ་ཁར་འགྱོ་ནི་ཨིན་ན་དང་ཡང་ཅིན་ཉེན་སྲུང་ཡོད་པའི་དམག་སྡེའི་མཐུན་རྐྱེན་ནང་འགྱོ་ནི་ཨིན་ན་སླབ་མི་ཤེས་པས་ཟེར་ཨིན་མས། སི་རི་ལང་ཀ་ལུ་བཟའ་འཐུང་དང་མར་ཁུ་དེ་ལས་སྨན་ཚུ་བརྩིས་ཏེ་དགོས་མཁོའི་ཅ་ཆས་ཚུ་མ་ལངམ་པར་ཟླཝ་ལས་བཅད་དེ་སོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཚུ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་སྟེ་ར་ཚར་ཞུ་གེ། གསར་སྤང་ལུ་ན་གཞོན་ཅིག་གིས་ངང་ལག་ཤིང་ལས་སྦེ་རུལ་བཏུབ་པའི་གཙང་རས་བཟོ་ནིའི་གནས་སྐབས་ཅིག་བཏོན་ཏེ་འདུག། འབྲུག་རྐང་རྩེད་ཚོགས་པ་གིས་དུས་ཅི་སྒྲིག་ཁྲིམས་ཚོགས་ཆུང་ལུ་སྙན་ཞུ་འགོ་དང་པ་འབད་ཡོད་མི་གི་གནད་དོན་དེ་གུ་ལུ་ཞིབ་དཔྱད་འབད་ནི་སྦེ་འདུག། རྒྱ་གར་གྱིས་ཁ་ཙ་ཁོང་རའི་རྒྱལ་ཁབ་ནང་ར་བཟོ་སྟེ་ཡོད་མི་གནམ་གྲུ་ཚུ་འབག་ནིའི་གྲུ་ཆེན་དང་པ་དེ་སྒོ་འབྱེད་འབད་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ད་རུང་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་ལྷོ་ཕྱོགས་ཁ་ཐུག་གློག་སྐམ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ལྷོ་ཕྱོགས་ཀྱི་ས་གནས་ཚུ་ནང་ས་སྨུག་སྤུབས་ཞིནམ་ལས་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་དང་དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་དེམ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དེ་ཚུ་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་རྒྱལ་རབས་གསུམ་པ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྤྱི་ལོ་1968ལུ་སྤ་རོ་རྟ་རྫོང་དེ་འབྲུག་གི་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་སྟེ་མི་ལོ་54དེ་ཅིག་ལང་ཡོདཔ་ཨིན། ཨིན་རུང་འགྲེམས་སྟོན་ཁང་ནང་ནང་རྟེན་རྩ་ཅན་མ་འདྲཝ་ལེ་ཤ་ཅིག་ཡོད་པའི་གྲས་ལས་བྱིན་ཅན་གྱི་ཕུར་པའི་རིགས་ཚུ་ཚར་གཅིག་ཡང་མི་མང་ལུ་འགྲེམས་སྟོན་གྱི་ཐོག་ལས་མཇལ་ཁ་མ་གནང་མི་ཚུ་ད་རེས་རྒྱལ་ཡོངས་འགྲེམས་སྟོན་ཁང་ནང་འགྲེམས་སྟོན་འབད་དེ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ནང་རྟེན་ཕུར་པའི་རིགས་མ་འདྲཝ་11་དེ་ཅིག་སྤྱི་ཟླ་9་པའི་སྤྱི་ཚེས་6་ལས་འགོ་བཟུང་ཟླ་ངོ་གཅིག་གི་རིང་མཇལ་ཚུགས་ནི་དང་དེ་ལས་གཞན་རྒྱལ་ཡོངས་འགྲེམས་སྟོན་ཁང་གི་ནང་རྟེན་དང་ཅ་དངོས་མ་འདྲཝ་ལེ་ཤ་ཡོད་མི་ཚུ་ནམ་ར་བྱོན་རུང་མཇལ་ཚུགས་ནི་ཨིནམ་ལས་ག་ར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཁག་འབག་སྡེ་རིམ་ཆུང་བ་ཚུ་གི་བསམ་རྩེ་ལུ་G+3་སྡོད་ཁྱིམ་གྱི་སྒོ་དང་ཆུ་ཚགས་ཡོད་མི་ཚུ་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་9་པའི་སྤྱི་ཚེས་9་གི་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་མས། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་རྣམ་པ་སྣ་ཚོགས་བཟོ་སྐྲུན་འབད་དེ་ལོ་ངོ་10་ལྷག་ཙམ་སོང་ཡོད་པའི་ཁར་ལྕགས་ཀྱི་དྲ་མིག་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་ལྕགས་ཀྱི་སྤུས་ཚད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ནང་འཁོད་བཟོ་སྐྲུན་འབད་བའི་ཐོན་སྐྱེད་ཚུ་ལག་ལེན་འཐབ་ནི་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཆུང་བ་ཚུ་གོང་འཕེལ་འགྱོ་ནི་ལུ་ཕན་ཐོགས་ཡོད་པའི་ཁར་ང་བཅས་རའི་རྒྱལ་ཡོངས་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་17966661784444444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། ལམ་སེལ་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGP་རིམ་ལུགས་ཀྱི་ཐོག་ལས་ལོ་ལྟར་ས་གནས་ལས་ཐོན་པའི་བཟོ་སྐྲུན་ཅ་ཆས་བཀྲམ་སྤེལ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དེ་ལས་ཀུ་རི་ཟམ་པ་གོང་རི་འཛོམས་ས་ལུ་ཟམ་གྱི་རྩིག་གདན་དང་ལྷུན་རྩེ་དུང་དཀར་གྱི་འཁོར་ལམ་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། རྟ་མཆོག་འགན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་7་པའི་ཚེས་8་ལས་15་སྤྱི་ཟླ་9་པའི་གི་སྤྱི་ཚེས་4་ལས་10་ཚུན་ཧཱ་རྟ་མཆོག་འགན་འཛིན་གྲྭ་ཚང་ནང་ལུ་སྦེ་བླམ་གནས་བརྟན་ཁྲི་པ་འཇམ་དཔལ་རྡོ་རྗེ་གི་དབུ་བཞུགས་ཐོག་རྒྱལ་ཡོངས་དམངས་ཀྱི་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཐབས་དང་དེ་ལས་དཔལ་ལྡན་འབྲུག་པའི་རྒྱལ་ཁབ་ནང་ཞི་བདེ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་བོད་གངས་ཅན་ལྗོངས་ལས་གདན་འདྲེན་ཞུ་ཡོད་པའི་གསུང་རྟེན་བཀའ་འགྱུར་དང་བསྟན་འགྱུར་འདི་ཉིན་གྲངས་བདུན་གྱི་རིང་ལུ་ཧཱ་གནང་ནི་ཨིནམ་ལས་དད་ལྡན་རྒྱུ་སྦྱོར་སྦྱིན་པའི་བདག་པོ་ཚུ་གིས་གསོལཝ་ཚུ་དང་གསོལ་ཇ་ཚུ་དྲང་ནི་ཐུགས་འདོད་ཡོད་པ་ཅིན་17522598་དང་17379412ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10་ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600་ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་ཕྱིར་ཚོང་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་2021་རྩ་ཚན་24་དང་འཁྲིལཝ་ད་རྒྱ་གར་རྒྱལ་ཁབ་དང་གཅིག་ཁར་ཕྱིར་ཚོང་འཐབ་མི་ཚུ་གི་དངུལ་ཚུ་དངུལ་ཁང་བརྒྱུད་དེ་རུ་པི་གི་ཐོག་ལས་ལེན་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཕྱིར་ཚོང་འཐབ་མི་ཚུ་གིས་སྤྱི་ཟླ་9་པའི་གི་སྤྱི་ཚེས་5་ལས་ཅ་དམ་གྱི་འཛུལ་སྒོ་ཚུ་ནང་ལུ་ཕྱིར་ཚོང་གི་སྐོར་ལས་གསལ་སྟོན་མ་འབད་བའི་སྔ་གོང་ལས་རྒྱ་གར་རྒྱལ་ཁབ་ནང་ལུ་ཕྱིར་ཚོང་འབད་ཐབས་ལུ་Bank Export Registration Form ལེན་དགོ་ ཟེར་ཨིན་མས། Bank Export Registration Form ཚུ་ཡོངས་འབྲེལ་འཆར་སྒོ་www.rma.org.bt གི་ནང་ལས་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕྱི་དངུལ་བརྗེ་སོར་འགོ་དཔོན་ཆོས་རྗེ་དབང་འདུས་དང་ཡེ་ཤེས་རྡོ་རྗེ་དང་གཅིག་ཁར་ཀླད་ཀོར་5253889དང་ཡང་ན་ཀླད་ཀོར་2323111དེ་ལས་ཐད་ཀར་ཨང་225གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རིས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་འགྱོ་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་གཟའ་མིག་དམར་གྱི་ཚེ་སྤ་རོ་ཤར་པ་ལུ་སྦེ་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་ཕྱག་ཞུ་བར་འགྱོ་མི་འབྲུག་པའི་དམག་མི་ཚུ་ལུ་མཇལ་འཕྲད་གནང་ཡི། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་རྒྱལ་ཡོངས་CSIགོང་འཕེལ་དངུལ་ཁང་གིས་ཧེ་མའི་བཀོད་ཚོགས་ཀྱི་མདོ་ཆེན་དང་ཁག་འབགཔ་ཅིག་གིས་ནང་གསུག་ལེན་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་ཕྱེད་དང་བཞི་བཞི་རེ་བཀལ་ནུག། ཏེ་འབྲུག་རྒྱལ་ཁབ་ཀྱི་ཕྱིར་ཚོང་གི་ཐབས་ལམ་ནང་རྒྱལ་ཁབ་གཞན་ཁ་ལས་མཁོ་འདོད་མང་སུ་སྦེ་བཀོད་མི་དང་རིན་གོང་མཐོ་བའི་ཐོན་སྐྱེད་ཚུ་ཕྱིར་ཚོང་འཐབ་ནི་གི་གནས་སྐབས་ཚུ་བལྟ་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གཟའ་མིག་དམར་གྱི་ཚེ་སྤ་རོ་ཤར་པ་ལུ་སྦེ་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་ཕྱག་ཞུ་བར་འགྱོ་མི་འབྲུག་པའི་དམག་མི་ཚུ་ལུ་མཇལ་འཕྲད་གནང་ཡི། ཏེ་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་བསྟན་སྲུང་དམག་མི་180གིས་ཞི་བའི་སྲུང་སྐྱོབ་ནང་ལུ་དུས་ཅི་སྤྱི་ཟླ་དགུ་པའི་ནང་ལས་ཕྱག་ཞུ་ནི་འགོ་བཙུགས་ཚུགས་པའི་རེ་བ་འདུག། དེ་ཡང་འཛམ་གླིང་སྤྱི་ཚོགས་ཀྱིས་ཞུ་བ་འབད་མི་དང་འཁྲིལ་ཏེ་འབྲུག་གི་ཧོངས་ལས་Central African Republic རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་རྒྱབ་སྐྱོར་འབད་བར་འགྱོཝ་ཨིན་མས། ཏེ་བསྟན་སྲུང་དམག་མི་ཚུ་གིས་སྦྱོང་བརྡར་ཚུ་འབད་ཡོདཔ་མ་ཚད་བསྟན་སྲུང་དམག་མི་སྡེ་ཚན་ཅིག་གིས་འབྲུག་གི་ཧོངས་ལས་རྒྱབ་སྐྱོར་འབད་བར་འགྱོ་སའི་ས་གོ་ནང་ལུ་ཉེན་སྲུང་གི་ཞིབ་དཔྱད་ཚུ་ཡང་འབད་ནུག། ཏེ་མི་དབང་མཆོག་གིས་ཁོང་བསྟན་སྲུང་དམག་མི་ཚུ་ལུ་འབྲུག་རྒྱལ་ཁབ་ཀྱིས་འཛམ་གླིང་ཞི་བདེ་ནང་ལུ་རྒྱབ་སྐྱོར་འབད་ཚུགས་མི་དེ་རྒྱལ་རབས་ནང་ལུ་ཚུད་པའི་ལས་རིམ་ཁག་ཆེ་ཏོག་ཏོ་ཅིག་ཨིན་ཟེར་གསུངས་གནང་ཡི། འབྲུག་གིས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་སྤྱི་ལོ་2014ལས་དམག་སྡེའི་ལྟ་རྟོག་པ་དང་འགོ་དཔོན་ཚུ་གི་གྲལ་ཁར་གཏོགས་ཏེ་རྒྱབ་སྐྱོར་འབད་ནི་འགོ་བཙུགས་ནུག། རྒྱལ་ཁབ་ནང་ལུ་མགྱོགས་པ་ར་ལྟ་བཤལཔ་ཚུ་འོང་བཅུག་ནི་སྦེ་ཡོདཔ་ལས་འབྲེལ་ཡོད་ལས་སྡེ་ཚུ་གིས་ཐིམ་ཕུག་ཁྲོམ་གྱི་ས་གོ་ནང་ཕྱགས་བདའ་རྐྱབ་མི་དང་གཅིག་ཁར་ཁྲོམ་འདི་འཇའ་ཆི་ཆི་བཟོ་དོ་ཡོདཔ་ཨིན་མས། ཨིན་རུང་ཁྲོམ་གྱི་ས་གོ་ཐེམ་ཐད་ཁ་ལས་ཕར་བཙོག་ཆུ་ཐོན་མི་དང་ཕྱགས་སྙིགས་ཚུ་ག་ཧེ་བཀོ་སྟེ་ཡོདཔ་སྦེ་མཐོང་ཚུགས་པས། ཏེ་ཁོང་ཕྱགས་བདའ་རྐྱབ་མི་ཚུ་གིས་སླབ་མིའི་ནང་མི་ཚུ་གིས་ཁོང་རའི་ཕྱགས་སྙིགས་ཚུ་མནོ་བསམ་ཐེབས་ཅིག་བཏང་སྟེ་བཀོ་སའི་ས་གོ་ནང་ལུ་མ་བཀོ་བ་ཅིན་ཕྱགས་སྙིགས་ཀྱི་སྟབས་མ་བདེཝ་འདི་མ་པ་ལས་ར་སེལ་མི་ཚུགས་ནི་མས་ཟེར་བཤད་ཅི། རྒྱལ་ས་ལྟེ་བ་ཐིམ་ཕུག་ཁྲོམ་འདི་འཇའ་ཆི་ཆི་དང་ཧིང་སངས་ས་མཐོངམ་སྦེ་བཟོ་ནིའི་དོན་ལུ་ཐིམ་ཕུག་ཁྲོམ་སྡེ་དང་འབྲུག་ཉེན་འབྲེལ་སྡེ་ཚོགས་དེ་ལས་བདེ་སྲུངཔ་ཚུ་གིས་ཕྱགས་བདར་གྱི་ལས་རིམ་ནང་ལུ་གྲལ་ཁར་གཏོགསཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་ཁྲོམ་སྡེའི་ས་གོ་ནང་ལུ་འཁོར་ལམ་དང་ཚོས་གཞི་མ་འདྲཝ་ཚུ་བཏང་དོ་ཡོདཔ་མ་ཚད་ཕྱགས་སྙིགས་ཚུ་བསྡུ་དོ་ཡོདཔ་ཨིན་མས། དེ་བཟུམ་སྦེ་མེ་ཏོག་བཙུགས་ནི་དང་ལམ་དང་རྩྭ་རིངམ་སྦེ་ཡོད་མི་ཚུ་ཐུང་ཀུ་སྦེ་བཏོག་སྟེ་ཧིང་སངས་ས་བཟོཝ་ཨིན་མས། ཏེ་ཁྲོམ་ཁར་ཕྱགས་བདའ་ཚུ་རྐྱབ་སྟེ་ར་འབད་རུང་འཁོར་ལམ་དག་གི་བཙོག་དོང་ཚུ་ནང་ལས་བཙོག་ཆུ་ཐོན་མི་དང་མི་ཚུ་གིས་ཕྱགས་སྙིགས་སྣང་མེད་སྦེ་བཀོ་མི་དེ་གིས་ཁྲོམ་ཧིང་སངས་ས་སྦེ་བཞག་ནི་ནང་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དཔེར་ན་བར་སྐོར་ཅིག་ཁར་ཆུ་བ་ཆུ་འབྲུག་བརྒྱུད་འཕྲིན་གྱི་ལམ་ཁ་འབྱེད་ནང་བཙོག་ཆུ་ཐོན་མི་དེ་ལོ་ལེ་ཤ་སོང་ཡོད་རུང་ད་ལྟོ་ཡང་དཀའ་ངལ་དེ་སེལ་མ་ཚུགས་པར་ཡོདཔ་སྦེ་མཐོང་ཚུགས་པས། ད་ཧ་ལམ་ཅིག་ད་ལོ་འབདཝ་ཅིག་ཧ་ལམ་ཅིག་ཡར་སོ་ཡི་ལགས། ད་ཨ་ནི་སྒྲིམ་ནམ་ནམ་ས་ར་ད་ང་བཅས་འདི་ཚོང་ཁང་ཆུང་ཆུང་ཀུ་ཅིག་བཙུགས་ཨ་ནི་སྦེ་སྡོདཔ་ད་ལུ་ད་ཀསི་ཊ་མར་ལས་གནམ་མེད་ས་མེད་ཅིག་འོང་ནི་མེད། ད་ག་ར་ཨ་ནི་སེཕ་ཊི་གཉིས་གཉིས་རེ་སྤོག་འགྱོ། ག་ར་ཨ་ནི་སྤོག་འགྱོ་སྦེ་འབདཝ་ད་ལུ་ཏེ་ མི་གིས་ཡང་ནཱ་འཛུལ་ཡང་མི་བཏུབ་པས་ལགས། ང་བཅས་ཀྱི་ནཱ་ལུ་ཏེ་ཁམས་ལོག་འགྲིམ་གནངམ་མས་ཟེར་ལགས། ད་དེ་སྦེ་ར་ཨིན་པས་ལགས། ད་ལྟ་བུ་ནཱ་བུ་ར་ཆབ་གསང་གཉིས་གཉིས་གསུམ་གསུམ་སྤོག་འགྱོ་འགྱོ་ས་དེ་སྦེ་ར་ཨ་ནི་སྦེ་སྦེ་མ་པ་ལས་ར་ཏེ་འགྲིམ་གྱི་ཏེ་རོགས་ཀྱིས་མ་པ་ལས་ཁ་བཏང་བཏང་ས་ར་ཨིན་ལགས། ནཱ་ཕར་ཚུར་འགྱོ་མི་འདི་ཚུ་གིས་ལགས། ང་ནཱ་ཆུ་ཁ་ཆུ་དེ་སྦེ་ར་ད་ལོ་གསུམ་དེ་ཅིག་ཡར་སོ་ཡི་པ་ལགས། ཏེ་ཨ་ནི་སྦེ་ང་གིས་ཨ་ནི་སྦེ་ཤེས་ཤེསཔ་མཐོང་མཐོངམ་ཅིག་ཨ་ནི་བཤད་པ་ཅིན་ལགས། ཏེ་ནཱ་ཆུ་ཁ་ཆུ་ནང་ཨ་ནི་སེབ་ཊིག་ཊེངཀ་འདི་ཧེ་མ་ལས་ར་བཟུམ་སྦེ་ར་ཨིན་ལགས། ཏེ་ག་ས་ག་ཨིནམ་ཡང་ཏེ་ནཱ་སེབ་ཊིག་ཊེངཀ་ལིག་འགྱོ་སྟེ་གི་སྦེ་ཏེ་ཨ་བ་འདི་ཚུ་ག་ར་འཐེན། ཏེ་ང་བཅས་ཡང་ཏེ་ཚོང་ཁང་ཆུང་ཀུ་ཅིག་རན་འབད་དེ་སྡོད་པ་ལགས། ཏེ་གནམ་མེད་ས་མེད་དཀའ་ངལ་སྟབས་མ་བདེ་ཁག་ཁ་མས་ལགས། ཨིན་རུང་ཐིམ་ཕུག་ཁྲོམ་སྡེ་དང་འཁྲིལཝ་ད་དེ་སྦེ་བཙོག་ཆུ་ཐོན་མི་འདི་ཡང་མི་ཚུ་གིས་ཆབ་གསང་གི་བཙོག་དུང་ཚུ་ནང་ཨམ་སྲུ་ཚུ་གི་གཙང་རས་དང་གོ་ལ་དགྲ་དུམ་དེ་ལས་གཞན་མི་ར་རོ་ཚུ་བཀོ་ནི་འདི་གིས་ཨིནམ་སྦེ་བཤད་ཅི། ཏེ་ཕྱགས་དང་ལས་རིམ་ནང་གྲལ་ཁར་གཏོགས་མི་འབྲུག་ངན་འབྲེལ་སྡེ་ཚོགས་ཀྱིས་བཀོད་མི་ནང་མི་ཚུ་ད་ལྟོ་ཡང་རང་གི་ཕྱགས་སྙིགས་ཚུ་བདག་འཛིན་འབད་དགོཔ་མི་ཤེས་པས་ཟེར་ཨིན་མས། འགོ་འདི་མར་ལས་བཙུགས་སྦེ་འབདཝ་ད་ལུ་མར་པཱརཀ་ནང་འབདཝ་ད་ལུ་ཏེ་པཱརཀ་ནང་ལུ་འདི་མི་གནམ་མེད་ས་མེད་མི་འོང་ནི་འདུག་ལགས། ཨ་ནི་འབད་ནི་འདི་གིས་ད་རིས་བཟུམ་ཅིག་ལུ་བསྡུ་ལེན་འབད་བཞག། དེ་རེ་དེ་ནངས་པ་དེ་རེ་ཁོང་གིས་དེ་སྦེ་ར་བཀོ་བཞག་སྦེ་ཏེ་ཨ་ནི་བཟུམ་འདུག་ཟེར་ཞུ་ནི་སྦེ་ཨིན་ལགས། མར་ལུ་འབད་བ་ཅིན། So when we open this country to ང་བཅས་ཀྱིས་རྒྱལ་ཁབ་ནང་ལུ་ལྟ་བཤལཔ་ལོག་འོང་ནི་འགོ་བཙུགསཔ་ཅིག་རྒྱལ་ཁབ་འདི་ཧིང་སངས་ས་དང་ཧུམ་ཆི་ཆི་སྦེ་བཟོ་ནི་སྦེ་ཨིན། ཨིན་རུང་ཕྱགས་བདའ་རྐྱབ་སྟེ་ཉིནམ་དག་པ་ཅིག་གི་རྒྱབ་ལས་ད་རུང་ཕྱགས་སྙིགས་ཚུ་ག་ཏེ་གུ་ཏེ་ལས་ཕར་བཀོ་བཞག་ས་མཐོང་ཚུགས་པས། Responsibility to manage our own waste ལགས། ཏེ་ཁྲོམ་སྡེའི་ཁ་ཐུག་ལས་མི་ཚུ་ལུ་ཆབ་གསང་གི་དོང་ནང་ལས་ཕར་ག་ཧོད་བཀོ་ནི་དང་ཁོང་ར་གི་ཕྱགས་སྙིགས་ཚུ་ཁོང་ར་གིས་ར་བདག་འཛིན་འཐབ་དགོ་པའི་སྐོར་ལས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གོ་བརྡ་སྤྲོད་སྤྲོད་ས་ར་ཡོད་ཟེར་ཨིན་མས། ད་རུང་ཁྲོམ་སྡེ་གིས་ཁྲོམ་སྡེའི་ས་གནས་ཁག་ཚུ་ནང་ལུ་སི་སི་ཊི་བི་གི་པར་ཆས་ཚུ་བཙུགས་ཏེ་ཁྲིམས་འགལ་གྱི་ཐོག་ལས་ཕྱགས་སྙིགས་བཀོ་མི་ཚུ་ལྟ་རྟོག་འབད་དོ་ཡོདཔ་སྦེ་བཤད་ཅི། འདི་དང་གཅིག་ཁར་སྤྱི་ལོ་2019གི་རྒྱལ་ཡོངས་ཕྱགས་སྙིགས་བརྟག་ཞིབ་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱགས་སྙིགས་མང་ཤོས་ར་ཐིམ་ཕུག་ལས་ཐོན་དོ་ཡོདཔ་སྦེ་སྙན་ཞུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། འབྲུག་ལྟ་བཤལ་ཚོགས་སྡེ་གིས་ལྟ་བཤལ་གྱི་བཅའ་ཡིག་དང་སྒྲིག་གཞི་ཅིག་ཟིན་བྲིས་འཐབ་སྟེ་འདུག། ཏེ་འབྲུག་ལྟ་བཤལ་ཚོགས་སྡེའི་ཡོངས་ཁྱབ་མདོ་ཆེན་རྡོ་རྗེ་དགྲ་འདུལ་དང་འཁྲིལ་བ་ཅིན་བཅའ་ཡིག་དང་སྒྲིག་གཞི་ཟིན་བྲིས་གུ་ལུ་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་བསྟུན་གྲོས་འབད་བའི་བསྒང་ར་ཡོད་ཟེར་ཨིན་མས། ལྟ་བཤལ་ཚོགས་སྡེའི་ཁ་ཐུག་ལས་བཅའ་ཡིག་དང་སྒྲིག་གཞི་འདི་ད་རེས་ཀྱི་ཟླཝ་གི་བདུན་ཕྲག་གཉིས་པའི་ནང་ལས་ཐག་བཅད་བཟོ་ཚུགས་པའི་རེ་བ་འདུག། མ་གཞི་གི་འདི་ད་ལྟོ་ང་བཅས་ར་མི་མང་གི་གཟིགས་ཕུད་ཀྱི་དོན་ལུ་མེན་ཟེར་ཞུ་ནི་ལགས། དེ་སྦེ་ཨིན་རུང་ར་ད་ལྟོ་མི་མང་གིས་མཇལ་ཚུགས་པས། ཏེ་ག་དེ་སྦེ་ཡར་སོ་ག་འདི་ང་རའི་ཁ་ཐུག་ལས་ཐད་རི་བ་རི་སྦེ་ཞུ་ནི་མེད། ཏེ་ཨ་ནི་འབདཝ་ད་ལུ་ཏེ་མ་པ་འདི་ཁེ་ཕན་འདི་འོང་ནི་མས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་མི་མང་འདི་ཚུ་མཇལ་བའི་སྒང་ལས་ཁོང་གི་ཕེསི་བུཀ་དང་གཞན་ཁར་ལས་ཕར་ཁོང་གི་བསམ་འཆར་འདི་ཚུ་བཀོད་གནངམ་ད་ལུ་ཏེ་འདི་གི་གོ་སྐབས་ཅིག་མས་ཟེར་མནོཝ་མས་ལགས། ད་ལྟོ་ང་བཅས་ནཱ་གྲོས་བསྡུར་འབད་བའི་སྒང་ཡོད་པའི་སྒང་ཏེ་ད་ལྟོ་ཡོད་མི་གི་ཟིན་བྲིས་ནང་ཡོད་མི་གི་གནད་དོན་འདི་ཚུ་བསྒྱུར་བཅོས་འབད་ནི་གི་གོ་སྐབས་འདི་ཚུ་ང་ར་གིས་བལྟ་བ་ཅིན་ཨ་ཙི་རེ་འདི་དེ་སྦེ་མཇལ་འོང་མས་ཟེར་ཞུ་ནི་ལགས། ཐིམ་ཕུག་ཁྲོམ་སྡེ་གིས་སྤྱི་ཟླ་8པའི་སྤྱི་ཚེས་26ལས་ཐིམ་ཕུག་ལུ་ཡོད་པའི་ཀ་རོ་ཀི་དང་ཕྱི་རུ་སྤྲོ་སྟོན་ཁང་བསྡོམས་ཀྱིས་70ལྷགཔ་ཅིག་སྒོ་བསྡམས་བཞག་སྟེ་འདུག། དེ་ལུ་ཁོང་སྤྲོ་སྟོན་ཁང་གི་ཇོ་བདག་ཚུ་གིས་སླབ་མིའི་ནང་དེ་སྦེ་སྒོ་བསྡམས་བཞག་དགོ་མི་འདི་ཡང་ཁོང་གི་སྤྲོ་སྟོན་ཁང་ཚུ་གནས་ཚད་དང་འཁྲིལ་ཏེ་བཟོ་དགོཔ་སྦེ་ཡོད་མི་འདི་འབད་མ་ཚུགས་ནི་འདི་གིས་ཨིན་ཟེར་བཤད་ཅི། ཐིམ་ཕུག་ཁྲོམ་སྡེ་གིས་ཚོང་ཁང་སྒོ་བསྡམ་དགོ་པའི་གསལ་བསྒྲགས་འབད་མི་འདི་ཆ་མེད་བཏང་བའི་རེ་བ་བསྐྱེད་དེ་ད་རེས་ཁོང་སྤྲོ་སྟོན་ཁང་གི་ཇོ་བདག་40ལྷགཔ་ཅིག་གིས་ཁྲོམ་སྡེའི་ཡིག་ཚང་ནང་ལུ་ཁྲོམ་དཔོན་འབད་སར་བཅར་ནུག། ཨིན་རུང་ཁྲོམ་སྡེའི་ཡིག་ཚང་གི་ཁ་ཐུག་ལས་ངོས་ལེན་འབད་མ་བཏུབ་ཨིན་མས། ཏེ་འབྲུག་ཀ་ར་ཨོ་ཀེ་དང་སྤྲོ་སྟོན་ཚོགས་པ་དང་འཁྲིལ་བ་ཅིན་སྤྲོ་སྟོན་ཁང་ནང་ལུ་མཐུན་རྐྱེན་བཙུགས་དགོཔ་ཡོད་མི་འདི་ཚུ་ཁྲོམ་སྡེ་གིས་དུས་ཅི་སྤྱི་ཟླ་11པ་མཇུག་མ་བསྡུ་ཚུན་ཚོད་དུས་ཚོད་ཕར་འཕུལ་རྐྱབ་ཅི་ཟེར་ཨིན་མས། ད་རུང་ཇོ་བདག་ལ་ལུ་ཅིག་ཁྲོམ་སྡེའི་བཀའ་རྒྱ་དང་མ་འཁྲིལ་མི་འདི་གིས་ཉེས་བྱ་ཡང་བཀལ་ཡི་ཟེར་བཤད་ཅི། ཏེ་ཚོགས་པའི་གཙོ་འཛིན་གྱིས་སླབ་མིའི་ནང་ཁྲོམ་སྡེའི་བྱ་སྒོ་ལམ་ལུགས་གསརཔ་དང་དེ་དང་བསྟུན་ཏེ་འབད་དགོཔ་བཅའ་དགོཔ་ཚུ་འབད་དགོ་པའི་སྐོར་ལས་ཁོང་ཇོ་བདག་ཚུ་ལུ་ཧེ་མ་ལས་ར་སླབ་ཅི་ཟེར་ཨིན་མས། ཨིན་རུང་ད་རེས་ཁྲོམ་སྡེ་གིས་ཟླཝ་གསུམ་གྱི་རིང་ལུ་སྒོ་བསྡམ་དགོ་པའི་སླབ་ད་ཁོང་ཆ་ཁྱབ་རྣམ་རྟོག་ལང་དགོཔ་ཐོན་ཡི་ཟེར་བཤད་ཅི། ཁོང་ཨི་ཨེལ་སི་གི་ཊིམ་གྱི་མོ་ནི་ཊ་རིང་གི་ཁ་ཐུག་ལས་ཏེ་ད་སི་ཊེན་ཌརཌ་ཊེཀ་ནི་ཀལ་དང་ཁོང་གི་ཁ་ཐུག་ལས་ཨེསི་ཨོ་པི་ཅིག་སེཊ་འབད་དེ་གི་སྦེ་འདུག། ད་ཨ་ནི་དང་གཅིག་ཁར་འཁྲིལ་ཏེ་གི་སྦེ་བཟོ་དགོ་པའི་དང་ཆ་ང་བཅས་ལུ་བཀའ་དེ་སྦེ་གནང་སྟེ་ཟེར་ཞུ་ནི་ལགས། སོ་ང་བཅས་ཁ་ཐུག་ལས་བཟོ་སྟེ་ར་བདའ་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་སྒང་ཁོང་བྱོནམ་ད་ག་ཅི་གསུངས་ཏེ་ཟེར་བ་ཅིན་ཚར་གཅིག་ཁོང་སེ་ཀེནཌ་ད་ཨིན་སི་པེག་ཤཱན་འོང་ནི་ཨིན། ད་ཨ་ནཱ་ལུ་མ་ཚང་པ་ཅིན་ད་ཁོང་གིས་ཨེག་ཤཱན་ཊེཀ་འབད་ནི་ཟེར་མི་འདི་ཨ་ནི་སྒང་གསུངས་གསུངསམ་ཨིན་ལགས། ཨ་ནི་དང་གཅིག་ཁར་འཁྲིལ་ཏེ་གི་སྦེ་ད་ང་བཅས་ཀྱིས་ད་མར་བཟོ་ཡི་འདི་ཚུ་བཟོ་སྟེ་གི་སྦེ་ཡོད། ད་ད་རིས་འབད་བའི་སྒང་ལས་ང་བཅས་ཀྱི་ཀ་ར་ཨོ་ཀེ་ཟེར་མི་ཚུ་ཏེ་ད་ཟླཝ་གསུམ་གྱི་དོན་ལུ་ཨ་ནི་ཕར་སཱས་པེནཌ་འབད་དགོ་པས། སྒོ་བསྡམས་བཞག་དགོ་པས་ཨིན་པས་ཟེར་ཞུ་ནི་ཨིན། ཏེ་ད་རིས་ང་བཅས་བྷུ་ཊཱན་ཨེ་སོ་སི་ཨེ་ཤཱན་ཀ་ར་ཨོ་ཀེ་གི་ང་བཅས་གུ་རུབ་སྦེ་ནཱ་ཁྲོམ་སྡེ་གི་ཨོ་ཕིསི་ནང་བཅར་ཡི་ལགས་དྲག་ཤོས་ལུ། ཏེ་ད་རིས་ལས་ཉམས་བཅོས་འབད་དགོ་མི་ཡོད་དེ་འབད་རུང་ང་བཅས་ཀྱིས་ཞག་དུ་ཅིག་ཞུ་གེ་ཟེར། ང་བཅས་ལུ་ཞག་དུ་དེ་སྦེ་གནང་གནངམ་མེད་ཟེར། ང་བཅས་གཞུང་གི་ལམ་ལུགས་དང་བསྟུན་ཏེ་འབད་འོང་ཟེར། དེ་ལས་མ་འབད་བ་ཅིན་ཏེ་སྒོ་བསྡམ་སྟེ་འབད་རུང་གཞུང་གི་ལམ་ལུགས་དང་བསྟུན་ཏེ་ང་བཅས་ཀྱིས་འབད་གེ་ཟེརཝ་ད་ལུ་ཏེ་དྲག་ཤོས་ཁྲོམ་དཔོན་གྱིས་རྩ་དང་སྤུ་ལས་སེལ་མ་བཏུབ་ཞུ་གེ་ལགས། ཡར་ལས་འཚོལ་མར་ལས་འཚོལ་འབད་འབད་བོ་ལས་ཨ་ཙི་ཉུང་ཀུ་སྦེ་འཚོལ་ཚུགས་མེན་ལགས། བོ་ལས་སྦོམ་སྦེ་ར་འཚོལ་དེས་ཟེར་ཞུ་དེས་ལགས། ད་ལོན་འདི་མ་ཐོབ། ད་ཤུལ་ལས་ལཱ་འབད་འབད་འབད་སྤྲོད་ནི་གི་དབང་ཚད་ཅིག་ཐོན་འོང་ཟེར། སྤྲོད་ནི་གི་གོ་སྐབས་ཅིག་ཐོན་འོང་ཟེར་མནོ་སྦེ་སྦེ་ང་བཅས་ཀྱིས་འབད་ཡི་ཟེར་ཞུ་དོ་ལགས། ད་འདི་ད་ད་རིས་ཀྱི་བཟུམ་མའི་གནས་སྟངས་ནང་ལྷོད་པའི་སྒང་ལས་འདི་ད་འདི་སྤྲོད་ཚུགས་ནི་འདི་དགོད་བྲ་ཨིན་པས་ཟེར་ཞུ་གེ་ལགས། ཏེ་མགྱོགས་སུ་ཅིག་སྦེ་ར་ཏེ་ད་ལྟོ་ང་བཅས་ར་ནཱ་ཁྲོམ་སྡེ་གི་ཡིག་ཚང་ནང་ལས་ཏེ་ཁྲིམས་སྲུང་འགག་པ་འོང་སྦེ་ཏེ་ཨ་ནི་འབད་དོ་བཟུམ་སྦེ་ར་ཏེ་ང་བཅས་མགྱོགས་པ་ར་ང་བཅས་སྒོ་ཁར་ལྷོད་ནི་གི་ཉེན་ཁ་སྦོམ་འདུག་ཟེར་ཞུ་གེ་ལགས། ཕར་ག་ཅི་ར་བཏབ་མ་ཚུགས་པའི་སྒང་ལས་ཏེ་མཇུག་འགྱོ་ས་འདི་ཐུག་སའི་ས་གོ་ཅིག་ནང་ར་ཨིན་མས་ཟེར་ཞུ་གེ་ལགས། གནད་དོན་འདི་གུ་ད་རེས་ཐིམ་ཕུག་ཁྲོམ་དཔོན་ཨོ་རྒྱན་རྡོ་རྗེ་གིས་ཉིནམ་དག་པ་ཅིག་ནང་ལན་གསལ་འབད་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གཟའ་མིག་དམར་གྱི་ཚེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གི་ཧེ་མའི་བཀོད་ཚོགས་ཀྱི་མདོ་ཆེན་ཚེ་དབང་བཀྲ་ཤིས་དང་ཁག་འབགཔ་བསམ་གཏན་གྱིས་ནག་སུ་ལེན་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་ཕྱེད་དང་བཞི་བཞི་རེ་བཀལ་ནུག། དེ་ཡང་སྤྱི་ལོ་2016ལུ་ཉེས་ཅན་ཚེ་དབང་བཀྲ་ཤིས་འདི་སོ་ནམ་ལྷན་ཁག་ནང་ལུ་འཆར་གཞི་འགོ་དཔོན་སྦེ་ཕྱག་ཞུ་སྡོད་པའི་སྐབས་བསམ་གྲུབ་ལྗོངས་མཁར་བསམ་རང་ལུ་བྱ་གསོ་སྐྱོང་ཁང་གི་ལས་འགུལ་གྱི་དོན་ལས་ཉེས་ཅན་ཁག་འབགཔ་བསམ་གཏན་ལས་དངུལ་ཀྲམ་ས་ཡ་གཅིག་ནང་སུ་ཟ་ཡོདཔ་ཨིན་མས། ཚེ་དབང་བཀྲ་ཤིས་ཀྱིས་སོ་ནམ་ལྷན་ཁག་ནང་ལུ་འཆར་གཞི་འགོ་དཔོན་སྦེ་ཕྱག་ཞུ་སྡོད་པའི་སྐབས་བསམ་རང་ལུ་བྱི་ཅུང་བཏོན་ནི་གི་འཕྲུལ་ཁང་བཙུགས་ནི་གི་འཆར་གཞི་ཚུ་ལས་འགུལ་དེ་གི་རིན་བསྡུར་མ་འབད་བའི་ལོ་གཅིག་གི་ཧེ་མ་ལས་ཁག་འབགཔ་བསམ་གཏན་དང་གཅིག་ཁར་ལོ་རྒྱུས་སླབ་ཡོདཔ་ཨིན་མས། དེ་བཟུམ་སྦེ་འཁྲུན་ཆོད་དང་འཁྲིལཝ་ད་ཚེ་དབང་བཀྲ་ཤིས་ཀྱིས་ལས་འགུལ་གྱི་ཁ་གསལ་བྱིན་མི་དང་འཁྲིལ་ཏེ་བསམ་གཏན་གྱིས་རྒྱལ་སྤྱིའི་ལས་སྡེ་ཅིག་ལས་རྒྱབ་སྐྱོར་ལེན་ཏེ་འཕྲུལ་ཁང་གི་ཞིབ་འཚོལ་འབད་ཡོདཔ་སྦེ་བཀོད་ནུག། ཏེ་བསམ་གཏན་གྱིས་ཚེ་དབང་བཀྲ་ཤིས་ལུ་ནང་སུ་བྱིན་པའི་ཤུལ་བྱི་ཅུང་བཏོན་ནི་གི་འཕྲུལ་ཁང་གི་རིན་བསྡུར་ནང་ལུ་ལཱ་འདི་ཁོ་གིས་ཐོབ་ནུག་ཟེར་ཨིན་མས། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཚེ་དབང་བཀྲ་ཤིས་ཀྱིས་ན་གཞོན་མཉམ་ལས་ཚོགས་སྡེ་ནང་ལུ་མ་རྩ་བཙུགས་ཏེ་ཁེབ་ས་ཐོབ་མི་ཚུ་གཞི་གནས་གསལ་སྟོན་ནང་ལུ་མ་བཙུགས་པར་འདུག་ཟེར་བའི་ཉེས་འཛུགས་བཀལ་ཏེ་སྦེ་འདུག། ཨིན་རུང་ཁྲིམས་ཀྱི་འདུན་ས་ལས་མཉམ་ལས་ཚོགས་སྡེ་འདི་ནང་ལུ་ཁོ་གིས་མ་དངུལ་བཙུགས་མི་འདི་སྐྱེད་མེད་པར་བྱིན་ཏེ་ཡོདཔ་ལས་ཁོ་ར་ལུ་ལོག་སྟེ་དངུལ་ངོ་དེ་ལས་བརྒལ་མ་ཐོབ་པར་ཡོདཔ་ཨིན་མས། ད་རུང་ཁྲིམས་ཀྱི་འདུན་ས་ལས་མཉམ་ལས་ཚོགས་སྡེ་འདི་ལུ་སྐྱིན་འགྲུལ་བྱིན་མི་འདི་ཡང་ཁོ་རའི་སྤུན་ཆ་ཡུ་ཨེསི་ལུ་སྡོད་མི་ཚུ་ལས་བསྐྱིས་ཡོདཔ་སྦེ་བཀོད་ནུག། ཏེ་ཚེ་དབང་བཀྲ་ཤིས་ཀྱིས་དངུལ་གྱི་རྩིས་ཁྲ་བཞི་ནང་ལུ་མ་དངུལ་ཡོད་མི་ཚུ་གི་ཐད་ཁར་ཉེས་འཛུགས་བཀལ་ཡོད་མི་འདི་ཁྲིམས་ཀྱི་འདུན་ས་ལས་ཆ་མེད་བཏང་ནུག། དེ་ཡང་ཚེ་དབང་བཀྲ་ཤིས་ཀྱིས་ཁོ་གི་རྩིས་ཁྲ་ནང་གི་མ་དངུལ་ཚུ་ཕྱིའི་རྒྱལ་ཁབ་ནང་ལུ་ཡོད་པའི་ཁོ་རའི་སྤུན་ཆ་ཚུ་གིས་བསྐྱིས་ཡོད་མི་དང་ཁོ་ར་སྦྱོང་བརྡར་ཚུ་ནང་ལས་ཐོབ་མི་ཚུ་ཨིནམ་སྦེ་སྒྲུབ་བྱེད་བཀོད་པའི་ཤུལ་ལུ་ཨིན་མས། དེ་དང་གཅིག་ཁར་ད་རུང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གི་སྐྱིན་འགྲུལ་ཚོགས་ཆུང་གི་ཁྲི་འཛིན་སྦེ་སྡོད་པའི་སྐབས་ཁོ་རའི་བུ་ལུ་ཤ་བཟོ་སྦྱོར་འཕྲུལ་ཁང་གི་དོན་ལས་དངུལ་ཀྲམ་ས་ཡ་ལྔ་བྱིན་མི་ནང་འབྲེལ་གཏོགས་ཡོད་པའི་སྐོར་ལས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། བུམ་ཐང་རྟ་རྒྱལ་འོག་ནང་འོབ་ཐང་རང་བཞིན་སོ་ནམ་གྱི་ལས་འགུལ་འདི་འགོ་བཙུགས་ཏེ་ད་རེས་འབདཝ་ད་ལོ་གཉིས་འགྱོ་དོ་ཡོདཔ་ཨིན་མས། ཏེ་ཧེ་མའི་ཟླཝ་ནང་བློན་ཆེན་བློ་གྲོས་ཚེ་རིང་རྒེད་འོག་འདི་ནང་གཟིགས་སྐོར་གནང་པར་བྱོན་པའི་སྐབས་ཏང་གི་མི་སེར་ཚུ་གིས་བློན་ཆེན་ལུ་ལས་འགུལ་འདི་གི་མིང་ཐོ་དང་ལས་འགུལ་འདི་གིས་མི་སྡེ་ལུ་ཕན་ག་དེ་སྦེ་ཐོགས་དོ་ཡོདཔ་ཨིན་ན་གི་དྲི་བ་ཞུ་ནུག། ཚོད་བསྲེ་གི་ལས་འགུལ་འདི་ཡང་ཧེ་མ་ཏང་གི་མི་སེར་ཚུ་གི་དོན་ལུ་བརྩམས་འགྲོ་སྦེ་ལག་ལེན་འཐབ་མི་གཞུང་ས་འདི་ནང་ཤུལ་ལས་མདོ་ཕྱོགས་འགོ་ཁྲིདཔ་བགྲེསཔ་པདྨ་རྒྱ་མཚོ་གིས་གཞི་བཙུགས་འབད་དེ་ཡོདཔ་ཨིན་མས། བློན་ཆེན་གྱིས་རྟ་རྒེད་འོག་ནང་གཟིགས་སྐོར་ལུ་བྱོན་པའི་སྐབས་མི་སེར་ལ་ལུ་ཅིག་གིས་ཚོད་བསྲེ་གི་ལཱ་འབད་མི་ས་ཆ་འདི་གཞུང་གི་ཨིན་ན་ཧེ་མའི་ལྡོག་ཕྱོགས་འགོ་ཁྲིདཔ་གི་ཨིན་ན་དྲི་བ་ཞུ་ནུག། ད་རུང་མི་ཚུ་གིས་ལས་འགུལ་འདི་གིས་རྟ་གི་ས་གོ་ནང་གོང་འཕེལ་གྱི་འགྱུར་བ་ཅིག་ག་ནི་ཡང་བཟོ་མ་ཚུགས་ཟེར་ཞུ་ནུག། ཏེ་མི་ཚུ་གིས་སླབ་མི་ནང་ལས་འགུལ་འདི་བློན་ཆེན་དང་ཧེ་མའི་ལྡོག་ཕྱོགས་འགོ་ཁྲིདཔ་གི་ཨིནམ་འདྲས་མནོ་ཡི་ཟེར་ཨིན་མས། ཏེ་ང་བཅས་མི་ཚུ་ལུ་ཡང་གཞན་ཨ་ཙི་ཅིག་བསྟུན་གྲོས་ཅིག་ཡང་འབད། ཏེ་འདི་དང་བསྟུན་ཏེ་མི་གི་མི་རྗེ་བློན་ཆེན་དང་ལྡོག་ཕྱོགས་ཀྱིས་ང་བཅས་ལུ་ཨ་ཙི་ཅིག་ཏེ་སྐྱིད་སྡུག་གནང་དགོཔ་འདུག་པ། ད་ལོ་གཅིག་གུ་གཉིས་བཀལ་འབདཝ་ད་ང་བཅས་མི་སེར་ལུ་ཕན་པ་འདི་འབད་ནི་མེད་འབདཝ་ད་ཏེ་མི་སེར་ཉམ་ཆུང་འདི་ཚུ་གིས་གདོང་ཁར་ཐོན་ཏེ་ཞུ་མ་ཚུགས་རུང་ཏེ་ང་བཅས་ལུ་སླབ་སྦེ་ཏེ་ང་བཅས་ཨ་ཙི་རེ་ཤེས་མི་མཐོང་མི་འདི་ཚུ་གིས་སླབ་དགོཔ་ཐོན་མས། བློན་པོ་བགྲེསཔ་བྱོན་སྦེ་ང་བཅས་ཡང་ཏེ་ཧེ་མ་བཟུམ་སྦེ་ར་བཞག་ན་ཏེ་ཨ་ཙི་འགྱུར་བ་སྦོམ་སྦེ་ར་འབག་འོང་ག་ག་དེ་སྦེ་འཚམས་ག་ཟེར་གསུངམ་ད་ཏེ་ང་བཅས་ཚོགས་པ་ཚུ་གིས་ཞུ་ཡི་ལགས། ཏེ་ད་མི་སེར་ལུ་ཕན་པ་ཅིག་ཡོད་པ་ཅིན་ཏེ་འགྱུར་བ་འདི་འགྱུར་བ་ར་དགོ་པས་ཟེར། མི་སེར་ལུ་ཕན་པ་ཅིག་མེད་པ་ཅིན་ཏེ་མི་སེར་དམངས་ཀྱིས་ཏེ་ང་བཅས་ལུ་ཁ་བཏང་འོང་ཟེར། ཏེ་བློན་པོ་གིས་ཐུགས་བཞེད་འདི་རྒྱ་ཆེ་ས་ལས་གནང་སྟེ་སྦེ་འགོ་བཙུགས་བཙུགསཔ་འོང་། ཨིན་རུང་ཏེ་མི་སེར་ལུ་ད་ལྟོ་ཚུན་ཚོད་ཕན་པ་འདི་བྱུང་མ་ཚུགས་ཟེར་ཞུ་གེ་ལགས། འདི་ལུ་བློན་ཆེན་གྱིས་ལས་འགུལ་འདི་གཞུང་གི་དབང་འདི་མེན་ཟེར་ཨིན་མས། ཨིན་རུང་བློན་ཆེན་ཡིག་ཚང་གི་ཁ་ཐུག་ལས་ཤུལ་ལས་ལས་འགུལ་འདི་ནང་ལས་ཉེ་འདབས་ཀྱི་སློབ་གྲྭ་ཚུ་ནང་ལས་ཕར་ཚོད་བསྲེ་ཚུ་བཀྲམ་ཚུགས་པའི་རེ་བ་གིས་མ་དངུལ་གྱི་རྒྱབ་སྐྱོར་དུམ་གྲ་རེ་འབད་ཡི་ཟེར་གསུངས་ཡི། སྒེར་གྱིས་སྦེ་བློན་པོ་པདྨ་རྒྱ་མཚོ་ཁོ་ར་གིས་སྦེ་འགོ་འདྲེན་འཐབ་སྦེ་འབད་བའི་སྐབས་ལུ་གཞུང་གིས་ཁོ་ལུ་ཏེ་དངུལ་གྱི་ཆ་རོགས་དུམ་གྲ་ཅིག་གཞུང་ཡང་མེན་ཏེ་ཌོག་ཊར་བློ་གྲོས་ཀྱིས་སྦེ་ཨ་ཙི་ཙི་འབད་འབདཝ་བཟུམ་སྦེ་ཕར་དང་ཚུར་ལས་འཚོལ་སྦེ་ཡོདཔ་ཅིག་ཧ་ལམ་ཏི་རུ་འབུམ་30 དེ་ཅིག་ཕུལ་ཡི་ལགས། ཐེངས་གཉིས་སྦེ་ལས་ང་དེ་ནང་ལས་ན་ཧིང་ཨོ་ཌིཊ་ནང་ལས་ཡི་གུ་འོང་སྟེ་ཏེ་ད་ཨ་ནི་ག་དེ་སྦེ་འབད་ནི་ཟེར་དེ་ནང་ཏེ་གཞུང་གི་དབུ་ཁྲིདཔ་དང་ལྡོག་ཕྱོགས་དབུ་ཁྲིདཔ་ཀྱི་བར་ན་གི་པྲོ་ཇེཀཊ་ཨིན། ང་བཅས་གཉིས་ག་གིས་དེ་ལུ་ཁེབ་སང་མི་ཟ། ཁྱོད་ཚ་གྱང་མ་ལང་ཟེར་སླབ་སྦེ་ཏེ་ཨོ་ཌིཊ་ཡང་ང་བཅས་ཀྱིས་ཨ་ནི་སྦེ་ཀི་ལིར་སྦེ་བཏང་ཡི། འོབ་ཐང་ཚོད་བསྲེ་ལས་འགུལ་གྱི་འཛིན་སྐྱོང་པ་ཨོ་རྒྱན་རྣམ་རྒྱལ་གྱིས་སླབ་མིའི་ནང་ཤུལ་མའི་ཟླཝ་ནང་ཧེ་མའི་ལྡོག་ཕྱོགས་འགོ་ཁྲིདཔ་བལ་པོ་ལས་འོང་ནི་སྦེ་ཡོདཔ་ལས་དེ་སྒང་ས་ཆ་གླ་སྤྱོད་ཀྱི་གནད་དོན་འདི་སེལ་ནི་སྦེ་ཡོདཔ་མ་ཚད་ལས་འགུལ་འདི་གི་ཁྲིམས་ལུགས་ཅིག་ཡང་བརྩམ་ནི་སྦེ་ཡོད་ཟེར་བཤད་ཅི། ད་རུང་ཁོ་གིས་ལས་འགུལ་འདི་ནང་ལས་ཐོན་སྐྱེད་ཚུ་བཙོང་མ་ཚུགསཔ་ལས་ཁེབ་ས་ཡང་བཟོ་མ་ཚུགས་པར་ཡོད་ཟེར་ཨིན་མས། དེ་བཟུམ་སྦེ་ད་རུང་བློན་ཆེན་ཡིག་ཚང་ནང་ལས་མ་དངུལ་བྱིན་མི་ཚུ་ཡང་ས་གནས་འདི་ནང་ལས་ལས་མི་གླ་ཁར་ལེན་མི་དང་འཕྲུལ་གླང་གི་འཐུས་ཚུ་སྤྲོད་དེ་ར་རྫོགསཔ་མས་ཟེར་ཨིན་མས། ཏེ་ད་རེས་ཚོད་བསྲེ་གི་ལས་འགུལ་འདི་གི་དོན་ལུ་ས་ཆ་ཨེ་ཀར་45དེ་ཅིག་ཁྱབ་སྟེ་ཡོད་ས་ལས་ཨེ་ཀར་30ནང་ལུ་ཀེ་བ་བཙུགས་ཏེ་ཡོདཔ་སྦེ་བཤད་ཅི། དེ་བཟུམ་སྦེ་སྔོ་ཚལ་ཤེལ་ཁྱིམ་དགུ་ཡོད་མི་ཚུ་ནང་ལུ་ཨེ་མ་དང་ལམ་འབད་དང་དེ་ལས་ལ་ཕུག་དམརཔོ་ཚུ་གིས་ལཱ་འབད་དོ་ཡོདཔ་སྦེ་ཨིན་མས། ཏེ་ལས་འགུལ་འདི་ནད་ཡམས་ཐོན་པའི་དུས་ཚོད་ཁར་གཞུང་ལུ་བཟའ་འཐུང་རང་མགོ་རང་འདྲོངས་བཟོ་ནི་ནང་རྒྱབ་སྐྱོར་འབད་ནི་གི་དོན་ལས་གཞི་བཙུགས་འབད་ནུག། དེ་འབདཝ་ལས་ལས་འགུལ་འདི་འགོ་བཙུགས་པའི་སྐབས་ལུ་སོ་ནམ་ལྷན་ཁག་འོག་གི་ལས་སྡེ་ཆ་ཁྱབ་ཀྱིས་འཕྲུལ་ཆས་ཀྱི་རྒྱབ་སྐྱོར་ཚུ་ཡང་འབད་ཡོདཔ་ཨིན་མས། བུམ་ཐང་ལས་སྐྱིད་ཆུ་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། འབྲུག་རྒྱལ་ཁབ་ཀྱིས་སང་ཕོད་ལས་གླངམོ་བེང་ད་གི་རིགས་གསརཔ་གསུམ་བཏོན་ཚུགས་པའི་རེ་བ་ཡོདཔ་ད་དེ་ཡང་རྒྱལ་ཁབ་ནང་གླངམོ་བེང་ད་ནང་འདྲེན་མར་ཕབ་འབད་ནི་དང་གླངམོ་བེང་ད་གི་རིགས་གོང་འཕེལ་གྱི་ལས་རིམ་གྱི་བརྒྱུད་དེ་གླངམོ་བེང་ད་གི་ཐད་ལུ་རང་གིས་རང་ལངམ་བཟོ་ནི་གི་དོན་ལུ་ཨིན་མས། ཏེ་Asian Food and Agriculture Cooperation Initiative གིས་མ་དངུལ་རྒྱབ་སྐྱོར་འབད་མི་ལས་འགུལ་འདི་ཡང་ཨེ་ཤི་ཡ་ལུ་ཚོད་བསྲེ་གི་རིགས་ཡར་དྲག་གཏང་ནི་ལས་རིམ་གྱི་ཆ་ཤས་ཅིག་ཨིན་མས། ལས་རིམ་འདི་གི་ཞལ་འཛོམས་ཐེངས་དྲུག་པ་འདི་ཐིམ་ཕུག་ལུ་སྦེ་གཟའ་མིག་དམར་ལས་ཚོགས་ནི་འགོ་བཙུགས་ཡོདཔ་ཨིན་མས། རྒྱལ་ཁབ་ནང་བཟའ་འཐུང་གི་རིགས་ལེ་ཤ་སྦེ་ནང་འདྲེན་འཐབ་མི་ཚུ་གི་གྲས་ལས་གཅིག་གླངམོ་བེང་ད་ཨིན་མས། ཏེ་སྤྱི་ལོ་2021ལུ་འབྲུག་རྒྱལ་ཁབ་ཀྱིས་དངུལ་ཀྲམ་འབུམ་16གནས་པའི་གླངམོ་བེང་ད་ནང་འདྲེན་འཐབ་ཡོདཔ་ཨིན་མས། Asian Food and Agriculture Cooperation Initiative གི་འོག་ལུ་འབྲུག་རྒྱལ་ཁབ་ཀྱིས་གླངམོ་བེང་ད་གི་ཐད་ལུ་རང་མགོ་རང་འདྲོངས་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། ཞལ་འཛོམས་འདི་ནང་འབྲུག་གི་ཁ་ཐུག་ལས་གླངམོ་བེང་ད་གི་རིགས་མ་འདྲཝ་བཏོན་ནི་གི་ལས་འགུལ་གྱི་སྐོར་ལས་གསལ་ཞུ་ཕུལ་ཡོདཔ་ཨིན། ཏེ་སྤྱི་ལོ་2019ལས་འགོ་བཙུགས་རྒྱལ་ཡོངས་རང་བཞིན་སྨན་པའི་སོ་ནམ་ལྟེ་བ་གིས་འཛམ་གླིང་ཚོད་བསྲེ་ལྟེ་བ་ནང་ལས་བརྟག་དཔྱད་དང་དབྱེ་ཞིབ་འབད་དེ་ཡོད་པའི་སོན་50ལེན་ནུག། དེ་ཚུ་གི་གྲས་ལས་བདུན་གདམ་ཁ་རྐྱབ་ཡོདཔ་ད་ད་ལས་ཕར་སོན་དེ་ཚུ་གུ་འབུཔ་གིས་གནོདཔ་བཀལ་མི་བཀལ་དང་གནམ་བཟང་ངན་གྱིས་གནོད་མི་གནོད་ཚུ་གུ་གཞི་བཞག་སྟེ་མཐའ་མཇུག་ཁར་གསུམ་གདམ་ཁ་རྐྱབ་ནི་ཨིན་མས། After selecting the three samples, སོན་དྲག་ཤོས་གསུམ་གདམ་ཁ་རྐྱབ་ཞིནམ་ལས་དེ་ཚུ་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་ཡོད་པའི་ཚོགས་ཆུང་ལུ་ཕུལ་ནི་ཨིན། ཏེ་ཚོགས་ཆུང་གིས་དེ་ཚུ་ཆ་འཇོག་གནང་ད་པ་ཅིན་སོན་ལྟེ་བ་ལུ་བྱིན་ནི་སྦེ་ཨིན། By the committee, variety releasing committee of the Ministry of Agriculture. སོ་ནམ་ལས་ཁུངས་ཀྱིས་རྒྱལ་ཁབ་ནང་ཨེ་མ་དང་སྒོགཔ་གི་ཁར་གླངམོ་བེང་ད་འདི་ཡང་གཙོ་རིམ་ཅན་གྱི་ཐོག་ཅིག་སྦེ་ངོས་འཛིན་འབད་ནུག། At the moment, we are focusing on ང་བཅས་རའི་རྒྱལ་ཁབ་ནང་གླངམོ་བེང་ད་གི་རིགས་ཚུ་དེ་ཅིག་ར་ལེགས་ཤོམ་མེདཔ་ལས་ད་རེས་ང་བཅས་ཀྱིས་གླངམོ་བེང་ད་གི་རིགས་ཡར་དྲག་གཏང་ནི་ལུ་གཙོ་བོ་བཏོན་དོ། ང་བཅས་འབད་སར་རོ་མཱན་དང་ར་ཏན་ཟེར་མི་རིགས་གཉིས་རྐྱངམ་ཅིག་ཡོད། ད་རེས་རིགས་འདི་ཚུ་ཡང་ཉམས་འགྱོ་སྟེ་འདུག། དེ་འབདཝ་ལས་ལས་འགུལ་འདི་གིས་གླངམོ་བེང་ད་གི་རིགས་ཚུ་ཡར་དྲག་གཏང་ཞིནམ་ལས་ཞིང་ལཱ་འབད་མི་ཚུ་ལུ་སོན་དྲག་ཤོས་ཚུ་བྱིན་ནི་ནང་ལུ་གཙོ་བོ་བཏོནམ་ཨིན། The best varieties in their field. ཞལ་འཛོམས་འདི་ནང་འཐུས་མི་རྒྱལ་ཁབ་14གིས་ཁོང་རའི་ལས་འགུལ་དང་འབྲེལ་བའི་གསལ་ཞུ་ཕུལ་ནི་ཨིནམ་ད་ཉིནམ་གསུམ་གྱི་ཞལ་འཛོམས་འདི་གནངས་ཚེ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱི་ཕྱིར་ཚོང་གི་ཐབས་ལམ་ནང་རྒྱལ་ཁབ་གཞན་ཁ་ལས་མཁོ་འདོད་མང་སུ་སྦེ་བསྐྱེད་མི་དང་རིན་གོང་མཐོ་བའི་ཐོན་སྐྱེད་ཚུ་ཕྱིར་ཚོང་འཐབ་ནི་གི་གནས་སྐབས་ཚུ་བལྟ་དོ་ཡོདཔ་ཨིན་མས། གཞུང་གིས་ཐོག་ལ་ལུ་ཅིག་མོ་བཏབ་ཀྱི་དོན་ལས་མ་ལེ་ཤི་ཡ་ལུ་བཏང་ཡོདཔ་མ་ཚད་ཇ་པཱན་ལུ་ཡང་ཕྱིར་ཚོང་འཐབ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ད་རུང་སོ་ནམ་ལྷན་ཁག་གིས་ཐོན་སྐྱེད་འདི་ཚུ་ཨེ་ཤི་ཡན་བཟའ་འཐུང་དང་སོ་ནམ་མཉམ་འབྲེལ་ལས་རིམ་གྱི་འཐུས་མི་རྒྱལ་ཁབ་14ནང་ཡང་ཕྱིར་ཚོང་འཐབ་ནི་གི་དཔའ་བཅམ་དོ་ཡོདཔ་ཨིན་མས། སོ་ནམ་ལྷན་ཁག་གིས་ལོ་ཐོག་གི་ཟས་བཅུད་དང་མཁོ་འདོད་དེ་ལས་ཕྱིར་ཚོང་འཐབ་ནི་གི་འོས་འབབ་ཡོད་མི་གུ་གཞི་བཞག་སྟེ་ཐོ་ལྔ་ངོས་འཛིན་འབད་ཡོདཔ་ད་དེ་ཚུ་ཡང་ཨ་ཞེ་ཧེ་ཆུམ་དང་ས་ག་ཨ་ཛུ་ཀི་བིན་ཟེར་མི་སྲནམ་ཀྲུམ་དང་ཇོཝ་དང་ཡུངས་ཀར་ཚུ་ཨིན་མས། བར་སྐབས་ཅིག་ལས་འབྲུག་རྒྱལ་ཁབ་ཀྱིས་མ་ལེ་ཤི་ཡ་ལུ་ས་ག་དང་མེམ་ཇ་དེ་ལས་ཡུངས་ཀར་ཊཱན་2མ་ལངམ་ཅིག་མོ་བཏབ་ཀྱི་དོན་ལུ་ཕྱིར་ཚོང་འཐབ་ནུག། དེ་གུ་ཚོང་ལམ་འཚོལ་ནི་གི་དོན་ལས་ཨ་ཛུ་ཀི་བིན་ཟེར་མི་སྲནམ་ཀྲུམ་དང་ཨ་ཞེ་ཧེ་ཆུམ་དེ་ལས་ཇོཝ་གི་དཔེ་མཚོན་ཚུ་ཡང་ཇ་པཱན་ལུ་བཏང་ཡོདཔ་ཨིན་མས། ད་ལས་ཕར་སོ་ནམ་ལྷན་ཁག་གིས་ཐོ་དེ་ཚུ་ཨེ་ཤི་ཡན་བཟའ་འཐུང་དང་སོ་ནམ་མཉམ་འབྲེལ་ལས་རིམ་གྱི་འཐུས་མི་རྒྱལ་ཁབ་ཚུ་ནང་བཙོང་ནི་གི་འོས་འབབ་བལྟ་དོ་ཡོདཔ་ཨིན་མས། སོ་ནམ་ལྷན་ཁག་གིས་འཐུས་མི་རྒྱལ་ཁབ་ཚུ་ལུ་ཐོན་ཤུགས་ཡར་སེང་དང་ཐོན་སྐྱེད་ཚུ་ལེགས་བཅོས་འབད་ནི་དེ་ལས་ཚོང་ལམ་ཡར་དྲག་བཏང་ནི་ཚུ་ནང་ཆ་རོགས་འབད་དགོ་པའི་ཞུ་བ་ཕུལ་ནུག། Some are very much advanced in the agriculture sector, some are advanced in livestock sector. འཐུས་མི་རྒྱལ་ཁབ་ལ་ལུ་ཅིག་སོ་ནམ་ནང་ལེགས་ཤོམ་ཡོད། རྒྱལ་ཁབ་ལ་ལུ་ཅིག་སྒོ་ནོར་གྱི་ལཱ་ཚུ་ནང་ལེགས་ཤོམ་ཡོད། དེ་འབདཝ་ལས་འབྲུག་གི་དོན་ལུ་ད་རེས་རྒྱལ་ཁབ་འདི་ཚུ་དང་གཅིག་ཁར་མཉམ་འབྲེལ་འབད་ནི་གོ་སྐབས་བཟངམ་ཅིག་སྦེ་བརྩིས་ཏེ་གནས་སྐབས་བརྗེ་སོར་དང་ཐོན་སྐྱེད་ལེགས་བཅོས་འབད་ནི་དེ་ལས་ཚོང་ལམ་ཚུ་ཡར་དྲག་བཏང་ནི་གི་རྩིས་ཨིན། What we are aiming for in terms of the transformation can be achieved. སོ་ནམ་ལྷན་ཁག་དང་འཁྲིལཝ་ད་ལོ་ལྟར་བཞིན་དུ་འབྲུག་རྒྱལ་ཁབ་ཀྱིས་རང་བཞིན་གྱིས་མེན་པའི་ཐོ་དེ་ཚུ་ནང་འཁོད་ལུ་དགོ་མི་བ་ལྷགཔ་སྦེ་བཏོན་དོ་ཡོདཔ་ཨིན་མས། དེ་གུ་ཐོ་ལ་ལུ་ཅིག་གོང་མཐོ་ར་མཐོཝ་ལས་འབྲུག་མི་ཚུ་གིས་ཉོ་ཡང་མི་ཚུགས་པས་ཟེར་ཨིན་མས། ཏེ་ལྷན་ཁག་གི་ཐོ་དང་འཁྲིལ་བ་ཅིན་འབྲུག་རྒྱལ་ཁབ་ཀྱིས་ལོ་ཨ་རྟག་ར་ཨ་ཞེ་ཧེ་ཆུམ་ཊཱན་2དང་ཇོཝ་ཊཱན་200 དེ་ལས་ས་ག་ཊཱན་300དང་ཡུངས་ཀར་ཊཱན་100ལྷགཔ་རེ་བཏོན་དོ་ཡོདཔ་ཨིན་མས། For the external export. ཕྱིར་ཚོང་གི་དོན་ལུ་ང་བཅས་ཀྱིས་ཐོ་ཡོད་ཚད་ཅིག་བཙོང་མི་ཚུགས་ནི་ཨིནམ་ལས་གཙོ་རིམ་སྒྲིག་ནི་གི་པར་ཨིན། དེ་འབདཝ་ལས་ང་བཅས་ཀྱིས་རྒྱལ་ཁབ་གཞན་ཁ་ལས་མཁོ་འདོད་མང་སུ་སྦེ་བསྐྱེད་མི་རིན་གོང་མཐོ་སུ་འབད་མི་ཐོ་ཚུ་ལུ་གཙོ་བོ་བཏོན་དོ། Products like beans which has high value. ཨེ་ཤི་ཡན་བཟའ་འཐུང་དང་སོ་ནམ་མཉམ་འབྲེལ་ལས་རིམ་གྱི་འཐུས་མི་རྒྱལ་ཁབ་ཚུ་ཡང་འབྲུག་རྒྱལ་ཁབ་བརྩིས་ཏེ་བང་ལ་དེཤ་དང་ཀམ་བོ་ཌི་ཡ། ལའོ་དང་ཨིན་ཌོ་ནེ་ཤི་ཡ། དེ་ལས་ཀ་ཛ་ཀི་སི་ཐན་དང་མོང་གོ་ལི་ཡ། མེན་མར་དང་བལ་པོ། ཕི་ལི་པིནས་དང་སི་རི་ལང་ཀ། ཐའི་ལེནཌ་དང་ཝེ་ཊི་ནམ། ཀོ་རི་ཡ་དང་ཨུཛ་བེ་ཀི་སི་ཐན་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་ཆུ་སྦུག་རྒེད་འོག་བ་ལི་སྤྱི་འོག་ནང་སོ་ནམ་གྱི་ལཱ་འབད་མི་ཚུ་རེ་དང་སེམས་ཅན་ཚུ་གིས་ལོ་ཐོག་ལུ་གནོདཔ་བཀལ་མི་དེ་གིས་བཟའ་འཐུང་ལང་ཚུགས་པར་ལཱ་ཁག་བཏང་ནི་མས་ཟེར་ཨིན་མས། དེ་ཡང་ཧེ་མ་དང་ཕྱདཔ་ད་ད་རེས་ནངས་པ་རྒྱ་མཚོ་རིམ་པའི་དུས་ཚོད་ཁར་རི་ཕག་ལེ་ཤ་ཐོན་ཏེ་གནོདཔ་བཀལ་མི་དེ་གིས་དཀའ་ངལ་ཆེ་ཤོས་ཅིག་ཐོན་ཏེ་ཡོད་ཟེར་བཤད་ཅི། དེ་གིས་སྦེ་གཡུས་ཁའི་མི་ཚུ་གིས་ཕྱི་རུ་ཞག་ཡང་མ་ཉལ་བར་རྒྱ་སྲུང་དགོཔ་ཐོན་ཏེ་འདུག། སྐྱེས་ལོ་40ལང་མི་རྣམ་རྒྱལ་སྒྲོལམ་འདི་ཉིམ་ཤུལ་སྦེ་ཤར་ཏེ་འབད་རུང་ཉིནམ་གཉིས་ཀྱི་ཧེ་མ་རི་ཕག་གིས་གནོདཔ་བཀལ་ཡོད་མི་རྒྱ་ཚུ་བསྡུ་བའི་བསྒང་ར་འདུག། མོ་གིས་སླབ་མི་ནང་མོ་གི་རྨགཔ་གིས་ལོ་ཐོག་ཚུ་སྲུང་དོ་ཡོད་རུང་རི་ཕག་གིས་གནོདཔ་བཀལ་ཏེ་ཡོད་ཟེར་ཨིན་མས། ཏེ་སྤྱི་འོག་འདི་ནང་གི་རྒྱ་གཞིས་མང་ཤོས་ཅིག་ར་ར་བ་ལེགས་ཤོམ་སྦེ་མེད་པའི་ཁར་ལུ་ཁོང་སྡོད་སའི་ཁྱིམ་ལས་ཐག་རིང་ནི་དེ་གིས་སེམས་ཅན་ཚུ་གིས་གནོདཔ་བཀལཝ་མས་ཟེར་བཤད་ཅི། མདང་ཕྱི་རུ་ང་བཅས་ཨ་ནི་སྐད་རྐྱབ་མི་ཕུ་བོ་འོངམ་ད་འདི་ཕབ་མིན་ནུག། ཏེ་ང་བཅས་ལོག་ཡར་འགྱོ་ཁྱིམ་ནང་འགྱོ་ཏེ་ར་ཡར་ལས་མི་ཐལ་སོ་ནུག་ལགས། ཏེ་དྲོ་པ་འོང་ད་རྩྭ་རྔ་དགོ་པས་མནོ་ན་ཨ་ནཱ་འོང་ཨ་ནི་ཨ་རི་བཤལ་ད་ཡི་ག་ལས་ཏེ་ཨ་རི་གསུམ་དེ་ཅིག་ཧ་ལམ་ཅིག་ར་གནོད་པ་བཀལ་ནུག་ལགས། ད་ལོ་ཅོག་ལོ་ཅིག་ཨ་བཟུམ་མའི་ཟ་མི་ད་སེམས་ཅན་ཨ་བཟུམ་མའི་གནོད་པ་བཀལ་བ་ཅིན་ཟ་ནི་ལས་ལང་ཚུགས་པར་ལཱ་ཁག་བཏང་ནི་མས་ལགས། དེ་བཟུམ་སྦེ་གཞན་མི་གཡུས་ཁའི་མི་ཚུ་གིས་ཡང་ད་རེས་ནངས་པ་སེམས་ཅན་ཚུ་གིས་ལོ་ཐོག་ལུ་གནོདཔ་བཀལ་མི་དེ་ཁྱབ་ཆེ་སུ་ཅིག་སྦེ་ར་སོང་སྟེ་ཡོད་ཟེར་ཨིན་མས། ཏེ་ཐོ་རེ་དང་ཤུལ་རེ་ཨ་ནི་ཅིག་ཟ་དོ་ལགས། ཏེ་དེ་ལས་ཐོ་རེ་ཕར་པ་ལས་བྱ་པ་སི་ཏེ་ཐོ་རེ་བྱ་ཨ་ནི་ས་ཁྲ་འདི་ཨིན་ལགས། ཨ་ནི་ཆུམ་ཚན་ལས་མར་ཆུ་ཁྱིམ་འདི་ལགས། ཐོ་རེ་འོ་ནི་འདི་ཨོ་ཏོ་ཅིག་ག་ཡོད་ལགས། དུས་ཅི་ར་རྔམ་ནོ་དེ་མེད་ད་ཨིན་ལགས། ཧེ་མ་ཡང་ཡོད་ཐོན་ཡི་ལགས། ཐོན་ནི་ཧེ་མ་འདི་ཏེ་རང་ཨིན་སོང་ཟེར་ཨིན། ད་རང་ད་ལོ་རྒས་ཉམས་ཅིག་ཡར་སོང་ཧེ་སོང་སྦེ་ཏེ་ཕོཝ་གིས་མི་ཚུགས་མི་ད་ལགས། ཧེ་མ་འབད་བ་ཅིན་འདི་ཏེ་བྱ་ཚོགསཔ་ད་ཏེ་མ་ཚོགསཔ་ཅིག་ཁར་ངམ་ཅིག་འོངམ་མས་འདུག་པ་ལགས། དུས་ཅི་འདི་གནམ་མེད་ས་མེད་ཤུགས་སྦེ་ར་ཧང་སངས་སྦེ་ར་ཐོན་ཡི་ཟེར་དེ་སྦེ་ཞུ་ནི་སྦེ་ཨིན་ལགས། སྐད་རྐྱབ་ང་བཅས་ཕྱི་རུ་ཁྲེ་ཁྲེ་འོང་ད་ལྟོ་བ་འདི་ཁོ་ལཱ་ཁག་མི་ཚུགས་པས་ལགས། ད་ཨ་ནི་འབདཝ་ད་ད་ད་ལས་ང་ཨ་ནཱ་ནི་བྱ་བཏུབ་མི་འདི་ཁར་ལུ་ཏེ་ཁྱིམ་ཅིག་བཟོ་སྦེ་སྦེ་དེ་ནང་སྡོད་དགོ་འདྲས་ཟེར་མནོ། ཏེ་ད་ཁྱིམ་བཟོ་ནི་གི་ཤིང་ཅིག་ཨ་མ་རོགས་རོགས་ཅིག་འཚོལ་ཞིན་ན་སྦེ་བཅད་པའི་སྒང་ར་ཨིན་ལགས། ད་རུང་གཞན་མི་སྤྱི་འོག་ཚུ་བཟུམ་སྦེ་བ་ལི་སྤྱི་འོག་འདི་ནང་ལུ་གློག་མེའི་ར་བ་གི་མཐུན་རྐྱེན་མེདཔ་འདུག། དེ་གིས་སྦེ་གཡུས་ཁ་ལུ་ས་གཞི་གི་ལཱ་འབད་མི་ཚུ་གིས་ད་རེས་རི་དྭགས་སེམས་ཅན་ཚུ་གིས་ལོ་ཐོག་ལུ་གནོདཔ་བཀལ་མི་འདི་ར་བ་སྒྲིང་སྒྲིང་མེད་ནི་དེ་གིས་ཨིནམ་འོང་ཟེར་བཤད་ཅི། གློག་མེ་རོགས་འབད་རུང་ག་ཅི་ཨ་ནི་ལྕགས་ཀྱི་རོགས་འདྲཝ་ཅིག་ཡོད་རུང་ཞུ་ཨ་ནི་སྦེ་གནང་ཚུགས་པ་ཅིན་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ཨ་ནི་བཟུམ་ཅིག་ཡོད་པ་ཅིན་ཏེ་ཕབ་འབད་རུང་ཨ་ཙི་ཚུད་པས་ལགས། མི་གིས་འདི་ལཱ་ཁག་མི་ཚུགས་པས་ལགས། ཕབ་གནམ་མེད་ས་མེད་འོང་མི་ག་ལས་འདི་ལཱ་ཁག་མི་ཚུགས་པས་ལགས། ཏེ་གནང་ཐབས་ཅིག་ཡོད་པ་ཅིན་གློག་མེ་རོགས་ཅིག་ཏེ་རབ་རབ་འབད་བ་ཅིན་འདི་ད་གློག་མེ་རོགས་འདི་ལས་ང་བཅས་ཀྱི་རྫ་ལི་རོགས་འདི་ར་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་གནང་ཚུགས་པ་ཅིན་ཏེ་རྫ་ལི་རོགས་འདི་དགོ་དཔ་འདྲཝ་ཅིག་འབད་བ་ཅིན་ཏེ་ད་སེམས་ཅན་མ་པ་ལས་ར་ནང་ན་ལུ་མ་པ་ལས་ར་མི་ཐེབས་ཕྱི་ཁར་ཡོད་མི་སེམས་ཅན་འདི། ཏེ་རྒེད་འོག་གིས་སླབ་མི་ནང་སྤྱི་འོག་འདི་ནང་གི་མི་མང་ཤོས་ཅིག་གིས་ར་ལྕགས་ཀྱི་ར་བ་རྐྱབ་ནི་ནང་ལུ་གདམ་ཁ་རྐྱབ་དོ་ཡོད་རུང་ད་ལྟོ་ར་བ་འདི་རྐྱབ་ཆོག་འབད་མི་ཚུགས་ནི་མས་ཟེར་ཨིན་མས། དེ་ཡང་ད་རེས་སོ་ནམ་ལྷན་ཁག་གིས་ར་བ་གི་ཕན་ཐོགས་ཀྱི་སྐོར་ལས་ལྟ་བའི་སྒང་ར་འདུག་ཟེར་བཤད་ཅི། ཏེ་ད་རེས་སྤྱི་འོག་འདི་ནང་ལུ་སོ་ནམ་གྱི་ལཱ་འབད་མི་མང་ཤོས་ཅིག་ར་ཅ་ལ་འདི་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་ལྕང་ང་རྡོ་རྗེ་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། དུས་ཅི་པདྨ་དགའ་ཚལ་ཆེན་མོ་རྒེད་འོག་སྤང་ཐང་སྤྱི་འོག་ནང་ལུ་ཚོགས་པ་གི་དོན་ལས་དུས་མིན་བཙག་འཐུ་ཚར་གཉིས་ར་འགོ་འདྲེན་འཐབ་རུང་སྤྱི་འོག་འདི་ནང་ཚོགས་པ་མེདཔ་འདུག། ཏེ་ཚོགས་པ་འདི་རྒེད་འོག་དང་སྤྱི་འོག་གི་བར་ན་ཁག་ཆེ་བའི་འགན་ཁུར་འབག་མི་ཅིག་ཨིན་རུང་ད་རེས་སྤྱི་འོག་འདི་ནང་ཚོགས་པ་མེད་མི་འདི་གིས་གོང་འཕེལ་གྱི་ལཱ་མང་ཤོས་ཅིག་ར་འབད་མ་ཚུགས་པར་ཡོདཔ་ཨིན་མས། པདྨ་དགའ་ཚལ་ལུ་སྤྱི་འོག་གི་ཚོགས་པ་མེད་མི་ཆེན་མོ་རྒེད་འོག་སྤང་ཐང་སྤྱི་འོག་རྐྱངམ་ཅིག་ཨིན་མས། ཏེ་དུས་ཅི་སྤྱི་ཟླ་ལྔ་པའི་ནང་དུས་མིན་བཙག་འཐུ་ཐེངས་གཉིས་པའི་ནང་ལུ་ཚོགས་པའི་འདེམས་ངོ་གཉིས་ཐོན་ས་ལས་འདེམས་ངོ་གཉིས་ཆ་ར་ཆ་མེད་ཡར་སོཔ་ཨིན་མས། དེ་ཡང་ཚོགས་པའི་འདེམས་ངོ་གཉིས་ཆ་ར་སྲིད་ཚོགས་ཀྱི་འཐུས་མི་དང་འབྲེལ་བའི་སྟབས་མ་བདེཝ་ཐོན་ཡོདཔ་ཨིན་པས། དེ་འབདཝ་ལས་ད་རེས་རྒེད་འོག་གི་དམངས་མི་གིས་སྤྱི་འོག་འདི་གི་ཚོགས་པའི་ངོ་ཚབ་སྦེ་ཡང་ཕྱག་ཞུ་དོ་ཡོདཔ་སྦེ་བཤད་ཅི། ཏེ་ས་ཡིག་ཅིག་རྐྱབ་དགོ་རུང་ཏེ་ཚོགས་པ་ལས་འགྱོ་ནི་འགྱོ་ནི་འདི་གིས་ཏེ་གཏམ་དཔེ་ལེ་ཤ་ར་ཐོན་མས་ཟེར་ཞུ་ནི་ལགས། ཏེ་ཚོགས་པ་ཅིག་ཡོད་པ་ཅིན་ཏེ་ང་བཅས་ལས་སྣེ་འདི་ཚུ་ག་ཅི་ར་ཨིན་རུང་ཏེ་ཚོགས་པ་ལུ་བསྟུན་གྲོས་འབད་ཏེ་ཚོགས་པ་གི་སྙན་ཞུ་ཅིག་མར་རྒེད་འོག་ལུ་བསྐྱལ་ཏེ་འབད་འབད་ཏེ་འབད་བ་ཅིན་ཏེ་སྟབས་མ་བདེཝ་ནི་ཐོན་ནི་མས་ཟེར། ཏེ་ཚོགས་པ་མེད་པའི་སྒང་ལས་ཏེ་ད་བསྟུན་གྲོས་ཅིག་ཡང་འབད་ནི་གི་ས་གོ་མེད་པར་ཏེ་ལཱ་བཏང་སྟེ་ཡོད་ཟེར་ཞུ་ནི། སྤང་ཐང་སྤྱི་འོག་འཆར་གཞི་གོང་འཕེལ་ག་ལས་ཨ་ལོ་ཁྱུ་བ་ནི་ སྤང་ཐང་སྤྱི་འོག་ནང་ལུ་སོ་ནམ་གྱི་ཞིང་ལམ་སེལ་མི་དང་གཅིག་ཁར་གཞན་མི་གོང་འཕེལ་གྱི་ལཱ་ལེ་ཤ་ར་འབད་དོ་ཡོད་རུང་ཚོགས་པ་མེད་པའི་སྒང་ལས་ལཱ་ཚུ་དུས་ཚོད་དང་འཁྲིལ་ཏེ་མནོ་མནོ་ས་འབད་མི་ཚུགས་པས། ཏེ་ལཱ་དུས་ཚོད་ཁར་སྒྲུབ་མ་ཚུགས་པའི་སྒང་ལས་ང་བཅས་མི་སེར་ཚུ་ལུ་ཐོ་ཕོགཔ་མས། ཚིང་ཅིག་ཨ་ནི་ནང་ལུས་པའི་ག་ཨ་ནི་ཉེན་ཁ་ཆེ་ལོ་རང་ལཱ་ཨ་ནི་ཞུ་ལེ་ལགས། ཨིན་རུང་ད་རུང་ར་མི་ངོམ་དག་པ་ཅིག་ཚོགས་པའི་གོ་གནས་ཀྱི་དོན་ལུ་དང་འདོད་བསྐྱེད་མི་ཡོདཔ་ལས་རྒེད་འོག་གིས་འབྲུག་གི་བཙག་འཐུ་ལྷན་ཚོགས་ལུ་བཙག་འཐུ་འགོ་འདྲེན་འཐབ་དགོ་པའི་ཞུ་བ་འབད་ནུག། དེ་འབདཝ་ལས་ད་རེས་རྒེད་འོག་གི་བཙག་འཐུ་ལྷན་ཚོགས་ཀྱི་ལན་གསལ་ལུ་སྒུག་དོ་ཡོདཔ་ཨིན་མས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། འབྲུག་གི་རྒྱལ་རབས་གསུམ་པ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྤྱི་ལོ་1968ལུ་སྤ་རོ་རྟ་རྫོང་འདི་འབྲུག་གི་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་སྟེ་མི་ལོ་54དེ་ཅིག་ལང་ཡོདཔ་ཨིན། ཨིན་རུང་འགྲེམས་སྟོན་ཁང་ནང་ནང་རྟེན་རྩ་ཅན་མ་འདྲཝ་ལེ་ཤ་ཅིག་ཡོད་པའི་གྲས་ལས་བྱིན་ཅན་གྱི་ཕུར་པའི་རིགས་ཚུ་ཚར་གཅིག་ཡང་མི་མང་ལུ་འགྲེམས་སྟོན་གྱི་ཐོག་ལས་མཇལ་ཁ་མ་གནང་མི་ཚུ་ད་རེས་རྒྱལ་ཡོངས་འགྲེམས་སྟོན་ཁང་ནང་འགྲེམས་སྟོན་འབད་དེ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ནང་རྟེན་ཕུར་པའི་རིགས་མ་འདྲཝ་11དེ་ཅིག་སྤྱི་ཟླ་དགུ་པའི་སྤྱི་ཚེས་6ལས་འགོ་བཟུང་ཟླ་ངོ་གཅིག་གི་རིང་མཇལ་ཚུགས་ནི་དང་དེ་ལས་གཞན་རྒྱལ་ཡོངས་འགྲེམས་སྟོན་ཁང་གི་ནང་རྟེན་དང་ཅ་དངོས་མ་འདྲཝ་ལེ་ཤ་ཡོད་མི་ཚུ་ནམ་ར་བྱོན་རུང་མཇལ་ཚུགས་ནི་ཨིནམ་ལས་ག་ར་མཇལ་གནང་ཟེར་ཞུ་བ་འབདཝ་ཨིན་མས། འབྲུག་ འབྲུག་བརྒྱུད་འཕྲིན་ཚད་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཁག་འབག་སྡེ་རིམ་ཆུང་བ་ཚུ་གི་བསམ་རྩེ་ལུ་G+3་སྡོད་ཁྱིམ་གྱི་སྒོ་དང་ཆུ་ཚགས་ཡོད་མི་ཚུ་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་9་པའི་སྤྱི་ཚེས་9་གི་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་མས། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་རྣམ་པ་སྣ་ཚོགས་བཟོ་སྐྲུན་འབད་དེ་ལོ་ངོ་10་ལྷག་ཙམ་སོང་ཡོད་པའི་ཁར་ལྕགས་སྐུད་འདྲ་མིན་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་ལྕགས་ཀྱི་སྤུས་ཚད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ནང་འཁོད་བཟོ་སྐྲུན་འབད་བའི་ཐོན་སྐྱེད་ཚུ་ལག་ལེན་འཐབ་ནི་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཆུང་བ་ཚུ་གོང་འཕེལ་འགྱོ་ནི་ལུ་ཕན་ཐོགས་ཡོད་པའི་ཁར་ང་བཅས་རའི་རྒྱལ་ཡོངས་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་179666617844444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། ལམ་སེལ་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPརིམ་ལུགས་ཀྱི་ཐོག་ལས་ལོ་ལྟར་ས་གནས་ལས་ཐོན་པའི་བཟོ་སྐྲུན་ཅ་ཆས་བཀྲམ་སྤེལ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དེ་ལས་ཀུ་རི་ཟམ་པ་གོང་རི་འཛོམས་ས་ལུ་ཟམ་གྱི་རྩིག་གདན་དང་ལྷུན་རྩེ་དུང་དཀར་གྱི་འཁོར་ལམ་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། མིའོད་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མིའོད་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མིའོད་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མིའོད་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། རྟ་མཆོག་འགན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་7་པའི་ཚེས་8་ལས་15་སྤྱི་ཟླ་9་པའི་གི་སྤྱི་ཚེས་4་ལས་10་ཚུན་ཧཱ་རྟ་མཆོག་འགན་འཛིན་གྲྭ་ཚང་ནང་ལུ་སྦེ་བླམ་གནས་བརྟན་ཁྲི་པ་འཇམ་དཔལ་རྡོ་རྗེ་གི་དབུ་བཞུགས་ཐོག་རྒྱལ་ཡོངས་དམངས་ཀྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཐབས་དང་དེ་ལས་དཔལ་ལྡན་འབྲུག་པའི་རྒྱལ་ཁབ་ནང་ཞི་བདེ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་བོད་གངས་ཅན་ལྗོངས་ལས་གདན་འདྲེན་ཞུ་ཡོད་པའི་གསུང་རྟེན་བཀའ་འགྱུར་དང་བསྟན་འགྱུར་འདི་ཉིན་གྲངས་བདུན་གྱི་རིང་ལུ་ཧཱ་གནང་ནི་ཨིནམ་ལས་དད་ལྡན་རྒྱུ་སྦྱོར་སྦྱིན་པའི་བདག་པོ་ཚུ་གིས་གསོལ་ཚོགས་དང་གསོལ་ཇ་ཚུ་དྲང་ནི་ཐུགས་འདོད་ཡོད་པ་ཅིན་17522598་དང་17379412ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10་ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་ཕྱིར་ཚོང་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་2021རྩ་ཚན་24དང་འཁྲིལཝ་ད་རྒྱ་གར་རྒྱལ་ཁབ་དང་གཅིག་ཁར་ཕྱིར་ཚོང་འཐབ་མི་ཚུ་གི་དངུལ་ཚུ་དངུལ་ཁང་བརྒྱུད་དེ་རུ་པི་གི་ཐོག་ལས་ལེན་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཕྱིར་ཚོང་འཐབ་མི་ཚུ་གིས་སྤྱི་ཟླ་9་པའི་གི་སྤྱི་ཚེས་5་ལས་བཅའ་དམ་གྱི་འཛུལ་སྒོ་ཚུ་ནང་ལུ་ཕྱིར་ཚོང་གི་སྐོར་ལས་གསལ་སྟོན་མ་འབད་བའི་སྔ་གོང་ལས་རྒྱ་གར་རྒྱལ་ཁབ་ནང་ལུ་ཕྱིར་ཚོང་འབད་ཐབས་ལུ་Bank Export Registration Form ལེན་དགོ་ཟེར་ཨིན་མས། Bank Export Registration Form ཚུ་ཡོངས་འབྲེལ་འཆར་སྒོ་www.rma.org.bt གི་ནང་ལས་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕྱི་དངུལ་བརྗེ་སོར་འགོ་དཔོན་ཆོས་རྗེ་དབང་འདུས་དང་ཡེ་ཤེས་རྡོ་རྗེ་དང་གཅིག་ཁར་05253889དང་ཡང་ན་02323111དེ་ལས་ཐད་ཀར་ཨང་225གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། This is the English news. I'm Chunizuk Selden. In the headlines. Young woman comes up with business plan to create biodegradable sanitary pads from banana fiber. BFF to investigate first disciplinary case involving Paro Rinpung FC in the ongoing BOB Bhutan Premier League. And India commissions its first domestically built aircraft carrier, joining only a few countries in the world to do so. Responsible and safe disposal of sanitary pads has always been a challenge, not just in the country, but around the globe. The plastic used in disposable sanitary napkins is non-biodegradable and leads to environmental hazards. But a youth in Sarpang has come up with a sustainable solution, sanitary pads made from banana fiber that are biodegradable. Sanitary pads are imported from India. Sangay Zangmo is the brainchild behind the idea. It was one of the best social business ideas during the recently held entrepreneurship workshop. She said the majority of the existing sanitary pads are not eco-friendly, and that's when she came across the idea of using banana fiber, which has excellent absorption properties. Raw material ར་མི་འདྲ་ལགས། ང་གི་The material we use is different from the rest of the sanitary pads. Ours is eco-friendly and biodegradable. Imported pads are cotton and gel pads. The imported pad may have a cotton part inside which will degrade, but the external cover is all plastic and glue, which takes 500 to 800 years to degrade. Our pad is biodegradable and environmentally approved. 800 years take འབདཝ་མེན་ན། Sangay will undergo an upskilling training in the capital to work on her idea. Meanwhile, if the idea materializes, it could also benefit the local people, help make some money. अझै बेसी फाइदा हुने। We will also benefit from it because until now we've only been using it to feed our cattle. But if they start taking our banana trees, then we can make a good income. हामीलाई फाइदा हुने रहेछ। बिमारीहरूलाई पनि हुन्छ हेल्थमा। Bananas are useful for sick people and farmers in the community. We also consume it as a fruit. But if a production unit comes up, then it will benefit us all. सबै फ्याक्ट्रीले यो गर्यो भने। According to Menstrual Hygiene Bhutan, approximately 208 million pads are disposed of in the country every year. For Karma Wangdi in Sarpang, Sonam Pem for BBS News. And in another business news story, this time from Samdrup Jongkhar, women empowerment is still a far-fetched dream in some corners of the country. They're held back from succeeding in business by responsibilities at home. In Pemathang Gewog of Samdrup Jongkhar, a women's group cut their losses after their venture went downhill because the members could not dedicate themselves fully to the business. They were into manufacturing plates from areca nut leaves. The Gewog is now planning to hand over the plant to another group. What started as an environmentally friendly project is now left idle, gathering dust. The Pemathang Gewog administration spent 600,000 ngultrum to procure these machines, which can turn the leaves of areca nut into plates. Some of the members of the women group say they used to get orders most of the time, but as they need to attend to other household works, they could not fulfill all the demands. They sold an areca nut plate for 3 to 5 ngultrum. We don't get time to make areca nut plates since we all are farmers and we have other work to do. If we don't do other household works, it is difficult to sustain. I think there will be profits if we are able to dedicate all our time at the unit. We have not done it always, so didn't have any profit from it. We have to do other work in the village and were not able to make areca nut plates always, so we decided to leave the group. Some members also say they could not produce any plates as celebrations were restricted because of the COVID pandemic. Machine बिग्रेपछि चाहिँ त्यतिखेर बनाउन पनि पाएन, यताउता बनाउन। One machine got damaged and we could not repair it due to the lockdown as we were not able to take it to India for repair. After that, it got prolonged and then we decided to leave the group and distributed the leftover money. त्यो निकालेर त्यो राखेर पनि के फाइदा छ, निकालेर बरु बाँडौँ। In 2 years, the group was able to earn only about 46,000 ngultrum. The Pemathang Gup says due to the COVID situation, the Gewog administration could not do any follow-up on it for the past 2 years. The Gewog administration is now planning to repair the damaged part of the machine and hand over the unit to an interested group. Since group members were all women and they had other household works to do, they did not work hard to make the plates, so it was not successful. Now I have talked with four youths. They showed interest in taking up the business. 28-year-old Karma Wangda, with a diploma in agriculture background, says if the Gewog administration provides necessary support, they will be able to run the unit full time. འབད་མ་ཚུགསཔ་འདི་ཏེ་མི་འོང་ཟེར་མནོཝ་མས་ལགས། ང་འབད་བ་ཅིན་གཙོ་བོ་ར་རང་གི་མི་ཚེ་ནང་ལུ་གོ་སྐབས་ལེན་དགོཔ་ཨིན་མས་པ་ལགས། I think you will be able to do it. Most important thing is to take the opportunity. If the Gewog administration supports us, we will be able to do. We can sell it during celebrations since it is biodegradable. It will reduce the use of plastic. The Gup added that price for plates were too less before, and the Gewog administration will also revise the price and help to market it beyond the Gewog with the help of civil society organizations such as Samdrup Jongkhar Initiative, which focuses on zero waste. ད་ཚོང་འབྲེལ་འཐབ་ནི་འདི་ང་བཅས་རྒེད་འོག་གཏོགས་ཅན་གྱི་ད་ན་གཞོན་འདི་ཚུ་འབྲིང་འབྲིང་མ་འགྱོ་ཚུན་ཚོད་ང་བཅས་རའི་ཧོང་ད་ལུ་སྦེ་རྒྱབ་སྐྱོར་བྱིན་འབདཝ་ད་ལུ། The Gewog administration will help in marketing until the youth are able to sustain. So I think it will go well. Moreover, during wedding ceremony, people here used to demand more than 1,000 sets of plates. So I think there won't be marketing problem if they work hard. ན་གཞོན་ཚུ་གིས་ལཱ་འདི་ར་སྒྲིང་སྒྲིང་སྦེ་འབད་ད་པ་ཅིན་ཚོང་འདི་ལུ་འདི་གནམ་མེད་ས་མེད་ཅིག་དཀའ་ངལ་མི་ཐོན་ནི་བཟུམ་ཅིག་འདུག་ལགས། Meanwhile, the Samdrup Jongkhar Initiative say they will help to market areca nut plates if Gewog produces again. The initiative used to buy areca nut plates from the earlier group and supply to other eastern districts. Today, the raw materials to make the plates are going to waste in the fields. If the plan of the Gewog administration materializes, these leaves will be put to good use again and replace the imported plastic plates. For Kinley Wangchuk in Samdrup Jongkhar, Sonam Pem for BBS News. And in Samdrup Jongkhar again, the relocation of the Tsangchutham town, which began in 2019, is still not complete. The COVID-19 pandemic, coupled with other obstacles like financial challenges, has hindered some of the town residents from shifting to the new site. They're now requesting the officials for more time. This is the second time that the 12 plot owners are seeking a time extension. They were supposed to move to the new town by the end of last month. Before that, the Dzongkhag granted time extension until August last year, since COVID restrictions impeded developmental activities at the site. They are among the 31 plot owners running businesses for about 40 years at the Tsangchutham town, which is a state land. All of them received land at the new site as Kidu in 2018. This time, they have appealed to the district administration after the Dzongkhag office did not consider their request. ད་ཨིན་དེ་འབད་རུང་ང་བཅས་ད་ལྟོ་ནད་གཞི་ཐོན་ཡར་མར་རྐྱབ་སྦེ་ང་བཅས་དག་པ་ཅིག་ཁྱིམ་གུང་དག་པ་ཅིག་དེ་མ་པ་ལས་ར་ད་ལྟོ་རྒྱལ་ས་གི་ཁྱིམ་ཕར་བཟོ་མ་Some of our friends have demolished the houses at the old town since they have other places to stay. However, we don't have any place to shift to. So, I hope the Dzongkhag and district administrations will grant us more time. སྐབས་ཅིག་ད་ནི་ང་བཅས་སྡོད་དགོ་པས། ཏེ་ཨ་ནི་འདི་གིས་ཁོ་ཚུ་ཚུ་ཏེ་འགྲོ་བྱེད་ཐབས་སྦེ་དེ་སྦེ་ཡར་སོ་ཟེར་ཞུ་ནི་ལགས། I am planning to relocate to the new town gradually because right now I have small kids to look after and I haven't processed a loan from the bank yet to construct a house. I do want to shift to a new town, but I need a few more months to construct my house since I haven't been able to do anything so far due to the COVID situation. The Samdrup Choling Dronpa clarified that they have given enough time to the people to relocate and that delaying it anymore would hamper timely developmental works in the new town. He added, vacating the old town is important since it is prone to fire hazards as the houses are clustered and also to floods since it is located near the river. The Samdrup Jongkhar District Administration is yet to discuss the matter. The new town is located a kilometer away from Tsangchutham. So far, only four buildings have been completed, while another three are under construction. For Kinley Wangchuk in Samdrup Jongkhar, Kelzang Choden, BBS News. Over in Mongar, local leaders and residents of Silambi Gewog are not happy with the slow progress over the repair works on their Gewog Center road. The black-topping work that began 2 years ago was supposed to be completed 3 months ago in June. The black-topping of the Silambi GC road was awarded on a package system to two contractors. Of the 64 kilometers, only 28 kilometers have been black-topped so far. People claim that it is because of the delay by one of the contractors. Maybe it is due to rain, but the contractor was not able to resume the black-topping work after completing the granular sub-base works. Completing the black-topping work soon will not only benefit the people of Broksa, but also the residents of Silambi Gewog as well. སོམ་སོང་ཀོན་སི་ཊ꯭ރག་ཤཱན་གྱིས་ཡང་དང་པ་ར་ལས་ནཱ་པེ་ཀེཇ་གཉིས་ཨིན་མས། The Somson Construction has already handed over the black-topping works at Thangrong. People also raised their concerns about the progress of the black-topping work by the other contractor, which was awarded even earlier than the one given to Somson Construction. On one hand, the pandemic delayed contract work. On the other hand, I think it was a lapse on the contractor's side. ད་ཁག་འབག་གི་ཁ་ཐུག་ལས་མ་པ་རྩ་འགེངས་ཏེ་ར་འབད་རུང་ཨ་ཙི་འཐུས་ཤོར་ཤོརཝ་མེན་ན་ཟེར་གི། Meanwhile, the contractor, who requested not to be named, said border closure amid the pandemic hindered the supply chain of raw materials and delayed the works. He is carrying out works on the road that stretches from Menchugang in Saling Gewog to Thambrang in Silambi. The contractor has been given an extension till January next year to complete the project. He has completed about 70% of the work so far, including blacktopping and drain construction. The upgradation of the 64-kilometer road is being executed at a cost of 239 million ngultrum. It is the last of the 17 Gewog Center roads in Mongar to be blacktopped. For Sonam Tshering in Mongar, Sonam Pem for BBS News. The Bay of Bengal Initiative for Multi-Sectoral Technical and Economic Cooperation, or BIMSTEC, has streamlined its areas of cooperation from 14 sectors to seven. The organization's Secretary General Tenzin Lekphell, who is currently in the country on an introductory visit, said this has been done so that proper focus can be given on the priority areas. The seven sectors are trade and investment, environment and climate change, disaster management and energy, agriculture and fishery, people-to-people contact, culture and tourism, science, technology and public health, and lastly, connectivity. Meanwhile, Bhutan is taking the lead in the environment and climate change sector. The leaders of the seven member countries, they have realized that there are too many things on the table, 14 areas of cooperation. So there has not been able to, I mean, has not been able to make much progress, and some sectors have got a lot of attention, whereas some sectors were left out. The whole idea of this, trimming it down into seven sectors, and each sector given to a member state, the idea is to show progress so that member state, for example, Bhutan, takes as a lead role, they take the ownership, the responsibility, and during the next summit or the senior officials meeting, Bhutan has to make a progress report on environment and climate change. And in sports, Thimphu City FC have moved to the top of the BOB Bhutan Premier League after their latest win on Thursday. They defeated Paro Rinpung FC with 5 goals to nil in a heated match that also saw two players from the losing team get sent off. The Bhutan Football Federation will also be investigating the season's first disciplinary case following reports from the match officials of unsportsmanlike behavior by some players. The match turned ugly less than half an hour into the game after the visitors Thimphu City were awarded a penalty. Players from the home team swarmed the match referee, reasoning that the decision was unfair. The referee also showed the first red card of the game after one of the players continuously confronted him. Thimphu City's top scorer Dawa Tsering scored his fifth goal of the season after scoring from the penalty spot. The second red card came a few minutes later following Thimphu City's second goal by their foreign recruit Adrian Garcia. The home team players claimed offside, but then the referee showed a red card to one of the players after what seemed to be use of foul language. The player sent off also slapped away the card from the official's hand. It was a one-sided display then on, with the home team carrying on with only nine men. Meanwhile, the BFF's disciplinary committee is set to hold talks tomorrow. An official said they will be imposing fines or player suspensions if they find that the federation rules were broken. Tsering Dendup, BBS News. And now for some international news. Sri Lanka's former president Gotabaya Rajapaksa, who fled abroad amid mass protests in July, has returned to the country. According to the BBC, he'd been staying in Thailand on a temporary visa and flew back home yesterday via Singapore. Some Sri Lankan ministers are reported to have met him at the airport. Rajapaksa fled Sri Lanka under military escort in mid-July after protesters stormed his office and residence. This came following months of angry demonstrations blaming him for the nation's unprecedented economic crisis. According to media reports, he sent his resignation from Singapore before flying to Thailand, from where he had petitioned his successor Ranil Wickremesinghe to facilitate his return. His resignation ended his presidential immunity, and rights activists said that they would press for his arrest on multiple charges. Sri Lankan media reports say the government has identified a house in central Colombo for the former president, but it is not clear whether he will go straight there or to a secure military facility first. Sri Lanka has endured months of shortages of crucial goods, including food, fuel, and medicine. Gyalzang Choden, BBS News. India joined an elite league of world's naval powers yesterday when it commissioned its first domestically built aircraft carrier. The large military ship, named the INS Vikrant, was built at an estimated cost of 200 billion rupees. The Indian Prime Minister Narendra Modi unveiled a plaque to mark the induction of the naval ship. PM Modi said the INS Vikrant was a testimony to Indian skills and talent and filled the nation with new confidence. According to the CNN, India became only the third country after the UK and China to have commissioned a domestically built aircraft carrier in the past 3 years. Indian media reports said the 262-meter long and 62-meter wide carrier has state-of-the-art features and can accommodate about 1,600 crew and operate about 30 aircrafts. The warship reportedly took around 17 years to construct. According to international media, India is one of the world's largest arms importers, spending about 12.4 billion US dollars between 2018 and 2021. Yeshe Gyaltsuen, BBS News. And a look at the headlines once again. Young woman comes up with business plan to create biodegradable sanitary pads from banana fiber. BFF to investigate first disciplinary case involving Paro Rinpung FC in the ongoing BOB Bhutan Premier League. And India commissions its first domestically built aircraft carrier, joining only a few countries in the world to do so. Now for the weather forecast from the National Center for Hydrology and Meteorology. Tomorrow will be mostly cloudy with light to moderate rain in the south. The rest of the country can expect light rain. The weather on Monday and Tuesday is likely to be cloudy with moderate to heavy rainfall in the south. The rest of the country can expect light rain. Thunderstorms are likely over the southern parts of the country during the next 3 days. And And that ends the news. For more details and updates, visit us at www.bbs.bt. You can also find us on Facebook, Twitter, YouTube, and Instagram. Thank you for watching. Take care and goodbye. Procedure for subscription of mobile data packages. For prepaid, you can directly load via MyBT app or any banking apps. For postpaid, you can either choose different plans from MyBT app or visit BT counter, submit the data package subscription form and choose different postpaid plans. Your data plan will be activated as per your choice in just 3 minutes. Bhutan Telecom, always there for you. To promote healthy lifestyle and engage youth meaningfully in physical activities, the Games and Sports Division of the Department of Youth and Sports is organizing aerobics competition among secondary schools. Schools are encouraged to take part in the competition. There will be cash prizes and certificates for top 10 schools. For details, please contact GSD office or visit their website and Facebook page. The Bhutan Telecom Limited invites re-tendered e-bids from small class contractors for the renovation of leakages and doors at G+3 residential building at Samtse. Tender documents must be submitted online on 9th of September 2022 before 12 noon, and it will be opened on the same day at 2:30 p.m. sharp in South Western Region office in Phuentsholing. For details, please log on to www.tender.bt. The Bhutan Broadcasting Service Corporation Limited re-invites sealed quotations from eligible firms for the supply of printing works for the financial year 2022 to 2023. Tender documents must be submitted within 13th of September 2022 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 or email at procurementbbs.bt@gmail.com during office hours. The complete set of bidding documents can be purchased from the procurement section during office hours. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of pool vehicle for the financial year 2022 to 2023. The tender documents must be submitted within 13th of September 2022 before 10:30 a.m., and it will be opened on the same day at 11 a.m. For further clarification, contact the procurement section at 02 322 600 or email at procurementbbs.bt@gmail.com during office hours. The Royal Monetary Authority of Bhutan informs the exporters that as per Section 24 of the Foreign Exchange Rules and Regulations 2020, all the receipts for trade in goods with the resident of India must be received in Indian rupee through banking channel. In this regard, for streamlining the receipts of export proceeds through banking channels, an exporter exporting to India must obtain a bank export registration form from the banks prior to processing the export declaration at the Customs Office of Exit with effect from 5th of September 2022. The detailed procedure of BER is available in their website www.rma.org.bt. For further clarification, please contact Mr. Choje Wangdi and Mr. Yeshe Dorji, Foreign Exchange Officers, at 05 253 889 or 02 323 111 or extension number 225 during office hours. The Regional Office of the Department of Roads in Lingmethang invites bids from EGP system for the supply of annual local construction materials, hiring of vehicles and machineries, construction of bridge wall on Kurizampa Gongri-Zomsa Primary National Highway, and blacktopping of Lhuntse-Dungkar SNH. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. Kuzuzangpo, welcome to Bhutan This Week, our weekly news magazine program with me, Sonam Pem. Our top stories this week. His Majesty the King grants audience to the first ever Bhutanese contingent being deployed for UN peacekeeping operations. Former CSI board director and a contractor sentenced for bribery. And Agriculture Ministry trying to export high-value farm produce to international markets. His Majesty the King granted an audience to the first ever Bhutanese contingent being deployed for the United Nations peacekeeping operations at Shaba in Paro on Monday. The contingent of 180 personnel from the Royal Bhutan Army is expected to begin their assignment in September. At the request of the UN, Bhutan is contributing a light quick reaction force to support the multidimensional integrated stabilization mission for the Central African Republic. The contingent has undergone the required pre-deployment trainings. A recce team from the RBA visited the location to assess the overall security environment and task assigned to Bhutan in preparation for the deployment. Addressing the contingent, His Majesty said, "The deployment is a milestone in a new era of Bhutan's development journey, in which Bhutan is now able to contribute to global peace." Bhutan began participating in the UN peacekeeping in 2014 by contributing military observers, staff officers, and individual police officers. With less than a month left for the country to reopen its tourism gates, relevant agencies in the capital have come together to clean and beautify the city. However, they have found that overflowing sewers and litters discarded everywhere in the city have gone overboard. They say unless every person imbibes a civic sense or shoulders the responsibility, these problems will never be put to rest. Thimphu Thromde, Bhutan Red Cross Society and Desuups are making sure that the capital city, which usually welcomes the highest number of tourists, looks clean and beautiful. They are painting the road parapets and markers and collecting garbage within the city. Apart from these works, they are planting flowers and clearing unpleasant-looking bushes. Despite all these efforts to give a facelift to the town, overflowing manholes along the roads and throwing wastes in open spaces remains a challenge. The recent sewerage overflow near the Bhutan Telecom Junction at Chubachu is an unsolved issue for many years now. It has been many years now. The bad smell is torturing us. I have a small restaurant and I don't get many customers. The ones that come don't stay for long. They complain about the bad smell from the septic tank leakages. People always complain about the bad smell. ང་ནཱ་ཕྱུ་པ་ཆུ་སྡེ་བ་ར་ད་ལོ་གསུམ་དེ་ཅིག་ཡར་སོང་ཡི་པ་ལགས། I have stayed here at Chubachu for over 3 years. The septic tank leakage is not a new thing now. It has been like this for the past few years. I have a small shop just nearby, and it is very difficult to live there because of the bad smell. ཏེ་ང་བཅས་ཡང་ཏེ་ཚོང་ཁང་ཆུང་ཀུ་ཅིག་རན་འབད་དེ་སྡོད་པ་ལགས། ཏེ་གནམ་མེད་ས་མེད་དཀའ་ངལ་སྟབས་མ་བདེ་ཁག་ཁ་མས་ལགས། ཏེ་ According to Thimphu Thromde, overflowing of sewers and their blockages are due to the careless flushing of sanitary pads, wretched cloth pieces, and debris directly into manhole chambers. One of the stakeholders involved in revamping the city, the Bhutan Red Cross Society, said people still lack the common sense of managing their own wastes. གུར་འདི་མར་ལས་བཙུགས་སྦེ་འབདཝ་ད་ལུ་མར་པཱརཀ་ནང་འབདཝ་ད་ལུ་ཏེ་པཱརཀ་ We tried cleaning the Coronation Park, but our efforts went in vain. Since many people are gathering there, the place is left as it is after we cleaned. ཏེ་ཨ་ནི་བཟུམ་འདུག་ཟེར་ཞུ་ནི་སྦེ་ཨིན་ལགས། མར་ལུ་འབད་བ་ཅིན། So when we open this country to tourism, we want to welcome them and make this country a clean and green one ལགས. After every cleaning campaign we conduct, after a few days, it is again littered and back to square one ལགས. From the Thromde's side, they have informed and sensitized people through social media to refrain from flushing things that would block the sewer lines and take responsibility to handle the wastes. They have also installed CCTV cameras in various locations to discourage people from disposing wastes illegally. According to the National Solid Waste Inventory Survey of 2019, Thimphu generates the highest amount of wastes in the country. Therefore, if people inculcate civic sense and have collective responsibility, these persistent problems can be addressed for once and all. Tshering Dendup, BBS News. The Tourism Council of Bhutan says it has prepared a draft of the tourism rules and regulations. According to the TCB's Director General, they are currently discussing it with relevant stakeholders. The council is hoping to finalize the rules and regulations by the second week of September. The tourism draft rules and regulations is under discussion, and in fact, as of now, this is to be seen only by the concerned stakeholders and agencies and organizations that we have circulated, and it was not supposed to be in the public domain. But however, it is in the public domain, so in a way, well, it was not right, but I think at the same time it is very useful because we could still see some very useful comments on that, and it gives us further opportunity to rediscuss maybe some of the provisions that has been highlighted in the comments. And then finally, this will be put it up to the cabinet and get it endorsed. So this is our It was COVID then, and this time it's the strict regulations. More than 70 entertainment businesses in Thimphu, including karaokes, nightclubs and live music bars, have been closed down by the Thromde since last Friday. The business owners say they have been told it's for failing to meet certain standards. More than 40 business owners gathered at the Thromde office in hopes of having their closure notices cancelled. They met with the Thromde and pleaded their case, but it was not entertained. According to the Bhutan Karaoke and Live Music Association, the business owners have been given till the end of November to complete the alterations or missing facilities pointed out by the Thromde. Some of them have also been fined for not complying with the activities allowed for their licenses. The association's president said the owners were notified earlier of the Thromde's new SOP and told to make the changes according to it. However, he said they were shocked to receive the news today that all businesses would have to be closed for the next 3 months. ཁོང་ཨི་ཨེལ་སི་གི་ཊིམ་གྱི་མོ་ནི་ཊ་རིང་གི་ཁ་ཐུག་ལས་ཏེ་ད་སི་ཊེན་ཌརཌ་ཊེཀ་ནི་ཀལ་དང་ཁོང་གི་ཁ་ཐུག་ལས་ཨེསི་ཨོ་པི་ཅིག་སེཊ་འབད་དེ་གི་སྦེ་འདུག། ད་ཨ་ནི་དང་གཅིག་ཁར་འཁྲིལ་ཏེ་གི་སྦེ་བཟོ་དགོ་པའི་དང་ཅ་ང་བཅས་ལུ་བཀའ་དེ་སྦེ་གནང་དེས་ཟེར་ཞུ་ནི་ལགས། སོ་ང་བཅས་ཁ་ཐུག་ལས་བཟོ་སྟེ་ར་བདའ་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་སྒང་ཁོང་བྱོནམ་ད་ག་ཅི་གསུངས་དེས་ཟེར་བ་ཅིན་ཚར་གཅིག་ཁོང་སེ་ཀེནཌ་ད་ཨིནསི་པེག་ཤཱན་འོང་ནི་ཨིན། ད་ཨ་ནཱ་ལུ་མ་ཚང་པ་ཅིན་ད་ཁོང་གིས་ཨེག་ཤཱན་ཊེཀ་འབད་ནི་ཟེར་མི་དེ་ཨ་ནི་སྒང་གསུངས་གསུངསམ་ཨིན་ལགས། ཨ་ནི་དང་གཅིག་ཁར་འཁྲིལ་ཏེ་གི་སྦེ་ད་ང་བཅས་ཀྱིས་ད་མར་བཟོ་ཡི་དེ་ཚུ་བཟོ་སྟེ་གི་སྦེ་ཡོད། ད་ད་རིས་འབད་བའི་སྒང་ལས་ང་བཅས་ཀྱི་ཀེ་རོ་ཀི་ཟེར་མི་ཚུ་ཏེ་ད་ཟླཝ་གསུམ་གྱི་དོན་ལུ་ཨ་ནི་ཕར་སཱསི་པེནཌ་འབད་དགོ་པས། སྒོ་བསྡམ་བཞག་དགོ་པས་ཨིན་པས་ཟེར་ཞུ་ནི། ཏེ་ད་རིས་ང་བཅས་བྷུ་ཊཱན་ཨེ་སོ་སི་ཨེ་ཤཱན་ཀེ་རོ་ཀི་གི་ང་བཅས་གུ་རུབ་སྦེ་ནཱ་ཁྲོམ་སྡེ་གི་ཨོ་ཕིསི་ནང་བཅར་ཡི་ལགས་དྲག་ཤོས་ལུ། ཏེ་ད་རིས་ལས་ཉམས་བཅོས་འབད་དགོ་མི་ཡོད་དེ་འབད་རུང་ང་བཅས་ཀྱིས་ཞག་དོ་ཅིག་ཞུ་གེ་ཟེར། ང་བཅས་ལུ་ཞག་དོ་དེ་སྦེ་གནང་གནངམ་མེད་ཟེར། ང་བཅས་གཞུང་གི་ལམ་ལུགས་དང་བསྟུན་ཏེ་འབད་འོང་ཟེར། དེ་ལས་མ་འབད་བ་ཅིན་ཏེ་སྒོ་བསྡམ་སྟེ་འབད་རུང་གཞུང་གི་ལམ་ལུགས་དང་བསྟུན་ཏེ་ང་བཅས་ཀྱིས་འབད་གེ་ཟེརཝ་ད་ལུ་ཏེ་དྲག་ཤོས་ཁྲོམ་དཔོན་གྱིས་རྩ་དང་སྤུ་ལས་སེལ་མ་བཏུབ་ཞུ་གེ་ལགས། ཡར་ལས་འཚོལ་མར་ལས་འཚོལ་འབད་འབད་བོད་ལས་ ཨ་ཙི་ཉུང་ཀུ་སྦེ་ཚུད་ཚུགས་མེན་ལགས། བུ་ལོན་སྦོམ་སྦེ་ར་ཚུད་དེ་ཟེར་ཞུ་དེ་ལགས། ད་ལོན་འདི་མ་ཐོབ་ད་ཤུལ་ལས་ལཱ་འབད་འབད་འབད་སྤྲོད་ནི་གི་དབང་ཚད་ཅིག་ཐོན་འོང་ཟེར་སྤྲོད་ནི་གི་གོ་སྐབས་ཅིག་ཐོན་འོང་ཟེར་མནོ་སྦེ་སྦེ་ང་བཅས་ཀྱིས་འབད་ཡི་ཟེར་ཞུ་དོ་ལགས། ད་འདི་ད་ད་རིས་ཀྱི་བཟུམ་མའི་གནས་སྟངས་ནང་ལྷོད་པའི་སྒང་ལས་འདི་ད་འདི་སྤྲོད་ཚུགས་ནི་འདི་འགྱོ་ར་ཨིན་པས་ཟེར་ཞུ་གེ་ལགས། ཏེ་མགྱོགས་སུ་ཅིག་སྦེ་ར་ཏེ་ད་ལྟོ་ང་བཅས་ར་ནཱ་ཁྲོམ་སྡེ་གི་ཡིག་ཚང་ནང་ལས་ཏེ་ཁྲིམས་སྲུང་འགག་པ་འོང་སྦེ་ཏེ་ཨ་ནི་འབད་དོ་བཟུམ་སྦེ་ར་ཏེ་ང་བཅས་མགྱོགས་པ་ར་ང་བཅས་སྒོ་ཁར་ལྷོད་ནི་གི་ཉེན་ཁ་སྦོམ་འདུག་ཟེར་ཞུ་གེ་ལགས། ཕར་ག་ཅི་ར་བཏབ་མ་ཚུགས་པའི་སྒང་ལས་ཏེ་མཇུག་མཇུག་སེ་འདི་ཐུགས་སྲས་ས་གོ་ཅིག་ནང་ར་ཨིན་མས་ཟེར་ཞུ་གེ་ལགས། Speaking to BBS, Thompe Ugyen Dorji said he would be making a statement on the issue on a later date. For Karma Wangdi, this is Tanden Phuntsho for BBS News. A former board director of the National CSI Development Bank and a contractor were sentenced to 3.5 years each in prison for bribery. The Thimphu District Court passed the judgment recently. The former board director Tsewang Tashi and contractor Samten were convicted of bribery surrounding the Samrang Poultry Farm project in Samdrup Jongkhar. Tsewang Tashi, who served as the Agriculture Ministry's planning officer, accepted 1 million ngultrum from Samten as a bribe in 2016. As the planning officer of the Agriculture Ministry, Tsewang Tashi was found to have shared the plans of establishing a poultry farm in Samrang with Samten a year before the project was tendered out. According to the judgment, Samten, with the help of an international organization, researched the type of farm details Tsewang Tashi provided him. Bribing Tsewang, Samten was able to win the tender to establish the poultry farm. The Office of the Attorney General also charged Tsewang Tashi with a false asset declaration that concealed profit from a youth business cooperative where he invested funds. However, the court found that he loaned money to the cooperative without interest and the amount he received was only the principal amount. The court also stated that the amount he loaned to the cooperative was borrowed from his relatives in the US. The court also dismissed the charge against Tsewang Tashi of possessing unexplained wealth with funds deposited in four different accounts. Tsewang was able to prove that funds accumulated in his accounts were sent by relatives residing in the US and from his earnings from foreign training. Meanwhile, the ACC is also investigating another case involving Tsewang Tashi, where he, as the chairman of the Board Credit Committee of the CSI Bank, took part in sanctioning a 5 million loan to his son for a meat processing unit. Kinley Dem for BBS News. 2 years on since the Wubthang Organic Wonders was initiated, people of Tang Gewog in Bumthang are now questioning its ownership and the benefit it has to the community. People raised their concerns to the Prime Minister during his visit to the Gewog last month. The former opposition leader Pema Jamtsho founded the vegetable farm on state land, which was traditionally occupied by Tang people as pasture land. The farm is also yet to acquire the land on lease. During the meeting with the Prime Minister, some villagers asked if the farm is owned by the government or privately owned by the former opposition leader. They also said that the farm hasn't had much impact on the development of Tang community. People said they assumed that the farm is a joint venture between the Prime Minister and the former opposition leader. It would have been appropriate if they had consulted the public when the farm was established. Moreover, the Prime Minister and the former opposition leader should have considered providing the community with some sort of dividend from the profits. It has been a couple of years now that the farm has been running, but there's not much benefit to the people. Most of the people don't publicly share their views. That's why they ask us to raise their concern. When the former opposition leader visited the site and asked the Tshogpas if the land should be kept as it is or be transformed for other activities, my Tshogpa friends and I told him that if it were for the benefit of the people, a change would be helpful to the community. Otherwise, we said we would be blamed by the people. However, we are yet to see a tangible result from the farm, though the opposition leader might have set it up with a positive motive. The Prime Minister clarified that the farm is not a government-owned project. He said that his office only provided some monetary support with the understanding that the farm is going to repay the amount in kind by supplying vegetables to nearby boarding schools. This is a purely private initiative headed by Pema Jamtsho, which was supported by me personally. I was able to gather around 3 million ngultrum and give it to him in two packages. Then I received a letter from the Royal Audit Authority last year asking me how I am going to settle it. I told the auditor that this is an understanding between the head of the government and the former opposition leader, and there's nothing suspicious in it whatsoever. That's how I cleared the audit memo. ཏེ་ཨོ་ཌིཊ་ཡང་ང་བཅས་ཀྱིས་ཨ་ནི་སྦེ་ཀི་ལིར་སྦེ་བཏང་ཡི། The Opthang Vegetable Farm's manager Ugyen Namgyal said the former opposition leader, who currently works in Nepal, will visit the country next month to solve the land lease issue and formulate a bylaw for the farm's operation. He also said that the farm is yet to make any profit and is struggling to sell its produce. He added that the farm was able to employ people on daily wages, and the amount provided by the Prime Minister's office has been fully spent on labor and tractor hiring charges to the locals. Today, the farm occupies over 45 acres of land. 30 acres of it is used to grow potatoes. There are nine polyhouses growing chilies, tomatoes, and carrots. The farm was established during the pandemic to complement the government's food security initiatives. Several agencies under the Agriculture Ministry provided machinery and technical support when it was being developed. For Kipchu in Bumthang, Kelzang Choden, BBS News. By next year, Bhutan is expected to have three new varieties of tomatoes. This is to curb imports and achieve tomato self-sufficiency in the country through the Tomato Variety Development Project. Funded by the Asian Food and Agriculture Cooperation Initiative, the project is a part of developing vegetable varieties in Asia. Tomatoes are one of the most imported food items in the country. In 2020, tomatoes worth more than 1.6 million ngultrum were brought in, the highest imported vegetable that year. But this could soon change. Under the Asian Food and Agriculture Cooperation Initiative, Bhutan is aiming to become self-sufficient in tomatoes. At the meeting, Bhutan also made its presentation on the project to develop tomato varieties. Beginning 2019, the National Center for Organic Agriculture acquired 50 seeds for free from the World Vegetable Center that were screened and evaluated. From that, seven have been selected. The final selection of the three best tomato seeds will be based on their resistance to pest. After selecting the three samples, so we will further go, we will put it in the variety releasing committee, and we are hopeful that these three best varieties will be released by the committee, variety releasing committee of the Ministry of Agriculture. And further, this will be given to the seed center. The Department of Agriculture identified tomatoes as one of the priority crops in the country, besides chilies and onions. At the moment, we are focusing on tomato variety development because tomato varieties are hardly good in our country. We have only two varieties, that is Roma and Ratan. Now these varieties have degenerated, and this project focus on developing the varieties to give our farmers the best varieties in their field. 14 member countries will present their projects related to food security and share ideas to achieve food sufficiency during the meeting. The three-day conference ends on Wednesday. Kelzang Choden, BBS News. Bhutan is looking at diversifying the export market by exporting high-value products with high demand. One of the destinations the Agriculture Ministry is trying to export the products is to the 14 member countries of the Asian Food and Agriculture Cooperation Initiative. The idea was proposed during the sixth General Assembly of the initiative, which ended recently. The Agriculture Ministry has identified five crops as priority crops based on nutritional value and demand and potential for export. The five priority crops for export are quinoa, ginger, azuki beans, buckwheat and turmeric. Bhutan recently exported close to 2 tons of ginger, millet and turmeric to Malaysia on trial. In addition, the country also sent samples of azuki beans, quinoa and buckwheat to Japan in an attempt to explore markets. Now the Agriculture Ministry is looking at whether these priority crops can be exported to member countries of the Asian Food and Agriculture Cooperation Initiative. During the sixth General Assembly of the initiative, the Agriculture Ministry sought the support of the member countries to help increase production and improve productivity, value addition, and market access for these crops. Some are very much advanced in the agriculture sector, some are advanced in livestock sector. So for Bhutan, I think we wanted to take the opportunity of getting collaboration with those countries, exchange our ideas, do the certain production, value chain, marketing within these countries also, so that I think what we are aiming for in terms of the transformation can be achieved. According to the Agriculture Ministry, Bhutan produces significant amount of these organic crops every year, which the domestic market cannot absorb. Moreover, not many Bhutanese can afford the crops, as some of them are priced high. As per data with the ministry, the country produces about 2 tons of quinoa, 200 tons of buckwheat, 300 tons of ginger, and over 100 tons of turmeric every year. For the external export, we are trying to prioritize because we will not be able to sell everything. So we wanted to focus on those products which has, again, high value and high demand in other countries. We are looking at products like quinoa, products like turmeric, products like beans, which has high value. Besides Bhutan, the 14 other member countries of the initiative are Bangladesh, Cambodia, Lao People's Democratic Republic, Indonesia, Kazakhstan, Mongolia, Myanmar, Nepal, Philippines, Sri Lanka, Thailand, Vietnam, Korea, and Uzbekistan. Gyalzang Choden, BBS News. Farmers of Bali Chiwog in Punakha are worried the human-wildlife conflict is worsening in their Chiwog, threatening their food security. Unlike past years, this time an increasing number of wild boars are destroying paddy crops during the maturing season. Earlier, the animals would ravage the crops only around the harvesting season. Farmers are spending sleepless nights guarding the rice fields, but to no avail. Enduring the scorching heat, 40-year-old Namgay Dem is collecting rice plants which have been destroyed by the wild boars a day or two ago. She says her husband visits their farms several times before hitting the sack at the end of each day. Still, the wild boars manage to destroy the crops. Most of the paddy fields in the Chiwog lack proper fencing system to protect crops from the wild animals. Namgay feels the human-wildlife conflict is worsening since they live quite far from their farms. When I returned to the field in the morning to fetch some grass for my cattle, I found that wild boars had badly damaged my paddy plants. So I think it will be difficult for us to have enough food if the situation worsens every year. The predicament is similar for her neighbors, who say the issue has become severe this time. ཏེ་ཐོ་རེ་དང་ཤུ་རེ་ཨ་ནི་ཅིག་ཟ་དོ་ལགས། ཏེ་དེ་ལས་ཐོ་རེ་ཕར་བོ་ལས་ཐོ་རེ་ཕར་བོ་ལས་བྱ། Wild boars had again eaten my paddy plants last night. I had some of the best quality paddy plants. I think the situation is severe this year. It was somehow manageable until last year. But now the animals are not even scared of us. ད་རང་ད་ལོ་རྒས་ཉམས་ཅིག་ཨ་སོང་ཧི་སོ་སྦེ་ཏེ་ཕོ་བ་གིས་མི་ཅིག་མི་ད་ལགས། ཧེ་མ་འབད་བ་ཅིན་ནི་ཏེ་བྱ་ཚུགས། In the earlier days, wild boars used to damage our crops only during the harvest time. But this time, they came early to destroy our crops. Shouting and visiting the fields at nights are not effective in warding off the animals. So I'm making a temporary shelter in the fields where I'll spend the nights to protect our crops. ཏེ་ད་ཤིམ་བཟོ་ནི་གི་ཤིང་ཅིག་ཨ་མ་རོག་རོག་ཅིག་ཚུ་ཞིནམ་ལས་སྦེ་བཅད་པའི་སྒང་ར་ཨིན་ལགས། The Chiwog also doesn't have electric fences, unlike other villages. Farmers believe this could also be encouraging wild boars to come in droves to their rice crops. It would be better if our fields are enclosed with electric fences to protect the crops from the animals. Otherwise, there is no way we can prevent them from entering our fields, especially when they come in groups. ཏེ་གནང་ཐབས་ཅིག་ཡོད་པ་ཅིན་གློག་མེ་རོགས་ཅིག། We'd be happy if we could get electric fencing. Likewise, I think chain link fencing will be effective too. རོ་འདི་སྒོ་འདབས་འདྲཝ་ཅིག་འབད་བ་ཅིན་ཏེ་ད་སེམས་ཅན་མ་པ་ལས་ར་ནང་ན་ལུ་མ་པ་ལས་ར་མི་ཐལ། ཕྱི་ཁར་ཡོད་མི་སེམས་ཅན་འདི། The Gewog says most farmers in the Chiwog prefer chain link fences, which is not possible at the moment. The Agriculture Ministry is still studying the usefulness of this fencing system, so only some villages in other districts received it on a trial basis. Rice is a staple crop for more than 30 households in the Chiwog. For Chenga Dorji in Punakha, this is Pema Lhaden, BBS News. Even after two rounds of by-elections this year, Pangthang Chiwog in Pema Gatshel is still without a Tshogpa. As a result, a lot of developmental activities have been delayed in the Chiwog. Serving as a bridge between the Gewog and Chiwog, a Tshogpa is important for planning developmental activities. Pangthang under Chimung Gewog is the only Chiwog in Pema Gatshel without a Tshogpa. There were two candidates contesting for the post during the second round of by-elections in May this year. However, both of them were disqualified. One had not completed the cooling period after deregistering with the political party, while the other candidate was still a registered member of a party. Currently, the Gewog Mangmi is officiating as the Chiwog's Tshogpa. We must go through a Tshogpa even to get a signature on the documents. And without one, it's been difficult. If we have a Tshogpa, we can discuss issues and make pleas through him or her, who will then take the issues to the Gewog. But without a Tshogpa, we haven't been able to do this. Pangthang Chiwog has a lot of developmental activities, including the construction of a farm road that needs attention. But in the absence of a Tshogpa, all these activities have been delayed, and as a result, we are getting left behind. However, with a few aspiring candidates wishing to contest for the post, the Gewog has requested the Election Commission to conduct an election. The Gewog is expecting to hear from the commission soon. For Thinley Dorji in Pema Gatshel, Sonam Pem for BBS News. That's all for this week. Thank you for joining us. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. found what I was looking for. In Bhutan, I found happiness. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 a.m. through an open auction at BBS office, Chubachu in Thimphu. For inspection and further details, interested bidders may call 02 322 600. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, etc. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants. And use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, etc., you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Doa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Trongsa Dzongkhag is one of the significant dzongkhags in the country. Located in the heart of the country, the East-West Highway passes through the dzongkhag. There are five gewogs in the dzongkhag. It is home to Jigme Singye Wangchuck National Park and the 720 megawatt Mangdechhu hydropower plant, which started its operation recently, benefiting not only the local community but also the country at large. For latest news and updates from Trongsa, follow me Pasa on BBS News. Kuzuzangpo. This is the English news. I'm Chunizuk Selden. In the headlines. Young woman comes up with business plan to create biodegradable sanitary pads from banana fiber. BFF to investigate first disciplinary case involving Paro Rinpung FC in the ongoing BOB Bhutan Premier League. And India commissions its first domestically built aircraft carrier, joining only a few countries in the world to do so. Responsible and safe disposal of sanitary pads has always been a challenge, not just in the country, but around the globe. The plastic used in disposable sanitary napkins is non-biodegradable and leads to environmental hazards. But a youth in Sarpang has come up with a sustainable solution, sanitary pads made from banana fiber that are biodegradable. Sanitary pads are imported from India. Sangay Zangmo is the brainchild behind the idea. It was one of the best social business ideas during the recently held entrepreneurship workshop. She said the majority of the existing sanitary pads are not eco-friendly, and that's when she came across the idea of using banana fiber, which has excellent absorption properties. The material we use is different from the rest of the sanitary pads. Ours is eco-friendly and biodegradable. Imported pads are cotton and gel pads. The imported pad may have a cotton part inside which will degrade, but the external cover is all plastic and glue, which takes 500 to 800 years to degrade. Our pad is biodegradable and environmentally approved. 800 years take. Sangay will undergo an upskilling training in the capital to work on her idea. Meanwhile, if the idea materializes, it could also benefit the local people, help make some money. अझै बेसी फाइदा हुने। We will also benefit from it because until now we've only been using it to feed our cattle. But if they start taking our banana trees, then we can make a good income. हामीलाई फाइदा हुने रहेछ। बिमारीहरूलाई पनि हुन्छ हेल्थमा। Bananas are useful for sick people and farmers in the community. We also consume it as a fruit. But if a production unit comes up, then it will benefit us all. सबै फ्याक्ट्रीले यो गर्यो भने। According to Menstrual Hygiene Bhutan, approximately 208 million pads are disposed of in the country every year. For Karma Wangdi in Sarpang, Sonam Pem for BBS News. And in another business news story, this time from Samdrup Jongkhar, women empowerment is still a far-fetched dream in some corners of the country. They're held back from succeeding in business by responsibilities at home. In Pemathang Gewog of Samdrup Jongkhar, a women's group cut their losses after their venture went downhill because the members could not dedicate themselves fully to the business. They were into manufacturing plates from areca nut leaves. The Gewog is now planning to hand over the plant to another group. What started as an environmentally friendly project is now left idle, gathering dust. The Pemathang Gewog administration spent 600,000 ngultrum to procure these machines, which can turn the leaves of areca nut into plates. Some of the members of the women group say they used to get orders most of the time, but as they need to attend to other household works, they could not fulfill all the demands. They sold an areca nut plate for 3 to 5 ngultrum. We don't get time to make areca nut plates since we all are farmers and we have other work to do. If we don't do other household works, it is difficult to sustain. I think there will be profits if we are able to dedicate all our time at the unit. We have not done it always, so didn't have any profit from it. We have to do other work in the village and were not able to make areca nut plates always, so we decided to leave the group. Some members also say they could not produce any plates as celebrations were restricted because of the COVID pandemic. Machine बिग्रेपछि चाहिँ त्यतिखेर बनाउनु पनि पाएन, यताउता बनाउन। One machine got damaged and we could not repair it due to the lockdown as we were not able to take it to India for repair. After that, it got prolonged and then we decided to leave the group and distributed the leftover money. त्यो निकालेर त्यो राखेर पनि के फाइदा छ, निकालेर बरु बाँडौँ। In 2 years, the group was able to earn only about 46,000 ngultrum. The Pemathang Gup says due to the COVID situation, the Gewog administration could not do any follow-up on it for the past 2 years. The Gewog administration is now planning to repair the damaged part of the machine and hand over the unit to an interested group. Since group members were all women and they had other household works to do, they did not work hard to make the plates, so it was not successful. Now I have talked with four youths. They showed interest in taking up the business. 28-year-old Karma Wangda, with a diploma in agriculture background, says if the Gewog administration provides necessary support, they will be able to run the unit full time. འབད་མ་ཚུགསཔ་འདི་ཏེ་མི་འོང་ཟེར་མནོཝ་མས་ལགས། ང་འབད་བ་ཅིན་གཙོ་བོ་ར་རང་གི་མི་ཚེ་ནང་ལུ་གོ་སྐབས་ལེན་དགོཔ་ཨིན་མས་པ་ལགས། I think you will be able to do it. Most important thing is to take the opportunity. If the Gewog administration supports us, we will be able to do. We can sell it during celebration since it is biodegradable. It will reduce the use of plastic. The Gup added that price for plates were too less before, and the Gewog administration will also revise the price and help to market it beyond the Gewog with the help of civil society organizations such as Samdrup Jongkhar Initiative, which focuses on zero waste. ད་ཚོང་འབྲེལ་འཐབ་ནི་འདི་ང་བཅས་རྒེད་འོག་གཏོགས་ཅན་གྱི་ད་ན་གཞོན་འདི་ཚུ་འབྲིང་འབྲིང་མ་འགྱོ་ཚུན་ཚོད་ང་བཅས་རའི་ཧོངས་ལས་སྦེ་རྒྱབ་སྐྱོར་བྱིན་འབདཝ་ད་ལུ། The Gewog administration will help in marketing until the youth are able to sustain. So I think it will go well. Moreover, during wedding ceremony, people here used to demand more than 1,000 sets of plates. So I think there won't be marketing problem if they work hard. ན་གཞོན་ཚུ་གིས་ལཱ་འདི་ར་སྒྲིང་སྒྲིང་སྦེ་འབད་དོ་བ་ཅིན་བཙོང་ནི་ལུ་འདི་གནམ་མེད་ས་མེད་ཅིག་དཀའ་ངལ་མི་ཐོན་ནི་བཟུམ་ཅིག་འདུག་ལགས། Meanwhile, the Samdrup Jongkhar Initiative say they will help to market areca nut plates if Gewog produces again. The initiative used to buy areca nut plates from the earlier group and supply to other eastern districts. Today, the raw materials to make the plates are going to waste in the fields. If the plan of the Gewog administration materializes, these leaves will be put to good use again and replace the imported plastic plates. For Kinley Wangchuk in Samdrup Jongkhar, Sonam Pem for BBS News. And in Samdrup Jongkhar again, the relocation of the Tsangchutham town, which began in 2019, is still not complete. The COVID-19 pandemic, coupled with other obstacles like financial challenges, has hindered some of the town residents from shifting to the new site. They're now requesting the officials for more time. This is the second time that the 12 plot owners are seeking a time extension. They were supposed to move to the new town by the end of last month. Before that, the Dzongkhag granted time extension until August last year, since COVID restrictions impeded developmental activities at the site. They are among the 31 plot owners running businesses for about 40 years at the Tsangchutham town, which is a state land. All of them received land at the new site as Kidu in 2018. This time, they have appealed to the district administration after the Dzongkhag office did not consider their request. ད་ཨིན་དེ་འབད་རུང་ང་བཅས་ད་ལྟོ་ནད་གཞི་ཐོན་ཡར་མར་རྐྱབ་སྦེ་ང་བཅས་དག་པ་ཅིག་ཁྱིམ་གུང་དག་པ་ཅིག་དེ་མ་པ་ལས་ར་ད་ལྟོ་རྒྱལ་ས་གི་ཁྱིམ་ཕར་བཟོ་མ་Some of our friends have demolished the houses at the old town since they have other places to stay. However, we don't have any place to shift to. So, I hope the Dzongkhag and district administrations will grant us more time. སྐབས་ཅིག་ད་ནི་ང་བཅས་སྡོད་དགོཔ་སྦེ་ཏེ་ཨ་ནི་འདི་གི་ཁུ་དུ་ཚུ་ཏེ་འགྲོ་བྱེད་ཐབས་སྦེ་དེ་སྦེ་ཡར་སོ་ཟེར་ཞུ་ནི་ལགས། I am planning to relocate to the new town gradually because right now I have small kids to look after and I haven't processed a loan from the bank yet to construct a house. I do want to shift to a new town, but I need a few more months to construct my house since I haven't been able to do anything so far due to the COVID situation. The Samdrup Choling Dronpa clarified that they have given enough time to the people to relocate and that delaying it anymore would hamper timely developmental works in the new town. He added, vacating the old town is important since it is prone to fire hazards as the houses are clustered and also to floods since it is located near the river. The Samdrup Jongkhar District Administration is yet to discuss the matter. The new town is located a kilometer away from Tsangchutham. So far, only four buildings have been completed, while another three are under construction. For Kinley Wangchuk in Samdrup Jongkhar, Kelzang Choden, BBS News. Over in Mongar, local leaders and residents of Silambi Gewog are not happy with the slow progress over the repair works on their Gewog Center road. The black-topping work that began 2 years ago was supposed to be completed 3 months ago in June. The black-topping of the Silambi GC road was awarded on a package system to two contractors. Of the 64 kilometers, only 28 kilometers have been black-topped so far. People claim that it is because of the delay by one of the contractors. Maybe it is due to rain, but the contractor was not able to resume the black-topping work after completing the granular sub-base works. Completing the black-topping work soon will not only benefit the people of Roksa, but also the residents of Silambi Gewog as well. སོམ་སོང་ཀོན་སི་ཊྲག་ཤཱན་གྱིས་ཡང་ཐང་པ་རང་ལས་ནཱ་པེ་ཀེཇ་གཉིས་ཨིན་མས། The Somson Construction has already handed over the black-topping works at Thangrong. People also raised their concerns about the progress of the black-topping work by the other contractor, which was awarded even earlier than the one given to Somson Construction. On one hand, the pandemic delayed contract work. On the other hand, I think it was a lapse on the contractor's side. ཨ་ཙི་ད་ཁག་འབག་གི་ཁ་ཐུག་ལས་མ་པ་རྩ་འགེངས་ཏེ་ར་འབད་རུང་ཨ་ཙི་འཐུས་ཤོར་ཤོརཝ་མེན་ན་ཟེར་གི། Meanwhile, the contractor, who requested not to be named, said border closure amid the pandemic hindered the supply chain of raw materials and delayed the works. He is carrying out works on the road that stretches from Menchugang in Saling Gewog to Thambrang in Silambi. The contractor has been given an extension till January next year to complete the project. He has completed about 70% of the work so far, including blacktopping and drain construction. The upgradation of the 64-kilometer road is being executed at a cost of 239 million ngultrum. It is the last of the 17 Gewog Center roads in Mongar to be blacktopped. For Sonam Tshering in Mongar, Sonam Pem for BBS News. The Bay of Bengal Initiative for Multi-Sectoral Technical and Economic Cooperation, or BIMSTEC, has streamlined its areas of cooperation from 14 sectors to seven. The organization's Secretary General Tenzin Lekphell, who is currently in the country on an introductory visit, said this has been done so that proper focus can be given on the priority areas. The seven sectors are trade and investment, environment and climate change, disaster management and energy, agriculture and fishery, people-to-people contact, culture and tourism, science, technology and public health, and lastly, connectivity. Meanwhile, Bhutan is taking the lead in the environment and climate change sector. The leaders of the seven member countries, they have realized that there are too many things on the table, 14 areas of cooperation. So there has not been able to, I mean, has not been able to make much progress, and some sectors have got a lot of attention, whereas some sectors were left out. The whole idea of this, trimming it down into seven sectors, and each sector given to a member state, the idea is to show progress so that member state, for example, Bhutan, takes as a lead role, they take the ownership, the responsibility, and during the next summit or the senior officials meeting, Bhutan has to make a progress report on environment and climate change. And in sports, Thimphu City FC have moved to the top of the BOB Bhutan Premier League after their latest win on Thursday. They defeated Paro Rinpung FC with 5 goals to nil in a heated match that also saw two players from the losing team get sent off. The Bhutan Football Federation will also be investigating the season's first disciplinary case following reports from the match officials of unsportsmanlike behavior by some players. The match turned ugly less than half an hour into the game after the visitors Thimphu City were awarded a penalty. Players from the home team swarmed the match referee, reasoning that the decision was unfair. The referee also showed the first red card of the game after one of the players continuously confronted him. Thimphu City's top scorer Dawa Tsering scored his fifth goal of the season after scoring from the penalty spot. The second red card came a few minutes later following Thimphu City's second goal by their foreign recruit Adrian Garcia. The home team players claimed offside, but then the referee showed a red card to one of the players after what seemed to be use of foul language. The player sent off also slapped away the card from the official's hand. It was a one-sided display then on, with the home team carrying on with only nine men. Meanwhile, the BFF's disciplinary committee is set to hold talks tomorrow. An official said they will be imposing fines or player suspensions if they find that the federation rules were broken. Tsering Dendup, BBS News. And now for some international news. Sri Lanka's former president Gotabaya Rajapaksa, who fled abroad amid mass protests in July, has returned to the country. According to the BBC, he'd been staying in Thailand on a temporary visa and flew back home yesterday via Singapore. Some Sri Lankan ministers are reported to have met him at the airport. Rajapaksa fled Sri Lanka under military escort in mid-July after protesters stormed his office and residence. This came following months of angry demonstrations blaming him for the nation's unprecedented economic crisis. According to media reports, he sent his resignation from Singapore before flying to Thailand, from where he had petitioned his successor Ranil Wickremesinghe to facilitate his return. His resignation ended his presidential immunity, and rights activists said that they would press for his arrest on multiple charges. Sri Lankan media reports say the government has identified a house in central Colombo for the former president, but it is not clear whether he will go straight there or to a secure military facility first. Sri Lanka has endured months of shortages of crucial goods, including food, fuel, and medicine. Gyalzang Choden, BBS News. India joined an elite league of world's naval powers yesterday when it commissioned its first domestically built aircraft carrier. The large military ship, named the INS Vikrant, was built at an estimated cost of 200 billion rupees. The Indian Prime Minister Narendra Modi unveiled a plaque to mark the induction of the naval ship. PM Modi said the INS Vikrant was a testimony to Indian skills and talent and filled the nation with new confidence. According to the CNN, India became only the third country after the UK and China to have commissioned a domestically built aircraft carrier in the past 3 years. Indian media reports said the 262-meter long and 62-meter wide carrier has state-of-the-art features and can accommodate about 1,600 crew and operate about 30 aircrafts. The warship reportedly took around 17 years to construct. According to international media, India is one of the world's largest arms importers, spending about 12.4 billion US dollars between 2018 and 2021. Yeshe Gyaltsuen, BBS News. And a look at the headlines once again. Young woman comes up with business plan to create biodegradable sanitary pads from banana fiber. BFF to investigate first disciplinary case involving Paro Rinpung FC in the ongoing BOB Bhutan Premier League. And India commissions its first domestically built aircraft carrier, joining only a few countries in the world to do so. Now for the weather forecast from the National Center for Hydrology and Meteorology. Tomorrow will be mostly cloudy with light to moderate rain in the south. The rest of the country can expect light rain. The weather on Monday and Tuesday is likely to be cloudy with moderate to heavy rainfall in the south. The rest of the country can expect light rain. Thunderstorms are likely over the southern parts of the country during the next 3 days. And that ends the news. For more details and updates, visit us at www.bbs.bt. You can also find us on Facebook, Twitter, YouTube, and Instagram. Thank you for watching. Take care and goodbye. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 a.m. through an open auction at BBS office, Chubachu in Thimphu. For inspection and further details, interested bidders may call 02 322 600. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, et cetera. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator, and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants, and use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, et cetera, you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. Kuzuzangpo, welcome to Bhutan This Week, our weekly news magazine program with me, Sonam Pem. Our top stories this week. His Majesty the King grants audience to the first ever Bhutanese contingent being deployed for UN peacekeeping operations. Former CSI board director and a contractor sentenced for bribery. And Agriculture Ministry trying to export high-value farm produce to international markets. His Majesty the King granted an audience to the first ever Bhutanese contingent being deployed for the United Nations peacekeeping operations at Shaba in Paro on Monday. The contingent of 180 personnel from the Royal Bhutan Army is expected to begin their assignment in September. At the request of the UN, Bhutan is contributing a light quick reaction force to support the multidimensional integrated stabilization mission for the Central African Republic. The contingent has undergone the required pre-deployment trainings. A recce team from the RBA visited the location to assess the overall security environment and task assigned to Bhutan in preparation for the deployment. Addressing the contingent, His Majesty said, "The deployment is a milestone in a new era of Bhutan's development journey, in which Bhutan is now able to contribute to global peace." Bhutan began participating in the UN peacekeeping in 2014 by contributing military observers, staff officers, and individual